ཙན་དན་བཀོད་པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཚེ་རིང་དབང་ཕྱུག་གིས་སྐུ་གཟུགས་བཟང་པོ། ཏེ་རྒྱང་བསྒྲགས་ཀྱི་ལས་རིམ་འདི་ཚུ་གི་གྲས་ལས་དང་པ་ར་གནས་ཚུལ་ཚུ་ཞུ་གེ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དགེ་ལེགས་ཕུག་ལུ་ཡོད་པའི་ཐུབ་བསྟན་ཆོས་འཁོར་ཐང་ནང་སྦེ་གནངས་ཚེ་ལས་འགོ་བཙུགས་ཏེ་སྦེ་མགོན་པོའི་དུས་མཆོད་ཀྱི་སྐུ་རིམ་གནང་ནིའི་དོན་ལུ་བཅའ་སྒྲིག་ཚུ་རྐྱབ་པའི་བསྒང་ར་འདུག། ཉིནམ་གསུམ་གྱི་སྐུ་རིམ་འདི་ཡང་སྐྱབས་རྗེ་རིན་པོ་ཆེ་གིས་དབུ་བཞུགས་གནང་ནི་ཨིན་མས། ཏེ་སྐུ་རིམ་འདི་ཡང་འབྲུག་གི་ཆོས་སྐྱོང་སྲུང་མ་ཡེ་ཤེས་མགོན་པོ་ལུ་མི་དབང་མངའ་བདག་རིན་པོ་ཆེ་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་འདི་ལེགས་ཤོམ་སྦེ་གྲུབ་ནི་དང་སེམས་ཅན་ཐམས་ཅད་ཀྱི་དོན་ལུ་གནངམ་ཨིན་མས། གྲྭ་ཚང་གིས་ཚོགས་ཀྱི་སློབ་དཔོན་དང་འཁྲིལཝ་ད་མ་འོངས་པའི་ནང་སྟབས་མ་བདེཝ་ཚུ་ག་བཟུམ་ཅིག་ཐོན་འོང་ག་གི་ཐད་ཁར་སླབ་མི་ཤེས་ནི་ཨིནམ་ལས་སྐུ་རིམ་འདི་གི་བྱིན་རླབས་ལས་བརྟེན་རྐྱེན་དང་བར་ཆད་ཚུ་བཟློག་ཚུགས་ཟེར་ཨིན་མས། དེ་གིས་སྦེ་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་འདི་སྟབས་མ་བདེཝ་ག་ནི་ཡང་མ་ཐོན་པར་ལེགས་ཤོམ་སྦེ་གྲུབ་ནི་ལུ་ཕན་ཐོགས་ཟེར་ཨིན་མས། གཙོ་བོ་འདི་ང་བཅས་ར་གི་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལྟར་དུ་འགྲུབ་འགྱོ་ནི་ཨིན་མས། དེ་འགྲུབ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་རྒྱལ་ཁབ་ལུ་ཏེ་ད་ཞི་བདེ་ཟེར་སླབ་རུང་ཏེ་དེ་ལས་དཔལ་འབྱོར་ཟེར་སླབ་རུང་ག་ཅི་གི་ཧ་ཏེ་ལས་འབད་རུང་ཁེ་ཕན་འདི་སྦོམ་སྦེ་ར་ཐོབ་ནི་མས་ཟེར་ཞུ་ནི་སྦེ། དེ་མེན་པར་ཞིན་ན་ཏེ་ཨ་ནི་བཟུམ་གྱི་ཕྱག་ལཱ་གནང་མི་གནས་སྐབས་སུ་ཏེ་བར་ཆད་ཕྱི་ནང་གི་བར་ཆད་འདི་ཚུ་ཏེ་དེ་ལས་ཕར་སེལ་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ཐུགས་འདུན་འདི་ཚུ་འགྲུབ་ཚུགས་པར་ལཱ་ཁག་ཡོད། ཐུགས་འདུན་འདི་འགྲུབ་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ད་རེས་ང་བཅས་ཀྱི་ཕྱག་ལཱ་ཏེ་འགོ་བཙུགས་ཨ་ནི་འབད་མི་འདི་ལུ་ཕན་ཐོགས་སྦོམ་སྦེ་མི་འགྱོ་ནི་མས། ད་ཨ་ནི་འབད་ནི་འདི་གིས་ཨ་ནི་ཚུ་གི་ཐུགས་འདུན་འདི་ཚུ་ལེགས་ཤོམ་སྦེ་འགྲུབ། ཏེ་ང་བཅས་ཀྱི་རྒྱལ་ཁབ་ཀྱི་དཔལ་འབྱོར་ཡར་རྒྱས་གོང་འཕེལ་དང་ཞི་བདེ་འདི་ཚུ་ཏེ་ལེགས་ཤོམ་སྦེ་འོང་ནི་གི། ད་རུང་ཚོགས་ཀྱི་སློབ་དཔོན་གྱིས་འབད་བ་ཅིན་སྐུ་རིམ་འདི་ཆོས་ཕྱོགས་ཀྱི་ལས་རིམ་རྐྱངམ་ཅིག་མེན་པར་འབྲུག་མི་ཚུ་གཅིག་ཁར་འཛོམས་ཏེ་བྱིན་རླབས་དང་དངོས་གྲུབ་ཚུ་ཞུ་ནི་དང་བདེ་སྐྱིད་འབྱུང་ནི་གི་གོ་སྐབས་ཅིག་ཨིན་ཟེར་གསུངས་ཡི། ཏེ་སྐུ་རིམ་འདི་གིས་རྐྱེན་བར་ཆད་ཚུ་སེལ་ཏེ་སྡིག་སྒྲིབ་ཚུ་བྱང་འོང་ཟེར་བའི་ཡིད་ཆེས་བསྐྱེདཔ་ཨིན་མས། མི་སེར་ཟེར་ནི་མིན་ནུག། རང་རང་སོ་སོ་གི་ཏེ་དེ་ལས་དད་པ་དང་མོས་གུས་དང་འཁྲིལ་ཏེ་སྦེ་བཅའ་མར་གཏོགསཔ་འདྲཝ་ཅིག་འབད་བ་ཅིན་དེ་ནང་ལུ་རང་གིས་ཏེ་སྨོན་ལམ་བཏབ། དེ་ནང་ལུ་རང་གི་གཉེན་དང་དེ་ནང་ལུ་རང་གི་ཏེ་དེ་ལས་འབྲུ་སྣ་འདི་ཚུ་བཙུགས་འབད་བ་ཅིན་ཏེ་དེ་ལས་རྒྱལ་ཁབ་ཀྱི་དོན་ལུ་རང་གི་ཏེ་དེ་ལས་ག་ཅི་ལོ་ཕྱི་ནང་གི་བར་ཆད་འདི་ཚུ་ག་ར་ཞི་ནི་གི་ཐབས་ཨིན་ཟེར་ཞུ་ནི་སྦེ། ཏེ་བཅའ་མར་གཏོགས་ཚུགསཔ་འདྲཝ་ཅིག་འབད་བ་ཅིན་ཏེ་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཞུ་ནི་སྦེ། ཏེ་གཞུང་གྲྭ་ཚང་གིས་གསར་སྤང་རྫོང་ཁག་བདག་སྐྱོང་དང་བདེ་སྲུང་ཡིག་ཚང་དང་མཉམ་འབྲེལ་འབད་དེ་འགོ་འདྲེན་འཐབ་མི་སྐུ་རིམ་འདི་ནང་དགེ་སློང་ཞལ་གྲངས་100་དེ་ཅིག་གིས་གྲལ་ཁར་གཏོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། གཞུང་གྲྭ་ཚང་གི་གཙུག་ལག་སློབ་དཔོན་གྱིས་བསམ་གྲུབ་ལྗོངས་མཁར་རྫོང་ཁག་བསམ་གྲུབ་ཆོས་གླིང་དྲུང་ཁག་ནང་ལུ་བདེ་ཆེན་ཞིང་སྒྲུབ་འདི་དབུ་བཞུགས་གནང་དོ་ཡོདཔ་ཨིན་མས། ཏེ་ཉིནམ་ལྔ་གི་ཞིང་སྒྲུབ་འདི་ཡང་ད་རིས་ལས་འགོ་བཙུགས་ཡོདཔ་ད་དེ་ནང་ལུ་དགེ་སློང་ཞལ་གྲངས་100་ལྷགཔ་ཅིག་གིས་གྲལ་ཁར་གཏོགས་པའི་བསྒང་ར་འདུག། ཞིང་སྒྲུབ་འདི་ཡང་རྐྱེན་བར་ཆད་ཚུ་སེལ་ནི་གི་དོན་ལུ་གནང་དོ་ཡོདཔ་ཨིན་མས། ཏེ་ཞིང་སྒྲུབ་ཉིནམ་དང་པའི་ནང་ལུ་དད་ཅན་གྱི་མི་སེར་500་ལྷགཔ་ཅིག་འཛོམས་ནུག། དེ་བཟུམ་སྦེ་གཞུང་གྲྭ་ཚང་གི་སློབ་དཔོན་ལྷན་རྒྱས་ཚུ་གིས་ཐིམ་ཕུག་བཀྲ་ཤིས་ཆོས་རྫོང་ནང་སྦེ་ད་རིས་ལས་འགོ་བཙུགས་ཏེ་ཉིནམ་ལྔ་གི་རིང་ལུ་རྒྱ་ནག་སྤྱི་འཐུས་ཀྱི་སྐུ་རིམ་འདི་དབུ་བཞུགས་གནང་བའི་བསྒང་ར་འདུག། སྐུ་རིམ་འདི་ཡང་མི་དབང་སྐུ་འཁོར་ཚུ་དང་སྐྱབས་རྗེ་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ནི་དང་རྒྱལ་ཁབ་དང་མི་སེར་ལུ་ཞི་བདེ་དང་དགའ་སྐྱིད་འབྱུང་ཐབས་ཀྱི་དོན་ལུ་གནང་དོ་ཡོདཔ་ཨིན་མས། ཏེ་འབྲུག་གསོ་བའི་བློ་གཏད་མ་དངུལ་གྱི་འགོ་འདྲེན་འཐབ་མི་གི་སྐུ་རིམ་འདི་གཟའ་ལྷག་པའི་ཚེ་གྲོལ་ནིའི་ལས་རིམ་འདུག། བློན་ཆེན་ཚེ་རིང་སྟོབས་རྒྱས་ཀྱིས་ད་རིས་འཛམ་གླིང་དཔལ་འབྱོར་གྱི་གྲོས་འཛོམས་ཀྱི་ཉིནམ་མཇུག་ལུ་ཚོང་པའི་གི་འགོ་ཁྲིདཔ་མ་འདྲཝ་ཚུ་དང་ཕྱད་གནང་སྟེ་མ་རྩ་གཞི་འཛུགས་དང་མཉམ་འབྲེལ་གྱི་གོ་སྐབས་ཚུ་གི་སྐོར་ལས་གསུང་གྲོས་གནང་ནུག། ཏེ་བློན་ཆེན་གྱིས་གྲོས་འཛོམས་མཇུག་བསྡུ་བའི་ཤུལ་མ་ཡུ་རོབ་སྤྱི་བསྡོམས་ཚོགས་པ་དང་ཡུ་རོབ་ཀྱི་མ་རྩ་གཞི་འཛུགས་དངུལ་ཁང་གི་འགོ་ཁྲིདཔ་ཚུ་དང་གཅིག་ཁར་ལུ་ཟུང་ཕྱོགས་ཀྱི་ཞལ་འཛོམས་ཚོགས་ནི་གི་དོན་ལུ་བེལ་ཇི་ཡམ་གྱི་རྒྱལ་ས་བྲ་སེལསི་དང་ལག་སམ་བཱརག་ལུ་བྱོན་ནི་ཨིན་མས། བློན་ཆེན་གྱིས་ད་རིས་རྒྱ་གར་གྱི་རེ་ལི་བློན་པོ་དང་ཕྱད་གནང་ཞིནམ་ལས་ད་རིས་འཆར་གཞི་བརྩམ་པའི་བསྒང་ཡོད་མི་རེ་ལི་ལམ་གྱི་ལས་འགུལ་ཚུ་གཙོ་རིམ་བཟུང་སྟེ་སྐྱེལ་འདྲེན་ལས་སྡེ་ནང་མཉམ་འབྲེལ་ཚུ་གི་སྐོར་ལས་གསུང་གྲོས་གནང་ནུག། ཏེ་ཁ་ཙ་བློན་ཆེན་གྱིས་སྒྲོམ་བཟའ་གི་ལས་རིམ་ནང་རྒྱལ་ཡོངས་དགའ་སྐྱིད་དཔལ་འཛོམས་དང་མི་དབང་མངའ་བདག་རིན་པོ་ཆེ་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་བརྒྱུད་དེ་འབྲུག་པའི་གོང་འཕེལ་གྱི་སྐོར་ལས་གསུང་གནང་ཡོདཔ་ཨིན་མས། དེ་སྒང་བློན་ཆེན་གྱིས་འཛམ་གླིང་ནང་གི་འབྲེལ་ཡོད་ལས་སྡེ་ཚུ་ལུ་མ་རྩ་བཙུགས་ཏེ་མཉམ་འབྲེལ་འབད་དགོ་པའི་ཞུ་བ་ཕུལ་ནུག། ད་རུང་བློན་ཆེན་གྱིས་Big Ideas from Small Economies ཟེར་མི་གྲོས་བསྡུར་ལས་རིམ་ནང་གྲལ་ཞུགས་གནང་སྟེ་རྒྱལ་ཡོངས་དགའ་སྐྱིད་དཔལ་འཛོམས་དང་དགེ་ལེགས་ཕུག་དྲན་ཤེས་ཁྲོམ་དེ་ལས་མཐའ་འཁོར་ཉམས་སྲུང་ཚུ་བརྩིས་ཏེ་འབྲུག་པའི་དཔལ་འབྱོར་གྱི་གཞི་རྩ་གཙོ་བོ་ཚུ་གི་སྐོར་ལས་གྲོས་བསྡུར་གནང་ཡོདཔ་ཨིན་མས། ཏེ་ལས་རིམ་དེ་ནང་སུའི་ཙར་ལེནཌ་དང་ཧར་ཝརཌ་གཙུག་ལག་སློབ་སྡེ་དེ་ལས་སིང་ག་པོར་རྒྱལ་ཁབ་ཚུ་ནང་ལས་ཡོངས་གྲགས་ཅན་གྱི་གསལ་བཤདཔ་ཚུ་གིས་གྲལ་ཁར་གཏོགས་ནུག། དེ་དང་གཅིག་ཁར་བློན་ཆེན་གྱིས་ལེ་སོ་ཊོ་གི་མི་དབང་རྒྱལཔོ་དང་མཇལ་འཕྲད་གནང་སྟེ་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གི་བཀྲ་ཤིས་ལེགས་སྨོན་ཚུ་ཞུ་ཡོདཔ་མ་ཚད་འབྲུག་དང་ལེ་སོ་ཊོ་གི་བར་ན་མཉམ་འབྲེལ་གྱི་གོ་སྐབས་ཚུ་གི་སྐོར་ལས་ཡང་གསུང་གྲོས་ཕུལ་ཡོདཔ་ཨིན་མས། དེ་བཟུམ་སྦེ་བློན་ཆེན་ཚེ་རིང་སྟོབས་རྒྱས་ཀྱིས་ཐའི་ལེནཌ་ལུ་ཡོད་པའི་CP Group ཟེར་མི་ལས་སྡེ་གི་ཁྲི་འཛིན་དང་གཅིག་ཁར་ཡང་ལས་སྡེ་མ་འདྲཝ་ཚུ་ནང་མ་རྩ་གཞི་བཙུགས་ཀྱི་གོ་སྐབས་ཚུ་གི་སྐོར་ལས་གྲོས་བསྡུར་གནང་ནུག། ཏེ་བློན་ཆེན་གྱིས་ལས་སྡེ་མ་འདྲཝ་ཚུ་གི་འགོ་ཁྲིདཔ་ཚུ་དང་གཅིག་ཁར་ཞལ་འཛོམས་སོ་སོ་ཅིག་ཚོགས་པའི་སྐབས་ནགས་རླུང་ཀར་བོན་ཚོང་སྒྱུར་དང་རང་བཞིན་གྱི་རྡོ་གཏེར་འཛིན་སྐྱོང་དེ་ལས་ཐོན་སྐྱེད་ཀྱི་མ་རྩ་གཞི་བཙུགས་དང་ཚོང་འབྲེལ་གྱི་གནད་དོན་ནང་རྒྱལ་ཡོངས་དགའ་སྐྱིད་ཀྱི་བརྩི་མཐོང་ཚུ་མཉམ་འབྲེལ་འབད་ནི་གི་འོས་འབབ་ཚུ་གི་སྐོར་ལས་གསུང་གྲོས་གནང་ནུག། ད་རུང་བློན་ཆེན་གྱིས་ཡུ་ཀེ་གི་ཧེ་མའི་བློན་ཆེན་དང་ཕྱད་གནང་སྟེ་འཛམ་གླིང་ནང་གི་གནད་དོན་དང་གོ་སྐབས་ཚུ་གི་སྐོར་ལས་གསུང་གྲོས་གནང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་ཨ་ལུ་ཚུ་ཕོཝ་རྒྱགས་པའི་དུས་ཚོད་ཁར་སེམས་ཁར་ཚ་གྱང་ཚུ་བསྐྱེད་མི་དེ་གིས་བློ་རིག་གོང་འཕེལ་དང་གཟུགས་སྟོབས་དེ་ལས་རྩ་ཁམས་དང་འབྲེལ་བའི་སྟབས་མ་བདེཝ་ཚུ་བརྩིས་ཏེ་གསོ་བའི་འཕྲོད་བསྟེན་ལུ་ཐོ་ཕོག་འོང་ཟེར་ཨིན་མས། དེ་གིས་སྦེ་མི་སྡེ་ནང་དེ་བཟུམ་གྱི་སྟབས་མ་བདེཝ་ཚུ་བསལ་ཏེ་ཨ་ལུ་ཚུ་ལུ་སེམས་ཁམས་ཀྱི་ནད་གཞི་བཀག་ནིའི་དོན་ལུ་མི་30་དེ་ཅིག་གིས་ཐིམ་ཕུག་ལུ་ཉིནམ་བཞི་གི་སྦྱོང་བརྡར་ལས་རིམ་ཅིག་ནང་གྲལ་ཁར་གཏོགས་ནུག། སྦྱོང་བརྡར་ལས་རིམ་དེ་ཡང་ཨ་ལུ་ཚུ་ཕོཝ་རྒྱགས་པའི་ནམ་དུས་ལུ་གཅེས་སྐྱོང་ལེགས་ཤོམ་མ་འབད་མི་ལུ་བརྟེན་སྟབས་མ་བདེཝ་ཐོན་མི་ཚུ་ངོས་འཛིན་འབད་ནི་དང་དཀའ་ངལ་ཚུ་ཐོན་ནི་ལས་བཀག་ནི་ཚུ་གི་སྐོར་ལས་སྟོན་བྱིན་ནུག། ཏེ་ཨ་ལུ་ཚུ་ལུ་སེམས་ཁམས་དང་འབྲེལ་བའི་ནད་གཞི་ཚུ་ཡང་ཁོ་ར་ལོ་ན་ཆུང་ཀུ་སྦེ་སྡོད་པའི་སྐབས་ཕམ་དང་མི་སྡེ་ཁ་ཐུག་ལས་སྣང་མེད་བཅུག་བཞག་ནི་དང་རྩུབ་སྤྱོད་ཚུ་འབད་མི་ལས་བརྟེན་ཏེ་ཐོན་དོ་ཡོདཔ་ཨིན་མས། སྦྱོང་བརྡར་ལས་རིམ་འདི་སྤྱི་དོན་ཕན་བདེ་ཚོགས་པ་དང་ཨ་མེ་རི་ཀ་ལུ་ཡོད་པའི་East Tennessee State གཙུག་ལག་སློབ་སྡེ་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། མི་སྡེ་ནང་ལུ་སྟབས་མ་བདེཝ་ད་ཆང་དང་མྱོས་རྫས་ཀྱི་དེ་ལས་ང་བཅས་ཀྱི་རང་སྲོག་བཅད་ནི་གི་དེ་བཟུམ་སྦེ་ར་སེམས་ཁམས་ཀྱི་སྟབས་མ་བདེཝ་འདི་ཚུ་ལེ་ཤ་བྱུང་སྟེ་ལགས། ད་ཨ་ནི་འདི་ཚུ་ར་ལས་ར་ང་བཅས་ཀྱིས་སེལ་དགོ་པ་ཅིན་ཏེ་སྔོན་འགོག་དང་བཟློག་ཐབས་འདི་ཚུ་འབད་དགོ་པས་ལགས། སོ་ཨ་ནི་འབདཝ་ད་ད་རེས་ཀྱི་ལས་རིམ་འདི་གི་དམིགས་ཡུལ་འདི་ཏེ་ད་ང་བཅས་སྟབས་མ་བདེཝ་འདི་ཚུ་སྔོན་འགོག་འབད་ནི་ཏེ་བཟློག་ཐབས་འབད་ནི་གི་དོན་ལུ་ཨིན་ཟེར་ཞུ་ནི་ལགས། སྦྱོང་བརྡར་འདི་ནང་སློབ་གྲྭ་དང་གཙུག་སྡེ་དེ་ལས་མི་སྡེ་ལས་ཚོགས་དང་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ནང་ལཱ་འབད་མི་ཚུ་གིས་གྲལ་ཁར་གཏོགས་ནུག། ད་ལྟོ་ཚུན་ཚོད་བར་ན་ལུ་སློབ་གྲྭ་ནང་ལུ་ཏེ་ལས་རིམ་འདྲ་མ་འདྲཝ་ལེ་ཤ་འབད་དེ་ཡོད། ཨིན་རུང་ཡང་ཏེ་ང་བཅས་ཀྱིས་སྦྱོང་བརྡར་འདི་ག་ཅི་ར་འབད་རུང་ཡང་ག་ར་སློབ་གྲྭ་གི་ཨ་ལུ་ཚུ་གི་ཏེ་ཤེས་ཡོན་འདི་གུ་ར་ཤུགས་བཏོན་ཏེ་སྦེ་ཏེ་ཨ་ལུ་གི་སེམས་ཁམས་ནང་ལུ་གནམ་མེད་ས་མེད་ཤུགས་བཏོན་མ་ཚུགས་པས་ལགས། ད་ཨ་ནི་འབདཝ་ད་ད་རེས་ཀྱི་འདི་ཏེ་སློབ་གྲྭ་གི་ཨ་ལུ་ཆ་ཁྱབ་འབད་རུང་གཞན་ཁར་སྡོད་མི་ཨ་ལུ་འབད་རུང་ཡང་ག་ར་ཁོང་གི་སེམས་ཁམས་ཀྱི་གནས་སྟངས་འདི་ཚུ་བཅོ་ཁ་རྐྱབ་ནི་གི་དོན་ལུ་ཨིན་པས། ཨ་ནི་འབདཝ་ད་ཕན་སྦོམ་སྦེ་ར་ཐོགས་ནི་མས་ཟེར་མནོཝ་མས་ལགས། སྦྱོང་བརྡར་འདི་འབད་ཚར་ཞིནམ་ལས་ཏེ་ད་ང་བཅས་ཨ་ལུ་གི་སྐོར་ལས་མངམ་སྦེ་ཧ་གོ་ནི་མས་ལགས། ད་ཨ་ལུ་དཔེ་འབད་བ་ཅིན་ཏེ་ཨ་ལུ་ང་བཅས་ལྟེ་བ་ནང་འོངམ་ད་ལུ་ཨ་ལུ་འདྲཝ་མ་འདྲཝ་ལེ་ཤ་འོང་ནི་ལགས། ལ་ལུ་རོགས་ཨ་ཙི་ཅིག་ཧའི་པར་ཨེག་ཊིབ་སྦེ་ལ་ལུ་ཨེག་རེ་སིབ་སྦེ་འོང་ནི། ད་ཨ་ནི་གི་དཀའ་ངལ་འདི་ད་ག་ཅི་ལས་བརྟེན་ཏེ་གིས་བྱུང་བྱུངམ་ཨིན་ན་ཨ་ནི་གི་སྐོར་ལས་ང་བཅས་ཧ་གོ་ཚུགས་ནི་མས་ལགས། ད་འདི་དང་བརྟེན་ཏེ་གིས་ང་བཅས་ཀྱིས་ཨ་ལུ་ལུ་ཆ་རོགས་ཡང་འབད་ཚུགས་ནི་མས་ལགས། སྤྱི་མཐུན་ཕན་བདེ་ཚོགས་པ་དང་འཁྲིལཝ་ད་སྦྱོང་བརྡར་འདི་ཡང་འབྲེལ་བ་ཡོད་པའི་ལས་སྡེ་ཚུ་གིས་སེམས་ཁམས་དང་འབྲེལ་བའི་དཀའ་ངལ་ཡོད་མི་ཚུ་ལུ་རྒྱབ་སྐྱོར་འབད་ཚུགསཔ་སྦེ་བཟོ་ནི་གི་དོན་ལུ་ཨིན་ཟེར་བཤད་ཅི། ད་རུང་ཚོགས་པ་འདི་གིས་མ་འོངས་པའི་ནང་དེ་བཟུམ་གྱི་སྦྱོང་བརྡར་ཚུ་འགོ་འདྲེན་འཐབ་སྟེ་གོ་བརྡ་ཚུ་སྤེལ་ནི་གི་འཆར་གཞི་ཡོད་ཟེར་ཨིན་མས། ཏེ་འཛམ་གླིང་གསོ་བའི་ཚོགས་པ་གིས་བཀོད་མིའི་ནང་ཨ་ལུ་ཚུ་ཕོ་རྒྱས་པའི་དུས་ཚོད་ཁར་བདག་འཛིན་ལེགས་ཤོམ་སྦེ་མ་འབད་བ་ཅིན་ཤུལ་ལས་ཆང་ལུ་ཤུགས་ཐོན་ནི་དང་སེམས་ཁམས་ཀྱི་ནད་གཞི་དེ་ལས་ཉེན་སྲུང་མེད་པའི་ལུས་འབྲེལ་འབད་ནི་དང་ཀེན་སར་བཟུམ་གྱི་གཞན་མི་གི་ནད་གཞི་ཚུ་ཐོབ་ནི་གི་ཉེན་ཁ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གིས་སྙན་ཞུ་དེ་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། གནད་དོན་དེའི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་ང་བཅས་ཀྱི་གནས་ཚུལ་བསྡུ་ལེན་འབད་མི་བཀྲ་ཤིས་སྒྲོལ་དཀར་གྱིས་སྤྱི་མཐུན་ཕན་བདེ་ཚོགས་པའི་གི་བཀོད་ཁྱབ་མདོ་ཆེན་ཚེ་དབང་བསྟན་འཛིན་དང་གཅིག་ཁར་ལུ་དྲི་ལན་འབད་དེ་ཡོད་མི་དེ་ཕུལ་གེ། ཨ་ལུ་དེ་ཚུ་སྦོམ་མི་གི་སྐབས་ལུ་ད་སྟབས་མ་བདེཝ་ང་བཅས་ར་གི་བཙུགས་སྤྱོད་ཨིན་མས་པ་ལགས། ད་བཙུགས་སྤྱོད་འདི་ང་བཅས་ཀྱི་ཏེ་ཨ་ལུ་སྣང་མེད་སྦེ་གཞན་དོན་བལྟ་ནི་གི་སྣང་མེད་བཅུག་བཞག་ནི་གི་དེ་ལས་ཨ་ལུ་ལུ་ཏེ་ང་བཅས་གཟུགས་ཁམས་ལུ་དང་སེམས་ཁམས་ལུ་ཏེ་ཨ་ནི་འཚུབ་བཀལ་ནི་གི་དེ་ཚུ་ཏེ་བྱུང་པ་ཅིན་ཏེ་རུང་ཚན་རིག་གི་ཁ་ཐུག་ལས་འབད་བ་ཅིན་ཨ་ནི་གི་ཏེ་ད་མ་བཏུབ་སྟེ་འབྲས་བུ་འདི་ནངས་པ་གནངས་ཚེ་ང་བཅས་ལོ་18ལས་བརྒལ་ཏེ་སྦེ་ཏེ་ང་བཅས་མི་སྦོམ་འགྱོཝ་ད་ཨིན་མས་པ། ཏེ་ཨ་ནི་སྒང་ལུ་ཏེ་སེམས་ཁམས་ཀྱི་སྟབས་མ་བདེཝ་ད་ད་རིས་འབད་བ་ཅིན་ང་བཅས་ཀྱི་སེམས་ཁམས་ཀྱི་ད་ཨིང་སྐད་ནང་འབད་བ་ཅིན་ཏེ་སེམས་སྐྱོ་ནི་གི་ཌི་པི་རེ་ཤཱན་ལོ་དེ་ལས་འདྲོག་ནི་གི་ཨེང་ཛའི་ཊི་ལོ་ཏེ་དེ་བཟུམ་སྦེ་ཨ་ནི་སྟབས་མ་བདེཝ་རྒྱ་སེ་ཐོན་ནི་འདུག་པ་ལགས། ང་བཅས་ར་ད་ཨ་ནི་བཙུགས་སྤྱོད་དེ་ལས་ང་བཅས་ཀྱི་ད་ཊོ་མ་ཟེརཝ་ད་ང་བཅས་ཀྱི་རྫོང་ཁ་ནང་ཐད་རི་བ་རི་སྦེ་ང་གིས་ཞུ་མི་ཤེས་པས། ཨིན་རུང་ང་བཅས་ར་གི་སླབ་སྲོལ་འདུག་པ། མི་འདི་བླ་བཏོག་ད་ནུག་ལོ། མི་འདི་སྲོག་གཅོད་ད་ནུག་ལོ་ཟེར། སྲོག་འདི་ག་ཅི་གིས་བཅད་སྨོ། བླ་འདི་ག་ཅི་གིས་བཏོག་སྨོ། ད་ཁྱིམ་ནང་ལུ་ཨ་ལུ་གིས་བཟོད་མ་ཚུགས་པའི་གི་སྡུག་བསྔལ་བཀལཝ་ད་ལུ་དཔེ་ཨ་ལུ་འདི་ཆུང་ཀུ་ངང་ལུ་བླ་བཏོག་ད་པ་ཅིན་ཏེ་མི་ཚེ་གཅིག་ཁོ་ལུ་སྟབས་མ་བདེཝ་སྦོམ་འབྱུངམ་མས་པ། ཏེ་ང་བཅས་ཀྱི་ཕར་ལོགས་མི་མི་འདི་ལུ་ལགས་དེ་བཟུམ་མའི་སྟབས་མ་བདེཝ་ཡོད་ག་མེད་ག་ག་དེ་སྦེ་ར་ཤེས་ཚུགསཔ་ཨིན་ན་ཅིག་གསུང་གནང་ཟེར་ལགས། ང་བཅས་ར་ག་ར་གིས་ཤེས་ཟེར་མནོཝ་མས་ལགས། དཔེ་འབད་བ་ཅིན་ནཱ་གི་ཡིག་ཚང་ནང་ཕྱག་ལཱ་མཛདཔ་མས། ཨ་ནི་ཕྱག་ལཱ་མཛད་མི་གི་སྐབས་ལུ་ཆ་རོགས་རྒྱག་སྟེ་འོང་ལཱ་འབད་མི། ཨ་ནི་ནང་ལས་མི་གཅིག་ཡོདཔ་འོང་ག་མི་ཤེས་ལགས། ཨ་ནི་མི་འདི་གིས་འབད་བཞག་ག་དེ་སྦེ་འོང་ཟེར་བ་ཅིན་ཝའི་ཨ་ནི་མི་འདི་མ་སྤྲོ་སྨ་རེ། ཨ་ནི་མི་འདི་ཨ་ཙི་བོ་ཅིག་ཙིགཔ་ཟ་ཡི་མས། ཤོརཊ་ཊེམ་པར་ཡོད་ཟེར་བ་ཅིན་ཨ་ནི་མི་འདི་ཆུང་ཀུ་ངང་ཁོ་གི་སྐོར་ལས་ལེགས་ཤོམ་སྦེ་དྲིས་བལྟ་བ་ཅིན་ཁོ་ཆུང་ཀུ་ངང་ཨ་པ་དང་ཨའི་གིས་དྲང་བརྡུང་སྦེ་སོ་སོའི་མི་ཅིག་འོང་། ད་ལྟོ་ད་སྦོམ་ཡར་སོ་ནུག། ཁོ་ལཱ་འབད་དེ་སྡོད་པས། ད་ཁོ་ཁོ་ར་གི་སེམས་ཁམས་བདག་འཛིན་འབད་མ་ཨ་ཙི་བོ་ཅིག་དབུགས་སྒམ་ཨ་ཙི་བོ་ཅིག་ཙིགཔ་ཟ་མི་ཨ་ནི་བཟུམ་རྟགས་མཚན་འདི་ཚུ་ཐོན་འོང་ལགས། དེ་ལས་ཆང་གི་ལང་ཤོར་ཡོད་མི་འདི་ཚུ་ཡང་ག་ར་ཏེ་ཨ་ནི་རྟགས་མཚན་འདི་ཚུ་ཨིན་པས་པ་ལགས། སོ་ཨ་ནི་འབདཝ་ད་རྒྱག་ས་ཡོད། ལགས་སོ། ད་དྲི་བ་མཇུག་ར་ད་ཨ་ལུ་ཚུ་ལུ་སྨོ་ལགས། དེ་བཟུམ་མའི་སྟབས་མ་བདེཝ་ཐོན་ནི་ལས་བཀག་ནི་དང་ད་གཞན་ཐོབ་སྟེ་ཡོད་མི་ཚུ་ལུ་ལགས་སློབ་གྲྭ་ནང་འབད་རུང་གཙུག་སྡེ་ནང་འབད་རུང་དེ་ལས་བཟའ་ཚང་ནང་མི་ཚུ་གིས་ཡང་རྒྱབ་སྐྱོར་ག་བཟུམ་ཅིག་ར་འབད་དགོཔ་ཨིན་ན་ཅིག་གསུང་གནང་ཟེར་ཞུ་ནི་ལགས། དང་པ་ར་ཨ་ནི་འདི་དཀའ་ངལ་འདི་དཀའ་ངལ་ཨིན་ཟེར་མི་ཅིག་ང་བཅས་ཀྱིས་མཁྱེན་དགོཔ་གནམ་མེད་ས་མེད་འདུག་ལགས། བཙུགས་སྤྱོད་ཧམ་པ་10འདུག་ལགས། རུང་ཚན་རིག་གི་ཁ་ཐུག་ལས་འབད་བ་ཅིན་དང་པ་ར་ང་བཅས་ཀྱི་ཨེ་བིའུསི་ནང་འབད་བ་ཅིན་སེག་ཤུ་ཨལ་ཨེ་བིའུསི་ཟེར་སྨོ། དབང་བཙོང་ལུས་འབྲེལ། དེ་ལས་ཕི་ཟི་ཀལ་ཨེ་བིའུསི་ཟེར་གཟུགས་ཁར་དྲང་བརྡུང་འབད་ནི་གི། དེ་ལས་ཨི་མོ་ཤ་ནཱལ་ཨེ་བིའུསི་ཟེར་ཨ་ལུ་འདི་གོ་མ་ཆོདཔ་ལོ་ཚ་ཁ་མ་ཚུགས་ལོ་ཨ་ལུ་འདི་སྐྱོ་སྐྱོཝ་མས་ལོ་ཟེར་ཨ་ནི་བཟུམ་གྱི་ཉམས་མྱོང་འདི་ཚུ་ཨ་ལུ་ལུ་ཕོག་མ་བཅུག་པར་བཞག་དགོ་པས། ག་དེམ་ཅིག་སྦེ་བཞག་པ་ཅིན་ཏེ་ཨ་ལུ་ལུ་ནངས་པ་གནངས་ཚེ་མི་ཚེ་ནང་ལུ་ག་ཅི་ལོ་ལགས་ཁོ་སེམས་ཁམས་ལུ་སེམས་ཁམས་ཀྱི་ནད་གཞི་ཐོབ་ནི་སྨོ་ཤིག་ལགས། ཏེ་ཐ་ན་ཕར་བཞག་གཟུགས་ཁམས་ཀྱི་ནད་གཞི་འདི་ཚུ་ཡང་པུ་ར་འདི་གིས་བསྐྱལཝ་ཨིན་ཟེར་ཏེ་ཚན་རིག་གིས་ཨ་ནི་སྦེ་སླབ་ཨིན་མས་ལགས། ད་རུང་བཙུགས་སྤྱོད་ཧམ་པ་མ་འདྲཝ་གཉིས་འདུག། ཨ་ནི་ནེག་ལེཀཊ་ཟེར་སླབ་མས་ལགས། ལ་ལུ་ཅིག་ཨའི་དང་ཨ་པ་གཉིས་ཆ་ར་ཡོད། དེ་འབདཝ་ད་ཨ་ལུ་ལུ་དགོཔ་འདི་ག་ཅི་སྨོ་དགའ་བ་དང་བརྩེ་བ་ཨིན་པ། ངེ་ཅི་ཅི་ཟེར་ཕངས་ཕངས་འབད་དགོ་པ་སྨོ། སོ་ཨ་ནི་འདི་ཚུ་མ་ཐོབ་སྨོ་ཤིག་ལགས། སོ་ཨི་མོ་ཤ་ནཱལ་ནེག་ལེཀཊ་ཡང་ཟེར། དེ་ལས་ལྔ་འདུག་ལགས། ད་རུང་ཨ་ལུ་སྦོམ་ས་གི་ས་གོ་ནང་ཨའི་དང་ཨ་པ་འཐབ་འཛིང་འབད་ནི་ར་མི་འོང་སྨོ་ཤིག་ལགས། ག་དེམ་ཅིག་སྦེ་ཨའི་དང་ཨ་པ་ཨ་ནི་ཁྲིམས་དང་འབྲེལ་བའི་གི་དཀའ་ངལ་རེ་བྱུང་པ་ཅིན་ཨ་ལུ་གི་གདོང་ཁར་སྟོན་མ་ད་ཟེར་སླབ་མས་ལགས། དེ་བཟུམ་སྦེ་ཨ་ལུ་གི་གདོང་ཁར་ཆང་འཐུང་མི་བཏུབ་པས། སྨྱོ་རྫས་བཟའ་མི་བཏུབ་པས་ལགས། སོ་ཨ་ནི་འདི་ཚུ་གིས་ཨ་ལུ་ལུ་བཙུགས་སྤྱོད་བཀོད་ཡི་ཟེར་སླབ་མས་པ་ལགས། ཨ་ལུ་ཊོ་མ་ཊའིཛ་འབད་ཡི་ཟེར་ལགས། ང་བཅས་ཕམ་གྱིས་ཨ་ནི་བཙུགས་སྤྱོད་འདི་ཚུ་ཁྱིམ་ནང་ལྷོད་མ་བཅུག། རང་གི་ཨ་ལུ་ལུ་ཕོག་མ་བཅུག་བཞག་དགོ་མི་འདི་ཨ་ནི་ཁག་ཆེ། འདི་ཅོག་ར་གཅིག་སྦེ་སློབ་དཔོན་འདི་ཚུ་གིས་ཧ་གོ་དགོ་པས་ལགས། སློབ་གྲྭ་ནང་ལུ་སྨོ་ཤིག་ལགས། ཨ་ལུ་དང་གཅིག་ཁར་འབྲེལ་བ་འཐབ་ད་ལུ་ཨ་ནི་འདི་ད་ཚོད་ལྟ་བཏང་པ་ཅིན་འདི་ཡང་བཙུགས་སྤྱོད་ཨིན་མས། ཨ་ནི་ཨ་ལུ་འདི་ལུ་སྨྱོ་ཟེར་མི་ཅིག་སྨོ་ཤིག། དྲང་བརྡུང་འབད་བ་ཅིན་འདི་ཡང་ད་དྲང་བརྡུང་འདི་སློབ་གྲྭ་ནང་ད་རེས་ནངས་པ་འབད་ནི་མིན་ནུག་སྨོ་ཤིག་ལགས། སོ་ཨ་ནི་བཟུམ་སྦེ་ང་བཅས་མི་དང་མི་སྡེ་ནང་ཡང་སྤྱིར་བཏང་མི་ག་ར་གིས་ད་ཨ་ནི་བཙུགས་སྤྱོད་འདི་ཚུ་མི་བཏུབ་ཟེར་མི་ཅིག། ཨ་ནི་བཙུགས་སྤྱོད་ལས་བརྟེན་ཏེ་སྦེ་སྟབས་མ་བདེཝ་ཐོན་མི་ཟེར་མི་ཅིག་ག་ར་གིས་ཧ་གོ་དགོཔ་ཁག་ཆེ་ལགས། གནས་ཚུལ་ཚུ་དེམ་ཅིག་སྦེ་ཞུ་ཚརཝ་དང་གཅིག་ཁར་ནཱ་ལས་ཕར་ཉིནམ་གསུམ་གྱི་གནམ་བཟང་ངན་འདི་འབད་བ་ཅིན་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ས་གནས་ལ་ལུ་ཅིག་ནང་ལུ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། འཕྲོ་མཐུད་དེ་སྦེ་ཉིནམ་གཉིས་ཀྱི་གཟའ་སྐར་འདི་ཞུ་གེ། ནངས་པ་རང་ཟླ་11པའི་26གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་དུས་རྒྱུན་གྱི་ལཱ་ཚུ་མ་གཏོགས་གོ་གནས་གསརཔ་བསྐོ་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་ ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཁྱིམ་གྱི་ལཱ་ཚུ་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལྷ་པའི་བསྟུན་གྲོས་འབད་ནི་དེ་ལས་གསོན་ཤི་གི་མོ་རྩིས་བལྟ་ནི་ཚུ་མི་བཏུབ་པས། ཏེ་ནངས་པ་གཟའ་ཉིམ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ལུ་དེ་ལས་ཉིན་མ་ཆུ་ཚོད་1་དང་སྐར་མ་13་ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་བྱང་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་11་པའི་27་གཟའ་ཟླ་བ་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་གོ་གནས་གསརཔ་བསྐྱོན་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་དགའ་སྟོན་རྟེན་འབྲེལ་རྩི་ནི་དང་གོ་ལ་གསརཔ་གྱོན་ནི་དེ་ལས་རྒྱན་ཆ་བཏགས་ནི་དང་རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི་ཚུ་ལེགས་ཤོམ་ཡོད་རུང་ལོ་ན་དང་ཟླ་ན་གི་བཟློག་ཐབས་ལུ་བརྩོན་དགོཔ་གལ་ཆེ་ཟེར་ཞུ་ནི། ཨིན་རུང་ཡང་ཏེ་གཉེན་རྐྱབ་ནི་དང་མནའམ་གཏོང་ལེན་འབད་ནི་དེ་ལས་ཉིམ་ཕྱེད་ལས་ཕུངམ་དུར་ཁྲོད་ཁ་ལུ་བསྐྱལ་ནི་དང་དུག་བཏབ་ནི་ཚུ་མི་བཏུབ་པས། ཏེ་གནངས་ཚེ་གཟའ་ཟླ་བའི་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་བྱང་ཤར་ཁ་ཐུག་དང་ཕྱི་རུ་ཆུ་ཚོད་2་དང་སྐར་མ་1་ལས་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། བཀའ་དྲིན་ཆེ། ལས་རིམ་འཕྲོ་མཐུད་དེ་སྦེ་ར་གཟིགས་གནང་། རང་ཟླ་12་པའི་ཚེས་9་ལས་11་སྤྱི་ཟླ་2་པའི་སྤྱི་ཚེས་6་ལས་8་ཚུན་ཉིན་གྲངས་གསུམ་གྱི་རིང་ལུ་བཀྲ་ཤིས་སྒང་རྫོང་ཁག་དགའ་གླིང་གསང་སྔགས་ཆོས་གླིང་ལྷ་ཁང་ནང་ལུ་སྦེ་དགའ་གླིང་ཚེས་10་དང་ཚོགས་འཁོར་གནང་ནི་ཨིནམ་ད་ཚེས་10་གི་ཉིནམ་མཇུག་ལུ་གདུང་འཛིན་དགའ་རབ་རིན་པོ་ཆེ་མཆོག་གིས་དབུ་བཞུགས་མཛད་གནང་ཐོག་ལས་གྲོལ་གནང་ནི་ཟེར་མས། དེ་འབདཝ་ལས་དད་ཅན་ཡོངས་དང་དམིགས་བསལ་གྱིས་ས་གནས་ཁག་ལས་ཕར་བཞུགས་མི་དགའ་གླིང་གཡུས་ཚན་གྱི་མི་སེར་ཕོ་མོ་ཡོངས་འདི་ནང་ལུ་ཐུགས་སྨོན་གནང་བར་བྱོན་གནང་ཟེར་དགའ་གླིང་སྤུན་ཆ་ཚོགས་པའི་ཁྲི་འཛིན་དང་བཀོད་ཚོགས་ཀྱི་འཐུས་མི་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་1711-257་དང་17671544ནང་ལུ་འབྲེལ་བ་འཐབ་གནང་ཟེར་མས། གཞུང་གྲྭ་ཚང་དགེ་འདུན་ལས་ཀྱི་འདུས་ཚོགས་ཀྱིས་གསལ་བསྒྲགས་འབད་མི་ནང་ལུ་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་རང་བྱུང་ལུང་ཕྱོགས་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་འདི་བར་ཆད་ག་ནི་ཡང་མེད་པར་ཐུགས་དགོངས་བཞིན་དུ་སྒྲུབ་ནི་གི་དོན་ལུ་སྐུ་རིམ་མགོན་པོའི་དུས་མཆོད་འདི་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་11་པའི་27་ལས་29་སྤྱི་ཟླ་དང་པའི་སྤྱི་ཚེས་26་ལས་28་ཚུན་ཉིན་གྲངས་གསུམ་གྱི་རིང་ལུ་དགེ་ལེགས་ཕུག་སྨོན་ལམ་ཆེན་མོའི་ཐང་ནང་ལུ་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་དབུ་བཞུགས་ཐོག་ཚོགས་གནང་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཚོགས་ཀྱི་དྲུང་ཆེན་དང་གཅིག་ཁར་176385-5་དང་ཡོན་ཏན་དྲུང་ཆེན་དང་གཅིག་ཁར་1762-149ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་པོ་ཞིང་ཚེས་10་ཚོགས་ཆུང་གིས་གསལ་བསྒྲགས་འབད་མི་ནང་ལོ་ལྟར་ཚེས་10་འདི་རྒྱལ་པོ་ཞིང་ལྷ་ཁང་ནང་ལུ་སྦེ་སྤྱི་ཟླ་2་པའི་སྤྱི་ཚེས་5་ལས་7་ཚུན་གནང་ནི་ཟེར་ཨིནམ་ད་དེའི་སྐབས་ལུ་ཟ་ཁང་དང་གཞན་མི་ཚོང་ཁང་ཚུ་བཙུགས་ཏེ་ཡོད་པ་ཅིན་17543334་དང་17485522་ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། ཚེས་10་གི་སྐབས་ལུ་མི་མང་ལུ་སྐུ་འཆམ་མཇལ་ཁ་གནང་སྟེ་གུ་རུ་མཐོང་གྲོལ་མཇལ་ཁ་གནང་ནི་དང་གུ་རུ་མཚན་བརྒྱད་ཀྱི་བྱིན་རླབས་དང་དངོས་གྲུབ་ཞུ་སྟེ་གྲོལ་གནང་ནི་ཟེར་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་2་པའི་སྤྱི་ཚེས་17་ལུ་བཱསི་གི་ཐོག་ལས་དང་སྤྱི་ཚེས་18་ལུ་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་77614858་དང་174810་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཞི་བ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་དང་པའི་སྤྱི་ཚེས་27་ལས་ཕུན་ཚོགས་གླིང་ལས་བོདྷ་ག་ཡ་དང་མཚོ་པདྨ་ལུ་སྨོན་ལམ་ཆེན་མོའི་ནང་ལུ་འབྲེལ་གཏོགས་འབད་མི་སྡེ་ཚན་དང་འབྲེལ་གཏོགས་མ་འབད་བར་ཐད་ཀར་གནས་མཇལ་ནིའི་དོན་ལུ་གནས་སྐོར་གྱི་ལས་རིམ་ཡོད་ཟེར་ཨིན་མས། དེ་བཟུམ་སྦེ་ཉིན་གྲངས་12་ཀྱི་རིང་བཱསི་གི་ནང་ལུ་དང་སྣུམ་འཁོར་ཆུང་བ་ཨི་ནོ་ཝ་སེ་ཝེན་སི་ཊར་གྱི་ནང་ལུ་ཕུན་ཚོགས་གླིང་ལས་ནེ་པཱལ་ལུ་གནས་སྐོར་འཁྱིད་ནིའི་ལས་རིམ་ཡང་ཡོད་ཟེར་ཨིན་མས། མཇལ་འདོད་ཡོད་མི་ཚུ་གིས་17966626་དང་17639333་གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་2་པའི་སྤྱི་ཚེས་3་ལས་རྡོ་རྗེ་གདན་དང་མཚོ་པདྨ་ཝཱ་ར་ཎ་སི་བསམ་མཆོག་གྲོང་དེ་ལས་སངས་རྒྱས་སྐུ་མྱ་ངན་ལས་འདས་ས་ཚུ་དང་གཞན་ཉེ་འདབས་ཀྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་སྒང་རྫོང་ཁག་ར་དི་ལྷང་སྟེང་ལས་སྐྱེས་ལོ་53་ཁྲག་དེ་ཨེ་པོ་ཟི་ཊིབ་འབད་མི་ངོམ་ཚེ་རིང་རྒྱལ་མཚན་འདི་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་21་ལས་60་གི་བར་ན་འབད་བའི་ཁར་ཁྲག་དེ་ཨེ་པོ་ཟི་ཊིབ་དང་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཏེ་མཁལ་རྡོག་གི་ཞལ་འདེབས་གནང་འདོད་ཡོད་མི་ཚུ་གིས་77220039་དང་17237224་གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཕིགསཌ་ཝའི་ཡར་ལེསི་ཕོན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་གཉིས་པའི་སྤྱི་ཚེས་4་དྲོ་པ་ཆུ་ཚོད་11་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ངག་དབང་ཆོས་སྐྱིད.གཡང་འཛོམས@bt.bt དང་ཀླད་ཀོར་2343434་དེ་ལས་ཐད་ཀར་ཨང་1528་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེའི་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ངོ་བཅར་ཚུ་གིས་སྤ་རོ་ལུ་རང་བཞིན་ཐོན་སྐྱེད་ཚོང་སྒྱུར་འཐབ་སའི་ས་གོ་ལག་ལེན་གྱི་དོན་ལུ་གྲོས་འཆར་ཡི་གུ་བཙུགས་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་གྲོས་འཆར་ཡི་གུ་དང་འབྲེལ་བའི་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.damc.gov.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་རང་སོའི་གྲོས་འཆར་ཡི་གུ་ཚུ་སྤྱི་ཟླ་གཉིས་པའི་སྤྱི་ཚེས་7་གྱི་ནང་འཁོད་suden@moal.gov.bt ནང་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་322909་དང་77678959་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལག་ཆས་དང་བརྟག་ཞིབ་མཁོ་ཆས་དེ་ལས་གསར་པར་དང་པར་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་གཉིས་པའི་སྤྱི་ཚེས་18་དྲོ་པ་ཆུ་ཚོད་11་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་ཀླད་ཀོར་2343434་དེ་ལས་ཐད་ཀར་ཨང་110་9་དང་150་2་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སེམས་བཟང་ལྟ་བཤལ་ལས་སྡེ་གིས་ད་ལྟོ་ཚུན་ལྷ་ས་ལུ་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་ད་རུང་ཡང་སྤྱི་ཟླ་བཞི་པའི་སྤྱི་ཚེས་7་ལས་28་ཚུན་ཉིན་གྲངས་22་ཀྱི་རིང་ལུ་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་12་པའི་སྤྱི་ཚེས་30་ལུ་ཁྱབ་བསྒྲགས་འབད་ཡོད་མི་དང་འཁྲིལ་ལུང་བསྟན་ཕུག་ས་གནས་ས་ཁོངས་འཆར་གཞི་དང་གསར་སྤེལ་ཐང་གི་ས་ཁོངས་ཚུ་ནང་འཁོར་ལམ་རྒྱ་སྐྱེད་དང་རྩི་ནག་བཏང་ནི་གི་ལཱ་ཚུ་འབད་དོ་ཡོདཔ་ལས་འབྲེལ་ཡོད་ཡོངས་ཀྱིས་གཤམ་འཁོད་ཀྱི་འགྲུལ་བཀག་དང་འགྲུལ་བཏང་གི་དུས་ཚོད་འདི་ཐུགས་ཁར་བསྣམས་གནང་ཟེར་ཨིན་མས། དེ་དང་གཅིག་ཁར་ས་ཁོངས་འདི་ནང་ལས་རྒྱུན་འགྲུལ་འབད་བའི་སྐབས་ལུ་ཐུགས་དྲནམ་བསྟེན་གནང་དགོ་པའི་དྲན་སྐུལ་འབདཝ་ཨིནམ་ད་འབྲེལ་ཡོད་ཡོངས་ཀྱིས་མཉམ་འབྲེལ་མཛད་གནང་ཟེར་ཨིན་མས། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་ང་བཅས་ར་གོ་བརྡ་གི་ལས་རིམ་ཅིག་འགོ་འདྲེན་འཐབ་སྟེ་གིས་སྦེ་ཕུལ་དོ་ཟེར། ད་ད་རིས་དུས་ཚོད་དང་བསྟུན་འབདཝ་ད་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཞག་ནི་གི་དོན་ལུ་ཤ་ར་བཞེས་དགོ་པས་ག་ཟེར། ཡང་ཅིན་མ་འདི་གིས་ཚང་མ་སྦེ་ཚོད་གསོལ་དང་དེ་ལས་བཟའ་ནི་འཐུང་ནི་གི་རིགས་གཞན་མི་ཚུ་བཞེས་ད་རུང་མི་འཐུས་ག་ཟེར་མི་འདི་གུ་གཞི་བཟུང་སྟེ་གིས་སྦེ་ལས་རིམ་ཅིག་འགོ་འདྲེན་འཐབ་སྟེ་གིས་སྦེ་ཕུལ་དོ་ཟེར་ཞུ་ནི། དེ་གི་དོན་ལུ་ང་ར་གི་སྐུ་མགྲོན་འདི་དང་པ་ར་ནཱ་དུད་འགྲོ་རང་དབང་ཞི་བདེ་ཚོགས་ཆུང་གཞི་བཙུགས་གནང་མི་གི་མཁན་པོ་ཨོ་རྒྱན་བསྟན་འཛིན་ཞུ་སྟེ་གིས་སྦེ་ཡོད་ཟེར། དེ་བཟུམ་སྦེ་ར་ནཱ་ཚོགས་པ་ནང་ལས་ལས་རིམ་འགོ་དཔོན་མེ་ཌམ་ཀུན་ལེགས་ཀུན་བཟང་། དེ་བཟུམ་སྦེ་ར་ང་བཅས་ར་ད་ཅི་འདི་ག་ཅི་ཁག་ཆེ་ཟེར་བ་ཅིན་ད་ཤ་བཞེས་མི་དང་མ་བཞེས་མི་གི་ལོ་རྒྱུས་ཐོན་འབདཝ་ད་ཅི་ཤ་སྤང་སྟེ་གིས་སྦེ་བཞག་མི་འདི་ཚུ་ཡང་དེ་ནང་ལུ་འབོ་སྟེ་གིས་སྦེ་མི་ལུ་སེམས་ཤུགས་ཐོབ་ནི་གི་ཐབས་ཤེས་ཅིག་སྒྲིག་དགོ་པས་མནོ་སྟེ་གིས་སྦེ་ཤ་སྤང་མི་རྟ་མགྲིན་བསོད་ནམས་ནཱ་ཞུ་སྟེ་གིས་སྦེ་ཡོད་ཟེར། དེ་བཟུམ་སྦེ་ར་ད་སྤྱིར་བཏང་གི་ལོ་རྒྱུས་སླབ་པ་མི་བཏུབ་པས་ལགས། ང་བཅས་ར་གསོ་བའི་ཁ་ཐུག་ལས་དེ་ནང་ལུ་བཏུབ་དང་མ་བཏུབ་པའི་གི་ལོ་རྒྱུས་ཚུ་སླབ་དགོཔ་ཡོདཔ་ལས་བརྟེན་ཏེ་གིས་སྦེ་གསོ་བའི་ཁ་ཐུག་ལས་ཟས་བཅུད་ཀྱི་མཁས་མཆོག་ནཱ་སྤེན་པ་དབྱངས་ཅན་ནཱ་བྱོན་ཏེ་གིས་སྦེ་ཡོད་ཟེར། ནཱ་བཞི་གིས་ད་རེས་དུས་ཚོད་བཏོན་ལས་རིམ་ནང་ལུ་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ལགས། དང་པ་ར་ནཱ་མཁན་པོ་ལས་སྦེ་འགོ་བཙུགས་དགོ་ནི་མས་ཟེར། ད་ཚོགས་པ་ལེ་ཤ་ཡོད་ལགས། ང་བཅས་ར་གི་རྒྱལ་ཁབ་ནང་ལུ་ཚོགས་པ་རེ་རེ་གཞི་བཙུགས་གནངམ་ད་ལུ་མི་སྡེ་ལུ་ཕན་ཐོགས་པའི་གི་དམིགས་ཡུལ་དེ་ལས་མི་སྡེ་ལུ་ཕན་ཐོགས་པའི་གི་ཕན་ཐོགས་ཚུ་ལུ་གཞི་བཞག་སྟེ་གིས་སྦེ་གཞི་བཙུགས་གནངམ་ཨིན་པས་ཟེར། ད་དུད་འགྲོ་རང་དབང་ཚོགས་ཆུང་འདི་དུད་འགྲོ་རང་དབང་ཞི་བདེ་ཚོགས་པ་འདི་ཨིནམ་འདྲཝ་ཅིག་འབད་བ་ཅིན་2015་ལས་ར་འགོ་བཙུགས་ཡི། ཏེ་2021་ལས་འདི་ཏེ་གཞུང་འབྲེལ་དུ་སྦེ་ཐོ་བཀོད་གནང་སྦེ་ད་རེས་ཚོགས་པ་ཅིག་སྦེ་ཏེ་ཕྱག་ལཱ་སྦོམ་གནངམ་ཨིན་པས་ཟེར། ཨ་ནི་འབདཝ་ད་འདི་ཚོགས་པ་གཞི་བཙུགས་གནངམ་ད་གི་དམིགས་ཡུལ་ཅིག་ལས་སྦེ་འགོ་བཙུགས་དགོ་ནི་འདྲས་ཟེར། དང་པ་ར་ནཱ་མཁན་པོ། ལགས་སོ་ལགས། ད་རྒྱང་མཐོང་གཟིགས་གནང་མི་ག་ར་ལུ་སྐུ་གཟུགས་བཟང་པོ་དང་ཕྱག་གཟིགས་པ་བདེ་ལེགས་ཟེར་ཞུ་གེ་ལགས། ད་དུད་འགྲོ་རང་དབང་ཞི་བདེ་ཚོགས་ཆུང་འདི་ནཱ་གིས་གསུངས་དོ་བཟུམ་སྦེ་ཨིན། གནམ་ལོ་2015་གི་ལོ་ཕྱེད་ཁམས་ཅིག་ཁ་ལས་འགོ་བཙུགས་ཅི་ཟེར་ཞུ་ནི་ལགས། ད་དུད་འགྲོ་རང་དབང་ཞི་བདེ་ཚོགས་ཆུང་འགོ་བཙུགས་དགོ་པའི་གི་དོན་དག་གཙོ་བོ་འདི་ར་ཏེ་ང་བཅས་དཔལ་ལྡན་འབྲུག་པའི་རྒྱལ་ཁབ་འདི་ཏེ་ཕམ་རིམ་བྱོན་མི་དབང་རིམ་བྱོན་དེ་བཟུམ་སྦེ་རྩ་བའི་བླ་མ་རིམ་བྱོན་ག་ར་གིས་དེ་སྦེ་གསུངས་སྲོལ་ཡོད། ཏེ་འཕགས་པ་སྤྱན་རས་གཟིགས་ཀྱི་གདུལ་ཞིང་ཨོ་རྒྱན་གུ་རུ་རིན་པོ་ཆེ་གི་སྦས་གནས་ཞབས་དྲུང་རིན་པོ་ཆེ་གི་ཆོས་སྲིད་ལུགས་གཉིས་ཀྱི་འཁོར་ལོ་བསྒྱུར་བའི་གཞུང་འགོ་བཙུགས། མི་དབང་སྡེ་སྲིད་རིམ་བྱོན། ལྷག་པར་དུ་ང་བཅས་ར་འབྲུག་མི་ཡོངས་ཀྱི་བསོད་ནམས་ལས་འཁྲུངས་པའི་དབང་ཕྱུག་བརྒྱུད་འཛིན་རིམ་བྱོན་ཚུ་གིས་ཆོས་སྲིད་ལུགས་གཉིས་ཀྱི་གཞུང་འདི་ཚུལ་བཞིན་དུ་སྐྱོང་བའི་གི་ ཏེ་སྐྱེད་ཚལ་ལྡུམ་ར་བཟུམ་ཅིག་ཨིན་ཟེར་དེ་སྦེ་གསུང་སྲོལ་འདུག་ཟེར་ཞུ་ནི་ལགས། ཏེ་ཨ་ནི་བཟུམ་མའི་གི་རྒྱལ་ཁབ་འཛམ་བུ་གླིང་གི་ནོར་བུ་བཟུམ་མ་འདི་ང་བཅས་ཀྱིས་བདག་འཛིན་འཐབ་སྟེ་མ་འོངས་བུ་གཞི་འདི་ཚུ་ལུ་སྤྲོད་ནི་གི་དོན་ལུ་ཡང་ཨིན་ཟེར་ཞུ་དོ་ལགས། ད་འབྲུག་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་མིང་དང་དོན་མཚུངས་པ་སྦེ་བཞག་ཐབས་ཀྱི་དོན་ལུ་ཏེ་ད་ང་བཅས་མི་རྐྱངམ་ཅིག་གིས་མ་དོ་བར་དུད་འགྲོ་སེམས་ཅན་འདི་ཚུ་ལུ་ཚེ་སྲོག་གི་རང་དབང་སྤྲོད། ཚེ་སྲོག་གི་རང་དབང་སྤྲོད་ནི་གི་དོན་ལུ་ཐབས་ལམ་འདི་ཏེ་དཀར་ཟས་འབྲུ་སྣ་ཤིང་འབྲས་ཚོད་བསྲེ་གི་རིགས་འདི་ཚུ་ག་དེ་མང་མང་བཟའ་སྤྱོད་འབད། དེ་ལས་དམར་ཟས་སེམས་ཅན་གྱི་ཚེ་སྲོག་ལུ་ཉེན་ཁ་བཟོ་མི་ཤ་ཡི་རིགས་ཀྱི་བཞེས་སྒོ་འདི་ཚུ་ག་དེ་དྲག་དྲག་མར་ཕབ་རྐྱབ་སྟེ་ཏེ་མི་དབང་མངའ་བདག་རིན་པོ་ཆེ་འབྲུག་གི་བཞེས་པའི་ཐུགས་ཀྱི་དགོངས་གཏེར་ཟབ་མོ་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་ཏེ་ང་བཅས་མི་རྐྱངམ་ཅིག་གིས་ལོངས་སྤྱོད་དེ་སྡོད་ནི་མེན་པར་ཏེ་དུད་འགྲོ་སེམས་ཅན་ཚུ་ལུ་ཡང་བགོ་བཤའ་རྐྱབ་བྱིན་ནི་གི་དོན་ལུ་ཏེ་ང་བཅས་དུད་འགྲོ་རང་དབང་ཞི་བདེ་ཚོགས་ཆུང་འདི་འགོ་བཙུགས་ཅི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ང་ད་མ་འཕྲོ་ནས་དྲི་བ་སོ་སོ་སྦེ་ལོགས་སུ་སྦེ་ཞུ་གེ། ད་ལྟོ་ལས་རིམ་འགོ་དཔོན་ལུ་ཅིག་ག་ཅི་ཞུ་ནི་སྨོ་ཟེར་བ་ཅིན་ཚོགས་པ་འདི་གིས་ད་དམིགས་ཡུལ་དང་འཁྲིལ་ཏེ་གིས་སྦེ་ལས་རིམ་འདྲ་མི་འདྲ་འགོ་འདྲེན་འཐབ་དགོ་པས་སྨོ་ལགས། ད་ལྟོ་སོན་ཚོད་ཀྱི་ནང་འཁོད་ནང་ལུ་ཏེ་ཚོགས་པའི་གི་ཕྱག་ལཱ་ཅིག་ག་ཅི་གནངམ་མས་ཟེར་བ་ཅིན་དཀར་ཟས་ལུ་ཤུགས་བཏོན་ཏེ་གིས་སྦེ་གཙོ་བོ་བཏོན་ཏེ་གིས་སྦེ་ང་བཅས་ར་ཤ་གི་རིགས་འདི་ཚུ་མར་ཕབ་རྐྱབ་ཚུགས་པ་ཅིན་ཟེར་བའི་གི་དམིགས་གཏད་བསྐྱེད་དེ་གིས་སྦེ་ཕྱག་ལཱ་གནངམ་ཨིན་པས་ལགས། ཨ་ནི་འབདཝ་ད་ལས་རིམ་རེ་འགོ་འདྲེན་འཐབ་འབདཝ་ད་ལུ་ད་ལྟོ་ཚུན་ཚོད་ལས་རིམ་ག་ཅི་དང་ག་ཅི་ར་འགོ་འདྲེན་འཐབ་ཅི་ག་ཟེར། ལས་རིམ་འགོ་འདྲེན་འཐབ་མི་ལས་བརྟེན་ཏེ་གིས་སྦེ་ད་ལྟོ་ཚུན་ཚོད་ཀྱི་ནང་འཁོད་ནང་དེ་ལས་བརྟེན་ཏེ་སྦེ་གི་ཕན་ཐོགས་རེ་ཡང་ག་དེ་སྦེ་བྱུང་དོ་ག་ཟེར་མི་ཅིག། ལགས་ལགས། བཀའ་དྲིན་ཆེ་ལགས། ང་བཅས་དུད་འགྲོ་རང་དབང་ཞི་བདེ་ཚོགས་པ་གི་ད་ལས་རིམ་འབད་བ་ཅིན་ལགས། ད་དང་པ་ར་ང་བཅས་གཙོ་བོ་ར་ད་མི་གི་བསམ་སྤྱོད་ལེགས་བཅོས་འབད་དགོ་པས་སྨོ་ལགས། གཙོ་བོ་ཅིག། དེ་གི་དོན་ལས་ང་བཅས་ཆོས་བཤད་ཀྱི་ལས་རིམ་འདི་ཚུ་ད་མི་མང་འཛོམས་ས་ལས་ཕར་ཏེ་སྨོན་ལམ་ཆེན་པོ་འདྲཝ་དེ་བཟུམ་སྦེ་ད་མི་མང་འཛོམས་ས་ལས་ཕར་ང་བཅས་ཀྱིས་ཆོས་བཤད་ཀྱི་ལས་རིམ་དང་དེ་ལས་ད་ཆོས་ཀྱི་ཁ་ཐུག་ལས་ད་འབད་བཏུབ་མ་བཏུབ་ཀྱི་རྣམ་གཞག་འདི་ཚུ་ང་བཅས་ཀྱིས་འབད་དང་འབད་བཞིན་པ་ར་ཡོད་ལགས། དེ་ལས་དེ་བཟུམ་སྦེ་ཏེ་ང་བཅས་གསོ་བའི་ཁ་ཐུག་ལས་ཏེ་རང་ལུ་ད་རང་གི་གཟུགས་ཁ་ལུ་དགོ་པའི་གི་ཟས་བཅུད་འདི་ཚུ་ག་ཏེ་ལས་ཐོབ་ཨིན་ན། དེ་གི་དོན་ལུ་ཤ་གི་ཚབ་སྦེ་ག་ཅི་ཟ་དགོཔ་ཨིན་ན། དེ་ལས་ད་ཚོད་བསྲེ་དང་ཤིང་འབྲས་འདི་ཚུ་གིས་ང་བཅས་གཟུགས་ལུ་ཕན་པ་འདི་ཚུ་ག་དེ་སྦེ་ཡོད་ག་དེ་ཚུ་གི་གོ་བརྡ་སྤྲོད་འདི་ཚུ་ཡང་དེ་སྦེ་ར་འབད་ནི་ཡོད་ལགས། ཏེ་དེ་བཟུམ་མའི་གཙོ་བོ་ཅིག་ང་བཅས་ཀྱིས་ད་དཀར་ཟས་ཀྱི་སྦྱོང་བརྡར་ཅིག་བྱིན་ནི་ཡོད་ལགས། ཏེ་དཀར་ཟས་ཀྱི་སྦྱོང་བརྡར་འདི་འབད་བ་ཅིན་ད་ང་བཅས་ཀྱིས་ནཱ་ཐིམ་ཕུག་ནང་འབད་བ་ཅིན་ཏེ་ང་བཅས་ཀྱིས་ཐེངས་གསུམ་བཞི་དེམ་ཅིག་ཡར་སོ་ཡི་ལགས། ཏེ་ད་རིས་བཟུམ་ཅིག་འབད་བ་ཅིན་ཏེ་ཁ་ཙ་ད་སྤྱི་ཟླ་དང་པའི་གི་ཚེས་15ལགས། ཨ་ནཱ་ལས་འགོ་བཟུང་སྟེ་སྦེ་ཏེ་ཕར་བཀྲ་ཤིས་སྒང་ལུ་ཡོད་པའི་བདུད་འཇོམས་རི་སོརཊ་ནང་ད་ལྟོ་འབད་ཡུལ་ང་ར་ཡོད་ལགས། དཀར་ཟས་སྦྱོང་བརྡར་ཅིག་བྱིན་མི་ང་ར་ཡོད་ལགས། ཏེ་དཀར་ཟས་སྦྱོང་བརྡར་འདི་གིས་ཏེ་ཕན་ག་ཅི་ཐོགས་ཅི་ག་ཟེར་མི་སྨོ་ལགས། ད་ཕན་འབད་བ་ཅིན་ཏེ་ད་ཁོང་གིས་བཅའ་མར་གཏོགས་མི་ཚུ་གིས་དང་པ་ཅིག་ཤ་མ་ཟ་མི་ཚུ་ལུ་ལགས། ཤ་མ་ཟ་མི་ཚུ་གིས་ཏེ་ང་བཅས་འབྲུག་པའི་ལུགས་སྲོལ་ལས་ད་ཤ་མི་ཟ་ཟེར་བ་ཅིན་སྐྱེ་བ་དག་ས་ཅིག་དང་ཨིན་མ་དག་ས་ཅིག་གུ་རིལ་ཏེ་མེན་པ་ལགས། ད་ཨ་ནི་འབདཝ་ད་རང་གི་གཟུགས་ཁ་ལུ་བཅུད་ཡོད་མི་འདི་མི་ཐོབ་པས་ལགས། དེ་ལས་ཏེ་སྨན་ཁང་ནང་འགྱོ་སྨན་ཁང་ནང་ལས་རང་གི་གཟུགས་ཁ་ལུ་བཅུད་མ་ཐོབ་པས་ཟེར་ཤ་ཟ་དགོ་པས་ཟེར་དེ་བཟུམ་གྱི་བསླབ་བྱ་ཚུ་ཐོབ་པས། འབདཝ་ད་ལུ་ཏེ་ཨ་ནི་ལུ་ཁོང་ལུ་གནམ་མེད་ས་མེད་ཕན་ཐོགས་ཚུགས་པས་ལགས། ཏེ་ཁོང་གིས་ད་ཨ་ནི་དཀར་ཟས་སྦྱོང་བརྡར་འདི་ལས་བརྟེན་ཏེ་སྦེ་ཁོང་གི་བཞེས་སྒོ་ཧམ་པ་མ་འདྲཝ་ལེ་ཤ་བཟོ་ཤེས་པས་ལགས། དེ་ལས་དེ་དང་བསྟུན་མི་གི་བཅུད་འདི་ཚུ་ལགས་ང་བཅས་བཅུད་ག་ཏེ་ལས་ཐོབ་ཨིན་ན་དེ་ཚུ་ང་བཅས་ར་གི་གསོལ་དཔོན་འདི་ཚུ་གིས་མ་བཏུབ་བཏུབ་སྦེ་སྟོན་ནི་ཡོད་ལགས། ཏེ་དཀར་ཟས་སྦྱོང་བརྡར་དེ་ལས་བརྟེན་ཏེ་སྦེ་ད་ཕན་ཐོགས་གཙོ་བོ་ཅིག་ང་བཅས་ཀྱིས་ད་ཁོང་སྦྱོང་བརྡར་འབད་མི་ཚུ་གིས་ཏེ་སྤུ་ན་ཁ་བཟུམ་ཅིག་འབད་བ་ཅིན་ཏེ་ད་ལྟོ་ཡར་མ་ཆེན་གྱི་སྐུ་མདུན་རྫོང་ནང་ལུ་ཡར་སྤུ་ན་ཁ་རྫོང་ནང་ལུ་ལས་རིམ་ག་ཅི་ཡོད་དེ་འབད་རུང་ཁོང་ཕར་སྦྱོང་བརྡར་འབད་ཡོད་མི་ཚུ་གིས་ཏེ་དཀར་ཟས་ཀྱི་བཞེས་སྒོ་འདི་ཚུ་ཧམ་པ་མ་འདྲཝ་ལེ་ཤ་སྦེ་ཏེ་དེ་སྦེ་ད་ལྟོ་ཚུན་ཚོད་ཁོང་གིས་དེ་སྦེ་འབད་དང་འབད་བཞིན་པ་ཡོད་ལགས། དབང་འདུས་འབད་རུང་དེ་སྦེ་ཨིན། སྤ་རོ་འབད་རུང་དེ་སྦེ་ཨིན་ལགས། དེ་བཟུམ་གྱི་བཞེས་སྒོ་འདི་ཚུ་ཁོང་གིས་དེ་སྦེ་ད་ཤ་བཏང་མ་དགོ་པར་ཤ་གི་ཚབ་སྦེ་རང་གི་གཟུགས་ཁ་ལུ་བཅུད་ཡོད་པའི་གི་དེ་ལས་ཁ་འབད་རུང་ཞིམ་མི་གི་བཞེས་སྒོ་འདི་ཚུ་ཁོང་གིས་བཟོ་ཤེསཔ་མ་ཚད་ད་རུང་ཁོང་གིས་སྦྱོང་བརྡར་འབད་མི་ཚུ་གིས་ཏེ་ལ་ལུ་ཅིག་གིས་རུང་ད་ཨ་ནི་ཟ་ཁང་འདི་ཚུ་སྒོ་ཕྱེ་སྟེ་སྦེ་ཡོད་ལགས། སྒོ་ཕྱེ་སྟེ་ང་བཅས་སྦྱོང་བརྡར་དེ་ལས་བརྟེན་ཏེ་ཁོང་ལུ་ལག་ཁྱེར་འདི་ཚུ་དེ་སྦེ་ཕུལ་ནི་ཡོད་ལགས། ཏེ་ཨ་ནཱ་ལས་བརྟེན་ཏེ་སྦེ་ཁོང་གིས་ད་ཟ་ཁང་འདི་ཚུ་ཏེ་སྒོ་ཕྱེ་རུང་ཁོང་ར་གིས་འཚོ་སྐྱོང་དེ་སྦེ་འཐབ་མི་ཡོད་ལགས། དེ་ལས་དེ་བཟུམ་མའི་ཁྱིམ་ནང་ལུ་མགྱོནམ་འོང་སྟེ་འབད་རུང་ཏེ་ཤ་ཅིག་མེད་པ་ཅིན་མི་འདི་ཚུ་གནམ་མེད་ས་མེད་ནང་དོག་མས་སྨོ་ལགས། དེ་ཚུ་གི་དཀའ་ངལ་འདི་ཚུ་དེ་སྦེ་སེལ་ཏེ་ཡོད་ཟེར་ཞུ་དོ་ལགས། ལགས་བཀའ་དྲིན་ཆེ། ད་ལྟོ་ང་ཤོ་མཉམ་སྦེ་ནཱ་དྲི་བ་རེ་རེ་སྦེ་ཞུ་དགོ་ནི་མས་ཟེར། ཅིག་ནཱ་ཤ་སྤང་མི་རྟ་མགྲིན་བསོད་ནམས་ལུ་ང་ག་ཅི་ཞུ་ནི་སྨོ་ཟེར་བ་ཅིན་ནཱ་ང་བཅས་ར་ཤ་བཞགཔ་ད་ལུ་རང་རང་སོ་སོ་གི་རེ་བ་ཅིག་རེ་བ་རེ་ཆེ་ཅིག་ཡང་ཅིན་དམིགས་ཡུལ་ཅིག་སོ་སོ་སྦེ་འོང་ཟེར། ཨ་ནི་འབདཝ་ད་ཤ་མ་བཞེས་པར་བཞུགས་དགོ་མི་གི་གནད་དོན་ཅིག་ནཱ་གིས་ག་ཅི་གསལ་ནི་ཡོད་ག་ཟེར། ལགས། དང་པ་ར་ནཱ་གི་ཡ་དྲི་བ་གི་ལན་འདི་ཡ་མ་ཕུལ་ཧེ་མ་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་ཏེ་དབང་ཕྱུག་བདུད་བཞི་ཏེ་སྐྱབས་རྗེ་རིན་པོ་ཆེ་དང་གཞུང་གྲྭ་ཚང་འཕགས་པའི་དགེ་འདུན་ཏེ་འབྲུག་པའི་གི་མི་སེར་ག་ར་ལུ་ཏེ་ཕྱི་རུ་བདེ་ལེགས་ཟེར་ཞུ་ནི་ལགས། ཏེ་ད་ཤ་ང་ར་ཤ་མ་བཟའ་མི་གི་གནད་དོན་དང་པ་འདི་ལགས། ཏེ་ང་གཟུགས་ཁ་ལུ་མ་འཕྲོད་པ་ཨིན་མས་ཟེར་ཞུ་དོ། ཏེ་ལ་ལུ་ཏེ་ཁམས་ལོག་མི་ཅིག་འདུག། དེ་མེན་ཟེར་ཞུ་ནི། ཏེ་ངོ་མ་འདི་ར་ཏེ་སེམས་ཅན་ཐམས་ཅད་རང་གི་ཕ་མ་ཨིན་ཟེར་ཏེ་རོགས་སངས་རྒྱས་བཅོམ་ལྡན་འདས་ཀྱིས་གསུངས་བཞག་ནུག། ཏེ་འདི་གུ་གཞི་བཞག་སྟེ་སྦེ་ལགས། ཏེ་ཨ་ཙི་ཙི་ཕངས་མས་ཟེར་མནོ་སྟེ་གིས་ད་སྙིང་རྗེ་འདི་ག་དེ་སྦེ་བྱུང་ཡི་ག་མ་ཤེས་ལགས། ཐད་རི་བ་རི་སྦེ་སྙིང་རྗེ་གུ་འདི་ལྷོད་ཅི་ག་ཟེར་བ་ཅིན་འདི་ང་ཞུ་མི་ཤེས་པས། དེ་འབདཝ་ད་ཕངས་ནི་འདི་ཕངས་ཡི་ཟེར་ཞུ་ནི་སྦེ། ཏེ་སེམས་ཅན་ཚུ་ཁོང་ར་གིས་བློ་སླབ་མི་ཚུགས་པས། ཏེ་རོགས་ཀྱིས་ཏེ་ཆེད་ལས་གཙོ་བོ་ལས་ཕར་ཏེ་སྤྲིན་དཀར་བརྡབ་ས་ལས་བརྡབ་ག་ཅི་འབད་ད་ཏེ་འབད་རུང་ཨ་ཙ་ཨ་ལ་ཅིག་ར་སླབ་མི་ཚུགས་པས་ལགས། ད་ང་ཁྱེད་ཀྱིས་བཏུབ་ང་ཁྱེད་ཀྱིས་མི་བཏུབ་ཟེར་བའི་གི་ཁོང་འགྱོ་སའི་ས་གོ་ནི་མིན་འདུག། དེ་སྦེ་མནོ་སྟེ་གིས་འབད་རུང་ཁོང་གིས་ག་ལུ་ཞུ་ནི་སྦེ་སླབ་ར་མི་ཚུགས་པས། དེ་ལས་ང་བཅས་ཨ་ཙི་ཙི་མིང་གཏམ་ཆུང་ཀུ་ཅིག་ཡོད་པས། ཏེ་མི་སྡེ་བརྡ་བརྒྱུད་ནང་ལས་ཕར་སྡོད་མི་ཚུ་གིས་ང་བཅས་ཀྱིས་སྦེ་ཨ་ཙི་རེ་གོ་བ་བརྡ་སྤྲོད་མ་འབད་ག་གིས་འབད་ནི་སྦེ་ཟེར་ཏེ་ང་ནི་སྦེ་མནོ་བསམ་ཅིག་བཏང་ཡི་ལགས། ཏེ་ང་ར་ཤ་མ་ཟ་བར་ད་ལོ་18་དེ་ཅིག་ཡར་སོ་ཡི་ཟེར་ཞུ་ནི་སྦེ་ཨིན། ཏེ་ད་རུང་དེ་འབདཝ་ད་མཛད་མི་མཛད་མི་ལེ་ཤ་ར་འདུག། ཏེ་དཔྱེ་འབད་བ་ཅིན་དུད་འགྲོའི་རང་དབང་ཞི་བདེ་ཚོགས་པ་གིས་འབད་རུང་ནཱ་བུ་གིས་ཏེ་མ་བཏུབ་བཏུབ་སྦེ་མཛད་དེ་ཟེར་ཞུ་ནི་སྦེ་ཨིན། ཏེ་གནམ་མེད་ས་མེད་བཀའ་དྲིན་ཆེ། ཏེ་དེ་ཅོག་ར་གཅིག་སྦེ་ང་བཅས་ར་གཞུང་གྲྭ་ཚང་གི་ཚེ་ཐར་ཚོགས་པ་ཟེར་འདུག། ཏེ་དེ་ལུ་ཡང་ཏེ་གནམ་མེད་ས་མེད་ངལ་རངས་ཡོད་ཟེར་ཞུ་ནི་སྦེ་ཨིན། ཏེ་ལྗང་ས་དེ་ལས་དོ་རུང་ང་བཅས་ར་མར་འབྲུག་པའི་མི་སེར་གྱི་སྦེ་སེམས་ཅན་ཚེ་ཐར་ཚོགས་པ་སོ་སོ་སྦེ་འདུག། ཏེ་ཨ་ནི་ཚུ་ག་ར་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན། ཏེ་ང་བཅས་ར་མི་སེར་འབུམ་བདུན་དེ་དང་གཅིག་ཁར་སྦེ་སེམས་ཅན་གྱི་མི་སེར་འདི་ཏེ་གྱངས་ཁ་ཡང་མི་ཆོད་པས་སྨོ་ལགས། མི་སེར་འདི་ཏེ་འབུམ་བདུན་ལྷག་ཙམ་ཅིག་མས། ཏེ་སེམས་ཅན་འདི་ཚུ་ཡང་ང་བཅས་ར་མི་སེར་ར་འབདཝ་ལགས། ཏེ་ཁོང་གི་ཁ་ཐུག་ལས་སྦེ་ཏེ་ང་བཅས་ཀྱིས་ཨ་ཙི་རེ་གོ་བརྡ་སྤྲོད་འབད་དགོཔ་འདི་གལ་ཆེ་ཟེར་མནོཝ་མས། ཏེ་ད་ལྟོ་ཚུན་ཚོད་འདི་མ་པ་རུང་གཞུང་གིས་ཏེ་སྙིང་རྗེ་དབང་དུ་བཏང་སྟེ་གིས་སྦེ་སྙིང་རྗེ་ལྟར་དུ་སྦེ་ཕྱག་ལཱ་མཛད་དེ་ལགས། ཏེ་སེམས་དགའ་ཡི་ཟེར་ཞུ་ནི་སྦེ་ཨིན། དེ་ཅོག་ར་གཅིག་སྦེ་ང་བཅས་ར་འབྲུག་པའི་གི་མི་སེར་ལུ་ཡང་ག་ར་སྙིང་རྗེ་མི་དགའ་ཟེར་བ་ཤོབ་ཨིན། ག་ར་ལུ་སྙིང་རྗེ་འདི་འདུག་ར་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ད་ལས་ཕར་ཡང་ང་བཅས་ར་ཨ་ནི་སྦེ་ཟུང་འབྲེལ་སྦེ་ར་འགྱོ་དགོ་པས་ལགས། ཏེ་རྡོ་རྗེ་ལྟ་བུའི་གི་སྐུ་བཟུམ་སྦེ་བཞུགས་མི་ག་ཡང་མེད། ཚར་གཅིག་ཚར་ར་ཚར་དགོ་སྨོ་ལགས། ཏེ་ང་ར་གིས་ནཱ་ལས་ཞུ་མི་ཞུ་རུང་ཞུ་ཟེར་ཅིག་མཛུབ་མོ་པ་འདི་རྩ་དང་པོ་ལས་ཞུཝ་མེན་ལགས། ཏེ་ད་ག་ཅི་ར་འབད་རུང་ཡང་ཏེ་ཐ་དམ་ཚིག་ལས་རྒྱུ་འབྲས་ཏེ་སེམས་ཁ་ལུ་ཏེ་བསྣམ་དགོཔ་འདི་གལ་ཆེ་བས་ལགས། ཏེ་ང་ར་གིས་ད་ལོ་བདུན་བརྒྱད་ཅིག་གི་ཧེ་མ་ཡང་ཏེ་ད་ནི་ཤ་གི་སྐོར་ལས་ད་ག་དེ་དྲག་དྲག་མར་ཕབ་གནང་ཟེར་མི་ཅིག་མི་སྡེ་བརྡ་བརྒྱུད་ནང་ལས་ཕར་ཡང་འབད་ཡི་ལགས། ཏེ་རུང་ན་གཞོན་ཧ་ལམ་ཅིག་གིས་འོངམ་མས། ཏེ་ཁོང་ཡང་ཤ་འདི་བཞག་སྟེ་ཡི་ཟེར། ཏེ་བཞག་སྟེ་འབད་རུང་ཡང་དེ་འབདཝ་ད་ད་ཁྱེད་ཀྱིས་བཅུད་ཡོད་མི་གི་རྫས་འདི་ཟ་དོ་ག་ཟེར་ང་ཞུ་ཡི་ལགས། ཏེ་ཨ་ནི་གི་སྐོར་ལས་རུང་ད་མ་ནཱ་གིས་འབད་རུང་མ་བཏུབ་བཏུབ་སྦེ་གསུངས། ལགས་སོ། ད་བཅུད་ཀྱི་ཡོད་པའི་གི་རྫས་འདི་ག་དེ་སྦེ་ཟ་དགོ་པས་ན། ད་ཨ་ནི་སྦེ་འབདཝ་ད་ལུ་ཞུ་ནི་བཅའ་ནི་ལེ་ཤ་ཡོད། ད་མ་འཕྲོ་མཐུད་དེ་གིས་སྦེ་ཞུ་གེ་ལགས། ཏེ་ལགས། དྲི་བ་ནཱ་གིས་ཏེ་བཀོད་གནང་མི་འདི་ལུ་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན། ལགས་སོ། ད་ལྟོ་ནཱ་ཤ་སྤང་མི་གི་འཕྲོ་ནེམ་འདི་གིས་སྦེ་ང་ཟས་བཅུད་ཁྱད་ཆོས་ལུ་ག་ཅི་ཞུ་ནི་སྨོ་ཟེར་བ་ཅིན་ང་བཅས་ར་མི་གིས་འབད་རུང་ད་རང་ལས་ར་འགོ་བཙུགས་ཏེ་གིས་སྦེ་ཤ་ཟ་བ་ཅིན་འདི་གཟུགས་ཁམས་ལུ་ཕན་ཐོགས་ཟེར་མནོ་བསམ་བཏངམ་ཨིན་པས་ཟེར། ཨ་ནི་འབདཝ་ད་ཤ་ཟ་མི་འདི་དང་ཚོད་བསྲེ་ཟ་མི་གཉིས་ཀྱི་གཟུགས་ཁམས་ལུ་ཕན་ཐོགས་འདི་ཨིན་པ་ཅིན་ག་ཆེ་ག་ཟེར་མི་ཅིག། ལགས་ལགས། ཨ་ནི་དྲི་བ་འདི་མ་པ་གནམ་མེད་ས་མེད་ལེགས་ཤོམ་ཅིག་ཨིན་མས་ཟེར་ཞུ་ནི་སྦེ་ཨིན་ལགས། ཤ་ཟ་མི་འདི་ལུ་ཕན་ཐོགས་པས་ན་ཨོར་དཀར་ཟས་ཟ་མི་འདི་ལུ་ཕན་ཐོགས་པས་ན་ཟེར་སླབ་པ་ཅིན་ལགས། ད་ང་གིས་ད་ལྟོ་ཞུཝ་ད་ལུ་ལགས། ཞིབ་འཚོལ་དང་བསྟུན་ཏེ་སྦེ་གི་ལོ་རྒྱུས་ཐུང་ཀུ་ཅིག་ཞུ་དགོ་པས་ལགས། ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ལགས། ང་བཅས་ཀྱིས་ཞིབ་འཚོལ་འབད་ནུག་ལགས། དང་རྒྱ་ཁམས་ཅིག་ཁར་ལུ་ཞིབ་འཚོལ་འབད་མི་གི་ནང་ལུ་ག་ཅི་བཀོད་དེ་འདུག་ཟེར་སླབ་པ་ཅིན་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ལགས། ང་བཅས་མི་རློབས་100ལས་འབད་བ་ཅིན་ལགས། 74.6སླབ་མི་འདི་གིས་ཤིང་འབྲས་ཀྱི་རིགས་སྟབས་ལོ་ཚོད་བསྲེ་གི་རིགས་སྟབས་ལོ་ཟེར་སླབ་མི་འདི་ཚུ་ཚད་དང་ལྡན་ཏོག་ཏོ་སྦེ་ག་གིས་མ་བཞེས་པས་ཟེར་ཨ་ནི་སྦེ་ཐོན་ནུག་ཟེར་ཞུ་ནི་སྦེ་ཨིན་ལགས། དེ་རྐྱངམ་ཅིག་མེན་པས་ལགས། དེ་རྐྱངམ་ཅིག་ཐོན་སྦེ་གཙང་ད་སྡོད་པ་ཅིན་ཨིན་མས་སྨོ་ལགས། དེ་འབདཝ་ད་དེ་མེན་པས། དེ་འབདཝ་ད་ཨ་ནི་མ་ཟཝ་ལས་བརྟེན་ཏེ་གིས་ལགས། ང་བཅས་འབུ་ནད་མེད་པའི་གི་ནད་གཞི་འདི་ལོ་གཅིག་བ་ལས་ལོ་གཅིག་ཡར་ཡར་སོང་སྟེ་ར་ཨ་ནི་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། དེ་རྐྱངམ་ཅིག་མེན་པར་ཧེ་མ་འབད་བ་ཅིན་ལགས། ང་བཅས་འབུ་ནད་མེད་པའི་གི་ནད་གཞི་ལགས། དཔེར་ན་འབད་བ་ཅིན་ཌའི་བི་ཊིསི་ལོ་ཧའི་པར་ཊེན་ཤཱན་ལོ་ཟེར་སླབ་མི་འདི་ཚུ་མི་ལོ་རྒསཔ་ད་གི་ནད་གཞི་ཅིག་ཨིན་ཟེར་ང་བཅས་ག་ར་གིས་གོ་བ་ཨ་ནི་སྦེ་ར་ལེན་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་ད་དུས་འགྱུར་ལས་བརྟེན་ཏེ་ལགས། ཨ་ནི་ཌའི་བི་ཊིསི་ལོ་ཧའི་པར་ཊེན་ཤཱན་ལོ་སླབ་མི་འདི་ལགས། སྤྱོད་ལམ་ང་བཅས་ར་གི་སྤྱོད་ལམ་ངནམ་ལས་བརྟེན་ཏེ་གིས་ཨ་ལུ་ཆུང་ཀུ་ཐམས་ཅད་ཅིག་ལགས། དཔེར་ན་འབད་བ་ཅིན་ལགས། ལོ་14ལོ་ལོ་10འདི་ཚུ་ཡང་ག་ཅི་ལྟ་བུ་ལགས། ཁྲག་ཤུགས་ཀྱི་ནད་གཞི་ཐོབ་སྟེ་ལགས། ཡང་ཌའི་བི་ཊིསི་གི་ནད་གཞི་ཐོབ་སྦེ་སྡོད་མི་འདི་ཚུ་ག་ར་ཤ་ལས་ཤ་མངམ་ཟ། ཤིང་འབྲས་དང་ཚོད་བསྲེ་གི་རིགས་བཏབ་འདི་ཚུ་མང་ཉུང་ལས་བརྟེན་ཏེ་མེན་ན་ཟེར་ང་ར་གི་དོགས་པ་ཅིག་ཨ་ནི་ཨིན་ལགས། གཉིས་པ་ཟེར་སླབ་ད་ལུ་ང་གིས་དཀར་ཟས་འདི་ག་ཅི་སླབ་ཨིན་ན་ལགས། པྲོ་མོཊ་འབད་དགོ་པས་ཟེར་སླབ་མི་གི་དོན་དག་ངོ་མ་འདི་ར་ག་དེ་སྦེ་མཇལཝ་མས་ཟེར་སླབ་པ་ཅིན་ལགས། ང་བཅས་ཀྱི་ཨོགསི་ཕོརཌ་གཙུག་ལག་སློབ་སྡེ་གི་ནང་ལུ་ཡང་གནམ་མེད་ས་མེད་ཞིབ་འཚོལ་སྦོམ་སྦོམ་ལེ་ཤ་འབད་ནུག་ལགས། ཨ་ནི་གི་ནང་ལུ་ཡང་ག་ཅི་སྟོན་ནུག་ཟེར་སླབ་པ་ཅིན་ལགས། དཀར་ཟས་ལགས། ཨ་འདི་ཤ་འབྲས་ཤིང་འབྲས་འདི་ཚུ་ལགས། ཨིན་མས་གོ་ཤིག་ལགས། ཨ་ནི་འདི་ཚུ་བཞེསཔ་ད་ལུ་ལགས། ང་བཅས་ཀྱི་གཟུགས་ཁ་གི་ཉམས་འདི་ཚུ་ཡང་ཚད་དང་ལྡན་ཏོག་ཏོ་སྦེ་དེ་རྐྱངམ་ཅིག་མེན་པར་ལགས། ང་བཅས་ཀྱི་ཁྲག་གི་རྩ་ཡོད་མེན་ན་ལགས། ཨ་ནི་ཡང་ཧིང་སངས་ས་སྦེ་འགྱོ་ནི་གི་གཉིས་པ་ལགས། གསུམ་པ་ཟེར་སླབ་ད་ལུ་ང་བཅས་ཀྱི་གཟུགས་ཁ་ལུ་ད་རུང་གཅིན་སྙི་ཡོད་པས་ལགས། གཅིན་སྙི་ཡང་ཚད་དང་ལྡན་ཏོག་ཏོ་སྦེ་བཞག་ཚུགས། དེ་ལས་བཞི་པ་ཟེར་སླབ་ད་ལུ་ང་བཅས་ར་གི་ཉམས་ཡང་ཚད་དང་ལྡན་ཏོག་ཏོ་སྦེ་དཀར་ཟས་ཀྱི་ནང་ལས་ར་བཞག་ཚུགས་པས་ཟེར། སོ་ཕན་པ་འདི་གནམ་མེད་ས་མེད་མང་ཆེ་དྲགས་པ་འདུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་དམར་ཟས་དང་ཕྱདཔ་ད་ལུ་དཀར་ཟས་འདི་ར་ལོངས་སྤྱོད་ཚུགས་པ་ཅིན། གཟུགས་ཁམས་ལུ། འོང་ལགས། གཟུགས་ཁམས་ལུ། ལགས། བཀའ་དྲིན་ཆེ་ལགས། ང་ད་མ་འཕྲོ་མཐུད་དེ་གི་སྦེ་ཞུ། ནཱ་མཁན་པོ་ལུ་ཅིག་ག་ཅི་ཞུ་ནི་སྨོ་ཟེར་བ་ཅིན། ད་བསད་མི་དང་བཟའ་མི་གི་བར་ན་ཁ་ཤ་ལེ་ཤ་ཐོནམ་ཨིན་པས་ཟེར། ཁོང་བསད་མི་ར་མེད་པ་ཅིན་ང་བཅས་བཟའ་མི་ཚུ་ག་ཏེ་ལས་ཐོབ་པ། བསད་མི་ར་སྡིག་པ་ཆེ་ཟེར། ཏེ་བསད་མི་ཚུ་གིས་ཁོང་བཟའ་མི་མེད་ཁོ་དེ་བཀོ་མི་མེད་ང་བཅས་བསད་དགོཔ་ར་མེད་ཟེར། ཨ་ནི་བཟུམ་མའི་གི་ལོ་རྒྱུས་ཐོན་འབདཝ་ད་ཤ་བསད་མི་དང་བཟའ་མི་གཉིས་ཀྱི་བར་ན་སྡིག་པ་ཆེ་ཆུང་ཅིག་ག་དེ་སྦེ་ཡོད་ག་ཟེར་ཆོས་ཀྱི་ཁ་ཐུག་ལས། ད་སྤྱིར་བཏང་ང་བཅས་སངས་རྒྱས་བཅོམ་ལྡན་འདས་ཀྱིས་ག་དེ་སྦེ་གསུངས་ཏེ་ཡོད་ཟེར་བ་ཅིན། ཏེ་ད་བྱང་ཆུབ་སེམས་དཔའི་ལྟུང་བ་བཤགས་པའི་གི་ནང་ན་བགྱིས་པ་དང་བགྱིད་དུ་སྩལ་བ་དང་བགྱིས་པ་ལ་རྗེས་སུ་ཡི་རང་བ་ཟེར་གསུངས་ཏེ་ཡོད་ལགས། ལཱ་འབད་ད་ཟེར་བཀོད་རྒྱ་བྱིན་མི་དང་ལཱ་འབད་མི་རྟིང་བདའ་སྟེ་གནམ་མེད་ས་མེད་ལེགས་ཤོམ་ཡར་སོ་ཡི་ཟེར་རྗེས་སུ་ཡི་རང་བསྐྱེད་མི་ཨ་ནི་གསུམ་འདི་དགེ་བའི་གི་ལཱ་ཨིན་པ་ཅིན་ཕན་ཡོན་ཅོག་ར་འཐདཔ་སྦེ་འགྲན་ཟླ་ཐོབ་ཚུགས་ཟེར། སྡིག་པའི་གི་ལཱ་ཨིན་པ་ཅིན་ཉེས་དམིགས་ཅོག་ར་འཐདཔ་སྦེ་འཁྲི་སྟེ་འོང་ཟེར་ཨ་ནི་སྦེ་གསུངས་ཏེ་ཡོད། ད་ཨ་ནི་ཤ་བཟའ་མི་དང་བསད་མི་གི་བར་ན་སྡིག་པ་བསད་མི་སྦོམ་ལོ་ཏེ་བཟའ་མི་སྦོམ་ལོ་ཟེར་རྩོད་གཞི་ཕྱེ་དགོཔ་ཅིག་མིན་འདུག་ཟེར་མནོཝ་མས། ད་བཟའ་མི་མེད་པ་ཅིན་བསད་མི་གིས་བསད་དགོཔ་ཡང་མིན་འདུག། བསད་དེ་ཚོང་རྐྱབ་མི་གིས་ཚོང་རྐྱབ་དགོཔ་ཡང་མིན་འདུག། ཤ་བསད་དེ་ལས་ཁྲོམ་ཁར་བསྐྱལ་བཙོང་མི་འདི་ཉོ་མི་ཅིག་དང་བཟའ་མི་ཅིག་ཡོདཔ་ལུ་བརྟེན་ཏེ་དེ་སྦེ་བཙོངམ་མས། ད་ཨ་ནི་འབདཝ་ད་ལུ་ད་ཤ་བཟའ་མི་ཆ་ཁྱབ་འདི་ཤ་བསད་ད་སྨ་རེ་ཟེར་ཏེ་ད་སྐོར་ར་རྐྱབ་སྟེ་ཕར་ག་ཅི་ལོ་བཀོད་རྒྱ་བྱིན་མི་ཨིན་མས། ཏེ་ཁྱོད་ར་ཆ་ཁྱབ་ཤ་འདི་འཕྲོ་མཐུད་དེ་ར་བསད། ཏེ་ཏི་རུ་འདི་ཐོགས་ཆགས་མེད་པར་ང་གིས་བྱིན་འོང་། ཏེ་ཚོང་རྐྱབ་ནི་གི་མ་རྩ་འདི་ང་གིས་བྱིན་འོང་ཟེར་སླབ་དོ་བཟུམ་ཅིག་ཨིན་མས། ཏེ་ཨ་ནི་འབདཝ་ད་ལུ་ཏེ་ད་ཤ་བཟའ་མི་ཡོད་ཉོ་མི་ཡོད་ཞིནམ་ལས་བསད་མི་གིས་བསད་དེ་བཙོངམ་མས། ཏེ་ཨ་ནི་འབདཝ་ད་ལུ་ད་བཟའ་མི་འདི་ཤ་ལུ་ཆགས་ཏེ་བཟའཝ་མས། བསད་མི་འདི་རྒྱུ་དཔལ་འབྱོར་ལུ་ཆགས་ཏེ་བསདཔ་མས། ཏེ་ཨ་ནི་འབདཝ་ད་ལུ་ཏེ་གཉིས་ཆ་ར་གི་སེམས་ཁ་ལུ་ཉོན་མོངས་པ་ཆགས་པ་འདི་གནམ་མེད་ས་མེད་ཤུགས་ཆེ་དྲགས་སྦེ་ཡོད་ནི་འདི་གིས་ཏེ་སྡིག་པ་འདི་ཅོག་ར་འཐདཔ་སྦེ་འགྲན་ཟླ་སྦེ་ར་འཁྲི་ནི་མས་ཟེར་ཞུ་ནི་ཨིན་ལགས། ཏེ་བཟའ་མི་ཨིན་རུང་བསད་མི་ཨིན་རུང་ཏེ་ལཱ་འབད་མི་ད་བཟའ་མི་དང་བསད་མི་རྐྱངམ་ཅིག་མེན་པས། པ་ཨ་ནི་སྦེ་བཟའཝ་མས་ཟེར་ངལ་རངས་མི། པ་ཨ་ནི་སྦེ་ཧ་ལས་སི་སི། ལགས། ཡ་མཚན་ཆེ་ཏོག་ཏོ་སྦེ་བསདཔ་མས་ཟེར་ངལ་རངས་མི། འདི་ཚུ་ག་ར་ཏེ་སྡིག་པ་འགྲན་ཟླ་འཁྲི་ནི་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ཤ་ཚོང་སྒྱུར་འཐབ་མི་ལས་ཉོན་མ་དགོ། བསད་མི་ལས་ཉོན་མ་དགོ། སེམས་ཅན་ཕར་གཟུགས་ཁ་ལུ་མཚོན་ཆ་རྐྱབ་སྟེ་བསྒྲལ་མ་ཚུགས་པའི་གི་སྡུག་བསྔལ་ཉོ་མ་དགོཔ་འདི་གོ་སྐབས་ག་གིས་བྱིན་དགོཔ་སྨོ་ཟེར་བ་ཅིན་ང་བཅས་ཤ་བཟའ་མི་ཆ་ཁྱབ་ཀྱིས་བྱིན་དགོཔ་ཨིན། ཤ་བཟའ་མི་ཆ་ཁྱབ་ཀྱིས་རང་གི་ཤའི་རིགས་འདི་རྩ་བ་ལས་སྤང་མ་ཚུགས་རུང་ཡང་ག་དེ་དྲག་དྲག་མར་ཕབ་རྐྱབ་སྟེ་ཏེ་བདུན་ཕྲག་གཅིག་ཨ་རྟག་ར་ཤ་བཟའ་བ་ཅིན་ཏེ་ནམ་དུས་གཅིག་དང་གཉིས་གུ་མར་ཕབ་སྟེ་ཨ་ནི་བཟུམ་འབད་ཚུགས་པ་ཅིན་ཏེ་ད་ཤ་བསད་མི་སྡིག་པ་ཉོ་མ་དགོ། ཤ་ཚོང་རྐྱབ་མི་སྡིག་པ་ཉོ་མ་དགོ། སེམས་ཅན་གཟུགས་ཁ་ལུ་མཚོན་ཆ་རྐྱབ་སྟེ་བསྒྲལ་མ་ཚུགས་པའི་སྡུག་བསྔལ་ཉོ་མ་དགོ་ནི་གོ་སྐབས་ཅིག་ང་བཅས་ཀྱིས་བཟོ་ཚུགས་ནི་མས། ཨ་ནི་གོ་སྐབས་ཕུལ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ལགས། ནཱ་མཁན་པོ་ལུ་ར་ཞུ་ནི་ལགས། མི་ལ་ལུ་ཅིག་ནི་ཤ་གི་ཚོད་མེད་པར་ལྟོ་ར་བཟའ་མ་ཚུགས་མི་ཡང་ཡོད་ཟེར། ཏེ་རང་བཟུམ་ཅིག་འབད་རུང་བདུན་ཕྲག་གཅིག་ནང་ཚར་གཅིག་དང་གཉིས་མ་བཟའ་བར་འདི་རྩམ་པ་ར་མི་བཟའ་བས་ཟེར། ཨ་ནི་འབདཝ་ད་ལུ་ཤ་བཟའ་མི་ལས་ཤ་བཟའ་མི་འདི་ཏེ་རོགས་ཀྱིས་བསད་བསད་པའི་གི་སྡིག་པའི་གི་འབྲས་བུ་འདི་རང་ལུ་ཡང་འདྲ་འདྲ་ར་སྨིན་ནི་མས་སྨོ་ལགས། ཨ་ནི་འབདཝ་ད་ལུ་ཤ་ར་བཟའ་ནི་ལས་བཟའ་མི་ལས་བརྟེན་ཏེ་གིས་སྦེ་རང་གི་བྱ་བ་ལམ་འགྲོ་རུང་འདི་གིས་ཐོ་རེ་ཡང་བཅའ་འོང་ག་ཟེར། འདི་ཐོ་བཅའ་འོང་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཤ་བཟའ་བ་ཅིན་ང་བཅས་ཀྱི་གཟུགས་ཁ་ལུ་ང་བཅས་ཀྱི་གཟུགས་ཁ་ལུ་ད་ཆོས་ཀྱི་ནང་ལས་འབད་བ་ཅིན་བྱང་ཆུབ་སེམས་ཀྱི་རྩ་ཟེར་བསམ་པ་བཟང་པོ་འདི་ཚུ་རང་བཞིན་གྱིས་སྐྱེ་ཚུགས་པའི་གི་རྩ་ཁམས་ཅིག་ཡོད་ཟེར་མས། ཨ་ནི་ཤ་གི་གྲིབ་འདི་ལུ་བརྟེན་ཏེ་ བྱང་ཆུབ་སེམས་བསམ་པ་བཟང་པོ་བྱམས་པ་དང་སྙིང་རྗེ་སྐྱེ་ནི་གི་རྩ་ཁམས་འདི་མར་འགྲིབ་སྟེ་ཉམས་ཏེ་འགྱོ་ཡི་ཟེར་མས། ཨ་ནི་ཉམས་ཏེ་འགྱོ་བའི་སྒང་ལས་དེ་ལས་དཀར་ཕྱོགས་སྐྱོང་བའི་ལྷ་དང་སྲུང་མ་འདི་ཚུ་གིས་ཡང་རང་ལུ་མི་དགའ་ཟེར། དེ་ལས་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་གིས་དུད་འགྲོ་སེམས་ཅན་ཟེར་མི་སེམས་ཅན་ག་ར་ལུ་ཏེ་ཨའི་གིས་ཨ་ལུ་ལུ་བྱམས་པ་དང་བརྩེ་བ་བསྐྱེད་དོ་བཟུམ་སྦེ་སེམས་ཅན་རེ་རེ་བཞིན་དུ་ལུ་དེ་སྦེ་བྱམས་པ་དང་བརྩེ་བ་བསྐྱེད་པས་ཟེར་མས། ཏེ་ཨ་ནི་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་གིས་ཐུགས་ཀྱི་བརྩེ་བ་གཟིགས་སའི་སེམས་ཅན་འདི་ལུ་ང་བཅས་ཀྱིས་གནོད་པ་བསྐྱལ་ད་པ་ཅིན་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་ཐུགས་མི་མཉེས་ལགས། དེ་བཟུམ་སྦེ་ཆོས་སྐྱོང་སྲུང་མ་འདི་ཚུ་ཡང་ཐུགས་མི་མཉེས། དེ་ཐུགས་མ་མཉེས་པའི་སྒང་ལས་ཏེ་ང་བཅས་ཀྱི་ལཱ་དང་ལམ་འགྲོ་འདི་ཚུ་ལེགས་ཤོམ་མི་འགྱོ་ལགས། དེ་བཟུམ་སྦེ་ཤ་ལོངས་སྤྱོད་མི་ལྷག་པར་དུ་ཏེ་ཤ་བསད་མི་གི་རིགས་ལུ་དུས་དང་པོ་ལས་ར་དམར་ཧིབ་ཟེར་ཤན་པ་ཟེར་གཉེན་མི་མཉམ་ཟེར་ཕོརཔ་ཐ་ལི་སླ་བསྲེ་ནི་མེད་ཟེར་མི་སྡེ་ནང་ལུ་ཡང་ལྟ་ཚུལ་དེ་སྦེ་འདུག། ཏེ་ད་རེས་ནངས་པ་ད་གཞུང་གི་ཁྲིམས་དང་ལམ་ལུགས་ཀྱིས་སྦེ་ཁ་ལས་དངོས་སུ་ཨ་ནེ་སྦེ་སླབ་མི་ཆོག་ཟེར་སླབ་སྟེ་འབད་ས་ཅི་རུང་དང་པོའི་གི་ལམ་ལུགས་སུ་ཤ་གུ་སིམ་ཁྲག་གུ་སིམ་རུ་ཏོ་ནང་ཁར་སིམ་སྟེ་འོང་པའི་ལམ་ལུགས་སུ་ཅིག་འབད་ནི་དེ་གིས་དེ་འཕྲོ་ལས་ཕར་ལོགས་མི་མི་ལུ་འབད་མི་ཆོག་འབད་མ་ད་ཟེར་ཁ་བཀག་པ་ཅིན་འཇམ་ཏོང་ཏོ་ཁ་བཀག་མི་ཚུགས་པས་ཟེར་ཞུ་ནི། ཏེ་རོགས་ཀྱིས་གབ་ཆེ་ར་ཁ་བཏང་འབད་བའི་སྒང་ལས་ཏེ་མི་ཁ་གཏམ་ངན་ཕོག་སྟེ་རང་གི་ལཱ་དང་བྱ་བ་ལམ་འགྲོ་ལུ་ཡང་ཐོ་ཕོག། རང་གི་ཚེ་དང་བསོད་ནམས་ལུ་ཡང་ཐོ་ཕོག། དབང་ཐང་རླུང་རྟ་འདི་ཚུ་ཡང་རྒུད་ཉམས་ཏེ་ཏེ་ཡིབ་ཅིག་ཁ་ལས་མི་སྡེ་ནང་ཕར་མི་འཛོམས་ས་འགྱོཝ་ད་ལུ་ལྟག་ཀོ་ཡར་སེང་མ་ཚུགས་པར་མར་རྐུབ་སུ་མཚམས་ཅིག་སྦེ་འགྱོ་དགོ་པའི་དུམ་ཁ་ཡོད་མི་ཨ་ནི་འབདཝ་ད་ལུ་བྱ་བ་ལམ་འགྲོ་ལུ་ཏེ་གནམ་མེད་ས་མེད་གནོད་འོང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ནཱ་ལས་རིམ་འགོ་དཔོན་ལུ་ད་ས་གོ་ཐེམ་ཐད་ཁར་ལས་ཕར་ནཱ་བུ་གི་ཁ་ཐུག་ལས་ལས་རིམ་འདྲཝ་མི་འདྲཝ་འགོ་འདྲེན་དང་གོ་བརྡ་སྤྲོད་དེ་གིས་སྦེ་ཏེ་རྒྱབ་སྐྱོར་གནང་དགོ་པའི་གི་ཞུ་བ་ཕུལ། འབདཝ་ད་མི་སྡེ་གི་ཁ་ཐུག་ལས་རྒྱབ་སྐྱོར་ཅིག་ག་དེ་སྦེ་མཛདཔ་མས་ག་ཟེར། དེ་བཟུམ་སྦེ་ནཱ་བུ་གིས་སྦྱོང་བརྡར་རེ་འགོ་འདྲེན་འཐབ་དོ་འོང་ནི་མས། སྦྱོང་བརྡར་ཚུ་ནང་ཤ་མ་པ་ལས་མ་བཟའ་མི་ཚུ་གིས་བཅའ་མར་གཏོགསཔ་མས་ག། ཡང་ཅིན་ཤ་བཞེས་མི་ཚུ་གི་ཁ་ཐུག་ལས་ད་ང་བཅས་བཞག་ད་ནི་ཟེར་དེ་ཚུ་བཅའ་མར་གཏོགས་མི་གི་ཅིག་ག་དེ་སྦེ་ར་ཐོན་དོ་ག་ཟེར་མི་ཅིག། ལགས་ལགས། ད་རྒྱབ་སྐྱོར་འདི་ང་བཅས་ར་ཆོས་ལྡན་འབྲུག་གི་རྒྱལ་ཁབ་ར་ཨིན་པས་ལགས། རྒྱབ་སྐྱོར་འདི་ང་བཅས་ད་ག་ཏེ་ར་ཨ་ནི་ང་བཅས་ཀྱི་ལས་རིམ་འདི་ཚུ་གོ་བ་བརྡ་སྤྲོད་ཀྱི་ལས་རིམ་ཡོད་རུང་ད་དཀར་ཟས་སྦྱོང་བརྡར་གྱི་ཐད་ཁར་འབད་དེ་འབད་རུང་རྒྱབ་སྐྱོར་གནམ་མེད་ས་མེད་གནང་མི་ལགས། ཏེ་དེ་ནང་ག་དེ་སྦེ་རྒྱབ་སྐྱོར་གནང་དོ་ཟེར་བ་ཅིན་ལགས་ད་གཙོ་བོ་ཅིག་མ་དངུལ་ཨིན་མས་སྨོ་ལགས། མ་དངུལ་ཐད་ཁར་འབད་དེ་འབད་རུང་ད་ལྟོ་ཚུན་ཚོད་ང་བཅས་དཀར་ཟས་སྦྱོང་བརྡར་བྱིན་མིའི་སྐབས་སུ་ལས་མ་དངུལ་ཉུང་མཐའ་གི་འབུམ་ལྔ་ལྔ་རེ་འགྱོ་ཡི་ལགས། དཀར་ཟས་གོ་བ་བརྡ་སྤྲོད་ཅིག་འབད་དེ་འབད་རུང་ཉུང་མཐའ་གི་ད་འབུམ་གསུམ་གསུམ་དེམ་རེ་འགྱོ་ཡི་ལགས། ད་ཨ་ནི་མ་དངུལ་ཚུ་ག་ཏེ་ལས་མེད་ལགས། ཕྱི་རྒྱལ་ཁབ་ལས་མེད། ག་གིས་མེད། ང་བཅས་ག་ར་ནང་ན་ལས་ང་བཅས་ར་གི་ཆོས་ལྡན་འབྲུག་གི་རྒྱལ་ཁབ་ཀྱི་མི་སེར་འདི་ཚུ་གིས་ར་ཏེ་མི་རེ་རེ་བཞིན་དུ་གིས་ཏེ་ཡོད་མི་གིས་ཡར་དང་མེད་མི་མར་སྦེ་ཏེ་དེ་སྦེ་ང་བཅས་ལུ་ཏེ་ཌོ་ནེ་ཤཱན་ཟེར་ཞུཝ་ཨིན་མས་སྨོ་ལགས། དེ་སྦེ་ང་བཅས་ལུ་དེ་སྦེ་གནང་ནི་ཡོད་ལགས། ཏེ་དེ་བཟུམ་སྦེ་ཏེ་ང་བཅས་ར་འཛུལ་ཞུགས་ཀྱི་འཐུས་ཏེ་མི་རེ་གིས་བརྒྱ་རེ་ཡོད་མི་གིས་ཡར་མེད་མི་མར་སྦེ་དེ་ལས་བརྟེན་ཏེ་སྦེ་ང་བཅས་ཀྱིས་ད་སེམས་ཅན་གྱི་དོན་ལས་ད་གོ་བ་བརྡ་སྤྲོད་འབད་དེ་འབད་རུང་དེ་ལས་ད་དཀར་ཟས་ཀྱི་སྦྱོང་བརྡར་ཅིག་འབད་དེ་འབད་རུང་ག་ར་ཏེ་ང་བཅས་ར་འབྲུག་པའི་མི་སེར་ཚུ་གི་ཏེ་རྒྱབ་སྐྱོར་ཡོད་པ་ལས་བརྟེན་ཏེ་སྦེ་ཨིན་ཟེར་ཞུ་དོ་ལགས། དེ་ལས་ཅིག་ང་བཅས་དཀར་ཟས་སྦྱོང་བརྡར་འབད་བའི་སྐབས་སུ་ལུ་ཏེ་ད་རེས་ཕར་བཀྲ་ཤིས་སྒང་བཟུམ་ཅིག་འབད་དེ་འབད་རུང་ཏེ་ཕི་ནང་ལུ་ང་བཅས་བཅའ་མར་གཏོགས་མི་ངོམ་39ཡོད་ལགས། ཏེ་ཁོང་སྡོད་ས་གི་ཁྱིམ་ལས་འགོ་བཟུང་བཟའ་འཐུང་ལས་འགོ་བཟུང་སྟེ་ཏེ་རོགས་ཕར་དུས་རྒྱུན་གྱི་སྦྱིན་བདག་གིས་གནང་སྟེ་ཡོད་ལགས། ཏེ་ཨ་ནི་ཚུ་ང་བཅས་ར་འབྲུག་པའི་མི་སེར་གྱི་རྒྱབ་སྐྱོར་ཡོད་པའི་གི་རྟགས་ཨིན་མས་ཟེར་ཞུ་དོ་ལགས། དེ་བཟུམ་སྦེ་ང་བཅས་ཀྱི་རྫོང་ཁག་20ནང་ལུ་ང་བཅས་ཀྱིས་ད་ཁས་བླངས་ཀྱི་ཐོག་ལས་སྦེ་ཁོང་གི་འགོ་ཁྲིདཔ་རྫོང་ཁག་20ནང་ལུ་སྡེ་ཚན་20དེ་དང་གཅིག་ཁར་ལུ་འགོ་ཁྲིདཔ་20ཡོད་ལགས། ཏེ་ཨ་ནི་འགོ་ཁྲིདཔ་འདི་ཚུ་གིས་ཏེ་རོགས་ཁོང་ར་གིས་ཁས་བླངས་འབད་དེ་ཁོང་ལུ་འཐུས་དང་དེམ་ཟེར་ག་ནི་མེད་ལགས། ཧེང་སྐལ་ར་ཁོང་ར་ལས་ཏེ་རོགས་འཛུལ་ཞུགས་ཀྱི་ཕོརམ་ལས་འགོ་བཟུང་སྟེ་དེ་ལས་ད་ང་བཅས་ར་གི་ཊི་ཀེཊ་ཟེར་ཞུཝ་མས་སྨོ་ལགས། ལི་གཱལ་སི་ཊེམཔ་ལས་འགོ་བཟུང་ག་ར་རོགས་ཁོང་ར་གི་མ་དངུལ་མེདཔ་ཁོང་ར་རོགས་ལས་ཚུར་ཡོདཔ་ཁོང་ར་ལས་བཏོན་ཏེ་སྦེ་རོགས་དེ་སྦེ་རྩ་འགེངས་ཏེ་སྦེ་དེ་སྦེ་ང་བཅས་ལུ་རྒྱབ་སྐྱོར་གནང་མི་ལགས། ཏེ་ཨ་ནི་ཚུ་ག་ར་རྒྱབ་སྐྱོར་ཡོད་པའི་གི་རྟགས་ར་ཨིན་མས་ཟེར་ཞུ་དོ། ད་འཐུས་མི་སྦེ་འཛུལ་ཞུགས་འབདཝ་ད་ལུ་ཤ་མ་བཞེས་མི་ཚུ་གིས་འཛུལ་ཞུགས་འབད་དོ་ག། ཡང་ཅིན་ཤ་བཞེས་མི་ཚུ་གི་ཁ་ཐུག་ལས་ཤ་བཟའ་མི་ཚུ་གི་ཁ་ཐུག་ལས་འཐུས་མི་སྦེ་འཛུལ་ཞུགས་འབད་ཆོག་ག་ཟེར། ལགས་ལགས། ད་ང་བཅས་གཙོ་བོ་ཅིག་ང་བཅས་ཀྱིས་ད་ཤ་མི་ཚུ་གིས་ང་བཅས་ལུ་དྲི་བ་ཨ་ནི་འོངམ་མས་ལགས། ང་ཤ་ཟ་བའི་ང་ཡར་ལུ་འཛུལ་ད་ལུ་ང་གཡང་ཟཝ་མས། ཏེ་ང་ར་ཤ་ཟ་མི་ཅིག་ང་ཡར་དེ་སྦེ་འཛུལ་མི་རུང་ཟེར་དེ་བཟུམ་མའི་དྲི་བ་འོང་ནི་ཡོད་ལགས། ཏེ་དེ་ཡར་ལུ་ཅིག་ཏེ་རོགས་ང་ར་ཤ་ཟ་སྟེ་འབད་རུང་ང་རའི་ཤ་ཟ་མི་སྡིག་པ་འདི་རོགས་ཕར་སེམས་ཅན་དོན་ལས་ཏེ་ཕྱག་ལཱ་གནངམ་མས། དེ་གིས་རོགས་ཕར་ཕན་ཐོགས་པས་ཟེར་འཛུལ་མི་འདུག་ལགས། ཏེ་ལ་ལུ་ཅིག་གིས་ཨ་ནི་སྦེ་རྒྱབ་ཤ་འདུག་མི་འདུག། དེ་ལུ་ང་བཅས་ཞུ་ཡི་ལགས། དེ་སྦེ་མ་པ་ལས་ར་མེན་ལགས། ཏེ་སྦྱོང་བརྡར་གྱི་ཐད་ཁར་འབད་དེ་འབད་རུང་ཤ་བཞེས་མི་གིས་བཅའ་མར་གཏོགསཔ་མས་ལགས། ག་ཅི་སྦེ་ཟེར་ན་ཏེ་ཁོང་ཤ་བཞེས་མི་ཨིན་ཏེ་འབད་རུང་ནང་ན་ཤ་མ་ཟ་མི་ཅིག་འགྱོཝ་འོང་པ་ཅིན་དེ་གིས་ད་དེ་གི་གདོང་ལེན་འབད་དགོ་པས་སྨོ་ལགས། ཤ་མ་ཟ་མི་འོང་པ་ཅིན་དེ་ལུ་ཤ་མ་ཟ་མི་གི་ཏེ་ ང་བཅས་བཞེས་སྒོ་འདི་ཚུ་དྲང་དགོ་པས། ཨ་ནི་གི་དོན་ལས་བཅའ་མར་གཏོགས་མི་ཡོད་ལགས། ཏེ་ལ་ལུ་ཅིག་རོགས་ཤ་ཟ་མི་འབད་དེ་འབད་རུང་ཁོང་ར་ཤ་མར་ཕབ་རྐྱབ་ནི་མནོ་བསམ་འདུག་ལགས། ཨིན་རུང་ཏེ་ཟས་བཅུད་མི་ཐོབ་པས་ཟེར་ཏེ་ཨ་ནི་ད་བཞེས་སྒོ་ག་ཟ་ན་མི་ཤེས་པས་བཅུད་མི་ཐོབ་པས་ཟེར་བའི་གི་བསམ་འཆར་འདུག་ལགས། ཨ་ནི་ཚུ་ང་ཤ་མར་ཕབ་རྐྱབ་ནི་སྦེ་ཨིན། ཏེ་དེ་གི་ཐབས་ལམ་ཏེ་བཞེས་སྒོ་ང་བཅས་བཅུད་ཡོདཔ་སྦེ་བཟོ་ཤེས་པ་ཅིན་རྣམ་པ་མ་འདྲཝ་སྦེ་བཟོ་ཤེས་པ་ཅིན་ང་བཅས་ལུ་ཕན་ཐོགས་ནི་མས་ཟེར་ཏེ་དེ་བཟུམ་སྦེ་རོགས་ཐུགས་བསམ་བཞེས་ཏེ་སྦེ་བཅའ་མར་གཏོགས་མི་ཡོད་ཟེར་ཞུ་དོ་ལགས། ལགས་སོ། ད་ལྟོ་ཚུན་ཚོད་ཀྱི་ནང་འཁོད་ནང་འཐུས་མི་ག་དེ་ཅིག་གིས་གཟིགས་ཡོད། ད་ལྟོ་ཚུན་ཚོད་ནང་འཁོད་ནང་སྟོང་ཕྲག་ད་ང་བཅས་ར་གི་རྫོང་ཁག་20ནང་ལུ་ག་ར་ནང་ཡོད་པས་ལགས། ང་བཅས་འཐུས་མི་ག་ར་ཁྱབ་སྟེ་ཡོད། ཨ་ནི་འབདཝ་སྟོང་ཕྲག་10ཧེབ་ཅིག་འདི་ཡོད་ལགས། དེ་ཚུ་ག་ར་ཤ་མ་ཟ་མི། ཤ་ད་ང་བཅས་དུད་འགྲོ་རང་དབང་གི་འབད་བ་ཅིན་ཤ་ཟ་མི་འབད་བ་ཅིན་ཏེ་ཡོདཔ་ཅིག་བརྒྱ་ཆ་ལས་70དེ་མི་ཅིག་ཤ་མ་བཞེས་མི་ཡོད་འོང་ལགས། ཏེ་བརྒྱ་ཆ་ལས་ད་10དེ་མི་ཅིག་འབད་བ་ཅིན་དུས་ཟ་ལུ་མ་བཞེས་མི་ཡོད་འོང་ལགས། ཏེ་དེ་གི་ལྷག་འཕྲོ་འབད་བ་ཅིན་བཞེས་མི་ཡོད་ལགས། ཏེ་ཨ་ནི་བཞེས་མི་འདི་ཚུ་ཡང་རུང་ཏེ་མར་ཕབ་རྐྱབ་ནི་གི་མནོ་བསམ་ཡོད་ལགས། ཏེ་ལ་ལུ་ཅིག་ཏེ་རང་སོ་སོ་གི་དེ་གིས་འགྱོཝ་མས་སྨོ་ཤིག་ལགས། ལགས་སོ་ལགས་སོ། ནཱ་ཤ་མ་བཞེས་མི་ལུ་ཅིག་ང་ག་ཅི་ཞུ་ནི་སྨོ་ཟེར་བ་ཅིན་ཧེ་མ་འདི་བཞེས་ནུག་པ་སྨོ་ལགས། ཧེ་མ་བཞེས་སྐབས་ཅིག་ལས་རང་གི་མནོ་བསམ་བཏང་ཐངས་ལས་འབད་རུང་ཏེ་ལོ་ན་ཚོད་ཡང་ཡར་འགྱོ་སེམས་ཅན་ལུ་སྡིག་ཆེན་སྙིང་རྗེ་ཅིག་སྐྱེས་སྦེ་སྤང་སྤངམ་ཨིན་པས། དེ་གནམ་མེད་ས་མེད་རྗེས་སུ་ཡི་རང་ཡོད་ཟེར། དེ་ཏེ་གཅིག་ཁར་ད་ཤ་འདི་གཟུགས་ཁམས་ལུ་ཕན་པས་ཟེར། ད་གསོ་བའི་ཁ་ཐུག་ལས་རེ་རེ་གཉིས་གཉིས་སླབ་རྐྱབ་སྦེ་རྐྱབ་མི་ཡོད། ང་བཅས་ར་གིས་འབད་རུང་ཡང་རྣམ་རྟོག་དེ་སྦེ་ར་སྐྱེཝ་ཨིན་པས་ཟེར། ཨ་ནི་འབདཝ་ད་ནཱ་ཤ་བཞག་སྟེ་གིས་སྦེ་གཟུགས་ཁམས་ལུ་སྟབས་བདེཝ་མ་བདེཝ་རེ་ག་ནི་ཡང་མ་བྱུང་ག་ཟེར་མི་ཅིག། ལགས་སོ། བཀའ་དྲིན་ཆེ་ལགས། དྲི་བ་གནམ་མེད་ས་མེད་ལེགས་ཤོམ་ཅིག་མས་ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་མི་སྡེ་ནང་དོགས་སེལ་འབད་ཚུགས་པས་པ། ང་ར་འགོ་བཙུགས་པའི་ནམ་དུས་ལུ་ཏེ་ང་མ་པ་ཏག་ཏག་གིས་མ་བཞག་ལགས། ཤ་ད་ལོ་18དེ་ཅིག་གི་ཧེ་མ་ལུ་དང་པ་ར་ནོར་ཤ་འདི་ཨ་ཙི་ཅིག་ཟ་སྟེ་སྡོད་ཅི་ལགས། ལགས། གཞན་མི་ག་ར་སྤང་སྟེ་ཡོདཔ་ཅིག་ཁ་ལས་ཟླཝ་བཞི་ལྔ་ཅིག་རྒྱབ་ལས་དེ་ལས་བྱ་ཤ་ཟ་སྦེ་སྡོད་ཅི་ལགས། ནོར་ཤ་ཡང་མ་ཟ་ག་ནི་ཡང་མ་ཟ་བར། དེ་སྦེ་ཟླཝ་བཞི་ལྔ་ཅིག་སྡོད་ཅི་ལགས། དེ་ལས་འབདན་ང་ཏག་ཏག་གིས་བཞག་ཡི་ལགས། ཏེ་ལོ་གཅིག་གི་ནང་འཁོད་འདི་ང་ཤ་ཏག་ཏག་གིས་སྦེ་ར་བཞག་ཡི་པ་ལགས། ཏེ་ཨ་ནི་སྦེ་འབདཝ་ད་ཏེ་དེ་ལས་ང་ལུ་ཏེ་གནམ་མེད་ས་མེད་ཅིག་ཨ་ནི་མགུ་ཡུ་འཁོར་བའི་ལོ་ར་བཟི་བའི་ལོ་གཟུགས་ལུ་སྟབས་མ་བདེཝ་བྱུང་མི་ལོ་ན་ཚ་ཕོག་པའི་ལོ་ཟེར་མ་འབད་ལགས། ཏེ་མ་པ་དཀོན་མཆོག་གསུམ་གྱི་ཐུགས་རྗེ་བྱིན་རླབས་ར་འོང་མས། དེ་འབདཝ་ད་ལུ་ང་ལུ་མ་འབད་ཡི་ཟེར་རོགས་གཞན་མི་ལུ་མི་འབད་ག་ཟེར་བ་ཅིན་ཏེ་ང་ཞུ་མི་ཤེས་པས་པ། ད་ཨིན་ཏེ་འབད་སོ་ཅི་རུང་ཡང་བཅུད་ཡོད་པའི་གི་ཟས་དེ་ར་ཟ་ད་པ་ཅིན་ཏེ་ལགས། ཤ་འདི་བཞགཔ་ད་ལུ་བྱེམ་སྦོམ་སྦེ་ཏེ་ཕོག་ཅི་ཟེར་བའི་ལོ་རྒྱུས་དེ་ང་མ་གོ་ལགས། ཏེ་ང་ར་ལུ་ཡང་དེ་བཟུམ་མའི་གི་དཔེ་མ་བྱུང་ཟེར་ཞུ་ནི་སྦེ། ད་བཅུད་ཡོད་པའི་གི་ཟས་ཟེར་རུང་ཡང་ད་རེས་ནངས་པ་སྤྱིར་བཏང་ལུ་དར་ཁྱབ་སྦེ་ང་བཅས་ར་གོང་འབད་རུང་ཁེ་ཏོག་ཏོ་སྦེ་ཏེ་ད་དཱལ་ཐོབ་པས་སྨོ་ལགས། དེ་ལས་ང་བཅས་ར་སོ་ཡ་ཏེ་སོ་ཡ་གི་སོ་ཡ་བིན་གྱི་ཏེ་ཨ་ནི་ཚུ་ཡང་ཟ་ད་པ་ཅིན་གནམ་མེད་ས་མེད་བཅུད་འདུག། དེ་ལས་ཏེ་ང་བཅས་ར་ཧོན་ཚོད་ཏེ་ཚོད་བསྲེ་གི་རིགས་རྣམས་ཚུ་ཡང་ཏེ་བཅུད་ཡོད་མི་ཟ་བ་ཅིན་ཏེ་ཤ་འདི་བཞག་ད་དེ་གིས་འབད་རུང་ཡང་བྱེམ་སྦོམ་སྦེ་མི་ཕོག་པས་ཟེར་ང་ཞུ་ཚུགས་པས་ལགས། ཏེ་གཙོ་མི་གཙོ་ཅིག་འདི་སེམས་ཀྱི་བརྩོན་ཤུགས་ཅིག་ཨིན་མས། ཏེ་གཟུགས་འདི་གིས་ཏེ་སེམས་འདི་བསྟུན་ད་དེ་ར་འོང་མས་པ་ལགས། ཏེ་སེམས་འདི་གི་བརྩོན་ཤུགས་འདི་སྐྱེཝ་ད་ལུ་ཡང་ཤ་འདི་བཞགཔ་ད་ལུ་ཡང་ཏེ་དམིགས་པ་དང་སྨོན་ལམ་ཅིག་སྨོ་ལགས། ད་ང་དཀོན་མཆོག་གསུམ་ལུ་ར་སྐྱབས་འཚོལ་དགོ་པས་པ་ལགས། ད་ང་ཤ་འདི་བཞག་དོ་མས་ལགས། ད་ཤ་ནམ་བཞག་པའི་ནམ་དུས་ལུ་ཏེ་གཟུགས་ཁ་ལུ་ད་ང་ལུ་བྱེམ་རེ་ཕོག་སྟེ་གིས་འབད་རུང་ཡང་ཁྱོད་ར་གིས་ར་སྐྱབས་གཟིགས་གནང་ཟེར་སྨོ་ཤིག་ལགས། ལགས། ཏེ་ང་གིས་འབད་མི་འདི་སེམས་ཅན་ལུ་སྙིང་རྗེ་དང་ཕངས་ཏེ་གིས་སྦེ་འབད་དོ་ཟེར། ད་དཀོན་མཆོག་གསུམ་ཁྱོད་ར་གིས་ར་སྐྱབས་གཟིགས་གནང་ཟེར་ཨ་ནེམ་ཅིག་གི་སྨོན་ལམ་ཅིག་དྲག་ད་པ་ཅིན་ཏེ་བྱེམ་སྦོམ་སྦེ་མི་ཕོག་ནི་མས་ལགས། ཏེ་བཅུད་ཡོད་མི་གི་ཅ་ཆས་ཚུ་ལགས་སོ། བཞེས་ད་པ་ཅིན་ལགས། བཀའ་དྲིན་ཆེ་ལགས། ནཱ་ད་ལྟོ་ཤ་སྤང་མི་གི་ཁ་ཐུག་ལས་འཕྲོ་ནེམ་འདི་གིས་སྦེ་ང་ནཱ་ཟས་བཅུད་མཁས་མཆོག་ལུ། ད་ཤ་གི་ཚང་མ་ཟེར་བའི་སྒང་ལས་ཤ་ལུ་ག་ཅི་ར་ལང་ཤོར་ཐལ་བའི་སྒང་ལས་ཁ་ལུ་འདི་ཤ་ར་ཞིམ་པས་པ་སྨོ་ལགས། ཨིན་རུང་ནཱ་གིས་ཤ་བ་འདི་དཀར་ཟས་ཀྱིས་གཟུགས་ཁམས་ལུ་གནམ་མེད་ས་མེད་ཕན་ཐོགས་ཟེར་ད་ཅི་འདི་གསུངམ་ཨིན་པས། ཨ་ནི་འབདཝ་ད་ཤ་ཟེར་བའི་སྒང་ལས་གཅིག་འདི་བཅུད་ལུ་ར་མནོ་བསམ་བཏང་དགོ་པས་སྨོ་ལགས། གཟུགས་ཁམས་ལུ་ཕན་པ་ཅིན་འདི་གིས་བཅུད་སྦེ་ཟ་སྦེ་སྡོད་འོང་། གཟུགས་ཁམས་སྒྲིང་སྒྲིང་སྡོད་ནི་མས་ཟེར། འབདཝ་ད་ཤ་གི་ཚང་མ་སྦེ་ཟ་དགོ་པ་ཅིན་ཚོད་བསྲེ་ག་ཅི་གི་རིགས་བཟའ་འཐུང་ག་ཅི་གི་རིགས་ར་ང་བཅས་ར་གིས་གདམ་ཁ་རྐྱབ་སྟེ་གིས་སྦེ་བཞེས་དགོ་ག་ཟེར། མ་གཞི་ནཱ་ཤ་སྤང་མི་གི་ཁ་ཐུག་ལས་དག་པ་ཅིག་གསུངས་ཏེ་འདི་གི་འཕྲོ་ནེམ་འདི་གིས་སྦེ་གསུངས་གནང་ཟེར། བཀའ་དྲིན་ཆེ་ལགས། ཨ་ནི་དྲི་བ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་གི་དྲི་བ་ཅིག་ཨིན་མས་ཟེར་ཞུ་ནི་སྦེ་ཨིན་ལགས། ང་ར་གིས་ནཱ་ལས་ད་རིས་ཚུན་ཚོད་ལགས་ཨ་ནི་ཕུཌ་སབ་སི་ཊི་ཊིའུཊ་མ་ཞུ་གི་ཧེ་མ་ང་གིས་ཨ་ནི་ཐུང་ཀུ་ཅིག་ཞུ་དགོ་པས་ལགས། ང་བཅས་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་གོ་བ་བརྡ་སྤྲོད་སྤེལ་སྦེ་སྦེ་ལགས། གྲྭ་ཚང་ནང་ལས་ཕར་སི་ཀུལ་ནང་ལས་ཕར་འགྱོཝ་ད་ལུ་ལགས། ཁོང་གིས་ག་ཅི་སླབ་མས་ཟེར་སླབ་པ་ཅིན་སློབ་ཕྲུག་འདི་ཚུ་གིས་ཨ་ནི་སྦེ་སླབ་མས་ལགས། ཤ་ཟ་ཟཝ་ཅིན་ཤ་གི་ནང་ལས་འོང་མི་གི་བཅུད་དང་པྲོ་ཊིན་གྱི་རིགས་ཐོབ་ག་སྨོ་ལགས་ཟེར། ཡང་ན་ཨའི་རོན་འདི་ཐོབ་ག་སྨོ་ག། ཡང་ན་ཀེལ་ཤི་ཡམ་གྱི་རྫས་སྦྱོར་སླབ་མི་འདི་ཚད་དང་ལྡན་ཏོག་ཏོ་སྦེ་ཐོབ་ག་སྨོ། ག་དེ་སྦེ་ཨིན་ན་སྨོ་ཟེར་ཨ་ནི་བཟུམ་གྱི་དོགས་པ་ལེ་ཤ་ར་བཀོད་མི་ཐོན་ཡི་ཟེར་ཞུ་ནི་སྦེ་ཨིན་ལགས། སོ་ཨ་ནི་གི་ཐད་ཁར་ལྷོདཔ་ད་ལུ་ཡང་རོགས་སབ་སི་ཊི་ཊིའུཊ་མིན་འདུག་ཟེར་འདི་འདི་མེན་པས་ལགས། སབ་སི་ཊི་ཊིའུཊ་འདི་རྣམ་པ་སྣ་ཚོགས་སྦེ་སྦེ་ར་འདུག་ཟེར་ཞུ་ནི་སྦེ་ཨིན་ལགས། ད་དཔེར་ན་པྲོ་ཊིན་གྱི་ཐད་ཁར་ལྷོད་པ་ཅིན་ལགས། པྲོ་ཊིན་གྱི་སབ་སི་ཊི་ཊིའུཊ་འདི་ག་ཅི་འདུག་ཟེར་སླབ་པ་ཅིན་རཱཇ་མ་དཱལ་ལོ་ཨིན་མས་ག་ལགས། དེ་ལས་དཱལ་སེབ་ལོ་དེ་ལས་སོ་ཡ་ཅང་ལོ་ཟེར་ཨ་ནི་འདི་ཚུ་ལེ་ཤ་འདུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་རྐྱངམ་ཅིག་མེན་པར་ང་བཅས་ག་ཅི་སླབ་ཨིན་ན་ལགས། སི་ཀུལ་བལྟ་མི་འདི་ཚུ་གིས་ཚ་གྱང་ག་ཅི་འདུག་ཟེར་སླབ་པ་ཅིན་མེ་ཌམ་དོ་རུང་ར་བའི་ཊ་མིན་B12སླབ་མི་འདི་ག་ཏེ་ལས་ཐོབ་སྨོ་ཟེར། ཤ་ནང་ལས་རྐྱངམ་ཅིག་ཐོབ་པས་ལོ་མེན་ན་ཟེར། ཨ་ནི་གི་དོགས་པ་དོགས་སེལ་འདུག་པ་ལགས། ལགས། སོ་ཨ་ནི་དོགས་སེལ་སེལ་ནི་གི་དོན་དག་ལུ་ལགས་བའི་ཊ་མིན་B12སླབ་མི་འདི་རྫས་སྦྱོར་ག་ཅི་ནང་ལས་ཐོབ་སྨོ་ཟེར་སླབ་པ་ཅིན་ལགས། ང་བཅས་ཀྱིས་ད་རེས་ནངས་པ་གོ་ཡང་གོ་གོ་འོང་སི་ཝིཌ་ཟེར་ལགས། སི་ཝིཌ་ཀྱི་ནང་ལས་ཐོབ་ཟེར་ཞུ་ནི་སྦེ་ཨིན་ལགས། ལགས། དེ་རྐྱངམ་ཅིག་མེན་པར་དག་ས་ཅོག་ར་འཐདཔ་སྦེ་ནིའུ་ཊི་རི་ཤ་ནཱལ་ཡིསཊ་ཟེར་ཞུཝ་མས་ལགས། ལགས། ད་ལྟོ་མ་པ་ནཱ་འདི་མ་ལྷོད་པས་ཟེར་ཞུ་ནི་སྦེ་ཨིན། ཨིན་ཌི་ཡ་དང་བེང་ཀོག་ནང་ལས་ཕར་འདི་ནིའུ་ཊི་རི་ཤ་ནཱལ་ཡིསཊ་འདི་གནམ་མེད་ས་མེད་དར་ཁྱབ་འབད་དེ་ར་འདུག་ཟེར། སོ་ཨ་ནི་འདི་ཚུ་གི་ནང་ལས་ཐོབ་ཨིན། ཨ་ནི་རྐྱངམ་ཅིག་མེན་པར་ཤིང་ཏོག་གི་མཤ་རུམ་ཟེར་འདུག་སྨོ་ལགས། ལགས། སོ་ཨ་ནི་གི་ནང་ལས་ཐོབ། དེ་ལས་ཨ་ནི་རྐྱངམ་ཅིག་མེན་པར་ད་རེས་ནངས་པ་པདྨ་དགའ་ཚལ་ནང་ལས་ལགས་ཨ་ནི་སོ་ཡ་ཅང་ཕར་མེན་ཊེཌ་སོ་ཡ་སླབ་མི་ཨ་ནི་གི་ནང་ལས་ཐོབ་ཚུགས་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས་སོ། བཀའ་དྲིན་ཆེ་ལགས། ང་ལྟ་མ་ནཱ་གི་བཅུད་ཡོད་པའི་ཤ་གི་ཚང་མ་ག་ཅི་ར་བཞེས་པ་ཅིན་ཚོད་བསྲེ་གི་རིགས་འབད་རུང་ཟས་བཅུད་ཀྱི་བཟའ་འཐུང་གི་རིགས་ལེ་ཤ་གསུངམ་ཨིན་པས། ལྟ་མ་འཕྲོ་མཐུད་དེ་གི་སྦེ་གོ་སྐབས་ནཱ་ལས་སྦེ་ཞུ་དགོ་ནི་མས་ཟེར། ད་ལྟོ་གནས་ཚུལ་གྱི་བར་མཚམས་ཅིག་ལེན་པའི་ཤུལ་ལྟ་མ་གནས་ཚུལ་གྱི་འཕྲོ་གནས་ཚུལ་གྱི་ཤུལ་ལས་ང་བཅས་ར་འཕྲོ་མཐུད་དེ་ར་གྲོས་བསྡུར་འབད་གེ་ཟེར་ལགས། ད་ལྟོ་ལས་རིམ་ནང་ལུ་ཏེ་ང་བཅས་ཀྱི་སྤྱིར་བཏང་གི་ལོ་རྒྱུས་ཚུ་ཐོན་སྦེ་སྦེ་ནཱ་རོགས་འབྲེལ་བ་ཡོད་པའི་གི་མི་ངོམ་ཚུ་གི་ཁ་ཐུག་ལས་མ་བཏུབ་བཏུབ་སྦེ་གསུངམ་ཨིན་པས། དེ་གིས་ང་བཅས་ལུ་གནམ་མེད་ས་མེད་ཕན་ཐོགས་འོང་ཟེར་གྱི་རེ་བ་དང་གཅིག་ཁར་ལྟ་མ་ལས་རིམ་འདི་འཕྲོ་མཐུད་དེ་གི་སྦེ་གཟིགས་གནང་ཟེར་ལགས། བཀའ་དྲིན་ཆེ་ལགས། སེམས་བཟང་ལྟ་བཤལ་ལས་སྡེ་གིས་ད་ལྟོ་ཚུན་ལྷ་ས་ལུ་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་ད་རུང་ཡང་སྤྱི་ཟླ་4པའི་སྤྱི་ཚེས་7ལས་28ཚུན་ཉིན་གྲངས་22ཀྱི་རིང་ལུ་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་30ལུ་ཁྱབ་བསྒྲགས་འབད་ཡོད་མི་དང་འཁྲིལ་ལུང་བསྟན་ཕུག་ས་གནས་ས་ཁོངས་འཆར་གཞི་དང་གསར་སྤེལ་ཐང་གི་ས་ཁོངས་ཚུ་ནང་འཁོར་ལམ་རྒྱ་སྐྱེད་དང་རྩི་ནག་བཏང་ནི་གི་ལཱ་ཚུ་འབད་དོ་ཡོདཔ་ལས་འབྲེལ་ཡོད་ཡོངས་ཀྱིས་གཤམ་འཁོད་ཀྱི་འགྲུལ་བཀག་དང་འགྲུལ་བཏང་གི་དུས་ཚོད་འདི་ཐུགས་ཁར་བསྣམས་གནང་ཟེར་མས། དེ་དང་གཅིག་ཁར་ས་ཁོངས་འདི་ནང་ལས་རྒྱུན་འགྲུལ་འབད་བའི་སྐབས་ལུ་ཐུགས་སྒྲིམ་བརྟན་གནང་དགོ་པའི་དྲན་སྐུལ་འབདཝ་ཨིནམ་ད་འབྲེལ་ཡོད་ཡོངས་ཀྱིས་མཉམ་འབྲེལ་མཛད་གནང་ཟེར་མས། རང་ཟླ་12པའི་ཚེས་9ལས་11 སྤྱི་ཟླ་2པའི་སྤྱི་ཚེས་6ལས་8ཚུན་ཉིན་གྲངས་གསུམ་གྱི་རིང་ལུ་བཀྲ་ཤིས་སྒང་རྫོང་ཁག་དགའ་གླིང་གསང་སྔགས་ཆོས་གླིང་ལྷ་ཁང་ནང་ལུ་སྦེ་དགའ་གླིང་ཚེས་10དང་ཚོགས་འཁོར་གནང་ནི་ཨིནམ་ལས་ཚེས་10གི་ཉིནམ་མཇུག་ལུ་གདུང་འཛིན་དགའ་རབ་རིན་པོ་ཆེ་མཆོག་གིས་དབུ་བཞུགས་མཛད་གནང་ཐོག་ལས་གྲོལ་གནང་ནི་ཟེར་མས། དེ་འབདཝ་ལས་དད་ཅན་ཡོངས་དང་དམིགས་བསལ་གྱིས་ས་གནས་ཁག་ལས་ཕར་བཞུགས་མི་དགའ་གླིང་གཡུས་ཚན་གྱི་མི་སེར་ཕོ་མོ་ཡོངས་འདི་ནང་ལུ་ཐུགས་སྨོན་གནང་བར་བྱོན་གནང་ཟེར་དགའ་གླིང་སྤུན་ཆ་ཚོགས་པའི་ཁྲི་འཛིན་དང་སྐྱིད་ཚོགས་ཀྱི་འཐུས་མི་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་1717257དང་17671544ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལག་ཆས་དང་བརྟག་ཞིབ་མཁོ་ཆས་དེ་ལས་སར་བར་དང་པར་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་18དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ www.tender.bt དང་ཀླད་ཀོར་2343434དེ་ལས་ཐད་ཀར་ཨང་1109དང་15002གི་ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེའི་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ངོ་རྐྱང་ཚུ་གིས་སྤ་རོ་ལུ་རང་བཞིན་ཐོན་སྐྱེད་ཚོང་སྒྱུར་འཐབ་སའི་ས་གོ་ལག་ལེན་གྱི་དོན་ལུ་གྲོས་འཆར་ཡི་གུ་བཙུགས་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་གྲོས་འཆར་ཡི་གུ་དང་འབྲེལ་བའི་ཡིག་ཆ་ཚུ་ཡོངས་འབྲེལ་འཆར་སྒོ་ www.damc.gov.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་རང་སོའི་གྲོས་འཆར་ཡི་གུ་ཚུ་སྤྱི་ཟླ་2པའི་སྤྱི་ཚེས་7གྱི་ནང་འཁོད་ suden@moal.gov.bt ནང་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་322909དང་77678959ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ Fixed Wireless Phone བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་2པའི་སྤྱི་ཚེས་4དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.tender.bt ནང་ལུ་གཟིགས་ནི་དང་ཡང་ཅིན་ངག་དབང་ཆོས་སྐྱིད.གཡང་འཛོམས@bt.bt དང་ཀླད་ཀོར་2343434 དེ་ལས་ཐད་ཀར་ཨང་1528ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་སྒང་རྫོང་ཁག་ར་དྷི་ལྷང་སྟེང་ལས་སྐྱེས་ལོ་53ཁྲག་སྡེ་ཨེ་པོ་སི་ཊིབ་འབད་མི་ངོམ་ཚེ་རིང་རྒྱལ་མཚན་འདི་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་ གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་21ལས་60གི་བར་ན་འབད་བའི་ཁར་ཁྲག་དེ་ཨེ་པོ་ཟི་ཊིབ་དང་ཨོ་པོ་ཟི་ཊིབ་འབད་མི་ཚུ་གིས་ཁ་ཐུག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཏེ་ཁ་ཐུག་གི་ཞལ་འདེབས་གནང་འདོད་ཡོད་མི་ཚུ་གིས་77220039དང་17237224གི་ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་2པའི་སྤྱི་ཚེས་3ལས་རྡོ་རྗེ་གདན་དང་མཚོ་པདྨ་ཝཱ་ར་ཎ་སི་བསམ་མཆོག་གྲོང་དེ་ལས་སངས་རྒྱས་སྐུ་མྱ་ངན་ལས་འདས་ས་ཚུ་དང་གཞན་ཉེ་འདབས་ཀྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཞི་བ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་དང་པའི་སྤྱི་ཚེས་27ལས་ཕུན་ཚོགས་གླིང་ལས་བོདྷ་ག་ཡ་དང་མཚོ་པདྨ་ལུ་སྨོན་ལམ་ཆེན་མོའི་ནང་ལུ་འབྲེལ་གཏོགས་འབད་མི་སྡེ་ཚན་དང་འབྲེལ་གཏོགས་མ་འབད་བར་ཐད་ཀར་གནས་མཇལ་ནིའི་དོན་ལུ་གནས་སྐོར་གྱི་ལས་རིམ་ཡོད་ཟེར་ཨིན་མས། དེ་བཟུམ་སྦེ་ཉིན་གྲངས་12ཀྱི་རིང་བཱསི་གི་ནང་ལུ་དང་སྣུམ་འཁོར་ཆུང་བ་ཨི་ནོ་ཝ་7སི་ཊར་གྱི་ནང་ལུ་ཕུན་ཚོགས་གླིང་ལས་ནེ་པཱལ་ལུ་གནས་སྐོར་འཁྱིད་ནིའི་ལས་རིམ་ཡང་ཡོད་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17966626དང་17639333གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་2པའི་སྤྱི་ཚེས་17ལུ་བཱསི་གི་ཐོག་ལས་དང་སྤྱི་ཚེས་18ལུ་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་776158དང་17481013ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་པོ་ཞིང་ཚེས་བཅུ་ཚོགས་ཆུང་གིས་གསལ་བསྒྲགས་འབད་མི་ནང་ལོ་ལྟར་ཚེས་བཅུ་འདི་རྒྱལ་པོ་ཞིང་ལྷ་ཁང་ནང་ལུ་སྦེ་སྤྱི་ཟླ་2པའི་སྤྱི་ཚེས་5ལས་7ཚུན་གནང་ནི་ཟེར་ཨིནམ་ད་དེའི་སྐབས་ལུ་ཟ་ཁང་དང་གཞན་མི་ཚོང་ཁང་ཚུ་བཙུགས་ཏེ་ཡོད་པ་ཅིན་17543334དང་17485522ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། ཚེས་བཅུ་གི་སྐབས་ལུ་མི་མང་ལུ་སྐུ་འཆམ་མཇལ་ཁ་གནང་སྟེ་གུ་རུ་མཐོང་གྲོལ་མཇལ་ཁ་གནང་ནི་དང་གུ་རུ་མཚན་བརྒྱད་ཀྱི་བྱིན་རླབས་དང་དངོས་གྲུབ་ཞུ་སྟེ་གྲོལ་གནང་ནི་ཟེར་མས། གཞུང་གྲྭ་ཚང་རྒྱལ་དོན་ལས་ཀྱི་འདུས་ཚོགས་ཀྱིས་གསལ་བསྒྲགས་འབད་མི་ནང་ལུ་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་རང་བྱུང་ལུང་ཕྱོགས་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་འདི་བར་ཆད་ག་ནི་ཡང་མེད་པར་ཐུགས་དགོངས་བཞིན་དུ་སྒྲུབ་ནི་གི་དོན་ལུ་སྐུ་རིམ་མགོན་པོའི་དུས་མཆོད་འདི་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་11པའི་27ལས་29། སྤྱི་ཟླ་དང་པའི་སྤྱི་ཚེས་26ལས་28ཚུན་ཉིན་གྲངས་གསུམ་གྱི་རིང་ལུ་དགེ་ལེགས་ཕུག་སྨོན་ལམ་ཆེན་མོའི་ཐང་ནང་ལུ་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་དབུ་བཞུགས་ཐོག་ཚོགས་གནང་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཚོགས་ཀྱི་དྲུང་ཆེན་དང་གཅིག་ཁར་17638505དང་ཡོན་ཏན་དྲུང་ཆེན་དང་གཅིག་ཁར་17620149ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་བྷུ་ཊཱན་བོཌ་ཀྱིས་བཟོ་ཚུགས། བྷུ་ཊཱན་བོཌ་ཀྱི་ཤིང་ལེབ་ཚུ་སྟུག་པག་པ་ཡོད་ནི་དེ་གིས་མེ་གིས་འཚིག་མ་ཚུགས་པའི་ཁར་ཆུ་ནང་ན་སིམ་མ་ཚུགས་ནི་དེ་གིས་ཤིང་ལེབ་ཚུ་ཚེ་རིངམོ་སྦེ་ཐུབ་ཨིན། ཐབ་ཚང་གི་བཟོ་བཀོད་ར་འབད་རུང་ནཱ་བུ་ཚུ་གི་མ་དངུལ་དང་ས་གོ་གི་རྒྱ་ཚད་དང་བསྟུན་ཏེ་བཟོ་ཚུགསཔ་ཨིན། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་ང་བཅས་ཀྱིས་ཉིན་གྲངས་30གི་ནང་འཁོད་ནང་བཟོ་ཚུགས། བཟོ་བཀོད་འབད་ནི་དེ་ལུ་མཁོ་ཆེ་བའི་རྒྱུ་ཆ་ཚུ་ཡང་ནང་འདྲེན་འབད་འབདཝ་མེད་པའི་ཁར་ང་བཅས་དང་གཅིག་ཁར་རྩིས་ཀྱི་ཐད་ཁར་ལས་འབད་རུང་སྟབས་མ་བདེཝ་ག་ནི་ཡང་མེད། ང་བཅས་ཀྱིས་བཟོ་བཀོད་འབད་མི་དང་གཞན་མི་རིགས་འདྲ་བའི་ལཱ་འབད་མི་ཚུ་ཡང་ཁྱད་ཆོས་ཡོད་མི་དང་ཉམས་མྱོང་ཅན་ཙང་ཙ་ར་ཡོདཔ་ཨིན། ནང་འདྲེན་འབད་ཡོད་པའི་རྒྱུ་ཆ་དང་ཕྱདཔ་ད་གོང་ཚད་ཀྱི་ཁྱད་པར་སྦོམ་སྦེ་ཡོདཔ་ལས་བརྟེན་རྩིས་ཁྲ་སྦེ་སྟོན་པ་ཅིན་བརྒྱ་ཆ་40དེ་ཅིག་གི་ཁྱད་པར་ཡོདཔ་ཨིན། དེ་མ་ཚད་རང་གི་རྒྱལ་ཁབ་ནང་བཟོ་ཡོད་པའི་ཅ་ལ་ཚུ་ཡར་དྲག་བཏང་ནི་གི་དོན་ལུ་ག་དེ་དྲག་དྲག་རྒྱབ་སྐྱོར་མཛད་གནང་། ང་བཅས་ཀྱི་རྒྱུ་ཆ་གི་སྤུས་ཚད་དེ་ལས་བཟོ་བཀོད་མཛེས་མི་མཛེས་ག་དེ་སྦེ་ཡོདཔ་ཨིན་ན་གཟིགས་ནི་གི་དོན་ལུ་བ་བི་ས་ལུ་ཡོད་པའི་ང་བཅས་ཀྱི་འགྲེམས་སྟོན་ཁང་ནང་བྱོན་གནང་། རྒྱང་མཐོང་གཟིགས་མི་ཡོངས་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་དགེ་ལེགས་ཕུག་ལུ་སྦེ་མགོན་པོའི་དུས་མཆོད་ཀྱི་སྐུ་རིམ་འདི་དབུ་བཞུགས་གནང་ནི་ཨིན་མས། འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་ཨ་ལུ་ཚུ་ཕོཝ་རྒྱས་པའི་དུས་ཚོད་ཁར་སེམས་ཁར་ཚ་གྱང་ཚུ་བཀལ་མི་དེ་གིས་གསོ་བའི་འཕྲོད་བསྟེན་ལུ་ཐོ་ཕོག་འོང་ཟེར་ཨིན་མས། ད་གནས་ཚུལ་ཁ་གསལ། དགེ་ལེགས་ཕུག་ལུ་ཡོད་པའི་ཐུབ་བསྟན་ཆོས་འཁོར་ཐང་ནང་སྦེ་གནངས་ཚེ་ལས་འགོ་བཙུགས་ཏེ་མགོན་པོའི་དུས་མཆོད་ཀྱི་སྐུ་རིམ་གནང་ནིའི་དོན་ལུ་བཅའ་སྒྲིག་ཚུ་རྐྱབ་པའི་བསྒང་ར་འདུག། ཉིནམ་གསུམ་གྱི་སྐུ་རིམ་འདི་ཡང་སྐྱབས་རྗེ་རིན་པོ་ཆེ་གིས་དབུ་བཞུགས་གནང་ནི་ཨིན་མས། ཏེ་སྐུ་རིམ་འདི་ཡང་འབྲུག་གི་ཆོས་སྐྱོང་སྲུང་མ་ཡེ་ཤེས་མགོན་པོ་ལུ་མི་དབང་མངའ་བདག་རིན་པོ་ཆེ་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་འདི་ལེགས་ཤོམ་སྦེ་གྲུབ་ནི་དང་སེམས་ཅན་ཐམས་ཅད་ཀྱི་དོན་ལུ་གནང་ནི་ཨིན་མས། གཞུང་གྲྭ་ཚང་གིས་ཚོགས་ཀྱི་སླབ་དཔེ་དང་འཁྲིལཝ་ད་མ་འོངས་པའི་ནང་སྟབས་མ་བདེཝ་ཚུ་ག་བཟུམ་ཅིག་ཐོན་འོང་ག་གི་ཐད་ཁར་སླབ་མི་ཤེས་ནི་ཨིནམ་ལས་སྐུ་རིམ་འདི་གི་བྱིན་རླབས་ལས་བརྟེན་རྐྱེན་དང་བར་ཆད་ཚུ་བཟློག་ཚུགས་ཟེར་ཨིན་མས། དེ་གིས་སྦེ་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་འདི་སྟབས་མ་བདེཝ་ག་ནི་ཡང་མ་ཐོན་པར་ལེགས་ཤོམ་སྦེ་གྲུབ་ནི་ལུ་ཕན་ཐོགས་ཟེར་ཨིན་མས། གཙོ་བོ་འདི་ང་བཅས་ར་གི་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལྟར་དུ་འགྲུབ་འགྱོ་ནི་ཨིན་མས། དེ་འགྲུབ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་རྒྱལ་ཁབ་ལུ་ཏེ་ད་ཞི་བདེ་ཟེར་སླབ་རུང་ཏེ་དེ་ལས་དཔལ་འབྱོར་ཟེར་སླབ་རུང་ག་ཅི་གི་ཧ་ཏེ་ལས་འབད་རུང་ཁེ་ཕན་འདི་སྦོམ་སྦེ་ར་ཐོབ་ནི་མས་ཟེར་ཞུ་ནི་སྦེ། དེ་མེན་པར་ཞིན་ན་ཏེ་ཨ་ནི་བཟུམ་གྱི་ཕྱག་ལཱ་གནང་མི་གནས་སྐབས་སུ་ཏེ་བར་ཆད་ཕྱི་ནང་གི་བར་ཆད་འདི་ཚུ་ཏེ་དེ་ལས་ཕར་སེལ་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ཐུགས་འདུན་འདི་ཚུ་འགྲུབ་ཚུགས་པར་ལཱ་ཁག་ཡོད། ཐུགས་འདུན་འདི་འགྲུབ་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ད་རེས་ང་བཅས་ཀྱི་ཕྱག་ལཱ་ཏེ་འགོ་བཙུགས་ཨ་ནི་འབད་མི་འདི་ལུ་ཕན་ཐོགས་སྦོམ་སྦེ་མི་འགྱོ་ནི་མས། ད་ཨ་ནི་འབད་ནི་དེ་གིས་ཨ་ནི་ཚུ་གི་ཐུགས་འདུན་འདི་ཚུ་ལེགས་ཤོམ་སྦེ་འགྲུབ། ཏེ་ང་བཅས་ཀྱི་རྒྱལ་ཁབ་ཀྱི་དཔལ་འབྱོར་ཡར་རྒྱས་གོང་འཕེལ་དང་ཞི་བདེ་འདི་ཚུ་ཏེ་ལེགས་ཤོམ་སྦེ་འོང་ནི་གི། ད་རུང་ཚོགས་ཀྱི་སློབ་དཔོན་གྱིས་འབད་བ་ཅིན་སྐུ་རིམ་འདི་ཆོས་ཕྱོགས་ཀྱི་ལས་རིམ་རྐྱངམ་ཅིག་མེན་པར་འབྲུག་མི་ཚུ་གཅིག་ཁར་འཛོམས་ཏེ་བྱིན་རླབས་དང་དངོས་གྲུབ་ཚུ་ཞུ་ནི་དང་བདེ་སྐྱིད་འབྱུང་ནི་གི་གོ་སྐབས་ཅིག་ཨིན་ཟེར་གསུངས་ཡི། ཏེ་སྐུ་རིམ་འདི་གིས་རྐྱེན་བར་ཆད་ཚུ་སེལ་ཏེ་སྡིག་སྒྲིབ་ཚུ་བྱང་འོང་ཟེར་བའི་ཡིད་ཆེས་བསྐྱེདཔ་ཨིན་མས། མི་སེར་ཟེར་ནི་མིན་ནུག། རང་རང་སོ་སོ་གི་ཏེ་དེ་ལས་དད་པ་དང་མོས་གུས་དང་འཁྲིལ་ཏེ་སྦེ་བཅའ་མར་གཏོགསཔ་འདྲཝ་ཅིག་འབད་བ་ཅིན་དེ་ནང་ལུ་རང་གིས་ཏེ་སྨོན་ལམ་བཏབ། དེ་ནང་ལུ་རང་གི་གཉེན་དང་དེ་ནང་ལུ་རང་གི་ཏེ་དེ་ལས་འབྲུ་སྣ་འདི་ཚུ་བཙུགས་འབད་བ་ཅིན་ཏེ་དེ་ལས་རྒྱལ་ཁབ་ཀྱི་དོན་ལུ་རང་གི་ཏེ་དེ་ལས་ག་ཅི་ལོ་ཕྱི་ནང་གི་བར་ཆད་འདི་ཚུ་ག་ར་ཞི་ནི་གི་ཐབས་ཨིན་ཟེར་ཞུ་ནི་སྦེ། ཏེ་བཅའ་མར་གཏོགས་ཚུགསཔ་འདྲཝ་ཅིག་འབད་བ་ཅིན་ཏེ་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཞུ་ནི་སྦེ། ཏེ་གཞུང་གྲྭ་ཚང་གིས་གསར་སྤང་རྫོང་ཁག་བདག་སྐྱོང་དང་བདེ་སྲུང་ཡིག་ཚང་དང་མཉམ་འབྲེལ་འབད་དེ་འགོ་འདྲེན་འཐབ་མི་སྐུ་རིམ་འདི་ནང་དགེ་སློང་ཞལ་གྲངས་100་དེ་ཅིག་གིས་གྲལ་ཁར་གཏོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། གཞུང་གྲྭ་ཚང་གིས་གཙུག་ལག་སློབ་དཔོན་གྱིས་བསམ་གྲུབ་ལྗོངས་མཁར་རྫོང་ཁག་བསམ་གྲུབ་ཆོས་གླིང་དྲུང་ཁག་ནང་ལུ་བདེ་ཆེན་ཞིང་སྒྲུབ་འདི་དབུ་བཞུགས་གནང་དོ་ཡོདཔ་ཨིན་མས། ཏེ་ཉིནམ་ལྔ་གི་ཞིང་སྒྲུབ་འདི་ཡང་ད་རིས་ལས་འགོ་བཙུགས་ཏེ་ཡོདཔ་ད་འདི་ནང་དགེ་སློང་ཞལ་གྲངས་100་ལྷགཔ་ཅིག་གིས་གྲལ་ཁར་གཏོགས་པའི་བསྒང་ར་འདུག། ཞིང་སྒྲུབ་འདི་ཡང་རྐྱེན་བར་ཆད་ཚུ་སེལ་ནིའི་དོན་ལུ་གནང་དོ་ཡོདཔ་ཨིན་མས། ཏེ་ཞིང་སྒྲུབ་ཉིནམ་དང་པའི་ནང་དད་ཅན་གྱི་མི་སེར་500་ལྷགཔ་ཅིག་འཛོམས་ནུག། དེ་བཟུམ་སྦེ་གཞུང་གྲྭ་ཚང་གི་སློབ་དཔོན་ལྷན་རྒྱས་ཚུ་གིས་ཐིམ་ཕུག་བཀྲ་ཤིས་ཆོས་རྫོང་ནང་སྦེ་ད་རིས་ལས་འགོ་བཙུགས་ཏེ་ཉིནམ་ལྔ་གི་རིང་ལུ་རྒྱ་ནག་སྤྱི་འཐུས་ཀྱི་སྐུ་རིམ་འདི་དབུ་བཞུགས་གནང་པའི་བསྒང་ར་འདུག། ཏེ་སྐུ་རིམ་འདི་ཡང་མི་དབང་སྐུ་འཁོར་ཚུ་དང་སྐྱབས་རྗེ་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ནི་དང་རྒྱལ་ཁབ་དང་མི་སེར་ལུ་ཞི་བདེ་དང་དགའ་སྐྱིད་འབྱུང་ཐབས་ཀྱི་དོན་ལུ་གནང་དོ་ཡོདཔ་ཨིན་མས། ཏེ་འབྲུག་གསོ་བའི་བློ་གཏད་མ་དངུལ་གྱིས་འགོ་འདྲེན་འཐབ་མི་གི་སྐུ་རིམ་འདི་གཟའ་ལྷག་པའི་ཚེ་གྲོལ་ནིའི་ལས་རིམ་འདུག། བློན་ཆེན་ཚེ་རིང་སྟོབས་རྒྱས་ཀྱིས་ད་རིས་འཛམ་གླིང་དཔལ་འབྱོར་གྱི་གྲོས་འཛོམས་ཉིནམ་མཇུག་ལུ་ཚོང་པའི་གི་འགོ་ཁྲིདཔ་མ་འདྲཝ་ཚུ་དང་ཕྱད་གནང་སྟེ་མ་རྩ་གཞི་བཙུགས་དང་མཉམ་འབྲེལ་གྱི་གོ་སྐབས་ཚུ་གི་སྐོར་ལས་གསུང་གྲོས་གནང་ནུག། ཏེ་བློན་ཆེན་གྱིས་གྲོས་འཛོམས་མཇུག་བསྡུ་བའི་ཤུལ་མ་ཡུ་རོབ་སྤྱི་བསྡོམས་ཚོགས་པ་དང་ཡུ་རོབ་ཀྱི་མ་རྩ་གཞི་བཙུགས་དངུལ་ཁང་གི་འགོ་ཁྲིདཔ་ཚུ་དང་གཅིག་ཁར་ཟུང་ཕྱོགས་ཀྱི་ཞལ་འཛོམས་ཚོགས་ནི་གི་དོན་ལུ་བེལ་ཇམ་གྱི་རྒྱལ་ས་བྲ་སེལསི་དང་ལག་ཛམ་བཱག་ལུ་བྱོན་ནི་ཨིན་མས། བློན་ཆེན་གྱིས་ད་རིས་རྒྱ་གར་གྱི་རེ་ལི་བློན་པོ་དང་ཕྱད་གནང་ཞིནམ་ལས་ད་རིས་འཆར་གཞི་བརྩམ་པའི་བསྒང་ཡོད་མི་རེ་ལི་ལམ་གྱི་ལས་འགུལ་ཚུ་གཙོ་རིམ་བཟུང་སྟེ་སྐྱེལ་འདྲེན་ལས་སྡེ་ནང་མཉམ་འབྲེལ་ཚུ་གི་སྐོར་ལས་གསུང་གྲོས་གནང་ནུག། ཏེ་ཁ་ཙ་བློན་ཆེན་གྱིས་སྒྲོམ་བཟའ་གི་ལས་རིམ་ནང་རྒྱལ་ཡོངས་དགའ་སྐྱིད་དཔལ་འཛོམས་དང་མི་དབང་མངའ་བདག་རིན་པོ་ཆེ་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་བརྒྱུད་དེ་འབྲུག་པའི་གོང་འཕེལ་གྱི་སྐོར་ལས་གསུང་གནང་ཡོདཔ་ཨིན་མས། དེ་སྒང་བློན་ཆེན་གྱིས་འཛམ་གླིང་ནང་གི་འབྲེལ་ཡོད་ལས་སྡེ་ཚུ་ལུ་མ་རྩ་བཙུགས་ཏེ་མཉམ་འབྲེལ་འབད་དགོ་པའི་ཞུ་བ་ཕུལ་ནུག། ད་རུང་བློན་ཆེན་གྱིས་Big Ideas from Small Economies ཟེར་མི་གྲོས་བསྡུར་ལས་རིམ་ནང་གྲལ་ཞུགས་གནང་སྟེ་རྒྱལ་ཡོངས་དགའ་སྐྱིད་དཔལ་འཛོམས་དང་དགེ་ལེགས་ཕུག་དྲན་ཤེས་ཁྲོམ་དེ་ལས་མཐའ་འཁོར་ཉམས་སྲུང་ཚུ་བརྩིས་ཏེ་འབྲུག་པའི་དཔལ་འབྱོར་གྱི་གཞི་རྩ་གཙོ་བོ་ཚུ་གི་སྐོར་ལས་གྲོས་བསྡུར་གནང་ཡོདཔ་ཨིན་མས། ཏེ་ལས་རིམ་དེ་ནང་སུའིཊ་ཛར་ལེནཌ་དང་ཧར་ཝརཌ་གཙུག་ལག་སློབ་སྡེ་དེ་ལས་སིང་ག་པོར་རྒྱལ་ཁབ་ཚུ་ནང་ལས་ཡོངས་གྲགས་ཅན་གྱི་གསལ་བཤདཔ་ཚུ་གིས་གྲལ་ཁར་གཏོགས་ནུག། དེ་དང་གཅིག་ཁར་བློན་ཆེན་གྱིས་ལས་ཟུར་འབྲུག་གི་མི་དབང་རྒྱལཔོ་དང་མཇལ་འཕྲད་གནང་སྟེ་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གི་བཀྲ་ཤིས་ལེགས་སྨོན་ཚུ་ཞུ་ཡོདཔ་མ་ཚད་འབྲུག་དང་ལས་ཟུར་འབྲུག་གི་བར་ན་མཉམ་འབྲེལ་གྱི་གོ་སྐབས་ཚུ་གི་སྐོར་ལས་ཡང་གསུང་གྲོས་ཕུལ་ཡོདཔ་ཨིན་མས། དེ་བཟུམ་སྦེ་བློན་ཆེན་ཚེ་རིང་སྟོབས་རྒྱས་ཀྱིས་ཐའི་ལེནཌ་ལུ་ཡོད་པའི་སི་པི་གུ་རུབ་ཟེར་མི་ལས་སྡེ་གི་ཁྲི་འཛིན་དང་གཅིག་ཁར་ཡང་ལས་སྡེ་མ་འདྲཝ་ཚུ་ནང་མ་རྩ་གཞི་བཙུགས་ཀྱི་གོ་སྐབས་ཚུ་གི་སྐོར་ལས་གྲོས་བསྡུར་གནང་ནུག། ཏེ་བློན་ཆེན་གྱིས་ལས་སྡེ་མ་འདྲཝ་ཚུ་གི་འགོ་ཁྲིདཔ་ཚུ་དང་གཅིག་ཁར་ཞལ་འཛོམས་སོ་སོ་ཅིག་ཚོགས་པའི་སྐབས་ནགས་རླུང་ཀར་བོན་ཚོང་སྒྱུར་དང་རང་བཞིན་གྱི་རྡོ་གཏེར་འཛིན་སྐྱོང་དེ་ལས་ཐོན་སྐྱེད་ཀྱི་མ་རྩ་གཞི་བཙུགས་དང་ཚོང་འབྲེལ་གྱི་གནད་དོན་ནང་རྒྱལ་ཡོངས་དགའ་སྐྱིད་ཀྱི་བརྩི་མཐོང་ཚུ་མཉམ་འབྲེལ་འབད་ནི་གི་འོས་འབབ་ཚུ་གི་སྐོར་ལས་གསུང་གྲོས་གནང་ནུག། ད་རུང་བློན་ཆེན་གྱིས་ཡུ་ཀེ་གི་ཧེ་མའི་བློན་ཆེན་དང་ཕྱད་གནང་སྟེ་འཛམ་གླིང་ནང་གི་གནད་དོན་དང་གོ་སྐབས་ཚུ་གི་སྐོར་ལས་གསུང་གྲོས་གནང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཁྲིམས་སྲུང་འགག་སྡེ་དང་འཁྲིལཝ་ད་ཁ་ཙ་དམ་ཆུ་གི་ས་གོ་ནང་ནགས་ཚལ་མེ་ཤོར་མི་དེ་ཧ་ལམ་བསད་ཚར་ཏེ་ཡོད་རུང་གྱེན་ཛ་དྲག་སྦེ་ཡོདཔ་ལས་མེ་བསད་ནི་ལཱ་ཁག་བཏངམ་མས་ཟེར་ཨིན་མས། ཏེ་མེ་རྐྱེན་དང་སྲོག་སྐྱབས་ཞབས་ཏོག་སྡེ་ཚན་གྱིས་སླབ་མི་ནང་ལུ་ཉིན་མ་ཁམ་ཅིག་ཁར་རླུང་མ་ཤུགས་སྦེ་འཕུ་ཡོད་རུང་ནགས་ཚལ་འགོ་དཔོན་དང་བདེ་སྲུངཔ་ཁྲིམས་སྲུང་འགག་པ་དང་བསྟན་སྲུང་དམག་མི་དེ་ལས་གཞན་མི་ཁས་བླངས་པ་ཚུ་གིས་མེ་དེ་ཚོད་འཛིན་འབད་ཚུགས་ཏེ་ཡོདཔ་ཨིན་མས། ད་རུང་མེ་རྐྱེན་གྱི་ཉེན་ཁ་ཚུ་ལེགས་ཤོམ་སྦེ་ལྟ་རྟོག་འབད་ནིའི་དོན་ལས་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱི་པར་ཆས་ཌོརོན་ཚུ་ཡང་ལག་ལེན་འཐབ་ནུག། དེ་བཟུམ་སྦེ་ཁ་ཙ་ཉིན་མ་ཁམ་ཅིག་ཁར་ཧཱ་དང་སྤ་རོ་ལུ་ཡང་ནགས་ཚལ་མེ་ཤོར་མི་དེ་ད་ལྟོའི་བར་ན་ཡང་བསད་མ་ཚུགས་པར་ཡོདཔ་ལས་མེ་གསོད་སྡེ་ཚན་དང་ཁས་བླངས་པ་ཚུ་གིས་མེ་དེ་བསད་པའི་བསྒང་ར་ཡོདཔ་ཨིན་མས། མ་གཞི་ཁ་ཙ་འབད་བ་ཅིན་ཧཱ་སྐར་ཚོགས་རྒེད་འོག་དེ་མེ་རྐྱེན་གྱི་ས་གོ་ནང་ལུ་ཚུད་ནི་གི་ཉེན་ཁ་ཡོད་རུང་ད་རེས་ཉེན་ཁ་མེདཔ་ཨིན་མས། ཨིན་རུང་མེ་དེ་ཕ་རེ་ཁ་དང་ཡང་ཐོག་གཡུས་ཚན་ནང་ལུ་ཕྱིར་འགྱོ་ནི་གི་ཉེན་ཁ་ཡོདཔ་ལས་མེ་གསོད་སྡེ་ཚན་དང་བསྟན་སྲུང་དམག་མི་ཚུ་གིས་ཉེན་སྲུང་གི་ལཱ་ཚུ་འབད་དོ་ཡོདཔ་ཨིན་མས། དེ་བཟུམ་སྦེ་སྤ་རོ་ཤར་པ་རྒེད་འོག་གཉལ་ཕུག་གི་སྤྱི་འོག་ནང་ལུ་ཡང་ད་ལྟོ་མེ་དེ་བསད་མ་ཚུགས་པར་ཡོད་རུང་གཡུས་ཚན་ཚུ་ལུ་ཉེན་ཁ་མེདཔ་ཨིན་མས། ཏེ་གནད་དོན་གཉིས་ཆ་ར་ནང་ལུ་མེ་དེ་ག་ཅི་ལུ་བརྟེན་ཏེ་འབར་ཡོདཔ་ཨིན་ན་ད་ལྟོ་ཤེས་མ་ཚུགས་པར་འདུག། འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་ཨ་ལུ་ཚུ་ཕོཝ་རྒྱགས་པའི་དུས་ཚོད་ཁར་ལུ་སེམས་ཁར་ཚ་གྱང་ཚུ་བསྐྱེད་མི་དེ་གིས་བློ་རིག་གོང་འཕེལ་དང་གཟུགས་སྟོབས་དེ་ལས་རྩ་ཁམས་དང་འབྲེལ་བའི་གི་སྟབས་མ་བདེཝ་ཚུ་བརྩིས་ཏེ་གསོ་བའི་འཕྲོད་བསྟེན་ལུ་ཐོ་ཕོག་འོང་ཟེར་ཨིན་མས། དེ་གིས་སྦེ་མི་སྡེ་ནང་ལུ་དེ་བཟུམ་གྱི་སྟབས་མ་བདེཝ་ཚུ་བསལ་ཏེ་ཨ་ལུ་ཚུ་ལུ་སེམས་ཁམས་ཀྱི་ནད་གཞི་བཀག་ནིའི་དོན་ལས་མི་30་དེ་ཅིག་གིས་ཐིམ་ཕུག་ལུ་ཉིནམ་བཞི་གི་སྦྱོང་བརྡར་ལས་རིམ་ཅིག་ནང་གྲལ་ཁར་གཏོགས་ནུག། སྦྱོང་བརྡར་ལས་རིམ་དེ་ཡང་ཨ་ལུ་ཚུ་ཕོཝ་རྒྱགས་པའི་ནམ་དུས་ལུ་གཅེས་སྐྱོང་ལེགས་ཤོམ་མ་འབད་མི་ལུ་བརྟེན་སྟབས་མ་བདེཝ་ཐོན་མི་ཚུ་ངོས་འཛིན་འབད་ནི་དང་དཀའ་ངལ་ཚུ་ཐོན་ནི་ལས་བཀག་ནི་ཚུ་གི་སྐོར་ལས་སྟོན་བྱིན་ནུག། ཏེ་ཨ་ལུ་ཚུ་ལུ་སེམས་ཁམས་དང་འབྲེལ་བའི་ནད་གཞི་ཚུ་ཡང་ཁོ་ར་ལོ་ན་ཆུང་ཀུ་སྦེ་སྡོད་པའི་སྐབས་ཕམ་དང་མི་སྡེ་ཁ་ཐུག་ལས་སྣང་མེད་བཅུག་བཞག་ནི་དང་རྩུབ་སྤྱོད་ཚུ་འབད་མི་ལས་བརྟེན་ཏེ་ཐོན་དོ་ཡོདཔ་ཨིན་མས། སྦྱོང་བརྡར་ལས་རིམ་འདི་སྤྱི་དོན་ཕན་བདེ་ཚོགས་པ་དང་ཨ་མེ་རི་ཀ་ལུ་ཡོད་པའི་ཨིསཊ་ཊེ་ནེ་སི་སི་ཊེཊ་གཙུག་ལག་སློབ་སྡེ་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། མི་སྡེ་ནང་ལུ་སྟབས་མ་བདེཝ་ད་ཆང་དང་མྱོས་རྫས་ཀྱི་དེ་ལས་ང་བཅས་ཀྱི་རང་སྲོག་བཅད་ནི་གི་དེ་བཟུམ་སྦེ་ར་སེམས་ཁམས་ཀྱི་སྟབས་མ་བདེཝ་འདི་ཚུ་ལེ་ཤ་བྱུང་སྟེ་ལགས། ད་ཨ་ནི་འདི་ཚུ་ར་ལས་ར་ང་བཅས་ཀྱིས་སེལ་དགོ་པ་ཅིན་ཏེ་སྔོན་འགོག་དང་བཟློག་ཐབས་འདི་ཚུ་འབད་དགོ་པས་ལགས། སོ་ཨ་ནི་འབདཝ་ད་ད་རེས་ཀྱི་ལས་རིམ་འདི་གི་དམིགས་ཡུལ་འདི་ཏེ་ད་ང་བཅས་སྟབས་མ་བདེཝ་འདི་ཚུ་སྔོན་འགོག་འབད་ནི་ཏེ་བཟློག་ཐབས་འབད་ནི་གི་དོན་ལུ་ཨིན་ཟེར་ཞུ་ནི་ལགས། སྦྱོང་བརྡར་འདི་ནང་སློབ་གྲྭ་དང་གཙུག་སྡེ་དེ་ལས་མི་སྡེ་ལས་ཚོགས་དང་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ནང་ལཱ་འབད་མི་ཚུ་གིས་གྲལ་ཁར་གཏོགས་ནུག། ད་ལྟོ་ཚུན་ཚོད་བར་ན་ལུ་སློབ་གྲྭ་ནང་ལུ་ཏེ་ལས་རིམ་འདྲ་མ་འདྲཝ་ལེ་ཤ་འབད་དེ་ཡོད། ཨིན་རུང་ཡང་ཏེ་ང་བཅས་ཀྱིས་སྦྱོང་བརྡར་འདི་ག་ཅི་ར་འབད་རུང་ཡང་ག་ར་སློབ་གྲྭ་གི་ཨ་ལུ་ཚུ་གི་ཏེ་ཤེས་ཡོན་འདི་གུ་ར་ཤུགས་བཏོན་ཏེ་སྦེ་ཏེ་ཨ་ལུ་གི་སེམས་ཁམས་ནང་ལུ་གནམ་མེད་ས་མེད་ཤུགས་བཏོན་མ་ཚུགས་པས་ལགས། ད་ཨ་ནི་འབདཝ་ད་ད་རེས་ཀྱི་འདི་ཏེ་སློབ་གྲྭ་གི་ཨ་ལུ་ཆ་ཁྱབ་འབད་རུང་གཞན་ཁར་སྡོད་མི་ཨ་ལུ་འབད་རུང་ཡང་ག་ར་ཁོང་གི་སེམས་ཁམས་ཀྱི་གནས་སྟངས་འདི་ཚུ་བཅོ་ཁ་རྐྱབ་ནི་གི་དོན་ལུ་ཨིན་པས། ཨ་ནི་འབདཝ་ད་ཕན་སྦོམ་སྦེ་ར་ཐོགས་ནི་མས་ཟེར་མནོཝ་མས་ལགས། སྦྱོང་བརྡར་འདི་འབད་ཚར་ཞིནམ་ལས་ཏེ་ད་ང་བཅས་ཨ་ལུ་གི་སྐོར་ལས་མངམ་སྦེ་ཧ་གོ་ནི་མས་ལགས། ད་ཨ་ལུ་དཔེ་འབད་བ་ཅིན་ཏེ་ཨ་ལུ་ང་བཅས་ལྟེ་བ་ནང་འོངམ་ད་ལུ་ཨ་ལུ་འདྲཝ་མ་འདྲཝ་ལེ་ཤ་འོང་ནི་ལགས། ལ་ལུ་ར་ཨ་ཙི་ཅིག་ཧའི་པར་ཨེག་ཊིབ་སྦེ་ལ་ལུ་ཨེག་རེ་སིབ་སྦེ་འོང་ནི། ད་ཨ་ནི་གི་དཀའ་ངལ་འདི་ད་ག་ཅི་ལས་བརྟེན་ཏེ་གིས་བྱུང་བྱུངམ་ཨིན་ན་ཨ་ནི་གི་སྐོར་ལས་ང་བཅས་ཧ་གོ་ཚུགས་ནི་མས་ལགས། ད་འདི་དང་བརྟེན་ཏེ་གིས་ང་བཅས་ཀྱིས་ཨ་ལུ་ལུ་ཆ་རོགས་ཡང་འབད་ཚུགས་ནི་མས་ལགས། སྤྱི་དོན་ཕན་བདེ་ཚོགས་པ་དང་འཁྲིལཝ་ད་སྦྱོང་བརྡར་འདི་ཡང་འབྲེལ་བ་ཡོད་པའི་ལས་སྡེ་ཚུ་གིས་སེམས་ཁམས་དང་འབྲེལ་བའི་དཀའ་ངལ་ཡོད་མི་ཚུ་ལུ་རྒྱབ་སྐྱོར་འབད་ཚུགསཔ་སྦེ་བཟོ་ནི་གི་དོན་ལུ་ཨིན་ཟེར་བཤད་ཅི། ད་རུང་ཚོགས་པ་འདི་གིས་མ་འོངས་པའི་ནང་དེ་བཟུམ་གྱི་སྦྱོང་བརྡར་ཚུ་འགོ་འདྲེན་འཐབ་སྟེ་གོ་བརྡ་ཚུ་སྤེལ་ནི་གི་འཆར་གཞི་ཡོད་ཟེར་ཨིན་མས། ཏེ་འཛམ་གླིང་གསོ་བའི་ཚོགས་པ་གིས་བཀོད་མིའི་ནང་ཨ་ལུ་ཚུ་ཕོཝ་རྒྱས་པའི་དུས་ཚོད་ཁར་བདག་འཛིན་ལེགས་ཤོམ་སྦེ་མ་འབད་བ་ཅིན་ཤུལ་ལས་ཆང་ལུ་ཤུགས་ཐོན་ནི་དང་སེམས་ཁམས་ཀྱི་ནད་གཞི་དེ་ལས་ཉེན་སྲུང་མེད་པའི་ལུས་འབྲེལ་འབད་ནི་དང་ཀེན་སར་བཟུམ་གྱི་གཞན་མི་གི་ནད་གཞི་ཚུ་ཐོབ་ནི་གི་ཉེན་ཁ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། ཏེ་གནད་དོན་དེའི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་ང་བཅས་གནས་ཚུལ་བསྡུ་ལེན་འབད་མི་བཀྲ་ཤིས་སྒྲོལ་དཀར་གྱིས་སྤྱི་མཐུན་ཕན་བདེ་ཚོགས་པའི་གི་བཀོད་ཁྱབ་མདོ་ཆེན་ཚེ་དབང་བསྟན་འཛིན་དང་གཅིག་ཁར་དྲི་ལན་འབད་དེ་ཡོད་མི་འདི་ཕུལ་གེ། ཨ་ལུ་འདི་ཚུ་སྦོམ་མི་གི་སྐབས་ལུ་ད་སྟབས་མ་བདེཝ་ང་བཅས་ར་གི་བཙུགས་བཅོས་མས་པ་ལགས། ད་བཙུགས་བཅོས་འདི་ང་བཅས་ཀྱིས་ཏེ་ཨ་ལུ་སྣང་མེད་སྦེ་ཞལ་འདོན་བཏང་ནི་གི་སྣང་མེད་བཅུག་བཞག་ནི་གི་དེ་ལས་ཨ་ལུ་ལུ་ཏེ་ང་བཅས་གཟུགས་ཁམས་ལུ་དང་སེམས་ཁམས་ལུ་ཏེ་ཨ་ནི་འཚུབ་བཀལ་ནི་གི་འདི་ཚུ་ཏེ་བྱུང་པ་ཅིན་ཏེ་རུང་ཚན་རིག་གི་ཁ་ཐུག་ལས་འབད་བ་ཅིན་ཨ་ནི་གི་ཏེ་ད་མ་བཏུབ་འདི་འབྲས་བུ་འདི་ནངས་པ་གནངས་ཚེ་ང་བཅས་ལོ་18ལས་བརྒལ་ཏེ་སྦེ་ཏེ་ང་བཅས་མི་སྦོམ་འགྱོཝ་ད་ཨིན་མས་པ། ཏེ་ཨ་ནི་སྒང་ལུ་ཏེ་སེམས་ཁམས་ཀྱི་སྟབས་མ་བདེཝ་ད་ད་རེས་འབད་བ་ཅིན་ང་བཅས་ཀྱི་སེམས་ཁམས་ཀྱི་ཏེ་ཨིང་སྐད་ནང་འབད་བ་ཅིན་ཏེ་སེམས་སྐྱོ་ནི་གི་ཌི་པི་རེ་ཤཱན་ལོ་དེ་ལས་འདྲོག་ནི་གི་ཨེན་ཛའི་ཊི་ལོ་ཏེ་འདི་བཟུམ་སྦེ་ཨ་ནི་སྟབས་མ་བདེཝ་རྒྱ་སེ་ཐོན་ནི་འདུག་པ་ལགས། ང་བཅས་ར་ད་ཨ་ནི་བཙུགས་བཅོས་དེ་ལས་ང་བཅས་ཀྱི་ད་ཊོ་མ་ཟེརཝ་ད་ང་བཅས་ཀྱི་རྫོང་ཁ་ནང་ཐད་རི་བ་རི་སྦེ་ང་གིས་ཞུ་མི་ཤེས་པས། ཨིན་རུང་ང་བཅས་ར་གི་སླབ་སྲོལ་འདུག་པ། མི་འདི་བླ་བཏོག་ད་ནུག་ལོ། མི་འདི་སྲོག་གཅོད་ད་ནུག་ལོ་ཟེར། སྲོག་འདི་ག་ཅི་གིས་གཅོདཔ་སྨོ། བླ་འདི་ག་ཅི་གིས་བཏོགཔ་སྨོ། ད་ཁྱིམ་ནང་ལུ་ཨ་ལུ་གིས་བཟོད་མ་ཚུགས་པའི་གི་སྡུག་བསྔལ་བཀལཝ་ད་ལུ་དཔེ་ཨ་ལུ་འདི་ཆུང་ཀུ་ངང་ལུ་བླ་བཏོག་ད་པ་ཅིན་ཏེ་མི་ཚེ་གཅིག་ཁོ་ལུ་སྟབས་མ་བདེཝ་སྦོམ་འབྱུངམ་མས་པ། ཏེ་ང་བཅས་ཀྱིས་ཕར་ལོགས་མི་འདི་ལུ་ལགས་འདི་བཟུམ་མའི་སྟབས་མ་བདེཝ་ཡོད་ག་མེད་ག་ག་དེ་སྦེ་ར་ཤེས་ཚུགསཔ་ཨིན་ན་ཅིག་གསུང་གནང་ཟེར་ལགས། ང་བཅས་ར་ག་ར་གིས་ཤེས་ཟེར་མནོཝ་མས་ལགས། དཔེ་འབད་བ་ཅིན་ནཱ་གི་ཡིག་ཚང་ནང་ཕྱག་ལཱ་མཛདཔ་མས། ཨ་ནི་ཕྱག་ལཱ་མཛད་མི་གི་སྐབས་ལུ་ཆ་རོགས་རྒྱག་སྟེ་འོང་ལགས་འབད་མི། ཨ་ནི་ནང་ལས་མི་གཅིག་ཡོདཔ་འོང་ག་མི་ཤེས་ལགས། ཨ་ནི་མི་འདི་གིས་ག་འབད་བཞག་ག་དེ་སྦེ་འོང་ཟེར་བ་ཅིན་ཝའི་ཨ་ནི་མི་འདི་མ་སྤྲོ་སྨ་རེ། ཨ་ནི་མི་འདི་ཨ་ཙི་འབདཝ་ཅིག་ཙིགཔ་ཟ་ཡི་མས། ཤོཊ་ཊེམ་པར་ཡོད་ཟེར་བ་ཅིན་ཨ་ནི་མི་འདི་ཆུང་ཀུ་ངང་ཁོ་གི་སྐོར་ལས་ལེགས་ཤོམ་སྦེ་དྲིས་བལྟ་བ་ཅིན་ཁོ་ཆུང་ཀུ་ངང་ཨ་པ་དང་ཨའི་གིས་དྲང་བརྡུང་སྦེ་སོ་སོ་མི་ཅིག་འོང་། ད་ལྟོ་ད་སྦོམ་ཡར་སོ་ནུག། ཁོ་ལཱ་འབད་དེ་སྡོད་པས། ད་ཁོ་ཁོ་ར་གི་སེམས་ཁམས་བདག་འཛིན་འབད་མ་ཨ་ཙི་འབདཝ་ཅིག་དབུགས་སྒམ་ཨ་ཙི་འབདཝ་ཅིག་ཙིགཔ་ཟ་མི་ཨ་ནི་བཟུམ་རྟགས་མཚན་འདི་ཚུ་ཐོན་འོང་ལགས། དེ་ལས་ཆང་གི་ལང་ཤོར་ཡོད་མི་འདི་ཚུ་ཡང་ག་ར་ཏེ་ཨ་ནི་རྟགས་མཚན་འདི་ཚུ་ཨིན་པས་པ་ལགས། སོ་ཨ་ནི་འབདཝ་ད་རྒྱགས་སེ་ཡོད། ལགས་སོ། ད་དྲི་བ་མཇུག་ར་ད་ཨ་ལུ་ཚུ་ལུ་སྨོ་ལགས། དེ་བཟུམ་མའི་སྟབས་མ་བདེཝ་ཐོན་ནི་ལས་བཀག་ནི་དང་ད་གཞན་ཐོབ་སྟེ་ཡོད་མི་ཚུ་ལུ་ལགས་སློབ་གྲྭ་ནང་འབད་རུང་གཙུག་སྡེ་ནང་འབད་རུང་དེ་ལས་བཟའ་ཚང་ནང་མི་ཚུ་གིས་ཡང་རྒྱབ་སྐྱོར་ག་བཟུམ་ཅིག་ར་འབད་དགོཔ་ཨིན་ན་ཅིག་གསུང་གནང་ཟེར་ཞུ་ནི་ལགས། དང་པ་ར་ཨ་ནི་འདི་དཀའ་ངལ་འདི་དཀའ་ངལ་ཨིན་ཟེར་མི་ཅིག་ང་བཅས་ཀྱིས་མཁྱེན་དགོཔ་གནམ་མེད་ས་མེད་འདུག་ལགས། བཙུགས་བཅོས་ཧམ་པ་10འདུག་ལགས། རུང་ཚན་རིག་གི་ཁ་ཐུག་ལས་འབད་བ་ཅིན་དང་པ་ར་ང་བཅས་ཀྱི་ཨེ་བིའུསི་ནང་འབད་བ་ཅིན་སེག་ཤུ་ཨལ་ཨེ་བིའུསི་ཟེར་སྨོ། དབང་བཙོང་ལུས་འབྲེལ། དེ་ལས་ཕི་ཟི་ཀལ་ཨེ་བིའུསི་ཟེར་གཟུགས་ཁར་དྲང་བརྡུང་འབད་ནི་གི། དེ་ལས་ཨི་མོ་ཤ་ནཱལ་ཨེ་བིའུསི་ཟེར་ཨ་ལུ་འདི་གོ་མ་ཆོདཔ་ལོ། ཚ་ཁ་མ་ཚུདཔ་ལོ། ཨ་ལུ་འདི་སྐྱོ་སྐྱོཝ་མས་ལོ་ཟེར་ཨ་ནི་བཟུམ་གྱི་ཉམས་མྱོང་འདི་ཚུ་ཨ་ལུ་ལུ་ཕོག་མ་བཅུག་པར་བཞག་དགོ་པས། ག་དེམ་ཅིག་སྦེ་བཞག་པ་ཅིན་ཏེ་ཨ་ལུ་ལུ་ནངས་པ་གནངས་ཚེ་མི་ཚེ་ནང་ལུ་ག་ཅི་ལོ་ལགས། ཁོ་སེམས་ཁམས་ལུ་སེམས་ཁམས་ཀྱི་ནད་གཞི་ཐོབ་ནི་སྨོ་ཤིག་ལགས། ཏེ་ཐ་ན་ཕར་བཞག་གཟུགས་ཁམས་ཀྱི་ནད་གཞི་འདི་ཚུ་ཡང་པུ་ར་འདི་གིས་བསྐྱལཝ་ཨིན་ཟེར་ཏེ་ཚན་རིག་གིས་ཨ་ནི་སྦེ་སླབ་ཨིན་མས་ལགས། ད་རུང་བཙུགས་བཅོས་ཧམ་པ་མ་འདྲཝ་གཉིས་འདུག། ཨ་ནི་ནེག་ལེཀཊ་ཟེར་སླབ་མས་ལགས། ལ་ལུ་ཅིག་ཨའི་དང་ཨ་པ་གཉིས་ཆ་ར་ཡོད། དེ་འབདཝ་ད་ཨ་ལུ་ལུ་དགོཔ་འདི་ག་ཅི་སྨོ། དགའ་བ་དང་བརྩེ་བ་ཨིན་པ། ངེ་ཅི་ཅེས་ཟེར་ཕངས་ཕངས་འབད་དགོ་པ་སྨོ། སོ་ཨ་ནི་འདི་ཚུ་མ་ཐོབ་སྨོ་ཤིག་ལགས། སོ་ཨི་མོ་ཤ་ནཱལ་ནེག་ལེཀཊ་ཡང་ཟེར། དེ་ལས་ལྔ་འདུག་ལགས། ད་རུང་ཨ་ལུ་སྦོམ་ས་གི་ས་གོ་ནང་ཨའི་དང་ཨ་པ་འཐབ་འཛིང་འབད་ནི་ར་མི་འོང་སྨོ་ཤིག་ལགས། ག་དེམ་ཅིག་སྦེ་ཨའི་དང་ཨ་པ་ཨ་ནི་ཁྲིམས་དང་འབྲེལ་བའི་གི་དཀའ་ངལ་རེ་བྱུང་པ་ཅིན་ཨ་ལུ་གི་གདོང་ཁར་སྟོན་མ་ད་ཟེར་སླབ་མས་ལགས། དེ་བཟུམ་སྦེ་ཨ་ལུ་གི་གདོང་ཁར་ཆང་འཐུང་མི་བཏུབ་པས། སྨྱོ་རྫས་ཟ་མི་བཏུབ་པས་ལགས། སོ་ཨ་ནི་འདི་ཚུ་གིས་ཨ་ལུ་ལུ་བཙུགས་བཅོས་བཀོད་ཡི་ཟེར་སླབ་མས་པ་ལགས། ཨ་ལུ་ཊོ་མ་ཊའིཛ་འབད་ཡི་ཟེར་ལགས། ང་བཅས་ཕམ་གྱིས་ཨ་ནི་བཙུགས་བཅོས་འདི་ཚུ་ཁྱིམ་ནང་ལྷོད་མ་བཅུག། རང་གི་ཨ་ལུ་ལུ་ཕོག་མ་བཅུག་བཞག་དགོ་མི་འདི་ཨ་ནི་ཁག་ཆེ། འདི་ཅོག་ར་གཅིག་སྦེ་སློབ་དཔོན་འདི་ཚུ་གིས་ཧ་གོ་དགོ་པས་ལགས། སློབ་གྲྭ་ནང་ལུ་སྨོ་ཤིག་ལགས། ཨ་ལུ་དང་གཅིག་ཁར་འབྲེལ་བ་འཐབ་ད་ལུ་ཨ་ནི་འདི་ད་ཚོགས་བསགས་བཏང་པ་ཅིན་འདི་ཡང་བཙུགས་བཅོས་ཨིན་མས། ཨ་ནི་ཨ་ལུ་འདི་ལུ་སྨྱོ་ཟེར་མི་ཅིག་སྨོ་ཤིག། དྲང་བརྡུང་འབད་བ་ཅིན་འདི་ཡང་ད་དྲང་བརྡུང་འདི་འདི་སློབ་གྲྭ་ནང་ད་རེས་ནངས་པ་འབད་ནི་མིན་ནུག་སྨོ་ཤིག་ལགས། སོ་ཨ་ནི་བཟུམ་སྦེ་ང་བཅས་མི་དང་མི་སྡེ་ནང་ཡང་སྤྱིར་བཏང་མི་ག་ར་གིས་ད་ཨ་ནི་བཙུགས་བཅོས་འདི་ཚུ་མི་བཏུབ་ཟེར་མི་ཅིག། ཨ་ནི་བཙུགས་བཅོས་ལས་བརྟེན་ཏེ་སྦེ་སྟབས་མ་བདེཝ་ཐོན་མི་ཟེར་མི་ཅིག་ག་ར་གིས་ཧ་གོ་དགོཔ་ཁག་ཆེ་ལགས། སི་རི་ལང་ཀ་ལུ་འགོ་འདྲེན་འཐབ་པའི་བསྒང་ཡོད་མི་ཀ་ཝ་བིཆ་ཝོ་ལི་བོལ་ཟེར་མི་གི་ལག་རྩེད་ཝོ་ལི་བོལ་གྱི་འགྲན་བསྡུར་ནང་ལུ་ད་རེས་འབྲུག་པའི་ཕོ་སྐྱེས་དང་ཨམ་སྲུ་གི་སྡེ་ཚན་གཉིས་ཆ་ར་ཕམ་སོང་ནུག། དེ་ཡང་རྩེད་འགྲན་དང་པའི་ནང་ལུ་འབྲུག་པའི་སྡེ་ཚན་གཉིས་ཆ་ར་ཁ་ཛག་སི་ཐན་གྱི་སྡེ་ཚན་དང་རྩེད་འགྲན་གཉིས་པའི་གི་ནང་ཨིན་པ་ཅིན་སི་རི་ལང་ཀ་གི་སྡེ་ཚན་ལས་ཕམ་སོཔ་ཨིན་མས། ཏེ་ད་རེས་ཀྱི་འགྲན་བསྡུར་ནང་ལུ་རྒྱལ་ཁབ་དྲུག་ནང་ལས་སྡེ་ཚན་18ཀྱིས་དོ་འགྲན་འབད་དོ་ཡོདཔ་ཨིན་མས། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། སྐྱབས་རྗེ་རིན་པོ་ཆེ་གིས་དགེ་ལེགས་ཕུག་ལུ་སྦེ་མགོན་པོའི་དུས་མཆོད་ཀྱི་སྐུ་རིམ་འདི་དབུ་བཞུགས་གནང་ནི་ཨིན་མས། འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་ཨ་ལུ་ཚུ་ཕོཝ་རྒྱགས་པའི་དུས་ཚོད་ཁར་སེམས་ཁར་ཚ་གྱང་བསྐྱེད་མི་དེ་གིས་གསོ་བའི་འཕྲོད་བསྟེན་ལུ་ཐོ་ཕོག་འོང་ཟེར་ཨིན་མས། ད་ནཱ་ལས་ཕར་ཉིནམ་གསུམ་གྱི་གནམ་བཟང་ངན་འདི་འབད་བ་ཅིན་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ས་གནས་ལ་ལུ་ཅིག་ནང་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་11པའི་26གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་དུས་རྒྱུན་གྱི་ལཱ་ཚུ་མ་གཏོགས་གོ་གནས་གསརཔ་བསྐོ་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཁྱིམ་གྱི་ལཱ་ཚུ་འབད་ནི་དེ་ལས་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། ཏེ་ནངས་པ་གཟའ་ཉིམ་གྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་ཉིན་མ་ཆུ་ཚོད་1དང་སྐར་མ་13ཚུན་ཚོད་ལུ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ལུ་ཨིན་པས། དེ་ལས་དུས་འཁོར་དང་དབྱངས་འཆར་གཉིས་ཆ་ལས་ར་བྱང་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་11པའི་27གཟའ་ཟླ་བ་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་དགའ་སྟོན་རྟེན་འབྲེལ་རྩིས་ནི་དང་གོ་ལ་གསརཔ་གྱོན་ནི་རྒྱན་ཆ་བཏགས་ནི་དང་རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་ལོ་ན་དང་ཟླ་ན་གི་བཟློག་ཐབས་ལུ་བརྩོན་དགོཔ་གལ་ཆེ་ནི་ཨིན་མས། ཏེ་གཟའ་ཟླཝ་ལུ་འབད་མ་བཏུབ་སྟེ་འབད་བ་ཅིན་གཉེན་རྐྱབ་ནི་དང་མནའམ་གཏོང་ལེན་འབད་ནི་དེ་ལས་ཉིམ་ཕྱེད་ལས་ཕུངམ་དུད་ཁྲ་ཁར་བསྐྱལ་ནི་དང་དུག་བཏབ་ནི་ཚུ་ཨིན་པས། གཟའ་ཟླཝ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་བྱང་ཤར་ཁ་ཐུག་དང་ཕྱི་རུ་ཆུ་ཚོད་2དང་སྐར་མ་1ལས་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། གཟིགས་གནང་མི་ཡོངས་ལུ་བཀའ་དྲིན་ཆེ། ལས་རིམ་འཕྲོ་མཐུད་དེ་སྦེ་ར་ཕུལ་འོང་། རང་ཟླ་12པའི་ཚེས་9ལས་11སྤྱི་ཟླ་2པའི་སྤྱི་ཚེས་6ལས་8ཚུན་ཉིན་གྲངས་གསུམ་གྱི་རིང་ལུ་བཀྲ་ཤིས་སྒང་རྫོང་ཁག་དགའ་གླིང་གསང་སྔགས་ཆོས་གླིང་ལྷ་ཁང་ནང་ལུ་སྦེ་དགའ་གླིང་ཚེས་10དང་ཚོགས་འཁོར་གནང་ནི་ཨིནམ་ལས་ཚེས་10གི་ཉིནམ་མཇུག་ལུ་གདུང་འཛིན་དགའ་རབ་རིན་པོ་ཆེ་མཆོག་གིས་དབུ་བཞུགས་མཛད་གནང་ཐོག་ལས་གྲོལ་གནང་ནི་ཟེར་མས། དེ་འབདཝ་ལས་དད་ཅན་ཡོངས་དང་དམིགས་བསལ་གྱིས་ས་གནས་ཁག་ལས་ཕར་བཞུགས་མི་དགའ་གླིང་གཡུས་ཚན་གྱི་མི་སེར་ཕོ་མོ་ཡོངས་འདི་ནང་ལུ་ཐུགས་སྨོན་གནང་བར་བྱོན་གནང་ཟེར་དགའ་གླིང་སྤུན་ཆ་ཚོགས་པའི་ཁྲི་འཛིན་དང་བཀོད་ཚོགས་ཀྱི་འཐུས་མི་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17217205དང་17671544ནང་ལུ་འབྲེལ་བ་འཐབ་གནང་ཟེར་མས། གཞུང་གྲྭ་ཚང་རྒྱལ་དོན་ལས་ཀྱི་འདུས་ཚོགས་ཀྱིས་གསལ་བསྒྲགས་འབད་མི་ནང་ལུ་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་རང་བྱུང་ལུང་ཕྱོགས་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་འདི་བར་ཆད་ག་ནི་ཡང་མེད་པར་ཐུགས་དགོངས་བཞིན་དུ་སྒྲུབ་ནི་གི་དོན་ལུ་སྐུ་རིམ་མགོན་པོའི་དུས་མཆོད་འདི་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་11པའི་27ལས་29སྤྱི་ཟླ་དང་པའི་སྤྱི་ཚེས་26ལས་28ཚུན་ཉིན་གྲངས་གསུམ་གྱི་རིང་ལུ་དགེ་ལེགས་ཕུག་སྨོན་ལམ་ཆེན་མོའི་ཐང་ནང་ལུ་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་དབུ་བཞུགས་ཐོག་ཚོགས་གནང་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཚོགས་ཀྱི་དྲུང་ཆེན་དང་གཅིག་ཁར་176385་5དང་ཡོན་ཏན་དྲུང་ཆེན་དང་གཅིག་ཁར་17620149ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་པོ་ཞིང་ཚེས་10ཚོགས་ཆུང་གིས་གསལ་བསྒྲགས་འབད་མི་ནང་ལོ་ལྟར་ཚེས་10འདི་རྒྱལ་པོ་ཞིང་ལྷ་ཁང་ནང་ལུ་སྦེ་སྤྱི་ཟླ་2པའི་སྤྱི་ཚེས་5ལས་7ཚུན་གནང་ནི་ཟེར་ཨིནམ་ད་དེའི་སྐབས་ལུ་ཟ་ཁང་དང་གཞན་མི་ཚོང་ཁང་ཚུ་བཙུགས་ཏེ་ཡོད་པ་ཅིན་17543334དང་17485522ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། ཚེས་10གི་སྐབས་ལུ་མི་མང་ལུ་སྐུ་འཆམ་མཇལ་ཁ་གནང་སྟེ་གུ་རུ་མཐོང་གྲོལ་མཇལ་ཁ་གནང་ནི་དང་གུ་རུ་མཚན་བརྒྱད་ཀྱི་བྱིན་རླབས་དང་དངོས་གྲུབ་ཞུ་སྟེ་གྲོལ་གནང་ནི་ཟེར་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་2པའི་སྤྱི་ཚེས་17ལུ་བཱསི་གི་ཐོག་ལས་དང་སྤྱི་ཚེས་18ལུ་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་77614858དང་1748103ནང་ལུ་འབྲེལ་བ་འཐབ་གནང་ཟེར་ཨིན་པས། ཞི་བ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་དང་པའི་སྤྱི་ཚེས་27ལས་ཕུན་ཚོགས་གླིང་ལས་བོདྷ་ག་ཡ་དང་མཚོ་པདྨ་ལུ་སྨོན་ལམ་ཆེན་མོའི་ནང་ལུ་འབྲེལ་གཏོགས་འབད་མི་སྡེ་ཚན་དང་འབྲེལ་གཏོགས་མ་འབད་བར་ཐད་ཀར་གནས་མཇལ་ནིའི་དོན་ལུ་གནས་སྐོར་གྱི་ལས་རིམ་ཡོད་ཟེར་ཨིན་མས། དེ་བཟུམ་སྦེ་ཉིན་གྲངས་12ཀྱི་རིང་བཱསི་གི་ནང་ལུ་དང་སྣུམ་འཁོར་ཆུང་བ་ཨི་ནོ་ཝ་སེ་ཝེན་སི་ཊར་གྱི་ནང་ལུ་ཕུན་ཚོགས་གླིང་ལས་ནེ་པཱལ་ལུ་གནས་སྐོར་འཁྱིད་ནིའི་ལས་རིམ་ཡང་ཡོད་ཟེར་ཨིན་མས། མཇལ་འདོད་ཡོད་མི་ཚུ་གིས་17966626 དང་17639333གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་2པའི་སྤྱི་ཚེས་3ལས་རྡོ་རྗེ་གདན་དང་མཚོ་པདྨ་ཝཱ་ར་ཎ་སི་བསམ་མཆོག་གྲོང་དེ་ལས་སངས་རྒྱས་སྐུ་མྱ་ངན་ལས་འདས་ས་ཚུ་དང་གཞན་ཉེ་འདབས་ཀྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་སྒང་རྫོང་ཁག་ར་དི་ལྷང་སྟེང་ལས་སྐྱེས་ལོ་53ཁྲག་དེ་ཨེ་པོ་སི་ཊིབ་འབད་མི་ངོམ་ཚེ་རིང་རྒྱལ་མཚན་འདི་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་21ལས་60གི་བར་ན་འབད་བའི་ཁར་ཁྲག་དེ་ཨེ་པོ་སི་ཊིབ་དང་ཨོ་པོ་སི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཏེ་མཁལ་རྡོག་གི་ཞལ་འདེབས་གནང་འདོད་ཡོད་མི་ཚུ་གིས་77220039 དང་17237224གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཕིགསཌ་ཝའི་ཡར་ལེསི་ཕོན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་2པའི་སྤྱི་ཚེས་4དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ངག་དབང་ཆོས་སྐྱིད.གཡང་འཛོམས@bt.bt དང་ཀླད་ཀོར་2343434 དེ་ལས་ཐད་ཀར་ཨང་1528ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེའི་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ངོ་རྐྱང་ཚུ་གིས་སྤ་རོ་ལུ་རང་བཞིན་ཐོན་སྐྱེད་ཚོང་སྒྱུར་འཐབ་སའི་ས་གོ་ལག་ལེན་གྱི་དོན་ལུ་གྲོས་འཆར་ཡི་གུ་བཙུགས་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་གྲོས་འཆར་ཡི་གུ་དང་འབྲེལ་བའི་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.damc.gov.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་རང་སོའི་གྲོས་འཆར་ཡི་གུ་ཚུ་སྤྱི་ཟླ་2པའི་སྤྱི་ཚེས་7གྱི་ནང་འཁོད་suden@moal.gov.bt ནང་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་322909 དང་77678959ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལག་ཆས་དང་བརྟག་ཞིབ་མཁོ་ཆས་དེ་ལས་སར་བར་དང་པར་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་18དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་ཀླད་ཀོར་2343434དེ་ལས་ཐད་ཀར་ཨང་11009 དང་15002ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སེམས་བཟང་ལྟ་བཤལ་ལས་སྡེ་གིས་ད་ལྟོ་ཚུན་ལྷ་ས་ལུ་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་ད་རུང་ཡང་སྤྱི་ཟླ་4པའི་སྤྱི་ཚེས་7ལས་28ཚུན་ཉིན་གྲངས་22ཀྱི་རིང་ལུ་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་30ལུ་ཁྱབ་བསྒྲགས་འབད་ཡོད་མི་དང་འཁྲིལ་ལུང་བསྟན་ཕུག་ས་གནས་ས་ཁོངས་འཆར་གཞི་དང་གསར་སྤེལ་ཐང་གི་ས་ཁོངས་ཚུ་ནང་འཁོར་ལམ་རྒྱ་སྐྱེད་དང་རྩི་ནག་བཏང་ནི་གི་ལཱ་ཚུ་འབད་དོ་ཡོདཔ་ལས་འབྲེལ་ཡོད་ཡོངས་ཀྱིས་གཤམ་འཁོད་ཀྱི་འགྲུལ་བཀག་དང་འགྲུལ་བཏང་གི་དུས་ཚོད་འདི་ཐུགས་ཁར་བསྣམས་གནང་ཟེར་ཨིན་མས། དེ་དང་གཅིག་ཁར་ས་ཁོངས་འདི་ནང་ལས་རྒྱུན་འགྲུལ་འབད་བའི་སྐབས་ལུ་ཐུགས་དྲནམ་བསྟེན་གནང་དགོ་པའི་དྲན་སྐུལ་འབདཝ་ཨིནམ་ད་འབྲེལ་ཡོད་ཡོངས་ཀྱིས་མཉམ་འབྲེལ་མཛད་གནང་ཟེར་ཨིན་མས། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་ང་བཅས་གཟུགས་ཁམས་ཀྱི་དོན་ལུ་ཤ་བཟའ་བ་ཅིན་ལེགས་ཤོམ་ཨིན་ན་ཡང་ཅིན་ཚོད་བསྲེ་བཟའ་བ་ཅིན་ལེགས་ཤོམ་ཨིན་ན་གུ་གཞི་བཟུང་སྟེ་གིས་སྦེ་དུད་འགྲོ་རང་དབང་ཚོགས་སྡེ་གི་ཚོགས་པ་གི་ཁ་ཐུག་ལས་ནཱ་མཁན་པོ་དང་ལས་རིམ་འགོ་དཔོན་བཞུགས། དེ་བཟུམ་སྦེ་ཤ་མ་བཞེས་མི་ཅིག་བཞུགས། གསོ་བའི་ཁ་ཐུག་ལས་མཁས་མཆོག་ཅིག་བཞུགས་སྦེ་ང་བཅས་གྲོས་བསྡུར་གྱི་རིམ་པ་ཚུ་ཕུལ་ག་ར་ཡོད་ཟེར་ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་ཅི་གི་ནང་དུས་ཚོད་ཀྱི་རིམ་པ་དང་བསྟུན་འབདཝ་ད་ཟས་བཅུད་མཁས་མཆོག་ལུ་ང་ར་གིས་ཤ་གི་ཚབ་མ་ཚོད་བསྲེ་ག་ཅི་བཟའ་བ་ཅིན་དྲག་ག་ཟེརཝ་ད་ནཱ་གིས་ཕན་པ་དང་གནོད་པ་ཚུ་ལེ་ཤ་གསུང་སྡོད་དེ་སྦེ་འབད་ན་དུས་ཚོད་མ་ལངམ་ལས་བརྟེན་ཏེ་གིས་སྦེ་འབད་ན་ལས་བཀག་དགོཔ་ཐོན་ཚུགས་ལགས། དང་པ་ར་ད་ཅི་གི་འཕྲོ་མཐུད་ཅིག་ནཱ་གིས་མཇུག་བསྡུ་གནང་ཟེར། ད་ཅི་གི་འཕྲོ་མཐུད་འདི་ར་ཞུ་བ་ཅིན་ལགས། ང་བཅས་ཀྱི་ཨ་ནི་དཀར་ཟས་ཀྱི་བཞེས་སྒོ་འདི་ཟཝ་ད་ལུ་དམར་ཟས་ནང་ཡོད་མི་གི་བཞེས་སྒོ་ག་ཅི་མ་ཐོབ་སྨོ། ཨའི་རོན་རིཆ་ཕུཌ་དང་ཁྲག་བཏང་མི་གི་རྫས་སྦྱོར་འདི་ཉུང་སུ་ཅིག་སྦེ་ཐོབ་མེན་ན་སྨོ་ཟེར་མངམ་གིས་ར་དོགས་པ་ཨ་ནི་སྦེ་འདུག་ཟེར་ཞུ་ཡི་པ་སྨོ་ལགས། སོ་ཨ་ནི་གི་ནང་ལུ་འཕྲོ་མཐུད་དེ་ཞུ་འདྲཝ་ཅིག་འབད་བ་ཅིན་ལགས། ད་ཨ་ནི་ཁྲག་བཏང་མི་གི་རྫས་སྦྱོར་འདི་ཤ་རྐྱངམ་ཅིག་ནང་ལས་མེན་ཟེར་ཞུ་ནི་སྦེ་ཨིན་ལགས། ད་དཀར་ཟས་ཀྱི་ལས་རིམ་འབད་བ་ཅིན་ལགས། དཀར་ཟས་ཀྱི་ནང་འབད་བ་ཅིན་ང་བཅས་གིརིན་ལི་ཕི་ཝེ་ཇི་ཊེ་བཱལ་ཟེར་སླབ་མས། ཚོད་ཚོད་ཧོ་རུ་རུ་གི་ཨ་ནི་རིགས་ལགས། སོ་ཨ་ནི་མངམ་སྦེ་བཞེས་ཚུགས་པ་ཅིན་ཨ་ནི་གི་ནང་ལས་ཐོབ་ཨིན་ཟེར། ད་ང་གིས་ཨ་ནི་སྦེ་ཞུཝ་ད་ལུ་ཧོ་རུ་རུ་རྐྱངམ་ཅིག་ཟཝ་ད་ལུ་ཐོབ་ཨིན་ན་ཟེར་སླབ་པ་ཅིན་དེ་རྩ་དང་སྤུ་ལས་མེན་དེ་ཟེར་ཞུ་ནི་སྦེ་ཨིན་ལགས། ཧོ་རུ་རུ་དང་གཅིག་ཁར་ད་རུང་ཐོབ་ཐངས་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཧོ་རུ་རུ་རྐྱངམ་ཅིག་སྦེ་བཞེས་པ་ཅིན་ཁྲག་འདི་འདི་བཏབ་རྩ་དང་སྤུ་ལས་ར་མེན་དེ། དེ་འབདཝ་ད་ཧོ་རུ་རུ་དང་གཅིག་ཁར་ང་བཅས་ཀྱི་བི་ཊ་མིན་སི་ཟེར་སླབ་མི་ཅིག་ཡོད་ལགས། ད་བཅུད་པའི་གི་རིགས་ལགས། ཚལ་ལུ་གི་རིགས་འབད་རུང་འདྲ། ཇ་ག་བཅུད་ཀྱི་རིགས་འབད་རུང་འདྲ། ཨ་ནི་འདི་ཧོ་རུ་རུ་གི་རིགས་དང་གཅིག་ཁར་བཟའ་ཚུགས་པ་ཅིན་ལགས། ཁྲག་འདི་མར་འགྱོ་བའི་གི་དཔེ་མི་སྲིད་ཟེར་ཞུ་ནི་སྦེ་ཨིན་ལགས། འདི་ཨིན་ཅི་མིན་ཅི་ཐོབ་ཚུགས་ཟེར་ཞུ་ནི་སྦེ་ཨིན་ལགས། ཨ་ནི་ཅོག་ར་འཐདཔ་སྦེ་སྦེ་ད་ཁོང་གི་དོགས་པ་ག་ཅི་འདུག་ཟེར་བ་ཅིན་ཀལ་ཤི་ཡམ་འདི་ག་དེ་སྦེ་ཐོབ་ག་སྨོ་ཟེར། ཀལ་ཤི་ཡམ་འདི་ཨ་ནི་དམར་ཟས་ཀྱི་བཞེས་སྒོ་གི་ནང་ལས་རྐྱངམ་ཅིག་ཐོབ་ཨིན་ན་ཟེར་བ་ཅིན་དེ་རྩ་དང་སྤུ་ལས་ར་མེན་དེ་ཟེར་ཞུ་ནི་སྦེ་ཨིན་ལགས། ཀལ་ཤི་ཡམ་གྱི་རྫས་སྦྱོར་འདི་ག་ཏེ་ལས་ཐོབ་སྨོ་སླབ་པ་ཅིན་དེ་ཡང་གིརིན་ལི་ཕི་ཝེ་ཇི་ཊེ་བཱལ་ཟེར་ལགས། ཚོད་ཚོད་ཧོ་རུ་རུ་གི་རིགས་འདི་མངམ་སྦེ་བཞེས་ཚུགས་པ་ཅིན་ཀལ་ཤི་ཡམ་འདི་ཚད་དང་ལྡན་ཏོག་ཏོ་སྦེ་ཀལ་ཤི་ཡམ་འདི་ཨོམ་བ་ལས་འདི་མངམ་གིརིན་ལི་ཕི་ཝེ་ཇི་ཊེ་བཱལ་ནང་ལས་ཐོབ་ཨིན་ཟེར་ཞུ་ནི་སྦེ་ཨིན་ལགས། དེ་སྒང་ང་བཅས་ག་ཅི་སླབ་ཨིན་ན་ང་བཅས་ཆུང་ཀུ་སྦེ་སྡོད་སྦེ་འབདཝ་ད་ལུ་ང་བཅས་ཕམ་ཏི་རུ་མེད་དེ་ར་འབད་རུང་ར་ལགས། ང་བཅས་ཨ་ལུ་ཀལ་ཤི་ཡམ་དགོ་པས་སྨོ་ཟེར་སླབ་སྦེ་ཨ་རྟག་ར་ཨོམ་ཉོ་སྦེ་སྦེ་འཐུང་ནི་ཡོད་ལགས། ད་ང་ར་དུས་ཚོད་ཨ་ནེམ་ཅིག་ནང་ལྷོད་དཔེ་ཆ་ཡང་ཟས་དང་འབྲེལ་འབྲེལ་གྱི་དཔེ་ཆ་བལྟ་སྦེ་འབདཝ་ད་ལུ་སེམས་ཅན་ཤིཝ་མས་ཟེར་ཞུ་ནི་སྦེ་ཨིན་ལགས། ག་ཅི་སྦེ་ཟེར་བ་ཅིན་ཏི་རུ་མང་ཧོན་འཛོལ་རོགས་ཀྱི་ནང་ལུ་སྤྲོད་སྨོ་ལགས། ཨོམ་གྱི་རིགས་དང་ནོར་བཅུད། དེ་འབདཝ་ད་མེན་པས་པ་ལགས། ཨོམ་གྱི་རིགས་དང་ནང་ལས་རྐྱངམ་ཅིག་མེན་པས་ཟེར་ཞུ་ནི་སྦེ་ཨིན་ལགས། མང་སུ་ཅིག་གིས་མང་ཆེཝ་འདི་ག་ཏེ་ལས་ཐོབ་མས་ཟེར་བ་ཅིན་ཚོད་ཚོད་ཧོནམ་གྱི་རིགས་ནང་ལས་ཀལ་ཤི་ཡམ་སླབ་མི་འདི་འཇོབ་འཇོབ་སྦེ་ཐོབ་མས་ཟེར་ཞུ་ནི་སྦེ་ཨིན་ལགས། ཨ་ནེམ་ཅིག་ཨིན་ལགས། བཀའ་དྲིན་ཆེ་ལགས། ནཱ་མཁན་པོ་ལས་ལོག་འགོ་བཙུགས་དགོ་ནི་མས་ཟེར། ད་ད་ཅི་འཐུས་མི་སྦེ་ག་དེམ་ཅིག་ཡོད་ཟེརཝ་ད་ལུ་ཡོདཔ་ཅིག་འཐུས་མི་10000་དེ་ཅིག་ཡོད་པའི་གི་ལོ་རྒྱུས་སྦེ་གསུངས་ཏེ་དེ་ནང་ལུ་ཤ་བཞེས་མི་ཡང་ཡོདཔ་ཏེ་མ་བཞེས་མི་ཡང་ཡོད་པའི་གི་ལོ་རྒྱུས་སྦེ་ད་མ་ནཱ་ལས་རིམ་འགོ་དཔོན་གྱིས་དེ་གསུངས་མི་ཨིན་པས་ཟེར། ད་དུད་འགྲོ་རང་དབང་ཞི་བདེ་ཚོགས་པའི་ནང་ལུ་འཐུས་མི་སྦེ་འཛུལ་དགོ་པ་ཅིན་ཤ་མ་བཟའ་མི་ར་དགོ་ག་ཟེར། ཡང་ཅིན་བཟའ་མི་ཚུ་ད་ཕན་པ་དང་གནོད་པ་གི་ལོ་རྒྱུས་རེ་སླབ་འབདཝ་ད་བཟའ་མི་ཚུ་གི་ཁ་ཐུག་ལས་རོགས་མ་བཟའ་མི་ཚུ་ལུ་རྗེས་སུ་ཡི་རང་རེ་བསྐྱེད་མི་ཡང་ལེ་ཤ་ཐོནམ་ཨིན་པས་ལགས། ང་བཅས་འདི་ད་ཤ་མ་བཟའ་བར་མི་ཆགས་པས། ཨིན་རུང་ཡང་ཁྱོད་མི་བཞེས་པས་ཟེར་འབད་བ་ཅིན་ནཱ་རྟ་མགྲིན་བསོད་ནམས་བཟུམ་ཅིག་འབད་བ་ཅིན་ཤ་མི་བཞེས་པས་ལགས། ཁོ་ལུ་ཡང་རྗེས་སུ་ཡི་རང་བསྐྱེད། ཁོ་གི་རྟིང་བདའ་སྟེ་གི་སྦེ་ན་གཞོན་ཚུ་གི་མིག་དཔེ་བལྟ་སྟེ་གི་སྦེ་སྤང་མི་ཡང་འདུག་ལགས། ཨ་ནི་འབདཝ་ད་འཐུས་མི་སྦེ་འཛུལ་དགོ་པ་ཅིན་ཤ་མ་བཟའ་མི་ཚུ་ལུ་དུམ་གྲ་ཅིག་གཙོ་བོ་བཏོན་ཏེ་གི་སྦེ་ཕྱག་ལཱ་གནང་ནི་གི་ཐབས་ཤེས་རེ་ག་དེ་སྦེ་སྒྲིག་དོ་ག་ཟེར། ལགས་སོ། ད་ཨ་ནི་དྲི་བ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་དོན་ཚན་དེ་གསལ་བཤད་ངེས་པར་དུ་ཕུལ་དགོ་པའི་གི་དོན་ཚན་ཅིག་ཨིན་མས་ཟེར་ཞུ་ནི། ད་ང་བཅས་དུད་འགྲོའི་རང་དབང་ཞི་བདེ་ཚོགས་ཆུང་ནང་ལུ་འཐུས་མི་སྦེ་དགོ་པ་ཅིན་ཤ་བཟའ་མི་དང་མ་བཟའ་མི་གཉིས་ལུ་ཁྱད་པར་ག་ནི་ཡང་མེད་ཟེར་ཞུ་ནི་ལགས། གཙོ་བོ་འདི་དུད་འགྲོའི་རང་དབང་ཞི་བདེ་ཚོགས་ཆུང་ལུ་ཚོགས་ཆུང་གིས་འབད་མི་གི་ལཱ་དུད་འགྲོ་རང་དབང་ཞི་བདེ་ཚོགས་པ་གིས་འབད་མི་གི་ལཱ་འདི་ལུ་སྤྲོ་བ་དང་དང་འདོད་བསྐྱེད་དེ་གཅིག། དེ་ལས་གཅིག་འདི་དུད་འགྲོ་སེམས་ཅན་ཚུ་རང་གི་དྲིན་ཅན་གྱི་ཕམ་ཨིན་ཟེར་མི་ཧ་གོ་སྟེ་བྱམས་པ་དང་སྙིང་རྗེ་ཡོད་མི་གི་མི་ཅིག་དགོ་ཟེར་ཞུ་ནི་ལགས། ཤ་མ་བཟའ་མི་ད་ང་བཅས་ཕོ་འཁྲབ་རྩེདཔ་རྟ་མགྲིན་བསོད་ནམས་བཟུམ་ཅིག་འབད་བ་ཅིན་ཁོ་ཤ་མི་བཞེས་པས། ཁོ་དུད་འགྲོ་རང་དབང་ཞི་བདེ་ཚོགས་ཆུང་ནང་ལུ་འཐུས་མི་གི་འཛུལ་འཐུས་སྤྲོད་དེ་ཐོ་བཀོད་འབད་རུང་ཡང་འདྲ་མ་འབད་རུང་ཡང་འདྲ་མ་པ་ལས་དུད་འགྲོ་རང་དབང་ཚོགས་ཆུང་གི་འཐུས་མི་སྦེ་ངོས་འཛིན་འབད་དོ་ཟེར་ཞུ་ནི་ལགས། ཤ་མ་བཞེས། དུད་འགྲོ་སེམས་ཅན་ལུ་བྱམས་པ་དང་བརྩེ་བ་ཡོད། དེ་ཁར་ལུ་ང་བཅས་ཀྱིས་འབད་མི་གི་ལས་ནང་ལུ་སྤྲོ་བ་དང་དང་འདོད་བསྐྱེད་མི་ཅིག་ཨིན་མས། ད་ང་བཅས་ལུ་འཐུས་མི་དགོཔ་འདི་ངོ་མ་འདི་ཤ་བཟའ་མི་ཆ་ཁྱབ་དགོ་པས་ལགས། ཤ་བཟའ་མི་ག་དེ་མང་མང་དུད་འགྲོ་རང་དབང་ཞི་བདེ་ཚོགས་ཆུང་དང་གཅིག་ཁར་ལུ་འབྲེལ་བ་འཐབ། གཏམ་ལོ་རྒྱུས་ཕར་སླབ་ཚུར་སླབ་འབད། མི་ལ་རས་པ་གིས་ཉམས་མ་བདེ་ན་གྲོགས་ཉམས་ཅན་དང་གྲོས་བསྡུར་གྱིས། གྲོགས་ཉམས་ཅན་གྱི་གྲོས་བསྡུར་སེམས་ལ་ཕན་ཟེར་གསུངས་དོ། རང་གིས་འབད་མི་གི་ལཱ་འདི་འབད་དགོ་བདེ་ཏོག་ཏོ་ཅིག་མེད་པ་ཅིན་རོགས་ཉམས་མྱོང་ཡོད་མི་འདི་ཚུ་གཅིག་ཁར་འབོ་ཞིནམ་ལས་བློ་སླབ་དགོ་ཟེར། བསྟུན་གྲོས་འབད་དགོ་ཟེར། ཉམས་མྱོང་ཅན་གྱིས་བསྟུན་གྲོས་འབད་མི་འདི་གིས་སེམས་ལུ་ཕན་ཐོགས་འོང་ཟེར་གསུངས་དོ། ཨ་ནི་བཟུམ་སྦེ་ང་བཅས་དུད་འགྲོ་རང་དབང་ཞི་བདེ་ཚོགས་ཆུང་ནང་ལུ་ཤ་བཟའ་མི་ལེ་ཤ་བྱོན། དེ་ལས་ཤ་ད་བཞག་པ་ཅིན་བཞག་ཐངས་ག་དེ་སྦེ་ཨིན་ན། མར་ཕབ་རྐྱབ་པ་ཅིན་རྐྱབ་ཐངས་ག་དེ་སྦེ་ཨིན་ན། ད་ཤ་གི་རིགས་འདི་ང་བཅས་རྩ་དང་སྤུ་ལས་མ་བཞེས་པར་སྤང་ཚུགས་པ་ཅིན་འདི་རབ་ཀྱི་ནང་ལས་རབ་ཨིན་མས་ལགས། ཚེ་ཐར་བཏང་མི་གི་མཆོག་ཏུ་གྱུར་པ་ཨིན་མས། ཚེ་སྒྲུབ་བསག་ནི་གི་ནང་ལས་མཆོག་ཏུ་གྱུར་པ་ཨིན་མས། རང་གི་ཚེ་རིང་ནི་དང་ཚེའི་བར་ཆད་སེལ་ནི་ལུ་ཐབས་ལམ་ལེགས་ཤོམ་ཅིག་ཨིན་མས། ད་ག་དེམ་ཅིག་སྦེ་བཞག་མ་ཚུགས་རུང་ག་དེ་དྲག་དྲག་མར་ཕབ་རྐྱབ་ནི་གི་དོན་ལུ་ཐབས་ལམ་ག་དེ་སྦེ་བསྟེན་དགོཔ་ཨིན་ན། ཏེ་ང་བཅས་ཚོགས་པའི་ནང་ལུ་བསྟུན་གྲོས་འབད་འབད་བ་ཅིན་ཏེ་སྲིད་ས་ཡུན་རིང་ཆུ་ཡང་རྡོག་མ་བཏགས་ཟེར་སླབ་དོ་བཟུམ་སྦེ་ཏེ་སླབ་སྦྱང་ར་མང་པའི་སྒང་ལས་ཏེ་ཀླདཔ་ནང་འཛུལ་སྦེ་སེམས་ཁ་ལུ་གོ་བ་ཐེབས་ཅིག་ར་སྐྱེས་ཏེ་མ་འོངས་པ་ལུ་ ཏེ་དུད་འགྲོ་རང་དབང་ཞི་བདེ་ཚོགས་ཆུང་གིས་འབད་མི་གི་ལས་སྣ་འདི་རྒྱ་ཆེ་དྲགས་སྦེ་འགྱོ་སྟེ་སེམས་ཅན་ལུ་བྱམས་པ་དང་སྙིང་རྗེ་བསྐྱེད་དེ་ཏེ་མི་དབང་མངའ་བདག་རིན་པོ་ཆེ་འབྲུག་གི་བཞེད་པའི་ཐུགས་ཀྱི་དགོངས་གཏེར་ཟབ་མོ་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་དུད་འགྲོ་སེམས་ཅན་ཆ་ཁྱབ་ཀྱིས་ཐོབ་ཚུགས་ར་ཚུགས་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ད་མཁན་པོ་གི་ཁ་ཐུག་ལས་ག་ཅི་བཀའ་སློབ་ག་ཅི་གནངམ་སྨོ་ཟེར་བ་ཅིན་ཤ་བཟའ་མི་ཚུ་དུད་འགྲོ་རང་དབང་ཞི་བདེ་ཚོགས་པའི་གི་འཐུས་མི་སྦེ་འཛུལ་བ་ཅིན་ཤ་ཐེབས་སྦེ་སྤྲོད་ནི་མེན་པས་ཟེར། དེ་ནང་ལུ་སྨོ་ལགས། ཤ་སྤང་དགོ་པ་ཅིན་སྤང་ཐངས་ཀྱི་ལམ་སྟོན་གནང་། ཤ་མར་ཕབ་རྐྱབ་དགོ་པ་ཅིན་དེ་དང་བསྟུན་ཏེ་སྦེ་གི་བཀའ་སློབ་ལམ་སྟོན་ཚུ་གནང་སྟེ་གི་སྦེ་ཐབས་ཤེས་གནས་སྐབས་སྒྲིག་ཕུལ་འོང་ཟེར་གསུངས་གནང་སྟེ་བཀའ་དྲིན་ཆེ་ལགས། ད་ལས་རིམ་འགོ་དཔོན་ལུ་ཅིག་ད་དུད་འགྲོ་རང་དབང་ཞི་བདེ་ཚོགས་པ་བཟུམ་སྦེ་ཏེ་དམིགས་ཡུལ་གཅིག་སྦེ་བསྐྱེད་མི་དེ་ལས་ཨ་ནི་སྦེ་དམིགས་པ་གཅིག་གི་ཐོག་ལས་སྦེ་ཕྱག་ལཱ་གནང་མི་སྨོ་ལགས། ང་བཅས་ར་ཚོགས་པ་ལེ་ཤ་འདུག་ལགས། སེམས་ཅན་ཚེ་ཐར་ཚོགས་པ་ལོ། ལྗང་ས་ཚོགས་པ་ལོ། དེ་ལས་ནཱ་ཕོ་ཁྲབ་ཟེར་རྟ་མགྲིན་བསོད་ནམས་ཀྱི་ཁ་ཐུག་ལས་ཨིན་པ་ཅིན་བྷུ་ཊཱན་ཐི་རི་ཟེར་མི་ཅིག་ཡང་འགོ་བཙུགས་ནུག། སྐབས་ཅིག་ལས་ཨ་ནི་བཟུམ་མའི་གི་ཚོགས་པ་ཚུ་དང་གཅིག་ཁར་བསྟུན་གྲོས་རེ་གཅིག་ཁར་རྐྱབ་སྦེ་སྦེ་མཉམ་འབྲེལ་གྱི་ཐོག་ལས་སྦེ་སྨོ་ལགས། དམིགས་པ་གཅིག་གི་སྒོ་ལས་སྦེ་ལགཔ་མཐུད་དེ་གི་སྦེ་ཕྱག་ལཱ་གནང་པ་ཅིན་དེ་གིས་ཕན་པ་སྦོམ་སྦེ་འོང་ནི་ཨིན་པས་ཟེར། ཨ་ནི་འབདཝ་ད་འདི་ཚུ་དང་གཅིག་ཁར་མཉམ་འབྲེལ་རེ་སྦེ་བསྟུན་གྲོས་རེ་གནང་སྟེ་གི་སྦེ་ཕྱག་ལཱ་གནང་ནི་ཡོད་ག་ཟེར། ལགས་ལགས། ང་བཅས་ད་དུད་འགྲོ་རང་དབང་ཞི་བདེ་ཚོགས་པ་འདི་ནམ་གཞི་བཙུགས་འབད་ཡི་ཟེར་བ་ཅིན་སྤྱི་ལོ་2015ལུ་སྨོ་ལགས། ཏེ་མི་སྡེ་ལས་ཚོགས་དབང་འཛིན་ནང་ལུ་ཐོ་བཀོད་འདི་གནམ་ལོ་2021ལུ་ཐོ་བཀོད་གྲུབ་ཅི་པ་ལགས། ད་ནཱ་ཐོ་བཀོད་གྲུབ་ཚར་ཞིནམ་ལས་ང་བཅས་ཡང་མི་སྡེ་ལས་ཚོགས་དབང་འཛིན་ནང་ཐོ་བཀོད་གྲུབ་མི་ང་བཅས་ལྟ་བ་གཅིག་འབད་མི་གི་ཚོགས་པ་ང་བཅས་དྲུག་དེམ་ཅིག་ཡོད་ལགས། ཏེ་ང་བཅས་ཚོགས་པ་འདི་ཚུ་ཏེ་འཕྲལ་འཕྲལ་ར་ང་བཅས་གཅིག་ཁར་འཛོམས་ཏེ་ལཱ་ག་དེ་སྦེ་འོང་དྲག་ག་ག་དེ་སྦེ་ང་བཅས་ཀྱི་དམིགས་ཡུལ་འདི་འགྲུབ་ཚུགས་ནི་མས་ག་དེ་བཟུམ་གྱི་ཞལ་འཛོམས་འདི་ཚུ་འཕྲལ་འཕྲལ་ར་གནང་ནི་ཡོད་ལགས། དེ་བཟུམ་སྦེ་ཏེ་ང་བཅས་ཀྱི་ད་ཚེ་ཐར་ཚོགས་པ་དང་གཅིག་ཁར་ལུ་ཧེ་མ་ལས་ཏེ་ང་བཅས་དེ་བཟུམ་གྱི་བསྟུན་གྲོས་འདི་ཚུ་ཞལ་འཛོམས་གཅིག་ཁར་སྦེ་ཚར་ཐེངས་གཉིས་དེམ་ཅིག་གནང་ནུག་ལགས། ཏེ་དེ་བཟུམ་སྦེ་ན་ཧིང་འབད་བ་ཅིན་ང་བཅས་ཀྱི་ཞབས་དྲུང་སྐུ་མཆོད་ཀྱི་སྐབས་ལུ་ང་བཅས་ཀྱི་གཞུང་གྲྭ་ཚང་ཚེ་ཐར་ཚོགས་པ་ལུ་མ་དངུལ་དུམ་གྲ་ཅིག་ཕུལ་ཡི་ལགས། ཏེ་དེ་བཟུམ་སྦེ་ཏེ་ང་བཅས་ཀྱི་ད་ང་བཅས་ཀྱི་ཞལ་འཛོམས་ནང་དེ་བཟུམ་སྦེ་སྟབས་བདེཝ་མ་བདེཝ་གི་ཏེ་འདི་ཚུ་གཅིག་གཅིག་ལུ་ཨ་ནི་ང་བཅས་ཀྱིས་ཕར་དང་ཚུར་ཌིསི་ཀཱས་འབད་འབད་དེ་ང་བཅས་དེ་སྦེ་འབད་ནི་ཡོད་ཟེར་ཞུ་དོ་ལགས། ལགས་བཀའ་དྲིན་ཆེ་ལགས། ཅིག་ད་ཅི་བྷུ་ཊཱན་ཐི་རི་གི་ལོ་རྒྱུས་ཞུ་འབདཝ་ད་ལུ་ནཱ་ཕོ་ཁྲབ་ཟེར་ལུ་ང་ག་ཅི་ཞུ་ནི་སྨོ་ཟེར་བ་ཅིན་ད་ཨ་ནི་བཟུམ་མའི་གི་ཚོགས་པ་ཅིག་འགོ་བཙུགས་འབདཝ་ད་ལུ་དང་པ་ཅིག་རང་གི་སྤྲོ་བ་དང་འཁྲིལ་ཏེ་གི་འགོ་བཙུགས་མི་ཡོད་དོ་སྨོ་ལགས། ནཱ་བཟུམ་ཅིག་འབད་བ་ཅིན་ནཱ་ད་ནཱ་ཁྱོད་ར་གི་བྱ་བ་སྤྱོད་ལམ་དང་འཁྲིལ་འཁྲིལ་གྱི་དེ་ལུ་གཞི་བཞག་སྟེ་གི་སྦེ་བཙུགས་བཙུགསཔ་བཟུམ་སྦེ་ཅིག་ཨིན་ལགས། ནཱ་ཤ་ཡང་མི་བཞེས་པས། དེ་མ་ཚད་གཞན་མི་ན་གཞོན་ཚུ་ལུ་ཡང་ཤ་མ་བཞེས་རུང་ཡང་ང་བཟུམ་སྦེ་སྡོད་ཚུགས་པས་ཟེར་གྱི་སེམས་ཤུགས་བསྐྱེད་བཅུག་ནི་གི་ཕྱག་ལཱ་ཡང་ལེ་ཤ་གནང་མི་ཨིན་པས་ལགས། ཨ་ནི་འབདཝ་ད་བྷུ་ཊཱན་ཐི་རི་ཟེར་འགོ་བཙུགས་དགོ་མི་གི་དམིགས་ཡུལ་སྤྱིར་བཏང་ཅིག་ནཱ་གིས་ད་རིས་གསུངས་ཚུགས་པ་ཅིན་ལས་རིམ་འདི་དང་ཐད་ཀར་དུ་འབྲེལ་བ་འདུག་མནོ་སྟེ་གི་སྦེ། ལགས་སོ་བཀའ་དྲིན་ཆེ་ལགས། ད་བྷུ་ཊཱན་ཐི་རི་ཟེར་གཞི་བཙུགས་འབད་འབད་ད་ལྟོ་ལོ་གཅིག་ར་མ་འགྱོ་ལགས། ཟླཝ་གཅིག་ལྷགཔ་ཅིག་ར་འོང་གནམ་མེད་ས་མེད་ཅིག་མ་འགྱོ་ལགས། ཏེ་དེ་བྷུ་ཊཱན་ཐི་རི་ཟེར་མི་དེ་ད་ག་ཅི་སྨོ་ཟེར་བ་ཅིན་དེ་མ་པ་ང་བཅས་ར་སེམས་ཅན་ལུ་སྙིང་རྗེ་བསྐྱེད་དེ་གི་སྦེ་སེམས་ཅན་ལུ་ག་དེ་སྦེ་ཕན་བཏགས་ཚུགས་ག་གི་ཏེ་དམིགས་ཡུལ་བསྐྱེད་དེ་གི་སྦེ་ཏེ་བརྩམས་བརྩམསམ་ཨིན་ལགས། ཏེ་བྷུ་ཊཱན་ཐི་རི་ཏེ་ད་འདི་ག་ཅི་སྨོ་ཟེར་བ་ཅིན་ད་ཅི་རུང་ནཱ་མཁན་པོ་གིས་མ་བཏུབ་བཏུབ་སྦེ་གསུངས་ཏེ། ཏེ་རབ་བྱུང་པ་ཅིན་ཏེ་ཤ་ཏག་ཏག་ཀེམ་བཞག་ཚུགས་པ་ཅིན་ཏེ་རབ་མས་པ་ལགས། གནམ་མེད་ས་མེད་ལེགས་ཤོམ་མས། ཏེ་བཅུད་ཡོད་པའི་གི་རྫས་ཚུ་བཟའ་འབད་བ་ཅིན་ཏེ་ཨ་ནི་འདི་ཏེ་དཀའ་ངལ་ཅིག་མིན་འདུག་པ་ལགས། བཞག་མི་འདི་ལུ་ཡང་རབ་མས་ལགས། ཏེ་གལ་སྲིད་ག་དེམ་ཅིག་སྦེ་དེ་སྦེ་མེན་ཏེ་གི་འབད་རུང་ཡང་ད་སྤྱིར་བཏང་ད་ང་བཅས་ར་མི་སྡེ་གི་དབང་དུ་བཏངམ་ད་ལུ་མང་ཆེ་བ་ཅིག་བཞག་མ་ཚུགས་ཏེ་འབད་དེ་འབད་རུང་ཡང་ད་ག་དེ་སྦེ་ཕབ་ན་ཟེར། ད་ཨ་ནི་གོ་བ་བརྡ་སྤྲོད་ཅིག་ཧེ་མ་ལས་ར་ད་ཤ་གི་སྐོར་ལས་ཕབ་གནང་ཕབ་གནང་ཟེར་ར་ཞུ་སྟེ་ཡོད་མི་སྡེ་དང་རྒྱུད་ནང་། དེ་འབདཝ་ད་ང་བཅས་ར་མི་འབད་ཞིནམ་ལས་ག་དེ་སྦེ་ཕབ་ན་ག་ཏེ་ལས་འགོ་བཙུགས་ན་ག་ཏེ་བཞག་ན་ག་ཡི་རེ་རེ་བཞིན་དུ་སླབ་དང་མ་སླབ་པའི་ཁྱད་པར་འདུག་པ་ལགས། ཏེ་ང་གིས་ད་བྷུ་ཊཱན་ཐི་རི་ཟེར་མི་འདི་ར་ཏེ་ཨིང་སྐད་ནང་འབད་བ་ཅིན་Tuesday, Thursday, Sunday ལགས། བདུན་ཕྲག་གཅིག་ནང་ཉིནམ་བདུན་ཡོད་པ་ལགས། ཏེ་ཨ་ནཱ་ལུ་གཟའ་ལྷགཔ་པ་སངས་གཟའ་ཟླཝ། ཏེ་ཨ་ནི་གསུམ་འདི་ནང་ལུ་ཤ་འདི་བཞག་ཚུགས་པ་ཅིན་ཏེ་ཨ་ནི་གི་སྐབས་ལུ་མ་བཞེས་པར་བཞུགས་ད་པ་ཅིན་ཏེ་ཟླཝ་གཅིག་ནང་ལུ་ཏེ་ཨ་ཕི་མི་འདི་གིས་དཔྱེ་འབད་བ་ཅིན་ཤ་འདི་ཏེ་ཚར་50་དེ་ཅིག་བཞེས་པ་ཅིན་ཁལ་15་གུ་མར་འབབ་འགྱོ་ནི་མས་པ་ལགས། ཏེ་མི་གཅིག་གིས་ཨ་ནི་སྦེ་འབད་ད་པ་ཅིན་མི་སེར་འབུམ་བདུན་གྱིས་ར་གལ་སྲིད་ག་དེམ་ཅིག་སྦེ་ཨ་ནི་འགོ་བཙུགས་ད་པ་ཅིན་Tuesday, Thursday, Sunday ལགས། གཟའ་ལྷགཔ་པ་སངས་གཟའ་ཟླཝ་ནང་ལུ་ཤ་འདི་མ་བཞེས་པར་བཞུགས་ད་པ་ཅིན་ལོ་གཅིག་ནང་ལུ་ཨ་ནི་སྦེ་བལྟཝ་ད་ལུ་ཕོ་གསར་ཁར་བཀལ་འབད་བ་ཅིན་དཔྱེ་འབད་བ་ཅིན་ད་སེམས་ཅན་50000་དེ་ཅིག་ཚེ་ལས་འདསཝ་ཨིན་པ་ཅིན་ལགས། ཤིཝ་ཨིན་པ་ཅིན་50000་དེ་འདི་ང་བཅས་ཀྱིས་སྲོག་སྐྱབས་འབད་ཚུགས་པས་པ་ལགས། ང་བཅས་ཁོང་ ཨ་རྟག་ར་བཞེས་མི་ཚུ་གི་དོན་ལུ་མར་ཕབ་རྐྱབ་ནི་གི་ཐབས་ལམ་བཟུམ་ཅིག་སྦེ་ཨིན། འོང་ལགས། ད་ཨ་རྟག་ར་བཞེས་ཏེ་གི་སྦེ་བཞུགསཔ་ད་ལུ་ ཏ་ཐག་ཀེམ་བཞག་ཚུགས་པ་ཅིན་ད་ཅི་ང་ཞུ་དོ་བཟུམ་སྦེ་རབ་མས། བཞག་མ་ཚུགས་པ་ཅིན་ཨ་ནི་བྷུ་ཊཱན་ཐི་རི་ཟེར་མི་འདི་ལགས། ལགས། ཏེ་རོགས་ཧེ་མ་ཨོ་ཀརྨ་གིས་རོགས་ལེགས་ཤོམ་སྦེ་མཛད་ནུག་ལགས། བྱང་སེམས་མ་འདྲེས་ཟེར་མི་ཅིག་འདུག། ལགས། དེ་ལུ་ཡང་གནམ་མེད་ས་མེད་ངལ་རངས་བསྐྱེད་དོ། ང་ར་ཡང་འདི་ནང་ལུ་རོགས་རྒྱབ་སྐྱོར་ཕུལ་ཡི་ལགས། ཏེ་རོགས་ཨོ་ཀརྨ་གིས་མ་འདྲེས་ཅིག་གཟའ་མིག་དམར་གྱི་ཚེ་ཏེ་ཤ་མ་བཞེས་མི་ཁོ་ལུ་བརྟེན་ཏེ་གིས་སྦེ་རོགས་དག་པ་ཅིག་འདུག་པ་ལགས། རོགས་དེ་ལུ་རྒྱབ་སྐྱོར་འབད་མི། ཏེ་ང་ལཱ་ཁག་སྦེ་ར་ཊུས་ཌེ་ཐརསི་ཌེ་སན་ཌེ་བཟོ་མི་འདི་ཏེ་ང་ཨ་ནི་ལགས། ད་ངེའི་ཁ་ཐུག་ལས་ཆུང་ཀུ་ཅིག་རྒྱབ་སྐྱོར་ཅིག། ད་འདི་ཅོག་ར་གཅིག་སྦེ་མར་ན་གཞོན་ཚུ་གིས་ད་མ་འདྲཝ་ཅིག་སྦེ་སྟོན་གནང་ཟེར་ཞུ་ནི་སྦེ། ད་ང་བཅས་ཀྱིས་ཨ་ནི་སྦེ་ག་དེམ་ཅིག་མང་མངམ་ཅིག་ཕན་མས་ལགས། དེ་སྦེ་འབད་བ་ཅིན་གནས་སྐབས་ད་ང་ཞུ་མི་ཤེས་པས། དེ་འབདཝ་ད་ནཱ་བུ་གིས་ད་ཨ་ནི་གུ་ལས་ལྟ་དྲངས་ཏེ་གིས་སྦེ་ཐེབས་ཅིག་བཏོན་རུང་གནམ་མེད་ས་མེད་ལེགས་ཤོམ་མས་ཟེར་ཞུ་ནི་སྦེ། ལགས། དོ་རུང་ཅིག་ཞུ་གེ་ལགས། ད་དུས་ཚོད་ཨ་ཙི་འདུག་སྨོ་ལགས། ལགས། ཏེ་བྷུ་ཊཱན་ཐི་རི་ཟེརཝ་ད་ལུ་གཅིག་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་འཛམ་བུ་གླིང་ནང་ར་སྙིང་རྗེ་འདི་གིས་དཔྱེ་སྟོན་དགོ་པ་ཅིན་རྒྱལ་ཁབ་ག་གིས་སྟོན་དགོ་ཟེར་བ་ཅིན་འབྲུག་གིས་ར་སྟོན་དགོ་པས་ལགས། ད་ལྟོ་ཕྲང་སྟེ་ར་ཞུ། ཏེ་འབྲུག་གིས་སྟོན་ཏེ་གིས་འདུག་ལགས། ད་རེས་ནངས་པ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་དབང་དུ་བཏངམ་ད་ལུ་མི་དབང་མངའ་བདག་རིན་པོ་ཆེ་གིས་མི་སེར་ལུ་སྙིང་རྗེ་བསྐྱེད་ཐངས་ཀྱི་དཔྱེ་འདི་འབྲུག་ལུ་ར་འཛམ་བུ་གླིང་ནང་ར་ཁྱབ་ཡར་སོ་ཡི་པ་ལགས། དཔྱེ་སྟོན་བཏུབ་སྦེ་ཡོད་པ་ལགས། ཏེ་གནམ་མེད་ས་མེད། ཏེ་ཨ་ནི་སྦེ་འབདཝ་ད་ལུ་ང་བཅས་འབྲུག་རྒྱལ་ཁབ་འདི་དཔྱེ་སྟོན་ཏེ་གིས་ར་འདུག་པ་ལགས། ཏེ་ཨ་ནི་སྦེ་འབདཝ་ད་ལུ་སྙིང་རྗེ་གི་དབང་དུ་བཏང་སྟེ་གིས་འབད་དེ་འབད་རུང་ཏེ་ཕྱི་ཁ་ལས་ལྟ་བཤལ་པ་ཚུ་འོང་སྟེ་གིས་འབད་རུང་ཡང་ཁྲེ་ཁྲེ་སྐབས་འདྲིཝ་མས་ལོ་ལགས། ངེའི་གའིཌ་ཆ་རོགས་ཚུ་ལུ་ལམ་སྟོན་པ་ཚུ་ལུ། ཏེ་ཁྱེད་ནང་པའི་གི་རྒྱལ་ཁབ་ཨིན་མས་ཟེར་སླབ་མས་སྨོ་ཟེར། ཏེ་ཁོང་གིས་ཨ་ཙི་ཙི་འདྲ་པར་ཚུ་ཅིག་སྦེ་ལགས། ཏེ་ཤ་འདི་ག་དེ་སྦེ་སྨོ་ཟེར་ཨ་ནི་སྦེ་ཁོང་མཐོངམ་ད་འདྲི་དོ་འདྲས་པོ་ལགས། ལགས་སོ། ད་ཨ་ནི་འབདཝ་ད་ལུ་ད་སྲུང་སྦེ་སླབ་བཏུབ་པའི་གི་ཅིག་དགོ་པས་པ་ལགས་ང་བཅས། ད་ཨ་ནི་འབདཝ་ད་ལུ་རོགས་ཁོང་ད་ལྟོ་ཨ་ནི་སྦེ་སྲུང་སྦེ་སླབ་ནི་དོན་ལུ་ཅིག་འབད་བ་ཅིན་ནཱ་དུད་འགྲོའི་རང་དབང་ཞི་བདེ་ཚོགས་པ་སྐོར་ལས་སླབ་དོ་འདྲས་ལེགས་ཤོམ་མས་པ་ལགས། ལགས། ཏེ་བྱང་ས་གི་སྐོར་ལས་ཏེ་གཞུང་གྲྭ་ཚང་གི་ཚེ་ཐར་ཏེ་ཚེ་ཐར་ཚོགས་པ་ཨ་ནི་ཚུ་དེ་དང་འབྲེལ་བཞག་སྦེ་ད་བྷུ་ཊཱན་ཐི་རི་ཟེར་ད་ཨིང་སྐད་ནང་མིང་བཞག་དགོ་མི་འདི་ར་ཅིག་ཨ་ནི་ལགས། ད་ལགས། ཁོང་གིས་སྦེ་ཕར་ལྟ་བཤལ་པ་ཚུ་ལུ་གོ་བརྡ། གོ་བརྡ་སྦེ་ང་བཅས་འབྲུག་གི་འདི་ཤ་མ་ཟ་མི་མ་ཟ་མི་ར་ཡོད། དེ་འབདཝ་ད་བཞེས་ཏེ་གིས་འབད་རུང་ཡང་རོགས་བདུན་ཕྲག་གཅིག་ནང་ཉིནམ་གསུམ་དེ་ཟ་ནི་མེད་ཟེར། ཨ་ནི་སྦེ་སླབ་ད་བྱ་ཡང་བྱ་ཡང་ཏེ་སེམས་ཅན་ལུ་ཡང་ཕན་མས་པ་ལགས། འབྲུག་པའི་གི་བརྩི་མཐོང་ཡར་རྒྱས་བཏང་ནི་གི་དམིགས་གཏད་ཨིན་པས། བཀའ་དྲིན་ཆེ་ལགས། བཀའ་དྲིན་ཆེ། ནཱ་ཟས་བཅུད་མཁས་མཆོག་ལུ་ད་མཇུག་གི་གོ་སྐབས་ཅིག་ང་ག་ཅི་ཕུལ་ནི་སྨོ་ཟེར་བ་ཅིན་ད་ཅི་ཤ་གནམ་མེད་ས་མེད་ཚད་ལས་བརྒལ་ཏེ་གིས་སྦེ་བཞེས་པ་ཅིན་ནད་གཞི་འདྲཝ་མ་འདྲཝ་ལེ་ཤ་ཐོབ་ཟེར་ནཱ་གིས་གསུངས་གནང་དེས་ལགས། ཨ་ནི་འབདཝ་ད་ལུ་ད་ནད་གཞི་ཐོབ་ཟེར་འདི་ག་ཅི་དྲག་ར་དྲག་པ་ཅིན་ཨའི་གི་ཧོམ་ཡང་འདུག་ལོ་སྨོ་ལགས། ག་ཅི་ར་དྲག་དྲག་སུ་རུང་དེ་གིས་ནད་གཞི་ཐོབ་པའི་གི་གཞི་ཅིག་ཨིན་པས་ཟེར། ཨ་ནི་འབདཝ་ད་ང་བཅས་ཀྱི་གསོ་བའི་ཁ་ཐུག་ལས་གོ་བརྡ་ཚུ་གོ་ཉན་འབདཝ་ད་ལུ་ཅིག་ཨ་ནི་འབུ་ཉེན་མེད་པའི་གི་ནད་གཞི་འདི་མང་ཤོས་ཅིག་ཤ་ལས་བརྟེན་ཏེ་གིས་སྦེ་ཐོབ་པས་ཟེར་ད་ཅི་ནཱ་ལས་གསུངས་ཏེ། ཨ་ནི་འབདཝ་ད་ནད་གཞི་ག་ཅི་ག་ཅི་ར་ཐོབ་ག། ཨ་ནི་ཤ་འདི་ཚད་དང་ལྡན་ཏོག་ཏོ་སྦེ་བཞེས་དགོ་པའི་གི་བཀའ་སློབ་ཨིན་ངེ་ཐིང་ངེ་ཅིག་འདི་ནཱ་ལས་གནང་བ་ཅིན་མི་གི་ཡིད་ཆེས་ཅིག་འབྱུང་ནི་མས་ཟེར། ག་ཅི་སྨོ་ཟེར་བ་ཅིན་ཟས་བཅུད་ཀྱི་མཁས་མཆོག་འབདཝ་ལས་བརྟེན་ཏེ་གིས་སྦེ་ཨ་ནི་ཅིག་དྲག་མ་དྲག་པ་ཚད་དང་ལྡན་ཏོག་ཏོ་སྦེ་བཞེས་གནང་ཟེར། ནད་གཞི་གི་ཉེན་ཁ་ཨ་ནི་ཡོད་ཟེར་མི་ཅིག་ག་ཅི་གསུང་ནི་ཡོད་ག་ཟེར། ལགས་སོ་ལགས། ཤ་འདི་མངམ་སྦེ་བཞེསཔ་འདྲཝ་ཅིག་འབད་བ་ཅིན་ལགས། ང་བཅས་ཀྱི་གཟུགས་ཀྱིས་ཤ་མངམ་ཟཝ་ད་ལུ་ག་ཅི་འབདཝ་མས་ཟེར་བ་ཅིན་ང་བཅས་གཟུགས་ཀྱི་ནང་ཁོངས་ནང་ལུ་ཨེ་སིཌ་ཟེར་སླབ་མི་ཅིག་འདུག་ལགས། ལགས། ཨ་ནི་འདི་གནམ་མེད་ས་མེད་མངམ་སྦེ་པྲོ་ཌིའུསི་འབདཝ་ཨིན་ཟེར་མས་ལགས། སོ་ཨ་ནི་ཨེ་སིཌ་འདི་མངམ་པྲོ་ཌིའུསི་འབདཝ་ད་ལུ་ཨ་ནི་ཨེ་སིཌ་འདི་ནིའུ་ཊྲ་ལའིཛ་འབད་ནི་གི་དོན་དག་ལུ་ལགས། ད་ཨིང་སྐད་ནང་ར་ཞུ་དགོ་པས་ཟེར་ཞུ་ནི་སྦེ་ཨིན་ལགས། ག་ཅི་སྦེ་ཟེར་སླབ་པ་ཅིན་ཨ་ནི་གི་ཊརམསི་མིན་འདུག་པ་ལགས། ལགས། སོ་ཨ་ནི་ནིའུ་ཊྲ་ལའིཛ་འབད་ནི་གི་དོན་དག་ལུ་ང་བཅས་གཟུགས་ཁ་གི་ཀེལ་ཤི་ཡམ་རོགས་ཀེལ་ཤི་ཡམ་སླབ་མི་གི་ལཱ་ངོ་མ་འདི་ར་ག་ཅི་འབདཝ་སྨོ་སླབ་པ་ཅིན་ང་བཅས་ཀྱི་གཟུགས་ག་ཅི་སླབ་ཨིན་རུ་ཏོ་དང་སོ་འདི་ཚུ་སྒྲིང་སྒྲིང་སྦེ་བཞག་ནི་གི་དོན་དག་ལུ་ལཱ་ཅིག་འབདཝ་མས་ལགས། སོ་ཨ་ནི་ཨེ་སིཌ་འདི་མངམ་འགྱོ་བའི་སྒང་ལས་ཨ་ནི་ནིའུ་ཊྲ་ལའིཛ་འབད་ནི་གི་དོན་དག་ལུ་རོགས་རུ་ཏོ་ནང་ཡོད་མི་གི་ཀེལ་ཤི་ཡམ་འདི་ཚུ་ཡང་ག་ར་འཐོན་སྦེ་ཨ་ནི་ཨེ་སིཌ་འདི་ལྷ་སི་སི་བཟོ་ནི་གི་དོན་དག་ལུ་ལགས་ག་ར་འཐོན་དོ་ཡོདཔ་མས་པ་ལགས། སོ་ཨ་ནི་འཐོནམ་ད་ལུ་ག་ཅི་འབདཝ་མས་ཟེར་སླབ་པ་ཅིན་ང་བཅས་འདི་ཚུ་ག་ར་ཨ་ནི་རྐང་ཚིགས་ལག་ཚིགས་ན་ནི་གི་ཐོབ་ཨོསི་ཊིའོ་པོ་རོ་སིསི་ལོ་ག་ཅི་གུ་ཅི་ལས་ཨ་ནི་འདི་ཚུ་ག་ར་ཐོབ་མི་འདི་ཨ་ནི་ལས་བརྟེན་ཏེ་ཨིན་ཟེར་ཞུ་ནི་སྦེ་ཨིན་ལགས། དེ་ལས་ད་ཤ་དང་འབྲེལ་བའི་གི་ནད་གཞི་ག་ཅི་ར་ཐོབ་སྨོ་ཟེར་ནཱ་གི་དོགས་པ་ཨིན་མས་སྨོ་ལགས་ནཱ་གི། སོ་ཨ་ནི་གི་དོན་དག་ལུ་ཨ་ནི་སྦེ་ཨིན་མས་ལགས། ཤ་མངམ་སྦེ་ཟཝ་ད་ལུ་ང་བཅས་ཀྱི་ཤ་གི་ནང་ཁོངས་ནང་གི་ཚི་ལུ་འདི་གིས་ལགས་ང་བཅས་ཀྱི་ཁྲག་གི་རྩ་ཡོད་མེན་ན་ལགས། ཨ་ནི་གི་ནང་ལུ་ད་དཔེར་ན་འབད་བ་ཅིན་ང་བཅས་ཆུ་གི་པའིཔ་ནང་ལུ་ང་བཅས་ཀྱིས་མར་སྤྲི་འདི་བཞུ་སྦེ་བླུགསཔ་ད་ལུ་ག་དེ་འབདཝ་མས་ལགས། ཁོདམ་འགྱོཝ་ད་ལུ་ཀ་པག་པ་སྦེ་འགྱོཝ་མས་མེན་ན་ལགས། ཨ་ནི་ཅོག་ར་འཐདཔ་སྦེ་ཤ་འདི་མངམ་སྦེ་ཟཝ་ད་ལུ་ང་བཅས་ཀྱི་ཁྲག་གི་དུང་ཧིང་ཁྲག་གི་པའིཔ་འདི་ཡང་ལགས་གནམ་མེད་ས་མེད་ཧིང་སངས་ས་སྦེ་མེན་པར་བོ་ལོག་འགྱོ་སྟེ་ལགས། བོ་ལོག་འགྱོ་དེ་ལས་ཁྲག་ཡར་དང་མར་སྤར་སི་མི་ད་རེས་ནངས་པ་ནཱ་གིས་གོ་གོ་འོང་ལགས། ལོ་40ཡང་མ་ལང་པར་མི་སི་ཊོརོཀ་ཐོབ་སྟེ་ཨ་ནི་སྦེ་ཡར་སོ་ཟེར། ཁ་ཨ་ནི་སྦེ་གཡོ་ཡར་སོ་ཟེར་སླབ་མས། ཨ་ནི་ག་ར་ཨ་ནི་ལས་བརྟེན་ཏེ་གིས་ང་བཅས་ར་གི་སྤྱོད་ལམ་བཟའ་བའི་སྤྱོད་ལམ་ངནམ་ལས་བརྟེན་ཏེ་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་སོ། དེ་ཚུ་ཕབ་འདྲཝ་ཅིག་འབད་བ་ཅིན། དེ་ཚུ་ཕབ་འདྲཝ་ཅིག་འབད་བ་ཅིན་རང་གི་མི་ཚེ་འདི་ལེགས་ཤོམ་སྦེ་སྐྱོང་ཚུགས། དེ་རྐྱངམ་ཅིག་མེན་པར་ང་བཅས་ག་ར་ང་བཅས་མི་རྒྱུད་ག་ཅི་སྨོ་ལགས། གཟུགས་སྒྲིང་སྒྲིང་སྦེ་སྡོད་ནི་གི། སོ་གཟུགས་སྒྲིང་སྒྲིང་སྡོད་ནི་གི་དོན་དག་ལུ་ལགས་དཀར་ཟས་ཀྱི་པྲོ་ཌགསི་འདི་ཚུ་ར་ལགས། ལོངས་སྤྱོད་ཚུགས་པ་ཅིན་ག་དེ་སྦེ་འོང་ག་ཟེར་མནོཝ་མས་ལགས། དེ་འབདཝ་ད་ང་གིས་ད་ལྟོ་ཨ་ནེ་སྦེ་ཞུཝ་ད་ལུ་ང་ད་རིས་ནཱ་བི་བི་ཨེསི་ནང་འོང་མི་འདི་དཀར་ཟས་ལོངས་སྤྱོད་ནི་གི་པྲོ་མོཊ་འབད་བ་འདི་རྩ་དང་ཕུ་ལས་ར་མེན་ཟེར། ལགས། གདམ་ཁ་འདི་ནཱ་བུ་གིས་ར་གནང་ད་དེ་འབདཝ་ད་ཕན་ཡོན་འདི་ཨ་ནེ་སྦེ་ཡོད་ཟེར་ཞུ་བ་ཨིན་ཟེར་ཞུ་ནི་སྦེ་ཨིན། བཀའ་དྲིན་ཆེ། བཀའ་དྲིན་ཆེ། ད་ནཱ་ཕོ་འཁྲབ་རྩེདཔ་ལས་སྦེ་ཕར་ལས་སྦེ་བཀྲ་ཤིས་ཕབ་སྦེ་ནཱ་མཇུག་ཅིག་ནཱ་མཁན་པོ་ལས་ཞུ་དགོ་ནི་མས་ཟེར། ནཱ་ཕོ་འཁྲབ་རྩེདཔ་ཅིག་འབདཝ་ད་ན་གཞོན་མང་ཤོས་ཅིག་གིས་ནཱ་ལུ་མིག་དཔེ་བལྟ་སྟེ་གིས་སྦེ་ནཱ་དགའ་མི་ནཱ་བཟུམ་སྦེ་མཛད་མི་ལེ་ཤ་འདུག་སྨོ་ལགས། ཨ་ནི་འབདཝ་ད་ནཱ་གི་ཁ་ཐུག་ལས་རང་དང་ཆུང་བའི་གི་ན་གཞོན་ཚུ་ལུ་ཏེ་དྲན་གསོ་ཅིག་བསླབ་བྱ་ཅིག་གནང་ནི་ཡོད་པ་ཅིན་ཤ་མ་བཞེས་པར་སྡོད། དཀར་ཟས་ལུ་གཙོ་བོ་བཏོན་ཏེ་གིས་སྦེ་འབད་རུང་ང་བཟུམ་སྦེ་ཨ་ནི་སྦེ་སྡོད་ཚུགས་པས་ཟེར་མི་གི་ལམ་སྟོན་ཅིག་བཀའ་དྲིན་བསྐྱང་གནང་ཟེར། ལགས། བཀའ་དྲིན་ཆེ་ལགས། ཏེ་དང་པ་ར་ནཱ་ལུ་ཡང་བཀའ་དྲིན་ཆེ་ཟེར་དགོ་པས་ལགས། ཏེ་ནཱ་གིས་རུང་ཨ་ནི་བཟུམ་མའི་གི་ལས་རིམ་འགོ་འདྲེན་འཐབ། ཏེ་འབད་འབདཝ་ད་ལུ་གནམ་མེད་ས་མེད་མི་སྡེ་ལུ་ཕན་མི་གི་སེམས་ཅན་ལུ་ཕན་མི་བསྟན་པ་དང་འགྲོ་བ་རིགས་དྲུག་ལུ་ཕན་མི་གི་ལས་རིམ་མས་པ། ནཱ་གིས་ཨ་ནི་བཟུམ་འགོ་འདྲེན་གནངམ་ད་ཏེ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན། ཏེ་ད་ལས་ཕར་ཡང་ཏེ་ཨ་ནི་བཟུམ་སྦེ་ཏེ་འཕྲོ་མཐུད་དེ་ར་ཁྲེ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 ་ཏེ་ཨ་ནི་སྦེ་མཛད་གནང་ཟེར་གནམ་མེད་ས་མེད་བཀའ་དྲིན་ཆེ་ལགས། ད་ན་གཞོན་འདི་ཚུ་ལུ་ན་གཞོན་ཤ་ཨ་ནི་སྦེ་བཞག་སྟེ་ཟེར་སླབ་མི་ང་ཧ་ལམ་ཅིག་མཇལ་ཡི་ལགས། ད་ཨ་ནི་འདི་ང་ཡ་མཚན་ཅིག་ཅིག་ན་གཞོན་འདི་ཚུ་འདི་ཤ་ཧ་ལམ་ཅིག་ཨ་ནི་སྦེ་སྤང་སྟེ་ཟེར་སླབ་མི་ང་ར་དང་གཅིག་ཁར་ར་ཁོང་འབྲེལ་བ་ཧ་ལམ་ཅིག་ཡོད་ལགས། ཏེ་ཁོང་ལུ་ཡང་ཏེ་ད་ཅི་ནཱ་རུང་མཁས་མཆོག་གིས་གསུངས་དོ་བཟུམ་སྦེ་བཅུད་ཡོད་པའི་གི་རྫས་ད་ཨ་ནི་ཚུ་ཨ་ནི་སྦེ་བཟའ་བཟའ་ཟེར་ང་སླབ་དོ་ལགས། ཏེ་གཉིས་པ་ཟེརཝ་ད་ལུ་ད་ལས་ཕར་ན་གཞོན་ཚུ་ལུ་ང་ར་གིས་ན་གཞོན་ཟེར་རུང་ཏེ་འབྲུག་པའི་གི་མི་སེར་ག་ར་མས་ལགས། ད་ཕམ་རྒན་ཤོས་ཚུ་ལུ་ན་ཆུང་ཚུ་ལུ་ག་ར་ལུ་ད་ཅི་ང་ཞུ་དོ་བཟུམ་སྦེ་ཨིན་ལགས། རྡོ་རྗེ་ལྟ་བུའི་སྐུ་བཟུམ་སྦེ་བཞུགས་མི་ག་ཡང་མེད་སྨོ་ལགས། ཚར་གཅིག་བཙག་ར་བཙག་དགོ་པས། དེ་ལས་ནཱ་ཨ་ནི་འབདཝ་ད་རང་རྩེད་མོ་བཏབ་ད་ཚཝ་མས་པ་ན། ཚར་གཅིག་ཏེ་ག་ར་འབད་རུང་ང་བཅས་ར་ཨ་ནི་རྩེད་མོ་ཅིག་ཏེ་བཏབ་བལྟ་དགོ་པས། འདྲ་པར་འདི་བཞུགས་མས། འཕྲལ་འཕྲལ་སྐབས་རང་གིས་རང་ལུ་དྲན་གསོ་འབད་དགོ་པས་ལགས། ཏེ་ཚ་བ་ཅིན་སེམས་ཅན་འདི་ཚ་ར་ཚ་དོ་འོང་ལགས། སེམས་ཅན་ང་ད་ཅི་སླབ་དོ་བཟུམ་སྦེ་ཁ་འབག་མ་ཚུགས་ནི་འདི་གིས་ད་ཁྲིམས་མི་གདན་ས་ཅིག་འགྱོ་དགོ་པས་ཟེར་ཁོང་ག་ཏེ་སླབ་ནི་ལགས། ཁོང་གི་དོན་ལས་མེད་པ་དེ་ལགས། ཨ་ལ་ཨ་ཙ་ཅིག་ར་སླབ་མི་ཚུགས་པས། ད་ཨ་ནི་སྦེ་འབདཝ་ད་ལུ་སྙིང་རྗེ་འདི་སེམས་ཁར་བསྐྱེད་གནང་ཟེར། ད་རང་གི་དགའ་ཤོས་དགའ་ཤོས་འདི་ག་སྨོ་ལགས། ཕམ་སྦེ་བཞག་གེ། ཕམ་གྱི་གདོང་འདི་ད་སེམས་ཅན་ནང་ཚར་གཅིག་བཙུགས་ཏེ་གིས་སྦེ་ཚར་གཅིག་སྐར་མ་གཅིག་དེ་ཅིག་བལྟ་ད་ཟེར་ངེ་གི་ད་ཨ་ནི་ཅིག་ལགས། ད་ཨ་ནཱ་ལས་སྦེ་ཏེ་ད་ང་གཞུང་ལུ་ཡང་ད་ང་རའི་ཁ་ཐུག་ལས་བཀའ་དྲིན་དགའ་ཚོར་ཕུལ་དོ། ད་ང་བཅས་གཞུང་གིས་ག་ཅི་ར་མཛད་རུང་ཏེ་སྙིང་རྗེ་གི་རྒྱམ་བཙུགས་ཏེ་གིས་སྦེ་སྙིང་རྗེ་ལྟར་དུ་སྦེ་ར་མཛདཔ་མས་པ་ལགས་གཞུང་གིས། ལགས། དེ་ལུ་ཡང་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན། ད་ལས་ཕར་ཡང་དེ་སྦེ་ར་མཛད་གནང་ཟེར། མི་སེར་གྱིས་འབད་དེ་གིས་འབད་རུང་ཡང་སྙིང་རྗེ་ཡོད་པའི་གི་མི་སེར་ལགས། མཚན་ངན་པ་དཔག་ཏུ་མེད་པའི་ཚོགས་ཅིག་མ་བསགས་པར་འབྲུག་ལུ་མར་ལུ་མི་དབང་མངའ་བདག་རིན་པོ་ཆེ་གི་མཐའ་འཁོར་ནང་སྐྱེ་ར་མི་ཚུགས་ལགས། ང་བཅས་དཔག་ཏུ་མེད་པའི་ཚོགས་ཅིག་བསགས་ནུག་པ་ལགས། ད་ཨ་ནི་སྦེ་འབདཝ་ད་ལུ་སྙིང་རྗེ་ཡོད་མི་གི་མི་སེར་ཙང་ཙང་ཨིན། ཏེ་ད་ལས་ཕར་ཡང་ཏེ་སེམས་ཅན་ལུ་ཡང་སྙིང་རྗེ་འདི་ལགས་སོ། བསྐྱེད་ར་བསྐྱེད་གནང་ཟེར་ཨ་ནི་ཅིག་ར་ངེའི་ཁ་ཐུག་ལས། བཀའ་དྲིན་ཆེ་ལགས། བཀའ་དྲིན་ཆེ། ལགས། ནཱ་ལས་རིམ་འགོ་དཔོན་ལུ་ཅིག་ད་དུས་ཚོད་དང་བསྟུན་འབདཝ་ད་ལུ་ཚོགས་པ་གི་ཕྱག་ལཱ་གནང་ཐངས་ཚུ་ཡང་འགྱུར་བ་མ་འདྲཝ་མ་འདྲཝ་སྦེ་འོང་དགོ་པས་ཟེར། ད་རང་གི་ཚོགས་པའི་གི་དམིགས་ཡུལ་འདི་འགྲུབ་དགོ་པ་ཅིན་དེ་དང་བསྟུན་བསྟུན་པའི་གི་འཆར་གཞི་ལས་རིམ་འདྲ་མི་འདྲ་ལེ་ཤ་བརྩམ་དགོ་པས་ཟེར། ད་ལྟོ་ཡོད་མི་གི་ལས་རིམ་འདི་ཚུ་ག་ཅི་ར་འགོ་འདྲེན་འཐབ་ཅི་ཟེརཝ་ད་ནཱ་གིས་གསུངས་མི་ལས་རིམ་ཚུ་ལས་བརྟེན་ཏེ་གིས་སྦེ་གནམ་མེད་ས་མེད་ཕན་ཐོགས་ནུག་ཟེར་ང་རང་གི་ཚོར་སྣང་འདི་ཅིག་བྱུང་ཡི་ལགས། ཨིན་རུང་དུས་ཚོད་དང་བསྟུན་བསྟུན་པའི་གི་ཐབས་ཤེས་གནས་སྐབས་ཅིག་བཏོན་ནཱ་ལས་ཕར་གྱི་འཆར་གཞི་ཅིག་ག་དེ་སྦེ་ར་ཡོད་ག་ཟེར་མི་ཅིག། ལགས་སོ་ལགས། ད་དྲི་བ་མཇུག་འོང་ནི་མས་ལགས། དེ་འབད་ནི་དེ་གིས་ཏེ་ད་རིས་ང་བཅས་ར་ཡོངས་གྲགས་ཅན་གྱི་ང་བཅས་ར་འཁྲབ་རྩེདཔ་ཏེ་མི་སྡེ་བརྡ་བརྒྱུད་ཀྱི་ཐོག་ལུ་ལགས་གདོང་དེབ་ཕེསི་བུཀ་གི་ཐོག་ལས་སྦེ་ད་ལྟོ་ཚུན་ཚོད་ཏེ་རོགས་དེ་སྦེ་གནམ་མེད་ས་མེད་སེམས་ཅན་ལུ་སྙིང་རྗེ་བསྐྱེད་དེ་སྦེ་ཏེ་དཀར་ཟས་འདི་དེ་སྦེ་དར་ཁྱབ་མཛད་མི་ཅིག་ཨིན་པས་ལགས། ཏེ་དེ་འབད་ནི་དེ་གིས་ད་རིས་ཞུ་ཅི་ར་ཏེ་རོགས་སེམས་ཅན་གྱི་དོན་ལུ་ཨིན་མས་ཟེར་དེ་སྦེ་གདོང་ས་བྱོན་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་དེ་བཟུམ་སྦེ་གསོ་བའི་ཁ་ཐུག་ལས་ཏེ་ང་བཅས་ལུ་ནམ་དང་ནམ་འབད་རུང་གསོ་བའི་གི་བསླབ་བྱ་འདི་ཚུ་གནང་སྟེ་ར་བཞུགས་མི་ང་བཅས་ར་མེ་ར་སྤེན་པ་དབྱངས་ཅན་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ང་བཅས་འགན་ཁུར་ཨིན། ཏེ་གསོ་བའི་གི་ཁ་ཐུག་ལས་ཏེ་མོ་གིས་རི་པི་རི་ཛེནཊ་འབད་གེ་ཟེར་རོགས་དེ་སྦེ་གདོང་ས་བྱོན་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ་ལགས། ཏེ་ཐད་ཀར་དུ་ནཱ་དྲི་བ་གི་ལན་ཞུ་བ་ཅིན་ལགས། ཏེ་ང་བཅས་ཀྱི་ལས་སྣ་འདི་འབད་བ་ཅིན་ཡུན་རིང་གི་ལས་སྣ་དང་ཏེ་ཡུན་ཐུང་གི་ལས་སྣ་སྦེ་ལས་སྣ་ཁག་གཉིས་སྦེ་འབད་ནི་ཡོད་ལགས། ཏེ་དེ་འབད་བ་ཅིན་ད་ང་བཅས་ཀྱིས་གཙོ་བོ་ཅིག་དཀར་ཟས་འཛམ་གླིང་དཀར་ཟས་ཀྱི་ཉིནམ་ཅིག་བརྩི་སྲུང་ཞུ་ནི་ཡོད་ལགས། དེ་ལས་དཀར་ཟས་སྦྱོང་བརྡར་འདི་ལགས་སྨོ་ལགས། དེ་ལས་དཀར་ཟས་གོ་བ་བརྡ་སྤྲོད་ཚུ་དེ་སྦེ་ཡུན་ཐུང་གི་ལས་སྣ་ཨིན་པས་ལགས། ད་ཡུན་རིང་གི་ལས་སྣ་ནང་འབད་བ་ཅིན་ཏེ་ད་ང་བཅས་ཀྱི་འཆར་གཞི་འདི་ཏེ་ལེ་ཤ་ཡོད་ལགས། ཏེ་གཙོ་བོ་ར་ང་བཅས་ལུ་མ་དངུལ་མེད་པའི་གི་རྐྱེན་ལས་བརྟེན་ཏེ་སྦེ་ཏེ་གཙོ་བོ་ར་མ་དངུལ་འདི་ཡོད་པ་ཅིན་འདི་ཏེ་ང་བཅས་ཀྱི་འཆར་གཞི་དང་དེ་ལས་ལས་སྣ་འདི་ཚུ་འདི་གནམ་མེད་ས་མེད་ཏེ་འབད་ཚར་མ་ཚར་སྦེ་སྒྲིག་སྟེ་ར་ཡོད་ཟེར་ཞུ་དོ་ལགས། ཏེ་ད་ང་བཅས་ཀྱི་ལས་སྣ་ནང་གཙོ་བོ་ཅིག་ཏེ་ཡུན་རིང་གི་ལས་སྣ་ནང་ག་ཅི་ཚུད་དེ་ཡོད་ཟེར་བ་ཅིན་ང་བཅས་ཀྱི་ད་ དཀར་ཟས་བཞེས་མི་ལེ་ཤ་ཐོན་ཏེ་སྨོ་ལགས། དེ་ལས་ཏེ་མར་ཕབ་རྐྱབ་དགོ་མནོ་མི་ཐུགས་འདོད་ཡོད་མི་ལེ་ཤ་འདུག་ལགས། དེ་ཚུའི་དོན་ལས་ང་བཅས་དཀར་ཟས་ཀྱི་ཟ་ཁང་ཅིག་ལགས་ལེགས་ཤོམ་ཅིག་ད་གསོ་བའི་གི་ཟས་བཅུད་དང་གཅིག་ཁར་འབྲེལ་བ་འཐབ་སྟེ་སྦེ་ཏེ་ཁོང་ལས་བསླབ་བྱ་ཉན་ཏེ་སྦེ་ཏེ་དེ་ནང་ལུ་ད་ཚྭ་འབད་རུང་མར་ཁུ་འབད་རུང་ག་ར་རུང་གསོ་བའི་གི་བསླབ་བྱ་དང་འཁྲིལ་ཏེ་གི་སྦེ་ཁོང་དང་འབྲེལ་བ་འཐབ་སྟེ་ང་བཅས་ཀྱིས་དེ་ནང་ལུ་ཁ་ལུ་ཞིམ་གཟུགས་ཁ་ལུ་བཅུད་ཡོད་པའི་གི་ནད་གཞི་མ་ཐོབ་མི་གི་དེ་ཚུ་བཙུགས་ནི་གི་ལས་སྣ་ནང་ཡོད་ཟེར་ཞུ་དོ་ལགས། དེ་ལས་དེ་བཟུམ་སྦེ་ང་བཅས་ཀྱིས་ད་སྦྱོང་བརྡར་དེ་ཚུ་བྱིན་དང་བྱིན་བཞིན་པ་ཡོད་སྨོ་ལགས། དེ་ཚུ་ཏེ་ང་བཅས་ཀྱིས་ད་རྫོང་ཁག་20་ད་རེས་བཀྲ་ཤིས་སྒང་གི་འདི་བཀལཝ་ད་ག་ར་ང་བཅས་ཀྱིས་མཇུག་བསྡུ་ཚར་བས་ལགས། ཏེ་ད་རེས་ཕར་ད་དོ་རུང་ང་བཅས་གཞུང་གྲྭ་ཚང་གི་ཐབ་ཚངཔ་འདི་ཚུ་ལུ་བྱིན་ནི་གི་ལས་རིམ་ཡོད་ལགས། མཇུག་པ་ར་ང་བཅས་ནཱ་བཀྲ་ཤིས་རྫོང་ནང་སྦེ་བྱིན་ནི་གི་ཨ་ནི་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ང་བཅས་ཀྱི་ཐིམ་ཕུག་ལུ་སྦེ་ཏེ་ད་ཅི་ཊེ་ནིང་སེན་ཊར་ཅིག་ལགས། སྦྱོང་བརྡར་ཁང་ཟེར་ཞུ་མི་སྨོ་ལགས། ཨ་ནི་ཅིག་ཏེ་ལེགས་ཤོམ་སྦེ་ག་ར་གིས་ཐོབ་ཚུགསཔ་སྦེ་ཏེ་བཙུགས་ནི་གི་ཟ་ཁང་དང་གཅིག་ཁར་སྦྱོང་བརྡར་གྱི་ཊེ་ནིང་སེན་ཊར་ཅིག་བཙུགས་ནི་གི་ལས་རིམ་དེ་སྦེ་ཡོད་ཟེར་ཞུ་དོ་ལགས། ལགས་སོ། བཀའ་དྲིན་ཆེ་ལགས། མཇུག་ཅིག་ང་ནཱ་གཞི་བཙུགས་གནང་མི་མཁན་པོ་ལུ་ད་ཚོགས་པ་འདི་གི་དམིགས་ཡུལ་འདི་ཨིན་པ་ཅིན་མ་པ་ལས་རྩ་མེད་བཏང་ད་ཟེར་ཏེ་ནཱ་ལས་ཞུ་ཡང་མི་ཞུ་ཟེར་ད་ཅི་ལས་གསུངས་གནང་སྟེ་ལགས། ཏེ་མར་ཕབ་རྐྱབ་གནང་ཟེར་ཨ་རྟག་ར་བཞེས་མི་ཨིན་པ་ཅིན་ཏེ་རེ་ཆེ་སྐབས་བཞེས་མི་ཨིན་པ་ཅིན་དེ་བ་ཡང་དུམ་གྲ་ཅིག་མར་ཕབ་རྐྱབ་སྟེ་གི་སྦེ་ཡོདཔ་ཅིག་ཁ་ལས་རང་གི་དུས་ཚོད་ཀྱི་རིམ་པ་དང་བསྟུན་བཞག་ད་རུང་ཡང་གནམ་མེད་ས་མེད་དགའ་ཚོར་ཡོདཔ་སྦེ་གསུངས་ཏེ་ཟེར། ནང་པ་ཆོས་ལྡན་གྱི་རྒྱལ་ཁབ་མིང་དང་དོན་མཐུན་སྦེ་བཟོ་དགོ་ཟེར་ད་ཅི་ལས་མཁན་པོ་གིས་ཨ་ནི་གསུངས་ཏེ་ལགས། ད་ལས་རིམ་གཟིགས་མི་ཚུ་ལུ་མཇུག་གི་བསླབ་བྱ་ཅིག་བཀའ་སློབ་ཅིག་མཁན་པོ་གི་ཁ་ཐུག་ལས་གསོལ་འདེབས་འབད་རུང་ད་ང་བཅས་ཚོགས་པའི་གི་དམིགས་ཡུལ་འགྲུབ་ནི་གི་དོན་ལུ་མི་སྡེ་གི་ཁ་ཐུག་ལས་ལས་རིམ་གཟིགས་མི་ཚུ་གི་ཁ་ཐུག་ལས་རྒྱབ་སྐྱོར་ཨ་ནི་བཟུམ་ཅིག་གནང་པ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་ནི་ཅིག་ཡོད་པ་ཅིན། ལགས་སོ། ད་ང་བཅས་ལས་རིམ་གཟིགས་གནང་མི་དཔལ་ལྡན་འབྲུག་པའི་གི་འབངས་མི་སེར་རྒན་གཞོན་བར་གསུམ་ག་ར་གི་ཁ་ཐུག་ལས་ཏེ་ང་བཅས་དུད་འགྲོ་རང་དབང་ཚོགས་པ་ལུ་རྒྱབ་སྐྱོར་ཟེར་རུང་འདྲ། དུད་འགྲོ་རང་གི་ཕམ་འབད་མི་དུད་འགྲོ་སེམས་ཅན་ལུ་གྲོགས་རམ་དང་རྒྱབ་སྐྱོར་ཟེར་རུང་འདྲ། ཏེ་ད་ཤ་འདི་དམར་ཟས་ཀྱི་རིགས་འདི་མ་བཞེས་པར་སྤང་ཚུགས་པ་ཅིན་འདི་རབ་ཀྱི་ནང་ལས་རབ་ཨིན་མས། སྤང་ཞིནམ་ལས་ད་ཅི་ང་བཅས་ཕོ་འཁྲབ་རྩེདཔ་དང་ཟས་བཅུད་མཁས་མཆོག་གིས་ཞུ་དོ་བཟུམ་སྦེ་བཅུད་ཡོད་པའི་གི་བཞེས་སྒོ་འདི་ཡང་ཏེ་ད་བཞེས་སྒོ་བཟའ་ཐངས་འདི་གཙོ་བོ་ཨིན་མས། བཟའ་ཐངས་ག་དེ་སྦེ་བཟའ་དགོཔ་ཨིན་ན་འདི་གསོ་བའི་གི་བསླབ་བྱ་དང་ལམ་སྟོན་ལྟར་དུ་སྦེ་བཞེས་ཚུགས་པ་ཅིན་ཏེ་གཟུགས་ཁམས་འཕྲོད་བསྟེན་ལུ་གནོད་པ་མ་པ་ལས་མིན་འདུག། ཏེ་ཨ་ནི་འབདཝ་ད་ལུ་བཞག་ཚུགས་པ་ཅིན་རབ་ཨིན་མས། སྤང་ཚུགས་པ་ཅིན། ད་སྤང་མ་ཚུགས་མི་ཆ་ཁྱབ་ལུ་ཏེ་དུད་འགྲོ་རང་དབང་ཞི་བདེ་ཚོགས་པ་གི་ཁ་ཐུག་ལས་འབད་རུང་འདྲ་ག་གི་ཁ་ཐུག་ལས་འབད་རུང་ཤ་བཟའ་མི་ཆོག་ཟེར་བཀའ་བཏང་ནི་གི་དབང་ཚད་ག་ལུ་ཡང་མེད། ཤ་སྤང་ད་ཟེར་བ་ཅིན་ག་གིས་གནང་བ་ཡང་མི་ཧེམ་པས། བཞག་ཚུགས་པ་ཅིན་རབ་ཨིན་མས། བཞག་མ་ཚུགས་པར་ལྟ་བུ་ན་བུ་ར་བཞེས་མི་གིས་ཡང་ག་དེ་དྲག་དྲག་མར་ཕབ་རྐྱབ་གནང་ཟེར། དེ་ཡང་ཏེ་ཤ་ཕག་ཤ་ནོར་ཤ་བྱ་ཤ་ཉ་ག་ར་བཟའ་མི་ཨིན་པ་ཅིན་དེ་ནང་ལས་ཏེ་ནོར་ཤ་རྐྱངམ་ཅིག་བཞེས་ཏེ་བཞེས་མི་སྤང་། ཡང་བྱ་ཤ་རྐྱངམ་ཅིག་བཞེས་ཏེ་བཞེས་མི་སྤང་སྦེ་ཨ་ནི་སྦེ་ཐབས་ཤེས་འདྲཝ་མ་འདྲཝ་གི་སྒོ་ལས་མཛད་གནང་ཟེར། ཡང་ཅིན་མེན་ང་རོགས་ཀྱི་ཁྱིམ་ནང་འགྱོཝ་ད་ཚོདམ་སྟབས་མ་བདེ་བ་ཅིག་བཟའ་ནི་ང་ར་གིས་འབད་དེ་མ་པ་ལས་མི་བཟའ་ཟེར། ཡང་ཅིན་རོགས་ཀྱི་ཁྱིམ་ནང་བཟའ་ནི་ཏི་རུ་སྤྲོད་དེ་ཉོ་སྟེ་མ་པ་ལས་མི་བཟའ་ཟེར། ཡང་ཅིན་མེན་ང་བྱ་ཤ་རྐྱངམ་ཅིག་བཟའ་ནི་གཞན་མི་མ་པ་ལས་མི་བཟའ་ཟེར། ཨ་ནི་བཟུམ་གྱི་ཐབས་དང་གནས་སྐབས་འདྲཝ་མ་འདྲཝ་གི་སྒོ་ལས་ཤ་བཞག་ཚུགས་པ་ཅིན་གནམ་མེད་ས་མེད་ལེགས་ཤོམ་འདུག་ཟེར་ཞུ་ནི་ལགས། ད་ཅི་ཕོ་འཁྲབ་རྩེདཔ་གིས་ཨ་ནི་ལས་རིམ་སྒྲིག་དོ་བཟུམ་སྦེ་ཡང་ཅིན་བདུན་ཕྲག་གཅིག་ནང་ལུ་ཏེ་ཨ་ནི་བཟུམ་གྱི་ཉིནམ་ཨ་ནེམ་ཅིག་ང་གིས་ཤ་མི་བཟའ་ཟེར་མི་གིས་ད་གཅིག་གི་ཁ་ཐུག་ལས་ཨ་ནི་བཟུམ་མི་རེ་རེ་བཞིན་དུ་གིས་ཐབས་དང་གནས་སྐབས་འདྲཝ་མ་འདྲཝ་བསྟེན་ཏེ་འབད་ཚུགས་པ་ཅིན་ང་བཅས་འབྲུག་རྒྱལ་ཁབ་འདི་མ་འོངས་པ་ལུ་ཏེ་ད་མི་རྐྱངམ་གཅིག་གིས་མ་དོ་བར་དུད་འགྲོ་སེམས་ཅན་འདི་ཚུ་ཡང་བག་ཕེབས་ཏོག་ཏོ་ཉམས་དགའ་ཏོག་ཏོ་སྦེ་སྡོད་ཚུགས་པའི་གི་ཏེ་ཚོར་སྣང་ཅན་གྱི་རྒྱལ་ཁབ་བྱམས་དང་སྙིང་རྗེ་གིས་གང་སྟེ་ཡར་གོང་མ་དབང་ཕྱུག་རྒྱལ་མཚན་རིམ་བྱོན་མི་དབང་མངའ་བདག་རིན་པོ་ཆེ་བྱང་སེམས་མིའི་གཟུགས་སུ་བྱོན་པ་མར་འབངས་མི་སེར་ག་ར་ཏེ་ལས་རྒྱུ་འབྲས་བརྩི་ཤེས། ཐ་དམ་ཚིག་སྲུང་ཤེས། ལྷ་དཀོན་མཆོག་གསུམ་ལུ་དད་པ་དང་མོས་གུས་བསྐྱེད་ཤེས། གོང་མ་གིས་གོང་མ་ཨིནམ་ཧ་གོ་སྟེ་གཟིགས་སྐྱོང་གནང་ཤེས། འོག་མ་གིས་འོག་མ་ཨིནམ་ཧ་གོ་སྟེ་ཏེ་གུས་ཞབས་དང་བརྩི་བཀུར་ཞུ་ཤེས་མི་སྦེ་ལགས་སོ། བཞག་ནི་གི་དོན་ལུ་ཏེ་ང་བཅས་ག་ར་གིས་ཕྱག་ལཱ་ཐེབས་ཅིག་ར་གནང་དགོཔ་འདུག། ཏེ་ག་ར་གིས་ད་ཚུན་ཚོད་རྒྱབ་སྐྱོར་གནང་ཡང་གནང་ཡི། ནཱ་ལས་ཕར་འབད་རུང་རྒྱབ་སྐྱོར་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི། ད་མཇུག་ར་ང་བཅས་ད་དཀར་ཟས་ཀྱི་བཞེས་སྒོ་ད་ཅི་ཟས་བཅུད་མཁས་མཆོག་གིས་གསུངས་དོ་བཟུམ་སྦེ་ཏེ་ལྷམ་ཚངམ་བསྒྲིགས་ཏེ་དེ་ནང་ལུ་གནོད་མ་གནོད་ཕན་མ་ཕན་འདི་ཚུ་བསླབ་བྱ་དང་འཁྲིལ་ཏེ་དཀར་ཟས་ཀྱི་བཞེས་སྒོ་ལྷམ་ཚངམ་ཅིག་བསྒྲིགས་ཏེ་ཁ་ལུ་ཞིམ་གཟུགས་ཁམས་འཕྲོད་བསྟེན་ལུ་ཕན་ནམ་ཕུགས་བདེ་བ་ཐོབ་ཚུགས་པའི་གི་བདེ་སྐྱིད་ཐོབ་ཚུགས་པའི་གི་བཞེས་སྒོ་ཅིག་བཟོ་ནི་གི་དོན་ལུ་ང་བཅས་ག་ར་མི་རེ་རེ་བཞིན་དུ་ལྷག་པར་དུ་ན་གཞོན་ཡོན་ཏན་ཡོད་མི་ཏེ་མི་གིས་དགའ་མི་མི་གི་གདོང་ཁར་ཐོན་མི་ཨ་ནི་ཆ་ཁྱབ་ཀྱིས་ཏེ་ཕྱག་འགན་བཞེས་ཏེ་གནང་པ་ཅིན་ཏེ་མི་དབང་མངའ་བདག་རིན་པོ་ཆེ་ཡབ་མེས་སྲས་གསུམ་སྐུ་འཁོར་ལྷན་རྒྱས་སྐྱབས་རྗེ་རིན་པོ་ཆེ་ གིས་གཙོས་པའི་བསྟན་འཛིན་གྱི་སྐྱེས་ཆེན་དམ་པ་འདི་ཚུ་སྐུ་ཚེ་ཞབས་པད་བརྟན་ནི་གི་དོན་ལུ་ང་བཅས་ཁ་ཐུག་ལས་མཎྜལ་སྐུ་གསུང་ཐུགས་རྟེན་ཟེར་རུང་ཕུལ་ནི་འདི་ཨིན་མས་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ཏེ་ག་ར་གིས་དེ་སྦེ་མཛད་གནང་ཚུགས་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་ཨིན་མས། དེ་བཟུམ་སྦེ་ད་ད་རེས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ང་བཅས་དུད་འགྲོ་རང་དབང་ཞི་བདེ་ཚོགས་པ་ལུ་དེ་བཟུམ་གྱི་གོ་བརྡའི་ལས་རིམ་གྱི་གསལ་བཤད་ཕུལ་ནི་གི་གོ་སྐབས་གནང་། དེ་བཟུམ་སྦེ་ང་བཅས་ཀྱིས་ཞུ་བ་ཕུལ་དོ་བཟུམ་སྦེ་ཏེ་རྫས་འགྱུར་མཁས་མཆོག་དང་ཕོ་འཁྲབ་རྩེདཔ་གི་ཁ་ཐུག་ལས་ཡང་ཏེ་ད་དུས་ཚོད་མེད་རུང་དུས་ཚོད་བཏོན་ཏེ་ང་བཅས་ལུ་ཐུགས་ཀྱི་བརྩེ་བ་གཟིགས་ཏེ་ཏེ་ད་ཚུན་ཚོད་ཏེ་དངོས་སུ་གྲོགས་རམ་དགོ་ས་ན་དངོས་སུ་མི་སྡེ་བརྡ་བརྒྱུད་ནང་ལུ་དགོ་ས་ན་མི་སྡེ་བརྡ་བརྒྱུད་ནང་ལས་ཕར་ཏེ་གྲོགས་རམ་མཛད་གནང་ཡི། དགའ་ཚོར་ཡོད། དེ་བཟུམ་སྦེ་ནཱ་ལས་ཕར་འབད་རུང་དེ་སྦེ་ར་དགའ་ཚོར་མཛད་གནང་ཟེར། ཏེ་ང་ར་གི་ཁ་ཐུག་ལས་སྦེ་མེན་ལགས། ང་ནམ་ར་འབད་རུང་དུད་འགྲོ་སེམས་ཅན་ནོར་དང་ཕགཔ་དང་རྒྱ་པད་དང་ཨ་ནི་ཚུ་གི་ངོ་ཚབ་སྦེ་ཞུ་དོ་གསོལཝ་བཏབ་དོ་ཟེར་ཞུ་ནི་ལགས། བཀའ་དྲིན་ཆེ། དུད་འགྲོ་གི་རང་དབང་དགོཔ་སྦེ་ད་ནཱ་མཁན་པོ་གིས་གསོལ་འདེབས་ཞུ་མི་ལུ་ག་ར་གིས་རྒྱབ་སྐྱོར་གནང་འོང་མནོ་བའི་གི་རེ་བ་དང་གཅིག་ཁར་ད་རེས་ལས་རིམ་འདི་གིས་ང་བཅས་ར་མི་སྡེ་ནང་ལུ་དེ་ལས་བརྟེན་ཏེ་སྦེ་གི་ཕན་ཐོགས་ཅིག་འབྱུང་ཚུགས་པ་ཅིན་ད་དུད་འགྲོ་རང་དབང་ཚོགས་སྡེ་གི་དམིགས་པ་འགྲུབ་ཟེར་རུང་དེ་ཅིག་མས་ལགས། ནཱ་ལས་ཞུ་མི་གི་གསོལ་འདེབས་ཚུ་ལས་རིམ་གཟིགས་མི་ཚུ་གིས་ལེགས་ཤོམ་སྦེ་གསན་གསནམ་འོང་མནོ་བའི་རེ་བ་དང་གཅིག་ཁར་ད་རེས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། སེམས་བཟང་ལྟ་བཤལ་ལས་སྡེ་གིས་ད་ལྟོ་ཚུན་ལྷ་ས་ལུ་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལཝ་དང་ཕུལ་བཞིན་དུ་ཡོདཔ་ལས་ད་རུང་ཡང་སྤྱི་ཟླ་4པའི་སྤྱི་ཚེས་7ལས་28ཚུན་ཉིན་གྲངས་22ཀྱི་རིང་ལུ་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་30ལུ་ཁྱབ་བསྒྲགས་འབད་ཡོད་མི་དང་འཁྲིལ་ལུང་བསྟན་ཕུག་ས་གནས་ས་ཁོངས་འཆར་གཞི་དང་གསར་སྤེལ་ཐང་གི་ས་ཁོངས་ཚུ་ནང་འཁོར་ལམ་རྒྱ་སྐྱེད་དང་རྩི་ནག་བཏང་ནི་གི་ལཱ་ཚུ་འབད་དོ་ཡོདཔ་ལས་འབྲེལ་ཡོད་ཡོངས་ཀྱིས་གཤམ་འཁོད་ཀྱི་འགྲུལ་བཀག་དང་འགྲུལ་བཏང་གི་དུས་ཚོད་འདི་ཐུགས་ཁར་བསྣམས་གནང་ཟེར་མས། དེ་དང་གཅིག་ཁར་ས་ཁོངས་འདི་ནང་ལས་རྒྱུན་འགྲུལ་འབད་བའི་སྐབས་ལུ་ཐུགས་དྲནམ་བསྟེན་གནང་དགོ་པའི་དྲན་སྐུལ་འབདཝ་ཨིནམ་ད་འབྲེལ་ཡོད་ཡོངས་ཀྱིས་མཉམ་འབྲེལ་མཛད་གནང་ཟེར་མས། རང་ཟླ་12པའི་ཚེས་9ལས་11 སྤྱི་ཟླ་2པའི་སྤྱི་ཚེས་6ལས་8ཚུན་ཉིན་གྲངས་གསུམ་གྱི་རིང་ལུ་བཀྲ་ཤིས་སྒང་རྫོང་ཁག་དགའ་གླིང་གསང་སྔགས་ཆོས་གླིང་ལྷ་ཁང་ནང་ལུ་སྦེ་དགའ་གླིང་ཚེས་10དང་ཚོགས་འཁོར་གནང་ནི་ཨིནམ་ད་ཚེས་10གི་ཉིནམ་མཇུག་ལུ་གདུང་འཛིན་དགའ་རབ་རིན་པོ་ཆེ་མཆོག་གིས་དབུ་བཞུགས་མཛད་གནང་ཐོག་ལས་གྲོལ་གནང་ནི་ཟེར་མས། དེ་འབདཝ་ལས་དད་ཅན་ཡོངས་དང་དམིགས་བསལ་གྱིས་ས་གནས་ཁག་ལས་ཕར་བཞུགས་མི་དགའ་གླིང་གཡུས་ཚན་གྱི་མི་སེར་ཕོ་མོ་ཡོངས་འདི་ནང་ལུ་ཐུགས་སྨོན་གནང་བར་བྱོན་གནང་ཟེར་དགའ་གླིང་སྤུན་ཆ་ཚོགས་པའི་ཁྲི་འཛིན་དང་སྐྱིད་ཚོགས་ཀྱི་འཐུས་མི་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17110257དང་17671544ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལག་ཆས་དང་བརྟག་ཞིབ་མཁོ་ཆས་དེ་ལས་སར་བར་དང་པར་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་18དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt དང་ཀླད་ཀོར་2343434དེ་ལས་ཐད་ཀར་ཨང་1109དང་15002གི་ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེའི་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ངོ་རྐྱང་ཚུ་གིས་སྤ་རོ་ལུ་རང་བཞིན་ཐོན་སྐྱེད་ཚོང་སྒྱུར་འཐབ་སའི་ས་གོ་ལག་ལེན་གྱི་དོན་ལུ་གྲོས་འཆར་ཡི་གུ་བཙུགས་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་གྲོས་འཆར་ཡི་གུ་དང་འབྲེལ་བའི་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.damc.gov.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་རང་སོའི་གྲོས་འཆར་ཡི་གུ་ཚུ་སྤྱི་ཟླ་2པའི་སྤྱི་ཚེས་7གྱི་ནང་འཁོད suden@moal.gov.bt ནང་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་322909དང་77678959ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཕིགསཌ་ཝའི་ཡར་ལེསི་ཕོན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་2པའི་སྤྱི་ཚེས་4དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ངག་དབང་ཆོས་སྐྱིད.གཡང་འཛོམས@bt.bt དང་ཀླད་ཀོར་2343434 དེ་ལས་ཐད་ཀར་ཨང་1528ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་སྒང་རྫོང་ཁག་ར་དི་ལྷང་སྟེང་ལས་སྐྱེས་ལོ་53ཁྲག་དེ་ཨེ་པོ་ཟི་ཊིབ་འབད་མི་ངོམ་ཚེ་རིང་རྒྱལ་མཚན་འདི་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་21ལས་60གི་བར་ན་འབད་བའི་ཁར་ཁྲག་དེ་ཨེ་པོ་ཟི་ཊིབ་དང་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཏེ་མཁལ་རྡོག་གི་ཞལ་འདེབས་གནང་འདོད་ཡོད་མི་ཚུ་གིས་77220039དང་ 17237224གི་ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་2པའི་སྤྱི་ཚེས་3ལས་རྡོ་རྗེ་གདན་དང་མཚོ་པདྨ་ཝཱ་ར་ཎ་སི་བསམ་མཆོག་གྲོང་དེ་ལས་སངས་རྒྱས་སྐུ་མྱ་ངན་ལས་འདས་ས་ཚུ་དང་གཞན་ཉེ་འདབས་ཀྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཞི་བ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་དང་པའི་སྤྱི་ཚེས་27ལས་ཕུན་ཚོགས་གླིང་ལས་བོདྷ་ག་ཡ་དང་མཚོ་པདྨ་ལུ་སྨོན་ལམ་ཆེན་མོའི་ནང་ལུ་འབྲེལ་གཏོགས་འབད་མི་སྡེ་ཚན་དང་འབྲེལ་གཏོགས་མ་འབད་བར་ཐད་ཀར་གནས་མཇལ་ནིའི་དོན་ལུ་གནས་སྐོར་གྱི་ལས་རིམ་ཡོད་ཟེར་ཨིན་མས། དེ་བཟུམ་སྦེ་ཉིན་གྲངས་12ཀྱི་རིང་བཱསི་གི་ནང་ལུ་དང་སྣུམ་འཁོར་ཆུང་བ་ཨི་ནོ་ཝ་7སི་ཊར་གྱི་ནང་ལུ་ཕུན་ཚོགས་གླིང་ལས་ནེ་པཱལ་ལུ་གནས་སྐོར་འཁྱིད་ནིའི་ལས་རིམ་ཡང་ཡོད་ཟེར་ཨིན་མས། མཇལ་འདོད་ཡོད་མི་ཚུ་གིས་17966626 དང་17639333གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་2པའི་སྤྱི་ཚེས་17ལུ་བཱསི་གི་ཐོག་ལས་དང་སྤྱི་ཚེས་18ལུ་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་77614857 དང་174810ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་པོ་ཞིང་ཚེས་བཅུ་ཚོགས་ཆུང་གིས་གསལ་བསྒྲགས་འབད་མི་ནང་ལོ་ལྟར་ཚེས་བཅུ་འདི་རྒྱལ་པོ་ཞིང་ལྷ་ཁང་ནང་ལུ་སྦེ་སྤྱི་ཟླ་2པའི་སྤྱི་ཚེས་5ལས་7ཚུན་གནང་ནི་ཟེར་ཨིནམ་ད་དེའི་སྐབས་ལུ་ཟ་ཁང་དང་གཞན་མི་ཚོང་ཁང་ཚུ་བཙུགས་ཏེ་ཡོད་པ་ཅིན་17543334 དང་17485522ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། ཚེས་བཅུ་གི་སྐབས་ལུ་མི་མང་ལུ་སྐུ་འཆམ་མཇལ་ཁ་གནང་སྟེ་གུ་རུ་མཐོང་གྲོལ་མཇལ་ཁ་གནང་ནི་དང་གུ་རུ་མཚན་བརྒྱད་ཀྱི་བྱིན་རླབས་དང་དངོས་གྲུབ་ཞུ་སྟེ་གྲོལ་གནང་ནི་ཟེར་མས། གཞུང་གྲྭ་ཚང་རྒྱལ་དོན་ལས་ཀྱི་འདུས་ཚོགས་ཀྱིས་གསལ་བསྒྲགས་འབད་མི་ནང་ལུ་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་རང་བྱུང་ལུང་ཕྱོགས་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་འདི་བར་ཆད་ག་ནི་ཡང་མེད་པར་ཐུགས་དགོངས་བཞིན་དུ་འགྲུབ་ནི་གི་དོན་ལུ་སྐུ་རིམ་མགོན་པོའི་མདོས་ཆོག་འདི་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་11པའི་27ལས་29 སྤྱི་ཟླ་དང་པའི་སྤྱི་ཚེས་26ལས་28ཚུན་ཉིན་གྲངས་གསུམ་གྱི་རིང་ལུ་དགེ་ལེགས་ཕུག་སྨོན་ལམ་ཆེན་མོའི་ཐང་ནང་ལུ་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་དབུ་བཞུགས་ཐོག་ཚོགས་གནང་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཚོགས་ཀྱི་དྲུང་ཆེན་དང་གཅིག་ཁར་17638505དང་ཡོན་ཏན་དྲུང་ཆེན་དང་གཅིག་ཁར་17620149ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གི་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་རྣམ་ཀུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་བྷུ་ཊཱན་བོཌ་གིས་བཟོ་ཚུགས། བྷུ་ཊཱན་བོཌ་གི་ཤིང་ལེབ་ཚུ་སྟུག་པག་པ་ཡོད་ནི་འདི་གིས་མེ་གིས་འཚིག་མ་ཚུགས་པའི་ཁར་ཆུ་ནང་ན་སིམ་མ་ཚུགས་ནི་འདི་གིས་ཤིང་ལེབ་ཚུ་ཚེ་རིངམོ་སྦེ་ཐུབ་ཨིན། ཐབ་ཚང་གི་བཟོ་བཀོད་ར་འབད་རུང་ནཱ་བུ་ཚུ་གི་མ་དངུལ་དང་ས་གོ་གི་རྒྱ་ཚད་དང་བསྟུན་ཏེ་བཟོ་ཚུགསཔ་ཨིན། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་ང་བཅས་ཀྱིས་ཉིན་གྲངས་30གི་ནང་འཁོད་ནང་བཟོ་ཚུགས། བཟོ་བཀོད་འབད་ནི་འདི་ལུ་མཁོ་ཆེ་བའི་རྒྱུ་ཆ་ཚུ་ཡང་ནང་འདྲེན་འབད་འབདཝ་མེད་པའི་ཁར་ང་བཅས་དང་གཅིག་ཁར་རྩིས་ཀྱི་ཐད་ཁར་ལས་འབད་རུང་སྟབས་མ་བདེཝ་ག་ནི་ཡང་མེད། ང་བཅས་ཀྱིས་བཟོ་བཀོད་འབད་མི་དང་གཞན་མི་རིགས་འདྲ་བའི་ལཱ་འབད་མི་ཚུ་ཡང་ ཁྱད་ཆོས་ཡོད་མི་དང་ཉམས་མྱོང་ཅན་ཙང་ཙ་ར་ཡོདཔ་ཨིན། ནང་འདྲེན་འབད་ཡོད་པའི་རྒྱུ་ཆ་དང་ཕྱདཔ་ད་གོང་ཚད་ཀྱི་ཁྱད་པར་སྦོམ་སྦེ་ཡོདཔ་ལས་བརྟེན་རྩིས་ཁྲ་སྦེ་སྟོན་པ་ཅིན་40%དེ་ཅིག་གི་ཁྱད་པར་ཡོདཔ་ཨིན། དེ་མ་ཚད་རང་གི་རྒྱལ་ཁབ་ནང་བཟོ་ཡོད་པའི་ཅ་ལ་ཚུ་ཡར་དྲག་གཏང་ནི་གི་དོན་ལུ་ག་དེ་དྲག་དྲག་རྒྱབ་སྐྱོར་མཛད་གནང་། ང་བཅས་ཀྱི་རྒྱུ་ཆ་གི་སྤུས་ཚད་དེ་ལས་བཟོ་བཀོད་མཛེས་མི་མཛེས་ག་དེ་སྦེ་ཡོདཔ་ཨིན་ན་གཟིགས་ནི་གི་དོན་ལུ་བ་བི་ས་ལུ་ཡོད་པའི་ང་བཅས་ཀྱི་འགྲེམས་སྟོན་ཁང་ནང་བྱོན་གནང་། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་དགེ་ལེགས་ཕུག་ལུ་སྦེ་མགོན་པོའི་དུས་མཆོད་ཀྱི་སྐུ་རིམ་འདི་དབུ་བཞུགས་གནང་ནི་ཨིན་མས། ཤེས་ཡོན་གྱི་སློབ་སྟོན་པ་ཚུ་ལུ་ཨ་ལུ་ཚུ་གི་སེམས་ཁམས་དང་འབྲེལ་བའི་སྟབས་མ་བདེཝ་ཚུ་ག་དེ་སྦེ་སེལ་ནི་ཨིན་ན་གི་སྐོར་ལས་སྦྱོང་བརྡར་ཅིག་བྱིན་ནུག། ཐིམ་ཕུག་ལྕང་གླིང་མའི་ཐང་ནང་ཨེཌ་ཤི་རན་གྱི་གླུ་སྟོན་ལས་རིམ་བལྟ་བར་མི་སྟོང་ཕྲག་ལས་བཅད་དེ་འཛོམས་ནུག། ད་གནས་ཚུལ་ཁ་གསལ། དགེ་ལེགས་ཕུག་ལུ་ཡོད་པའི་ཐུབ་བསྟན་ཆོས་འཁོར་ཐང་ནང་སྦེ་གནངས་ཚེ་ལས་འགོ་བཙུགས་ཏེ་སྦེ་མགོན་པོའི་དུས་མཆོད་ཀྱི་སྐུ་རིམ་གནང་ནིའི་དོན་ལུ་བཅའ་སྒྲིག་ཚུ་རྐྱབ་པའི་བསྒང་ར་འདུག། ཉིནམ་གསུམ་གྱི་སྐུ་རིམ་འདི་ཡང་སྐྱབས་རྗེ་རིན་པོ་ཆེ་གིས་དབུ་བཞུགས་གནང་ནི་ཨིན་མས། ཏེ་སྐུ་རིམ་འདི་ཡང་འབྲུག་གི་ཆོས་སྐྱོང་སྲུང་མ་ཡེ་ཤེས་མགོན་པོ་ལུ་མི་དབང་མངའ་བདག་རིན་པོ་ཆེ་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་འདི་ལེགས་ཤོམ་སྦེ་གྲུབ་ནི་དང་སེམས་ཅན་ཐམས་ཅད་ཀྱི་དོན་ལུ་གནངམ་ཨིན་མས། གཞུང་གྲྭ་ཚང་གིས་ཚོགས་ཀྱི་སློབ་དཔོན་དང་འཁྲིལཝ་ད་མ་འོངས་པའི་ནང་སྟབས་མ་བདེཝ་ཚུ་ག་བཟུམ་ཅིག་ཐོན་འོང་ག་གི་ཐད་ཁར་སླབ་མི་ཤེས་ནི་ཨིནམ་ལས་སྐུ་རིམ་འདི་གི་བྱིན་རླབས་ལས་བརྟེན་རྐྱེན་དང་བར་ཆད་ཚུ་བཟློག་ཚུགས་ཟེར་ཨིན་མས། དེ་གིས་སྦེ་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་འདི་སྟབས་མ་བདེཝ་ག་ནི་ཡང་མ་ཐོན་པར་ལེགས་ཤོམ་སྦེ་གྲུབ་ནི་ལུ་ཕན་ཐོགས་ཟེར་ཨིན་མས། གཙོ་བོ་འདི་ང་བཅས་ར་གི་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལྟར་དུ་འགྲུབ་འགྱོ་ནི་ཨིན་མས། དེ་འགྲུབ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་རྒྱལ་ཁབ་ལུ་ཏེ་ད་ཞི་བདེ་ཟེར་སླབ་རུང་ཏེ་དེ་ལས་དཔལ་འབྱོར་ཟེར་སླབ་རུང་ག་ཅི་གི་ཧ་ཏེ་ལས་འབད་རུང་ཁེ་ཕན་འདི་སྦོམ་སྦེ་ར་ཐོབ་ནི་མས་ཟེར་ཞུ་ནི་སྦེ། དེ་མེན་པར་ཞིན་ན་ཏེ་ཨ་ནི་བཟུམ་གྱི་ཕྱག་ལཱ་གནང་མི་གནས་སྐབས་སུ་ཏེ་བར་ཆད་ཕྱི་ནང་གི་བར་ཆད་འདི་ཚུ་ཏེ་དེ་ནི་ཕར་སེལ་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ཐུགས་འདུན་འདི་ཚུ་འགྲུབ་ཚུགས་པར་ལཱ་ཁག་ཡོད། ཐུགས་འདུན་འདི་འགྲུབ་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ད་རེས་ང་བཅས་ཀྱི་ཕྱག་ལཱ་ཏེ་འགོ་བཙུགས་ཨ་ནི་འབད་མི་འདི་ལུ་ཕན་ཐོགས་སྦོམ་སྦེ་མི་འགྱོ་ནི་མས། ད་ཨ་ནི་འབད་ནི་འདི་གིས་ཨ་ནི་ཚུ་གི་ཐུགས་འདུན་འདི་ཚུ་ལེགས་ཤོམ་སྦེ་འགྲུབ། ཏེ་ང་བཅས་ར་གི་རྒྱལ་ཁབ་ཀྱི་དཔལ་འབྱོར་ཡར་རྒྱས་གོང་འཕེལ་དང་ཞི་བདེ་འདི་ཚུ་ཏེ་ལེགས་ཤོམ་སྦེ་འོང་ནི་གི། ད་རུང་ཚོགས་ཀྱི་སློབ་དཔོན་གྱིས་འབད་བ་ཅིན་སྐུ་རིམ་འདི་ཆོས་ཕྱོགས་ཀྱི་ལས་རིམ་རྐྱངམ་ཅིག་མེན་པར་འབྲུག་མི་ཚུ་གཅིག་ཁར་འཛོམས་ཏེ་བྱིན་རླབས་དང་དངོས་གྲུབ་ཚུ་ཞུ་ནི་དང་བདེ་སྐྱིད་འབྱུང་ནི་གི་གོ་སྐབས་ཅིག་ཨིན་ཟེར་གསུངས་ཡི། ཏེ་སྐུ་རིམ་འདི་གིས་རྐྱེན་བར་ཆད་ཚུ་སེལ་ཏེ་སྡིག་སྒྲིབ་ཚུ་སྦྱང་འོང་ཟེར་བའི་ཡིད་ཆེས་བསྐྱེདཔ་ཨིན་མས། མི་སེར་ཟེར་ནི་མིན་ནུག། རང་རང་སོ་སོ་གི་ཏེ་དེ་ལས་དད་པ་དང་མོས་གུས་དང་འཁྲིལ་ཏེ་སྦེ་བཅའ་མར་གཏོགསཔ་འདྲཝ་ཅིག་འབད་བ་ཅིན་དེ་ནང་ལུ་རང་གིས་ཏེ་སྨོན་ལམ་བཏབ། དེ་ནང་ལུ་རང་གི་གཉེན་དང་དེ་ནང་ལུ་རང་གི་ཏེ་དེ་ལས་འབྲུ་སྣ་འདི་ཚུ་བཙུགས་འབད་བ་ཅིན་ཏེ་དེ་ལས་རྒྱལ་ཁབ་ཀྱི་དོན་ལུ་རང་གི་ཏེ་དེ་ལས་ག་ཅི་ལོ་ཕྱི་ནང་གི་བར་ཆད་འདི་ཚུ་ག་ར་ཞི་ནི་གི་ཐབས་ཨིན་ཟེར་ཞུ་ནི་སྦེ། ཏེ་བཅའ་མར་གཏོགས་ཚུགསཔ་འདྲཝ་ཅིག་འབད་བ་ཅིན་ཏེ་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཞུ་ནི་སྦེ། ཏེ་གཞུང་གྲྭ་ཚང་གིས་གསར་སྤང་རྫོང་ཁག་བདག་སྐྱོང་དང་བདེ་སྲུང་ཡིག་ཚང་དང་མཉམ་འབྲེལ་འབད་དེ་འགོ་འདྲེན་འཐབ་མི་སྐུ་རིམ་འདི་ནང་དགེ་སློང་ཞལ་གྲངས་100དེ་ཅིག་གིས་གྲལ་ཁར་གཏོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། གཞུང་གྲྭ་ཚང་གི་གཙུག་ལག་སློབ་དཔོན་གྱིས་བསམ་གྲུབ་ལྗོངས་མཁར་རྫོང་ཁག་བསམ་གྲུབ་ཆོས་གླིང་དྲུང་ཁག་ནང་བདེ་ཆེན་ཞིང་སྒྲུབ་འདི་དབུ་བཞུགས་གནང་དོ་ཡོདཔ་ཨིན་མས། ཏེ་ཉིནམ་ལྔ་གི་ཞིང་སྒྲུབ་འདི་ཡང་ད་རིས་ལས་འགོ་བཙུགས་ཡོདཔ་ད་དེ་ནང་དགེ་སློང་ཞལ་གྲངས་100ལྷགཔ་ཅིག་གིས་གྲལ་ཁར་གཏོགས་པའི་བསྒང་ར་འདུག། ཞིང་སྒྲུབ་འདི་ཡང་རྐྱེན་བར་ཆད་ཚུ་སེལ་ནིའི་དོན་ལས་གནང་དོ་ཡོདཔ་ཨིན་མས། ཏེ་ཞིང་སྒྲུབ་ཉིནམ་དང་པའི་ནང་དད་ཅན་གྱི་མི་སེར་500ལྷགཔ་ཅིག་འཛོམས་ནུག། དེ་བཟུམ་སྦེ་གཞུང་གྲྭ་ཚང་གི་སློབ་དཔོན་ལྷན་རྒྱས་ཚུ་གིས་ཐིམ་ཕུག་བཀྲ་ཤིས་ཆོས་རྫོང་ནང་སྦེ་ད་རིས་ལས་འགོ་བཙུགས་ཏེ་ཉིནམ་ལྔ་གི་རིང་རྒྱ་ནག་སྤྱི་བདེ་གི་སྐུ་རིམ་འདི་དབུ་བཞུགས་གནང་བའི་བསྒང་ར་འདུག། ཏེ་སྐུ་རིམ་འདི་ཡང་མི་དབང་སྐུ་འཁོར་ཚུ་དང་སྐྱབས་རྗེ་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ནི་དང་རྒྱལ་ཁབ་དང་མི་སེར་ལུ་ཞི་བདེ་དང་དགའ་སྐྱིད་འབྱུང་ཐབས་ཀྱི་དོན་ལུ་གནང་དོ་ཡོདཔ་ཨིན་མས། ཏེ་འབྲུག་གསོ་བའི་བློ་གཏད་མ་དངུལ་གྱིས་འགོ་འདྲེན་འཐབ་མི་སྐུ་རིམ་འདི་གཟའ་ལྷག་པའི་ཚེ་གྲོལ་ནིའི་ལས་རིམ་འདུག། བློན་ཆེན་ཚེ་རིང་སྟོབས་རྒྱས་ཀྱིས་ད་རེས་འཛམ་གླིང་དཔལ་འབྱོར་གྱི་གྲོས་འཛོམས་ཀྱི་ཉིནམ་མཇུག་ལུ་ཚོང་པའི་གི་འགོ་ཁྲིདཔ་མ་འདྲཝ་ཚུ་དང་ཕྱད་གནང་སྟེ་མ་རྩ་གཞི་བཙུགས་དང་མཉམ་འབྲེལ་གྱི་གོ་སྐབས་ཚུ་གི་སྐོར་ལས་གསུང་གྲོས་གནང་ནུག། ཏེ་བློན་ཆེན་གྱིས་གྲོས་འཛོམས་མཇུག་བསྡུ་བའི་ཤུལ་མ་ཡུ་རོབ་སྤྱི་བསྡོམས་ཚོགས་པ་དང་ཡུ་རོབ་ཀྱི་མ་རྩ་གཞི་བཙུགས་དངུལ་ཁང་གི་འགོ་ཁྲིདཔ་ཚུ་དང་གཅིག་ཁར་ཟུང་ཕྱོགས་ཀྱི་ཞལ་འཛོམས་ཚོགས་ནི་གི་དོན་ལུ་བེལ་ཇམ་གྱི་རྒྱལ་ས་བྲ་སེལསི་དང་ལག་སམ་བཱརག་ལུ་བྱོན་ནི་ཨིན་མས། བློན་ཆེན་གྱིས་ད་རེས་རྒྱ་གར་གྱི་རེ་ལི་བློན་པོ་དང་ཕྱད་གནང་ཞིནམ་ལས་ད་རེས་འཆར་གཞི་བརྩམ་པའི་སྒང་ཡོད་མི་རེ་ལི་ལམ་གྱི་ལས་འགུལ་ཚུ་གཙོ་རིམ་བཟུང་སྟེ་སྐྱེལ་འདྲེན་ལས་སྡེ་ནང་མཉམ་འབྲེལ་ཚུ་གི་སྐོར་ལས་གསུང་གྲོས་གནང་ནུག། ཏེ་ཁ་ཙ་བློན་ཆེན་གྱིས་སྒྲོམ་བཟའ་གི་ལས་རིམ་ནང་རྒྱལ་ཡོངས་དགའ་སྐྱིད་དཔལ་འཛོམས་དང་མི་དབང་མངའ་བདག་རིན་པོ་ཆེ་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་བརྒྱུད་དེ་འབྲུག་པའི་གོང་འཕེལ་གྱི་སྐོར་ལས་གསུང་གནང་ཡོདཔ་ཨིན་མས། དེ་སྒང་བློན་ཆེན་གྱིས་འཛམ་གླིང་ནང་གི་འབྲེལ་ཡོད་ལས་སྡེ་ཚུ་ལུ་མ་རྩ་བཙུགས་ཏེ་མཉམ་འབྲེལ་འབད་དགོ་པའི་ཞུ་བ་ཕུལ་ནུག། ད་རུང་བློན་ཆེན་གྱིས་Big Ideas from Small Economies ཟེར་མི་གྲོས་བསྡུར་ལས་རིམ་ནང་གྲལ་ཞུགས་གནང་སྟེ་རྒྱལ་ཡོངས་དགའ་སྐྱིད་དཔལ་འཛོམས་དང་དགེ་ལེགས་ཕུག་དྲན་ཤེས་ཁྲོམ་དེ་ལས་མཐའ་འཁོར་ཉམས་སྲུང་ཚུ་བརྩིས་ཏེ་འབྲུག་པའི་དཔལ་འབྱོར་གྱི་གཞི་རྩ་གཙོ་བོ་ཚུ་གི་སྐོར་ལས་གྲོས་བསྡུར་གནང་ཡོདཔ་ཨིན་མས། ཏེ་ལས་རིམ་དེ་ནང་སུའི་ཙར་ལེནཌ་དང་ཧར་ཝརཌ་གཙུག་ལག་སློབ་སྡེ་དེ་ལས་སིང་ག་པོར་རྒྱལ་ཁབ་ཚུ་ནང་ལས་ཡོངས་གྲགས་ཅན་གྱི་གསལ་བཤདཔ་ཚུ་གིས་གྲལ་ཁར་གཏོགས་ནུག། དེ་དང་གཅིག་ཁར་བློན་ཆེན་གྱིས་ལེ་སོ་ཊོ་གི་མི་དབང་རྒྱལཔོ་དང་མཇལ་འཕྲད་གནང་སྟེ་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་བཀྲ་ཤིས་ལེགས་སྨོན་ཚུ་ཞུ་ཡོདཔ་མ་ཚད་འབྲུག་དང་ལེ་སོ་ཊོ་གི་བར་ན་མཉམ་འབྲེལ་གྱི་གོ་སྐབས་ཚུ་གི་སྐོར་ལས་ཡང་གསུང་གྲོས་ཕུལ་ཡོདཔ་ཨིན་མས། དེ་བཟུམ་སྦེ་བློན་ཆེན་ཚེ་རིང་སྟོབས་རྒྱས་ཀྱིས་ཐའི་ལེནཌ་ལུ་ཡོད་པའི་CP Group ཟེར་མི་ལས་སྡེ་གི་ཁྲི་འཛིན་དང་གཅིག་ཁར་ཡང་ལས་སྡེ་མ་འདྲཝ་ཚུ་ནང་མ་རྩ་གཞི་བཙུགས་ཀྱི་གོ་སྐབས་ཚུ་གི་སྐོར་ལས་གྲོས་བསྡུར་གནང་ནུག། ཏེ་བློན་ཆེན་གྱིས་ལས་སྡེ་མ་འདྲཝ་ཚུ་གི་འགོ་ཁྲིདཔ་ཚུ་དང་གཅིག་ཁར་ཞལ་འཛོམས་སོ་སོ་ཅིག་ཚོགས་པའི་སྐབས་ནགས་རླུང་ཀར་བོན་ཚོང་སྒྱུར་དང་རང་བཞིན་གྱི་རྡོ་གཏེར་འཛིན་སྐྱོང་དེ་ལས་ཐོན་སྐྱེད་ཀྱི་མ་རྩ་གཞི་བཙུགས་དང་ཚོང་འབྲེལ་གྱི་གནད་དོན་ནང་རྒྱལ་ཡོངས་དགའ་སྐྱིད་ཀྱི་བརྩི་མཐོང་ཚུ་མཉམ་འབྲེལ་འབད་ནི་གི་འོས་འབབ་ཚུ་གི་སྐོར་ལས་གསུང་གྲོས་གནང་ནུག། ད་རུང་བློན་ཆེན་གྱིས་ཡུ་ཀེ་གི་ཧེ་མའི་བློན་ཆེན་དང་ཕྱད་གནང་སྟེ་འཛམ་གླིང་ནང་གི་གནད་དོན་དང་གོ་སྐབས་ཚུ་གི་སྐོར་ལས་གསུང་གྲོས་གནང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཁྲིམས་སྲུང་འགག་སྡེ་དང་འཁྲིལཝ་ད་ཁ་ཙ་དམ་ཆུ་གི་ས་གོ་ནང་ནགས་ཚལ་མེ་ཤོར་མི་དེ་ཧ་ལམ་བསད་ཚར་ཏེ་ཡོད་རུང་རྐྱེན་ཛ་དྲག་སྦེ་ཡོདཔ་ལས་མེ་བསད་ནི་ལཱ་ཁག་བཏངམ་མས་ཟེར་ཨིན་མས། ཏེ་མེ་རྐྱེན་དང་སྲོག་སྐྱབས་ཞབས་ཏོག་སྡེ་ཚན་གྱིས་སླབ་མི་ནང་ཉིན་མ་ཁམས་ཅིག་ཁར་རླུང་མ་ཤུགས་སྦེ་འཕུ་ཡོད་རུང་ནགས་ཚལ་འགོ་དཔོན་དང་བདེ་སྲུངཔ་ཁྲིམས་སྲུང་འགག་པ་དང་བསྟན་སྲུང་དམག་མི་དེ་ལས་གཞན་མི་ཁས་བླངས་པ་ཚུ་གིས་མེ་དེ་ཚོད་འཛིན་འབད་ཚུགས་ཏེ་ཡོདཔ་ཨིན་མས། ད་རུང་མེ་རྐྱེན་གྱི་ཉེན་ཁ་ཚུ་ལེགས་ཤོམ་སྦེ་ལྟ་རྟོག་འབད་ནིའི་དོན་ལུ་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་པར་ཆས་ཌོརོན་ཚུ་ཡང་ལག་ལེན་འཐབ་ནུག། དེ་བཟུམ་སྦེ་ཁ་ཙ་ཉིན་མ་ཁམས་ཅིག་ཁར་ཧཱ་དང་སྤ་རོ་ལུ་ཡང་ནགས་ཚལ་མེ་ཤོར་མི་དེ་ད་ལྟོའི་བར་ན་ཡང་བསད་མ་ཚུགས་པར་ཡོདཔ་ལས་མེ་གསད་སྡེ་ཚན་དང་ཁས་བླངས་པ་ཚུ་གིས་མེ་དེ་བསད་པའི་བསྒང་ར་ཡོདཔ་ཨིན་མས། མ་གཞི་ཁ་ཙ་འབད་བ་ཅིན་ཧཱ་སྐར་ཚོགས་རྒེད་འོག་དེ་མེ་རྐྱེན་གྱི་ས་གོ་ནང་ཚུད་ནིའི་ཉེན་ཁ་ཡོད་རུང་ད་རེས་ཉེན་ཁ་མེདཔ་ཨིན་མས། ཨིན་རུང་མེ་དེ་ཕ་རི་ཁ་དང་ཡང་ཐོག་གཡུས་ཚན་ནང་ལུ་འཕྱེལ་འགྱོ་ནི་གི་ཉེན་ཁ་ཡོདཔ་ལས་མེ་གསད་སྡེ་ཚན་དང་བསྟན་སྲུང་དམག་མི་ཚུ་གིས་ཉེན་སྲུང་གི་ལཱ་ཚུ་འབད་དོ་ཡོདཔ་ཨིན་མས། དེ་བཟུམ་སྦེ་སྤ་རོ་ཤར་པ་རྒེད་འོག་གཉལ་ཕུག་སྤྱི་འོག་ནང་ལུ་ཡང་ད་ལྟོ་མེ་དེ་བསད་མ་ཚུགས་པར་ཡོད་རུང་གཡུས་ཚན་ལུ་ཉེན་ཁ་མེདཔ་ཨིན་མས། ཏེ་གནད་དོན་གཉིས་ཆ་ར་གི་ནང་མེ་དེ་ག་ཅི་ལུ་བརྟེན་ཏེ་ཤོར་ཡོདཔ་ཨིན་ན་ཤེས་མ་ཚུགས་པར་འདུག། འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་ཨ་ལུ་ཚུ་ཕོཝ་རྒྱགས་པའི་དུས་ཚོད་ཁར་སེམས་ཁར་ཚ་གྱང་ཚུ་བསྐྱེད་མི་དེ་གིས་བློ་རིག་གོང་འཕེལ་དང་གཟུགས་སྟོབས་དེ་ལས་རྩ་ཁམས་དང་འབྲེལ་བའི་སྟབས་མ་བདེཝ་ཚུ་བརྩིས་ཏེ་གསོ་བའི་འཕྲོད་བསྟེན་ལུ་ཐོ་ཕོག་འོང་ཟེར་ཨིན་མས། དེ་གིས་སྦེ་མི་སྡེ་ནང་དེ་བཟུམ་གྱི་སྟབས་མ་བདེཝ་ཚུ་བསལ་ཏེ་ཨ་ལུ་ཚུ་སེམས་ཁམས་ཀྱི་ནད་གཞི་བཀག་ནིའི་དོན་ལས་མི་30་དེ་ཅིག་གིས་ཐིམ་ཕུག་ལུ་ཉིནམ་བཞི་གི་སྦྱོང་བརྡར་ལས་རིམ་ཅིག་ནང་གྲལ་ཁར་གཏོགས་ནུག། སྦྱོང་བརྡར་ལས་རིམ་དེ་ཡང་ཨ་ལུ་ཚུ་ཕོཝ་རྒྱགས་པའི་ནམ་དུས་ལུ་གཅེས་སྐྱོང་ལེགས་ཤོམ་མ་འབད་མི་ལུ་བརྟེན་སྟབས་མ་བདེཝ་ཐོན་མི་ཚུ་ངོས་འཛིན་འབད་ནི་དང་དཀའ་ངལ་ཚུ་ཐོན་ནི་ལས་བཀག་ནི་ཚུ་གི་སྐོར་ལས་སྟོན་བྱིན་ནུག། ཏེ་ཨ་ལུ་ཚུ་ལུ་སེམས་ཁམས་དང་འབྲེལ་བའི་ནད་གཞི་ཚུ་ཡང་ཁོ་ར་ལོ་ན་ཆུང་ཀུ་སྦེ་སྡོད་པའི་སྐབས་ཕམ་དང་མི་སྡེ་ཁ་ཐུག་ལས་སྣང་མེད་བཅུག་བཞག་ནི་དང་རྩུབ་སྤྱོད་ཚུ་འབད་མི་ལས་བརྟེན་ཏེ་ཐོན་དོ་ཡོདཔ་ཨིན་མས། སྦྱོང་བརྡར་ལས་རིམ་འདི་སྤྱི་དོན་ཕན་བདེ་ཚོགས་པ་དང་ཨ་མེ་རི་ཀ་ལུ་ཡོད་པའི་East Tennessee State གཙུག་ལག་སློབ་སྡེ་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། མི་སྡེ་ནང་ལུ་སྟབས་མ་བདེཝ་ད་ཆང་དང་མྱོས་རྫས་ཀྱི་དེ་ལས་ང་བཅས་ཀྱི་རང་སྲོག་བཅད་ནི་གི་དེ་བཟུམ་སྦེ་ར་སེམས་ཁམས་ཀྱི་སྟབས་མ་བདེཝ་དེ་ཚུ་ལེ་ཤ་བྱུང་སྟེ་ལགས། ད་ཨ་ནི་དེ་ཚུ་ར་ལས་ར་ང་བཅས་ཀྱིས་སེལ་དགོ་པ་ཅིན་ཏེ་སྔོན་འགོག་དང་བཟློག་ཐབས་དེ་ཚུ་འབད་དགོ་པས་ལགས། སོ་ཨ་ནི་འབདཝ་ད་ད་རེས་ཀྱི་ལས་རིམ་འདི་གི་དམིགས་ཡུལ་འདི་ཏེ་ད་ང་བཅས་སྟབས་མ་བདེཝ་དེ་ཚུ་སྔོན་འགོག་འབད་ནི་ཏེ་བཟློག་ཐབས་འབད་ནི་གི་དོན་ལུ་ཨིན་ཟེར་ཞུ་ནི་ལགས། སྦྱོང་བརྡར་འདི་ནང་སློབ་གྲྭ་དང་གཙུག་སྡེ་དེ་ལས་མི་སྡེ་ལས་ཚོགས་དང་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ནང་ལཱ་འབད་མི་ཚུ་གིས་གྲལ་ཁར་གཏོགས་ནུག། ད་ལྟོ་ཚུན་ཚོད་བར་ན་ལུ་སློབ་གྲྭ་ནང་ལུ་ཏེ་ལས་རིམ་འདྲ་མ་འདྲཝ་ལེ་ཤ་འབད་དེ་ཡོད། ཨིན་རུང་ཡང་ཏེ་ང་བཅས་ཀྱི་ སྦྱོང་བརྡར་འདི་ག་ཅི་ར་འབད་རུང་ག་ར་སློབ་གྲྭ་གི་ཨ་ལུ་ཚུ་གི་ཏེ་ཤེས་ཡོན་འདི་གུ་ར་ཤུགས་བཏོན་ཏེ་སྦེ་ཏེ་ཨ་ལུ་གི་སེམས་ཁམས་ནང་ལུ་གནམ་མེད་ས་མེད་ཤུགས་བཏོན་མ་ཚུགས་པས་ལགས། ད་ཨ་ནི་འབདཝ་ད་ད་རེས་ཀྱི་འདི་ཏེ་སློབ་གྲྭ་གི་ཨ་ལུ་ཆ་ཁྱབ་འབད་རུང་གཞན་ཁར་སྡོད་མི་ཨ་ལུ་འབད་རུང་ག་ར་ཁོང་གི་སེམས་ཁམས་ཀྱི་གནས་སྟངས་འདི་ཚུ་བཅོ་ཁ་རྐྱབ་ནི་གི་དོན་ལུ་ཨིན་པས། ཨ་ནི་འབདཝ་ད་ཕན་སྦོམ་སྦེ་ར་ཐོགས་ནི་མས་ཟེར་མནོཝ་མས་ལགས། སྦྱོང་བརྡར་འདི་འབད་ཚར་ཞིནམ་ལས་ཏེ་ད་ང་བཅས་ཨ་ལུ་གི་སྐོར་ལས་མངམ་སྦེ་ཧ་གོ་ནི་མས་ལགས། ད་ཨ་ལུ་དཔེ་འབད་བ་ཅིན་ཏེ་ཨ་ལུ་ང་བཅས་ལྟེ་བ་ནང་འོངམ་ད་ལུ་ཨ་ལུ་འདྲཝ་མ་འདྲཝ་ལེ་ཤ་འོང་ནི་ལགས། ལ་ལུ་རོགས་ཨ་ཙི་ཅིག་ཧའི་པར་ཨེག་ཊིབ་སྦེ་ལ་ལུ་ཨེག་རེ་སིབ་སྦེ་འོང་ནི། ད་ཨ་ནི་གི་དཀའ་ངལ་འདི་ད་ག་ཅི་ལས་བརྟེན་ཏེ་གིས་བྱུང་བྱུངམ་ཨིན་ན་ཨ་ནི་གི་སྐོར་ལས་ང་བཅས་ཧ་གོ་ཚུགས་ནི་མས་ལགས། ད་འདི་དང་བརྟེན་ཏེ་གིས་ང་བཅས་ཀྱིས་ཨ་ལུ་ལུ་ཆ་རོགས་ཡང་འབད་ཚུགས་ནི་མས་ལགས། སྤྱི་མཐུན་ཕན་བདེ་ཚོགས་པ་དང་འཁྲིལཝ་ད་སྦྱོང་བརྡར་འདི་ཡང་འབྲེལ་བ་ཡོད་པའི་ལས་སྡེ་ཚུ་གིས་སེམས་ཁམས་དང་འབྲེལ་བའི་དཀའ་ངལ་ཡོད་མི་ཚུ་ལུ་རྒྱབ་སྐྱོར་འབད་ཚུགསཔ་སྦེ་བཟོ་ནི་གི་དོན་ལུ་ཨིན་ཟེར་བཤད་ཅི། ད་རུང་ཚོགས་པ་འདི་གིས་མ་འོངས་པའི་ནང་དེ་བཟུམ་གྱི་སྦྱོང་བརྡར་ཚུ་འགོ་འདྲེན་འཐབ་སྟེ་འགོ་བདག་ཚུ་སྤེལ་ནི་གི་འཆར་གཞི་ཡོད་ཟེར་ཨིན་མས། ཏེ་འཛམ་གླིང་གསོ་བའི་ཚོགས་པ་གིས་བཀོད་མིའི་ནང་ཨ་ལུ་ཚུ་ཕོ་རྒྱས་པའི་དུས་ཚོད་ཁར་བདག་འཛིན་ལེགས་ཤོམ་སྦེ་མ་འབད་བ་ཅིན་ཤུལ་ལས་ཆང་ལུ་ཤུགས་ཐོན་ནི་དང་སེམས་ཁམས་ཀྱི་ནད་གཞི་དེ་ལས་ཉེན་སྲུང་མེད་པའི་ལུས་འབྲེལ་འབད་ནི་དང་ཀེན་སར་བཟུམ་གྱི་གཞན་མི་གི་ནད་གཞི་ཚུ་ཐོབ་ནི་གི་ཉེན་ཁ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། གནད་དོན་དེའི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་ང་བཅས་གནས་ཚུལ་བསྡུ་ལེན་འབད་མི་བཀྲ་ཤིས་སྒྲོལ་དཀར་གྱིས་སྤྱི་མཐུན་ཕན་བདེ་ཚོགས་པའི་གི་བཀོད་ཁྱབ་མདོ་ཆེན་ཚེ་དབང་བསྟན་འཛིན་དང་གཅིག་ཁར་དྲི་ལན་འབད་དེ་ཡོད་མི་འདི་ཕུལ་དོ། ཨ་ལུ་འདི་ཚུ་སྦོམ་མི་གི་སྐབས་ལུ་ད་སྟབས་མ་བདེཝ་ང་བཅས་ར་གི་བཙུགས་སྤྱོད་ཨིན་མས་པ་ལགས། ད་བཙུགས་སྤྱོད་འདི་ང་བཅས་ཀྱི་ཏེ་ཨ་ལུ་སྣང་མེད་སྦེ་ཞལ་འདོན་བཏང་ནི་གི་སྣང་མེད་བཅུག་བཞག་ནི་གི་དེ་ལས་ཨ་ལུ་ལུ་ཏེ་ང་བཅས་གཟུགས་ཁམས་ལུ་དང་སེམས་ཁམས་ལུ་ཏེ་ཨ་ནི་འཚུབ་བཀལ་ནི་གི་འདི་ཚུ་ཏེ་བྱུང་པ་ཅིན་ཏེ་རུང་ཚན་རིག་གི་ཁ་ཐུག་ལས་འབད་བ་ཅིན་ཨ་ནི་གི་ཏེ་ད་མ་བཏུབ་འདི་འབྲས་བུ་འདི་ནངས་པ་གནངས་ཚེ་ང་བཅས་ལོ་18ལས་བརྒལ་ཏེ་སྦེ་ཏེ་ང་བཅས་མི་སྦོམ་འགྱོཝ་ད་ཨིན་མས་པ། ཏེ་ཨ་ནི་སྒང་ལུ་ཏེ་སེམས་ཁམས་ཀྱི་སྟབས་མ་བདེཝ་ད་ད་རིས་འབད་བ་ཅིན་ང་བཅས་ཀྱི་སེམས་ཁམས་ཀྱི་ད་ཨིང་སྐད་ནང་འབད་བ་ཅིན་ཏེ་སེམས་སྐྱོ་ནི་གི་ཌི་པི་རེ་ཤཱན་ལོ་དེ་ལས་འདྲོག་ནི་གི་ཨེན་ཛའི་ཊི་ལོ་ཏེ་འདི་བཟུམ་སྦེ་ཨ་ནི་སྟབས་མ་བདེཝ་རྒྱ་སེ་ཐོན་ནི་འདུག་པ་ལགས། ང་བཅས་ར་ད་ཨ་ནི་བཙུགས་སྤྱོད་དེ་ལས་ང་བཅས་ཀྱི་ད་ཊོ་མ་ཟེརཝ་ད་ང་བཅས་ཀྱི་རྫོང་ཁ་ནང་ཐད་རི་བ་རི་སྦེ་ང་གིས་ཞུ་མི་ཤེས་པས། ཨིན་རུང་ང་བཅས་ར་གི་སླབ་སྲོལ་འདུག་པ། མི་འདི་བླ་བཏོག་ད་ནུག་ལོ། མི་འདི་སྲོག་གཅོད་ད་ནུག་ལོ་ཟེར། སྲོག་འདི་ག་ཅི་གིས་བཅད་སྨོ། བླ་འདི་ག་ཅི་གིས་བཏོག་སྨོ། ད་ཁྱིམ་ནང་ལུ་ཨ་ལུ་གིས་བཟོད་མ་ཚུགས་པའི་གི་སྡུག་བསྔལ་བཀལཝ་ད་ལུ་དཔེ་ཨ་ལུ་འདི་ཆུང་ཀུ་ངང་ལུ་བླ་བཏོག་ད་པ་ཅིན་ཏེ་མི་ཚེ་གཅིག་ཁོ་ལུ་སྟབས་མ་བདེཝ་སྦོམ་འབྱུངམ་མས་པ། ཏེ་ང་བཅས་ཀྱི་ཕ་ལུ་མེད་མི་འདི་ལུ་ལགས་དེ་བཟུམ་མའི་སྟབས་མ་བདེཝ་ཡོད་ག་མེད་ག་ག་དེ་སྦེ་ར་ཤེས་ཚུགསཔ་ཨིན་ན་ཅིག་གསུང་གནང་ཟེར་ལགས། ང་བཅས་ར་ག་ར་གིས་ཤེས་ཟེར་མནོཝ་མས་ལགས། དཔེ་འབད་བ་ཅིན་ནཱ་གི་ཡིག་ཚང་ནང་ཕྱག་ལཱ་མཛདཔ་མས། ཨ་ནི་ཕྱག་ལཱ་མཛད་པའི་གི་སྐབས་ལུ་ཆ་རོགས་རྒྱག་སྟེ་འོང་ལགས་འབད་མི། ཨ་ནི་ནང་ལས་མི་གཅིག་ཡོདཔ་འོང་ག་མི་ཤེས་ལགས། ཨ་ནི་མི་འདི་གིས་འབད་བཞག་ག་དེ་སྦེ་འོང་ཟེར་བ་ཅིན་ཝའི་ཨ་ནི་མི་འདི་མ་སྤྲོ་སྨ་རེ། ཨ་ནི་མི་འདི་ཨ་ཙི་བོ་ཅིག་ཙིགཔ་ཟ་ཡི་མས། ཤོཊ་ཊེམ་པར་ཡོད་ཟེར་བ་ཅིན་ཨ་ནི་མི་འདི་ཆུང་ཀུ་ངང་ཁོ་གི་སྐོར་ལས་ལེགས་ཤོམ་སྦེ་དྲིས་བལྟ་བ་ཅིན་ཁོ་ཆུང་ཀུ་ངང་ཨ་པ་དང་ཨའི་གི་དྲང་དུང་སྦེ་སོ་སོ་མི་ཅིག་འོང་། ད་ལྟོ་ད་སྦོམ་ཡར་སོ་ནུག། ཁོ་ལཱ་འབད་དེ་སྡོད་པས། ད་ཁོ་ཁོ་ར་གི་སེམས་ཁམས་དྭངས་གསལ་སྦེ་མ་ཨ་ཙི་བོ་ཅིག་དབུགས་སྒམ་ཨ་ཙི་བོ་ཅིག་ཙིགཔ་ཟ་མི་ཨ་ནི་བཟུམ་རྟགས་མཚན་འདི་ཚུ་ཐོན་འོང་ལགས། དེ་ལས་ཆང་གི་ལང་ཤོར་ཡོད་མི་འདི་ཚུ་ཡང་ག་ར་ཏེ་ཨ་ནི་རྟགས་མཚན་འདི་ཚུ་ཨིན་པས་པ་ལགས། སོ་ཨ་ནི་འབདཝ་ད་རྒྱག་ས་ཡོད། ལགས་སོ། ད་དྲི་བ་མཇུག་ར་ད་ཨ་ལུ་ཚུ་ལུ་སྨོ་ལགས། དེ་བཟུམ་མའི་སྟབས་མ་བདེཝ་ཐོན་ནི་ལས་བཀག་ནི་དང་ད་གཞན་ཐོབ་སྟེ་ཡོད་མི་ཚུ་ལུ་ལགས་སློབ་གྲྭ་ནང་འབད་རུང་གཙུག་སྡེ་ནང་འབད་རུང་དེ་ལས་བཟའ་ཚང་ནང་མི་ཚུ་གིས་ཡང་རྒྱབ་སྐྱོར་ག་བཟུམ་ཅིག་ར་འབད་དགོཔ་ཨིན་ན་ཅིག་གསུང་གནང་ཟེར་ཞུ་ནི་ལགས། དང་པ་ར་ཨ་ནི་འདི་དཀའ་ངལ་འདི་དཀའ་ངལ་ཨིན་ཟེར་མི་ཅིག་ང་བཅས་ཀྱིས་མཁྱེན་དགོཔ་གནམ་མེད་ས་མེད་འདུག་ལགས། བཙུགས་སྤྱོད་ཧམ་པ་10འདུག་ལགས། རུང་ཚན་རིག་གི་ཁ་ཐུག་ལས་འབད་བ་ཅིན་དང་པ་ར་ང་བཅས་ཀྱི་ཨེ་བིའུསི་ནང་འབད་བ་ཅིན་སེག་ཤུ་ཨལ་ཨེ་བིའུསི་ཟེར་སྨོ། དབང་བཙོང་ལུས་འབྲེལ། དེ་ལས་ཕི་ཟི་ཀལ་ཨེ་བིའུསི་ཟེར་གཟུགས་ཁར་དྲང་བརྡུང་འབད་ནི་གི། དེ་ལས་ཨི་མོ་ཤ་ནཱལ་ཨེ་བིའུསི་ཟེར་ཨ་ལུ་འདི་གོ་མ་ཆོདཔ་ལོ། ཚ་ཁ་མ་ཚུདཔ་ལོ། ཨ་ལུ་འདི་སྐྱོ་སྐྱོཝ་མས་ལོ་ཟེར་ཨ་ནི་བཟུམ་གྱི་ཉམས་མྱོང་འདི་ཚུ་ཨ་ལུ་ལུ་ཕོག་མ་བཅུག་པར་བཞག་དགོ་པས། ག་དེམ་ཅིག་སྦེ་བཞག་པ་ཅིན་ཏེ་ཨ་ལུ་ལུ་ནངས་པ་གནངས་ཚེ་མི་ཚེ་ནང་ལུ་ག་ཅི་ལོ་ལགས། ཁོ་སེམས་ཁམས་ལུ་སེམས་ཁམས་ཀྱི་ནད་གཞི་ཐོབ་ནི་སྨོ་ཤིག་ལགས། ཏེ་ཐ་ན་ཕར་བཞག་གཟུགས་ཁམས་ཀྱི་ནད་གཞི་འདི་ཚུ་ཡང་པུ་ར་འདི་གིས་བསྐྱལཝ་ཨིན་ཟེར་ཏེ་ཚན་རིག་གིས་ཨ་ནི་སྦེ་སླབ་ཨིན་མས་ལགས། ད་རུང་བཙུགས་སྤྱོད་ཧམ་པ་མ་འདྲཝ་གཉིས་འདུག། ཨ་ནི་ནེག་ལེཀཊ་ཟེར་སླབ་མས་ལགས། ལ་ལུ་ཅིག་ཨའི་དང་ཨ་པ་གཉིས་ཆ་ར་ཡོད། དེ་འབདཝ་ད་ཨ་ལུ་ལུ་དགོཔ་འདི་ག་ཅི་སྨོ། དགའ་བ་དང་བརྩེ་བ་ཨིན་པ། ངེ་ཅི་ཅེས་ཟེར་ཕངས་ཕངས་འབད་དགོ་པ་སྨོ། སོ་ཨ་ནི་འདི་ཚུ་མ་ཐོབ་སྨོ་ཤིག་ལགས། སོ་ཨི་མོ་ཤ་ནཱལ་ནེག་ལེཀཊ་ཡང་ཟེར། དེ་ལས་ལྔ་འདུག་ལགས། ད་རུང་ཨ་ལུ་སྦོམ་ས་གི་ས་གོ་ནང་ཨའི་དང་ཨ་པ་འཐབ་འཛིང་འབད་ནི་ར་མི་འོང་སྨོ་ཤིག་ལགས། ག་དེམ་ཅིག་སྦེ་ཨའི་དང་ཨ་པ་ཨ་ནི་ཁྲིམས་དང་འབྲེལ་བའི་གི་དཀའ་ངལ་རེ་བྱུང་པ་ཅིན་ཨ་ལུ་གི་གདོང་ཁར་སྟོན་མ་ད་ཟེར་སླབ་མས་ལགས། དེ་བཟུམ་སྦེ་ཨ་ལུ་གི་གདོང་ཁར་ཆང་འཐུང་མི་བཏུབ་པས། མྱོས་རྫས་བཟའ་མི་བཏུབ་པས་ལགས། སོ་ཨ་ནི་འདི་ཚུ་གིས་ཨ་ལུ་ལུ་བཙུགས་བཅོས་བཀོད་ཡི་ཟེར་སླབ་མས་པ་ལགས། ཨ་ལུ་ཊོ་མ་ཊའིཛ་འབད་ཡི་ཟེར་ལགས། ང་བཅས་ཕམ་གྱིས་ཨ་ནི་བཙུགས་བཅོས་འདི་ཚུ་ཁྱིམ་ནང་ལྷོད་མ་བཅུག། རང་གི་ཨ་ལུ་ལུ་ཕོག་མ་བཅུག་བཞག་དགོ་མི་འདི་ཨ་ནི་ཁག་ཆེ། འདི་ཅོག་ར་གཅིག་སྦེ་སློབ་དཔོན་འདི་ཚུ་གིས་ཧ་གོ་དགོ་པས་ལགས། སློབ་གྲྭ་ནང་ལུ་སྨོ་ཤིག་ལགས། ཨ་ལུ་དང་གཅིག་ཁར་འབྲེལ་བ་འཐབ་ད་ལུ་ཨ་ནི་འདི་ད་ཚོགས་བརྡ་བཏང་པ་ཅིན་འདི་ཡང་བཙུགས་བཅོས་ཨིན་མས། ཨ་ནི་ཨ་ལུ་འདི་ལུ་སྨྱོ་ཟེར་མི་ཅིག་སྨོ་ཤིག། དྲང་བརྡུང་འབད་བ་ཅིན་འདི་ཡང་ད་དྲང་བརྡུང་འདི་སློབ་གྲྭ་ནང་ད་རེས་ནངས་པ་འབད་ནི་མིན་ནུག་སྨོ་ཤིག་ལགས། སོ་ཨ་ནི་བཟུམ་སྦེ་ང་བཅས་མི་དང་མི་སྡེ་ནང་ཡང་སྤྱིར་བཏང་མི་ག་ར་གིས་ད་ཨ་ནི་བཙུགས་བཅོས་འདི་ཚུ་མི་བཏུབ་ཟེར་མི་ཅིག། ཨ་ནི་བཙུགས་བཅོས་ལས་བརྟེན་ཏེ་སྦེ་སྟབས་མ་བདེཝ་ཐོན་མི་ཟེར་མི་ཅིག་ག་ར་གིས་ཧ་གོ་དགོཔ་ཁག་ཆེ་ལགས། ཐིམ་ཕུག་ལྕང་གླིང་མི་ཐང་ནང་ཨེཌ་ཤི་རན་གྱི་གླུ་སྟོན་ལས་རིམ་འདི་འགོ་མ་བཙུགས་པའི་ཧེ་མ་ལས་ར་མི་སྟོང་ཕྲག་ལས་བཅད་དེ་འཛོམས་ནི་འགོ་བཙུགས་ནུག། ཏེ་ལས་རིམ་འདི་ནང་སྤྲོ་བ་ཡོད་མི་ལ་ལུ་ཅིག་ལཱ་ཁག་སྦེ་གཞན་མི་རྫོང་ཁག་ཚུ་ནང་ལས་འོང་ཡོདཔ་ཨིན་མས། ཨེཌ་ཤི་རན་གྱི་གླུ་སྟོན་ལས་རིམ་གྱི་དོན་ལས་ལྟདམོ་ལྟ་མི་བརྒྱ་ལས་བཅད་དེ་ལྕང་གླིང་མི་ཐང་ནང་གཟིགས་ཚར་ཏེ་ཡོདཔ་མ་ཚད་ལྟདམོ་ལྟ་མི་ལེ་ཤ་ཅིག་ར་ལམ་ཁ་ལུ་གྱལ་བཅད་དེ་འདུག་ཟེར་ཞུ་ནི། ཏེ་ནཱ་གིས་ད་ལྟོ་གཟིགས་ཚུགས་དོ་བཟུམ་སྦེ་ངེའི་རྒྱབ་ཁ་ལུ་ར་ལྟདམོ་ལྟ་མི་ལེ་ཤ་ར་ཁོང་ཚོང་ཁང་ནང་གཟིགས་ཏེ་འདུག་ཟེར་ཞུ་ནི་ཨིན་ལགས། ཏེ་ལྟདམོ་ལྟ་མི་གི་གྲས་ལས་མང་ཤོས་ར་ན་གཞོན་ཨིནམ་ད་ང་བཅས་ཀྱིས་ཁོང་དང་གཅིག་ཁར་འབྲེལ་བ་འཐབ་ད་གེ་ཟེར་ཞུ་ནི། I was actually at the Ed ང་གིས་ཨེཌ་ཤི་རན་གྱི་གླུ་སྟོན་ལས་རིམ་ནང་གྲལ་ཁར་གཏོགས་མི་འདི་ད་རིས་འགོ་དང་པ་མེན། དེ་ཡང་ན་ཧིང་ཨོསི་ཊྲེ་ལི་ཡ་གི་ཁྲོམ་ཚོགས་མེལ་བོརན་ལུ་སྦེ་གྲལ་ཁར་གཏོགས་ཡོདཔ་ལས་སྤྲོ་བ་སྦོམ་སྦེ་ར་བྱུང་ཡི། དེ་བཟུམ་སྦེ་ད་རིས་ཡང་གྲལ་ཁར་གཏོགས་ནི་གི་གོ་སྐབས་ཐོབ་སྟེ་གནམ་མེད་ས་མེད་སེམས་དགའ་ཡི། Especially cool today. It's not my first concert experience. མ་གཞི་ང་གིས་གླུ་སྟོན་ལས་རིམ་ཚུ་ནང་ཧེ་མ་ཡང་གྲལ་ཁར་གཏོགས་ཡོད་རུང་ད་རིས་འབྲུག་ལུ་གླུ་སྟོན་ལས་རིམ་ནང་འོང་མི་འདི་འགོ་དང་པ་ཨིན། ཏེ་འབྲུག་ལུ་ཡང་ཨེཌ་ཤི་རན་ལྟ་ནི་གི་གོ་སྐབས་ཐོབ་ཡོདཔ་ལས་གནམ་མེད་ས་མེད་སེམས་དགའ་ཡི། དེ་མ་ཚད་བཅའ་སྒྲིག་ཚུ་ཡང་མ་བཏུབ་བཏུབ་སྦེ་ར་རྐྱབ་ནུག། And I am really looking forward to it. One of the international artists ང་བཅས་བྷུ་ཊཱན་ནང་འོང་དོ་སླབ་ད་གནམ་མེད་ས་མེད་སེམས་དགའ་ཡི་ལགས། Like ང་བཅས་ཀྱི་ལོ་ཀཱལ་ཨར་ཊིསཊ་སྨོ་ལགས། Especially local artist གི་དོན་ལས་ཨེགསི་པོ་ཞར་ཅིག་ལེགས་ཤོམ་ཨིན་མས་ཟེར་མནོ་ཡི་ལགས་ང་གིས་འབད་བ་ཅིན། དེ་མ་ཚད་ལའིཀ་ང་བཅས་ཀྱི་ཀཱན་ཊི་རི་གི་དོན་ལས་is a nice གནམ་མེད་ས་མེད་གོ་སྐབས་བཟང་པོ་ཅིག་ཨིན་ཟེར་མནོ་ཡི་ལགས། ག་ཅི་སྦེ་སླབ་པ་ཅིན་ལའིཀ་ད་ཨིན་ཊར་ནེ་ཤ་ནཱལ་ཨ་དར་ཨར་ཊིསཊ་འོངམ་སྨོ་ལགས། ག་དེམ་ཅིག་ཡོད་ལགས་ང་བཅས་ཀྱི་ཨོ་ཝར་དི་ཝཱརལཌ་ནང་། ཨ་ནི་ཚུ་གིས་ང་བཅས་བྷུ་ཊཱན་བཟུམ་མའི་ཀཱན་ཊི་རི་སྐོར་ལས་ཤེས་ཟེར་མནོཝ་མས་ལགས། ཏེ་ཨེཌ་ཤི་རན་གྱི་གླུ་སྟོན་ལས་རིམ་ལས་བརྟེན་གཞན་མི་རྒྱལ་སྤྱིའི་ཞབས་ཁྲ་འཐེན་མི་ཚུ་ཡང་འབྲུག་ལུ་འོང་སྟེ་ལམ་སྲོལ་ཚུ་བརྗེ་སོར་འབད་ནི་ནང་སེམས་ཤུགས་ཐོབ་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། སི་རི་ལང་ཀ་ལུ་འགོ་འདྲེན་འཐབ་པའི་བསྒང་ཡོད་མི་ཀ་བ་བིཆ་བོ་ལི་བོལ་ཟེར་མི་གི་ལག་རྩེད་བོ་ལི་བོལ་གྱི་འགྲན་བསྡུར་ནང་ད་རེས་འབྲུག་པའི་ཕོ་སྐྱེས་དང་ཨམ་སྲུ་གི་སྡེ་ཚན་གཉིས་ཆ་ར་ཕམ་སོང་ནུག། དེ་ཡང་རྩེད་འགྲན་དང་པའི་ནང་ལུ་འབྲུག་པའི་སྡེ་ཚན་གཉིས་ཆ་ར་ཀ་ཛག་སི་ཐན་གྱི་སྡེ་ཚན་དང་རྩེད་འགྲན་གཉིས་པའི་ནང་ཨིན་པ་ཅིན་སི་རི་ལང་ཀ་གི་སྡེ་ཚན་ལས་ཕམ་སོཔ་ཨིན་མས། ཏེ་ད་རེས་ཀྱི་འགྲན་བསྡུར་ནང་ལུ་རྒྱལ་ཁབ་དྲུག་ནང་ལས་སྡེ་ཚན་18ཀྱིས་དོ་འགྲན་འབད་དོ་ཡོདཔ་ཨིན་མས། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། སྐྱབས་རྗེ་རིན་པོ་ཆེ་གིས་དགེ་ལེགས་ཕུག་ལུ་སྦེ་མགོན་པོའི་དུས་མཆོད་ཀྱི་སྐུ་རིམ་འདི་དབུ་བཞུགས་གནང་ནི་ཨིན་མས། ཤེས་ཡོན་གྱི་སློབ་སྟོན་པ་ཚུ་ལུ་ཨ་ལུ་ཚུ་གི་སེམས་ཁམས་དང་འབྲེལ་བའི་སྟབས་མ་བདེཝ་ཚུ་ག་དེ་སྦེ་སེལ་ནི་ཨིན་ན་གི་སྐོར་ལས་སྦྱོང་བརྡར་ཅིག་བྱིན་ནུག། ཐིམ་ཕུག་ལྕང་གླིང་མི་ཐང་ནང་ཨེཌ་ཤི་རན་གྱི་གླུ་སྟོན་ལས་རིམ་ལྟ་བར་མི་སྟོང་ཕྲག་ལས་བཅད་དེ་འཛོམས་ནུག། ད་ནཱ་ལས་ཕར་ཉིནམ་གསུམ་གྱི་གནམ་བཟང་ངན་དང་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ས་གནས་ལ་ལུ་ཅིག་ནང་ལུ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་འབད་བ་ཅིན་ནངས་པ་རང་ཟླ་11པའི་26 གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཚུ་ཉིནམ་ལས་དུས་རྒྱུན་གྱི་ལཱ་ཚུ་མ་གཏོགས་གོ་གནས་གསརཔ་བསྐྱོན་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་དེ་ལས་ཁྱིམ་ལཱ་ཚུ་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལས་འབད་བསྟུན་གྲོས་འབད་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། ཏེ་ནངས་པ་གཟའ་ཉིམ་གྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ལུ་དང་ཉི་མ་ཆུ་ཚོད་1དང་སྐར་མ་13ལས་འབད་བ་ཅིན་དུས་འཁོར་དང་དབྱངས་འཆར་གྱི་ཆ་ལས་ར་བྱང་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་11པའི་27 གཟའ་ཟླ་བ་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་གོ་གནས་གསརཔ་བསྐྱོན་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་དགའ་སྟོན་རྟེན་འབྲེལ་རྩིས་ནི་དང་གོ་ལ་གསརཔ་གྱོན་ནི་དེ་ལས་རྒྱན་ཆ་བཏགས་ནི་དང་རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི་ཚུ་ལེགས་ཤོམ་ཡོད་རུང་ལོ་ན་དང་ཟླ་ན་གི་བཟློག་ཐབས་ལུ་བརྩོན་དགོཔ་གལ་ཆེ་ནི་མས། ཨིན་རུང་གཉེན་རྐྱབ་ནི་དང་མནའམ་གཏོང་ལེན་འབད་ནི་དེ་ལས་ཉིནམ་ཕྱེད་ལས་ཕུངམ་དུར་ཁྲོད་ཁར་བསྐྱལ་ནི་དང་དུག་བཏབ་ནི་ཚུ་མི་བཏུབ་པས། ཏེ་གནངས་ཚེ་གཟའ་ཟླཝ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་བྱང་ཤར་ཁ་ཐུག་དང་ཕྱི་རུ་ཆུ་ཚོད་2དང་སྐར་མ་1ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། བཀའ་དྲིན་ཆེ། སེམས་བཟང་ལྟ་བཤལ་ལས་སྡེ་གིས་ད་ལྟོ་ཚུན་ལྷ་ས་ལུ་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་ད་རུང་ཡང་སྤྱི་ཟླ་4པའི་སྤྱི་ཚེས་7ལས་28ཚུན་ཉིན་གྲངས་22ཀྱི་རིང་ལུ་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་30ལུ་ཁྱབ་བསྒྲགས་འབད་ཡོད་མི་དང་འཁྲིལ་ལུང་བསྟན་ཕུག་ས་གནས་ས་ཁོངས་འཆར་གཞི་དང་གསར་སྤེལ་ཐང་གི་ས་ཁོངས་ཚུ་ནང་འཁོར་ལམ་རྒྱ་སྐྱེད་དང་རྩི་ནག་བཏང་ནི་གི་ལཱ་ཚུ་འབད་དོ་ཡོདཔ་ལས་འབྲེལ་ཡོད་ཡོངས་ཀྱིས་གཤམ་འཁོད་ཀྱི་འགྲུལ་བཀག་དང་འགྲུལ་བཏང་གི་དུས་ཚོད་འདི་ཐུགས་ཁར་བསྣམས་གནང་ཟེར་མས། དེ་དང་གཅིག་ཁར་ས་ཁོངས་འདི་ནང་ལས་རྒྱུན་འགྲུལ་འབད་བའི་སྐབས་ལུ་ཐུགས་དྲནམ་བསྟེན་གནང་དགོ་པའི་དྲན་སྐུལ་འབདཝ་ཨིནམ་ད་འབྲེལ་ཡོད་ཡོངས་ཀྱིས་མཉམ་འབྲེལ་མཛད་གནང་ཟེར་མས། རང་ཟླ་12པའི་ཚེས་9ལས་11 སྤྱི་ཟླ་2པའི་སྤྱི་ཚེས་6ལས་8ཚུན་ཉིན་གྲངས་གསུམ་གྱི་རིང་ལུ་བཀྲ་ཤིས་སྒང་རྫོང་ཁག་དགའ་གླིང་གསང་སྔགས་ཆོས་གླིང་ལྷ་ཁང་ནང་ལུ་སྦེ་དགའ་གླིང་ཚེས་10དང་ཚོགས་འཁོར་གནང་ནི་ཨིནམ་ད་ཚེས་10གི་ཉིནམ་མཇུག་ལུ་གདུང་འཛིན་དགའ་རབ་རིན་པོ་ཆེ་མཆོག་གིས་དབུ་བཞུགས་མཛད་གནང་ཐོག་ལས་གྲོལ་གནང་ནི་ཟེར་མས། དེ་འབདཝ་ལས་དད་ཅན་ཡོངས་དང་དམིགས་བསལ་གྱིས་ས་གནས་ཁག་ལས་ཕར་བཞུགས་མི་དགའ་གླིང་གཡུས་ཚན་གྱི་མི་སེར་ཕོ་མོ་ཡོངས་འདི་ནང་ལུ་ཐུགས་སྨོན་གནང་བར་བྱོན་གནང་ཟེར་དགའ་གླིང་སྤུན་ཆ་ཚོགས་པའི་ཁྲི་འཛིན་དང་སྐྱེད་ཚོགས་ཀྱི་འཐུས་མི་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་177102་257་དང་17671544ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལག་ཆས་དང་བརྟག་ཞིབ་མཁོ་ཆས་དེ་ལས་སར་བར་དང་པར་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་18དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt དང་ཀླད་ཀོར་2343434 དེ་ལས་ཐད་ཀར་ཨང་11ཀླད་ཀོར་9དང་15ཀླད་ཀོར་2གི་ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེའི་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ངོ་རྐྱང་ཚུ་གིས་སྤ་རོ་ལུ་རང་བཞིན་ཐོན་སྐྱེད་ཚོང་སྒྱུར་འཐབ་སའི་ས་གོ་ལག་ལེན་གྱི་དོན་ལུ་གྲོས་འཆར་ཡི་གུ་བཙུགས་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་གྲོས་འཆར་ཡི་གུ་དང་འབྲེལ་བའི་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.damc.gov.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་རང་སོའི་གྲོས་འཆར་ཡི་གུ་ཚུ་སྤྱི་ཟླ་2པའི་སྤྱི་ཚེས་7གྱི་ནང་འཁོད་suden@moal.gov.bt ནང་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་322909དང་77678959ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཕིགསཌ་ཝའི་ཡར་ལེསི་ཕོན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་2པའི་སྤྱི་ཚེས་4དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ངག་དབང་ཆོས་སྐྱིད.གཡང་འཛོམས@bt.bt དང་ཀླད་ཀོར་2343434དེ་ལས་ཐད་ཀར་ཨང་1528ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་སྒང་རྫོང་ཁག་ར་དྷི་ལྷང་སྟེང་ལས་སྐྱེས་ལོ་53ཁྲག་སྡེ་ཨེ་པོ་ཟི་ཊིབ་འབད་མི་ངོམ་ཚེ་རིང་རྒྱལ་མཚན་འདི་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་21ལས་60གི་བར་ན་འབད་བའི་ཁར་ཁྲག་སྡེ་ཨེ་པོ་ཟི་ཊིབ་དང་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཏེ་མཁལ་རྡོག་གི་ཞལ་འདེབས་གནང་འདོད་ཡོད་མི་ཚུ་གིས་77220039དང་17237224གི་ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་རྨ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་2པའི་སྤྱི་ཚེས་3ལས་རྡོ་རྗེ་གདན་དང་མཚོ་པདྨ་ཝཱ་ར་ཎ་སི་བསམ་མཆོག་གྲོང་དེ་ལས་སངས་རྒྱས་སྐུ་མྱ་ངན་ལས་འདས་ས་ཚུ་དང་གཞན་ཉེ་འདབས་ཀྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཞི་བ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་དང་པའི་སྤྱི་ཚེས་27ལས་ཕུན་ཚོགས་གླིང་ལས་བོདྷ་ག་ཡ་དང་མཚོ་པདྨ་ལུ་སྨོན་ལམ་ཆེན་མོའི་ནང་ལུ་འབྲེལ་གཏོགས་འབད་མི་སྡེ་ཚན་དང་འབྲེལ་གཏོགས་མ་འབད་བར་ཐད་ཀར་གནས་མཇལ་ནིའི་དོན་ལུ་གནས་སྐོར་གྱི་ལས་རིམ་ཡོད་ཟེར་ཨིན་མས། དེ་བཟུམ་སྦེ་ཉིན་གྲངས་12ཀྱི་རིང་བཱསི་གི་ནང་ལུ་དང་སྣུམ་འཁོར་ཆུང་བ་ཨི་ནོ་ཝ་སེ་ཝེན་སི་ཊར་གྱི་ནང་ལུ་ཕུན་ཚོགས་གླིང་ལས་ནེ་པཱལ་ལུ་གནས་སྐོར་འཁྱིད་ནིའི་ལས་རིམ་ཡང་ཡོད་ཟེར་ཨིན་མས། མཇལ་འདོད་ཡོད་མི་ཚུ་གིས་179626དང་17639333གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་གཉིས་པའི་སྤྱི་ཚེས་17ལུ་བཱསི་གི་ཐོག་ལས་དང་སྤྱི་ཚེས་18ལུ་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་776148དང་1748དང་174810ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་པོ་ཤིང་ཚེས་བཅུ་ཚོགས་ཆུང་གིས་གསལ་བསྒྲགས་འབད་མི་ནང་ལོ་ལྟར་ཚེས་བཅུ་འདི་རྒྱལ་པོ་ཤིང་ལྷ་ཁང་ནང་ལུ་སྦེ་སྤྱི་ཟླ་གཉིས་པའི་སྤྱི་ཚེས་5ལས་7ཚུན་གནང་ནི་ཟེར་ཨིནམ་ད་དེའི་སྐབས་ལུ་ཟ་ཁང་དང་གཞན་མི་ཚོང་ཁང་ཚུ་བཙུགས་ཏེ་ཡོད་པ་ཅིན་17543334དང་17485522ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། ཚེས་བཅུ་གི་སྐབས་ལུ་མི་མང་ལུ་སྐུ་འཆམ་མཇལ་ཁ་གནང་སྟེ་གུ་རུ་མཐོང་གྲོལ་མཇལ་ཁ་གནང་ནི་དང་གུ་རུ་མཚན་བརྒྱད་ཀྱི་བྱིན་རླབས་དང་དངོས་གྲུབ་ཞུ་སྟེ་གྲོལ་གནང་ནི་ཟེར་མས། གཞུང་གྲྭ་ཚང་རྒྱལ་དོན་ལས་ཀྱི་འདུས་ཚོགས་ཀྱིས་གསལ་བསྒྲགས་འབད་མི་ནང་ལུ་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་རང་བྱུང་ལུང་ཕྱོགས་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་འདི་བར་ཆད་ག་ནི་ཡང་མེད་པར་ཐུགས་དགོངས་བཞིན་དུ་སྒྲུབ་ནི་གི་དོན་ལུ་སྐུ་རིམ་མགོན་པོའི་མདོས་ཆོག་འདི་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་11པའི་27ལས་29། སྤྱི་ཟླ་དང་པའི་སྤྱི་ཚེས་26ལས་28ཚུན་ཉིན་གྲངས་གསུམ་གྱི་རིང་ལུ་དགེ་ལེགས་ཕུག་སྨོན་ལམ་ཆེན་མོའི་ཐང་ནང་ལུ་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་དབུ་བཞུགས་ཐོག་ཚོགས་གནང་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཚོགས་ཀྱི་དྲུང་ཆེན་དང་གཅིག་ཁར་17638505དང་ཡོན་ཏན་དྲུང་ཆེན་དང་གཅིག་ཁར་17620149ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་གྲུབ་ལྗོངས་མཁར་ཆ་བོ་སྒོམ་དར་རྒེད་འོག་ནང་ལུ་ཁྱིམ་གུང་གྲངས་554ཡོདཔ་ད་ཏེ་མི་རློབས་འདི་ཡང་974དེ་ཅིག་ཡོདཔ་ཨིན་པས། ཏེ་སྒོམ་དར་རྒེད་འོག་གི་མི་སེར་དང་ཝང་ཕུག་རྒེད་འོག་གི་མི་སེར་ཚུ་གིས་སོ་ནམ་གྱི་ལཱ་ལུ་ཡང་བརྩོན་ཤུགས་བསྐྱེད་དེ་འབདཝ་ཨིན་རུང་དུས་ཚོད་ཨ་ནེམ་ཅིག་ཁར་ལུ་དབྱིན་ཟླ་12པའི་ལས་འགོ་བཙུགས་དབྱིན་ཟླ་གཉིས་པ་ཚུན་ཚ་ལུ་ཚོང་སྒྱུར་འཐབ་ནི་གི་དོན་ལས་རྒྱུན་ཤིང་ག་ར་གིས་ཚོང་འབྲེལ་འབད་ནི་དང་སྐྱེལ་ལེན་འབད་ནི་ལུ་འཚེར་སྣང་མེད་པར་ལཱ་འབད་དོ་ཡོདཔ་ཨིན་པས། མ་གཞི་ཧེ་མ་འབད་བ་ཅིན་ཝང་ཕུག་རྒེད་འོག་འདི་སྒོམ་དར་རྒེད་འོག་ནང་ཨིནམ་ལས་གནམ་ལོ་2006གི་ལོ་ལས་མི་ལུག་མངམ་ལས་བརྟེན་གཞུང་གིས་རྒེད་འོག་གཉིས་སྦེ་བཟོ་ཡོདཔ་ཨིན་པས། ཏེ་ཚ་ལུ་ཤིང་མང་ཤོས་ཡོད་མི་སྒོམ་དར་དང་ས་དབང་ཨམ་ཤིང་དང་ཁོ་ཡར་སྒོ་ཉོང་དང་འབྲུག་མོ་ཚུ་ལས་འབག་འོང་དོ་ཡོདཔ་མ་ཚད་ཝང་ཕུག་དང་ཤོག་ཤིང་ཡར་ཕུག་དང་གསེར་ཆེན་མོ་དེ་ལས་ལག་ནང་རི་མོ་ཚུ་ནང་ལས་འབག་འོང་དོ་ཡོདཔ་ཨིན་པས། ཨ་ནི་ས་གནས་འདི་བསམ་གྲུབ་ལྗོངས་མཁར་གྱི་མངའ་འོག་ལུ་ཡོད་པའི་གི་ཏོག་རོང་ཟེར་མི་འདི་ཨིན་པས། ཏེ་སྒོམ་དར་རྒེད་འོག་དང་ཝང་ཕུག་རྒེད་འོག་གཉིས་ཀྱི་མི་སེར་ཚུ་གིས་རང་སོའི་འོང་འབབ་ཀྱི་དོན་ལས་ལོ་ལྟར་བཞིན་དུ་ས་གནས་ཏོག་རོང་ལུ་ཚ་ལུ་ཕྱིར་ཚོང་འཐབ་པར་འོང་དོ་ཡོདཔ་ཨིན་པས། ཏེ་ཚ་ལུ་ཚོང་འབྲེལ་འབད་བའི་གི་དུས་ཚོད་ལུ་དེ་ཁའི་མི་སེར་གྱིས་མ་ཚད་པར་དངུལ་གྱི་འོང་འབབ་ཀྱི་དོན་ལས་ཚ་ལུ་རྡོ་ལ་གི་ལཱ་འབད་མི་བཀྲ་ཤིས་སྒང་ཆ་འོག་དབུ་རྩེ་རོང་དང་ཐུང་དཀར་དེ་ལས་ཡན་གར་ཚུ་ནང་ལས་ཡང་སེམས་ཅན་རྟ་དྲེལ་ཚུ་འཁྱིད་དེ་གི་སྦེ་ཏོག་རོང་ལུ་གླ་རྒྱུག་པར་འོང་དོ་ཡོདཔ་ཨིན་པས། ཡར་དང་མར་ཚ་ལུ་ཚོང་འབྲེལ་གྱི་དོན་ལས་ སྒོམ་དར་རྒེད་འོག་དང་ཝང་ཕུག་རྒེད་འོག་གཉིས་ཀྱི་མི་སེར་ཚུ་གིས་མ་ཚད་པར་དངུལ་གྱི་འབབ་ཁུངས་ལུ་དམིགས་ཏེ་རྫོང་ཁག་གཞན་གྱི་མི་སེར་ལ་ལུ་ཅིག་གིས་ཡང་བཅའ་མར་གཏོགས་པར་འོང་དོ་ཡོདཔ་ཨིན་པས། ཏེ་དུས་ཅི་ཚལ་ལུ་གི་ཚོང་འབྲེལ་སྐྱེལ་འདྲེན་འབད་ནི་གི་དོན་ལས་མི་སེར་དྲག་ཤོས་ཚུ་གིས་རྟ་དྲེལ་ཚུ་ལུ་བཀལ་ཏེ་གིས་སྦེ་ལམ་འགྲུལ་འབདཝ་མ་ཚད་མི་སེར་ཉམ་ཆུང་ཚུ་གིས་རང་གི་སྒེར་ཐོག་ཁར་འབག་སྟེ་གིས་སྦེ་འགྲོ་འགྲུལ་འབད་དོ་ཡོདཔ་ཨིན་པས། ང་བཅས་ཕར་ལས་ཚུར་གྱི་ཁག་འབག་གི་མི་གསུམ་དེ་ཅིག་ཡོད་ལགས། པེ་ལིང་སི་པོཊ་གི་གཅིག། དེ་ལས་པིང་ག་གི་གཉིས། ཀྲར་གྱི་གསུམ་ཡོད་ལགས། ང་བཅས་ཀྱིས་ནཱ་ལས་ཚལ་ལུ་ཉོ་ས་ལུ་ཚལ་ལུ་པོ་ནི་རེ་རེ་ལུ་ཏི་རུ་110་115་སྦེ་ཉོ་དོ་ཟེར་ཞུ་ནི་ཨིན་ལགས། དེ་ལས་ང་བཅས་ཊཱག་སྦེ་ཉོ་བ་ཅིན་ཏི་རུ་སྟོང་ཕྲག་80་85་ཨ་ནི་སྦེ་ཉོ་དོ་ཟེར་ཞུ་ནི་ཨིན་ལགས། དེ་ལས་ཚལ་ལུ་འདི་ང་བཅས་ཁ་ལས་ཉོ་ས་ལུ་ཚལ་ལུ་འདི་པོ་ནི་གྱོང་ཁ་སྦེ་འབོ་ས་ལུ་པོ་ནི་རེ་རེ་ལུ་ཏི་རུ་85། དེ་ལས་ཡར་མཐོ་ས་ལུ་ཏི་རུ་95། 100་རེ་105། 110་ཐམ་སྦེ་ཉོ་དོ་ཟེར་ཞུ་ནི་ཨིན་ལགས། ལགས་སོ། ད་ནཱ་ལས་ནཱ་འདི་ཚུ་གིས་ད་ནཱ་ཏོག་རོང་ལས་སྦེ་ད་ནཱ་ལས་ཁོང་མི་སེར་འདི་ཚུ་ལས་ཀྱི་སྦེ་ད་ནཱ་ལུ་མས། ད་ནཱ་ལས་བཀྲམ་སྤེལ་འབདཝ་ད་ལུ་ག་ཏེ་ག་ཏེ་རེ་བཀྲམ་སྤེལ་འབདཝ་སྨོ་ལགས། གནམ་མེད་ས་མེད་རྫོང་ཁག་རྐྱངམ་ཅིག་སྨོ། གཞན་ཁ་ལུ་འབད་ནི་ཡོད་ག་ལགས། ག་དེ་སྨོ། ང་བཅས་ནཱ་ལས་འབག་འགྱོ་ས་ཕར་ཁྲོམ་ཁྲོ་ས་ཕར་ཕུན་ཚོགས་གླིང་འབག་འགྱོ་དོ་ལགས། ཕར་འགྱོ་ཕར་ལས་པེག་རྐྱབ་སྦེ་མར་བང་ལ་དེཤ་བཏངམ་མས་ལགས། ཏེ་རྩེ་མོ་རྫོང་ཁག་དང་ཏེ་ཕུན་ཚོགས་གླིང་བར་ན་ག་དེ་སྦེ་ལགས། ཁྱད་པར་ཡོདཔ་ཨིན་ན་ལགས། གོང་གི་ཁྱད་པར་ཡོདཔ་ཨིན་ན་ལགས། ད་ན་ནིང་དང་དུས་ཅི་འབདཝ་ད་ལུ་ཏེ་ན་ནིང་འདི་ཁྱད་པར་ཡོད་ཟེར་ཞུ་ནི་ཨིན་ལགས། ན་ནིང་ནཱ་བསམ་གྲུབ་ལྗོངས་མཁར་ལུ་པོ་ནི་རེ་ལུ་80 90ལྷག་མི་ཐོབ་པས་ལགས། ང་བཅས་ཕར་ད་ནཱ་འབདཝ་ད་ལུ་ད་དུས་ཅི་འབདཝ་ད་ལུ་ནཱ་ཡོད་ཅི་པོ་ནི་ལུ་ཏི་རུ་200་རེ་210ཐམ་215ཐོབ་པས་ལགས། ལགས་ང་བཅས་ག་ཅི་སྨོ་ཟེར་བ་ཅིན་ང་བཅས་ཧེ་མ་ལས་ཕར་བཙུགས་སྡོད་ནི་འདི་གིས་ཕར་ར་སྟབས་བདེ་ཟེར་ཞུ་ནི་ཨིན་ལགས། ཚལ་ལུ་ཚོང་འབྲེལ་འཐབ་ནི་གི་དོན་ལས་དུས་ཅི་རྟ་དྲེལ་300ལྷགཔ་ཅིག་དང་མི་འབད་བ་ཅིན་སློབ་གྲྭ་ན་གཞོན་ཕོ་མོ་དང་མི་སེར་ཚུ་རྩིཝ་ད་400དེ་ཅིག་ཡོདཔ་ཨིན་པས། ཏེ་ཁོང་ཚུ་གིས་དྲོ་པ་ལས་ལམ་འགྲུལ་འབད་ནི་འགོ་བཙུགས་ཏེ་ས་གནས་ཏོག་ཀོ་རོང་ལུ་སྐྱེལ་འདྲེན་འབད་ཞིནམ་ལས་ལོག་སྟེ་ར་ཁ་མར་བལྟ་སྟེ་གིས་སྦེ་ནངས་པ་དྲོ་པ་གི་དོན་ལས་ལམ་འགྲུལ་འབདཝ་ཨིན་པས། ཏེ་ས་གནས་ཏོག་ཀོ་རོང་ལས་ལམ་འགྲུལ་འབད་བའི་སྐབས་རྟ་དང་དྲེལ་མཉམ་འབད་བ་ཅིན་ཆུ་ཚོད་3དེ་ཅིག་འགོར་དོ་ཡོདཔ་ད་ཏེ་མི་ཚུ་གིས་འབད་བ་ཅིན་ཁ་མར་བལྟ་སྟེ་གིས་ཁུར་ཆ་མེད་པར་ཆུ་ཚོད་2དེ་ཅིག་འགོར་དོ་ཡོདཔ་ཨིན་མས། ཨ་ནི་རི་གྲངས་ལས་འགྱོཝ་ད་སྒོམ་དར་རྒེད་འོག་གི་གཡུས་ཚུ་ནང་ལྷོད་དོ་ཡོདཔ་ཨིནམ་ད་ཏེ་གཡུས་ཚུ་ནང་ད་རིས་ནངས་པ་ཡང་ཚལ་ལུ་གི་ལྕམ་ཚུ་འཛུགས་སྐྱོང་འབད་དོ་ཡོདཔ་ད་ཏེ་སྒོམ་དར་རྒེད་འོག་དང་ཝང་ཕུག་རྒེད་འོག་གཉིས་ནང་སང་ཕྱི་ལུ་སློབ་གྲྭ་འོག་མ་དང་དེ་ཁའི་མི་སེར་གྱིས་སླབ་སྲོལ་ཡོད་པའི་གི་ཨ་ནི་ཆུའི་རྐ་འདི་མེ་རག་ལས་འབད་ནི་དེ་གིས་མེ་རག་ཨ་མ་རི་ཟེར་སླབ་དོ་ཡོདཔ་ལས་ཏེ་སྒོམ་དར་དང་ཝང་ཕུག་ལུ་ཨ་ནི་ཟམ་འདི་བརྒལ་ཏེ་འགྱོ་དགོ་དོ་ཡོདཔ་ཨིན་པས། ཚལ་ལུ་ལགས་འབད་ཐངས་འདི་ལགས་ཧེ་མ་ར་ལགས་ང་བཅས་ལགས་ཚལ་ལུ་ཨ་ནི་བཏོག་ནི་གི་ལགས་ང་བཅས་འཚོལ་དགོ་པས་ལགས་མི་ལགས། ཚལ་ལུ་བཏོག་མི་གི། ཏེ་དེ་ལས་ཏེ་གྱངས་ཁ་རྐྱབ་དེ་ལས་ཏེ་ཆུང་ཀུ་འདི་ཚུ་སོ་སོ་སྦེ་བཞག་སྟེ་སྦོམ་སྦོམ་འདི་ཚུ་ཏེ་ནཱ་ལས་ར་བགོ་བཤའ་རྐྱབ་སྦེ་འབག་འོང་པས་ལགས། ཏེ་མར་བསམ་གྲུབ་ལྗོངས་མཁར་ལུ་ལྷོདཔ་ད་ལུ་ང་བཅས་ད་སྦོམ་གྱི་ཡང་ལགས་གོང་མངམ་ཐོབ་པས་ལགས། ཏེ་ཆུང་ཀུ་ཡང་ཨ་ཙི་ཉུངམ་སུ་ཐོབ་པས་ལགས། གོང་མི་ཐོབ་པས་ལགས་ཆུང་ཀུ་འདི། ཏེ་ནཱ་ལས་ར་བསལ་ཏེ་འབག་འོང་པས་ལགས། སྒོམ་དར་དམངས་མི་གིས་བཤད་དོ་བཟུམ་འབད་བ་ཅིན་གཡུས་ཁའི་ཚལ་ལུ་གི་གནས་ཚུལ་རྐྱངམ་ཅིག་མེན་པར་ང་བཅས་རའི་གི་རྒྱལ་ཁབ་ཀྱི་འགྱུར་བ་དང་འཁྲིལ་ཏེ་རྒེད་འོག་འདི་ནང་ལུ་ཧེ་མ་དང་ཕྱདཔ་ད་སྒྲིག་ལམ་རྣམ་གཞག་གི་ཐོག་ལས་སྦེ་བཟའ་ནི་དང་འཐུང་ནི་ལས་འབད་རུང་བློ་སླབ་ཐངས་དང་ལྟ་རྒྱ་མཐོང་རྒྱ་གོ་བརྡ་སྐེ་རགས་གྱོན་ཐངས་དང་དེ་ལས་རང་ཚོད་ཀྱི་ཁོག་ཆེ་བའི་གི་ཅ་ཆས་སྒྲུབ་ཐངས་ལས་འགོ་བཙུགས་བརྒྱ་ཆ་ལས་འབད་བ་ཅིན་བརྒྱ་ཆ་75དེ་ཅིག་ཡར་རྒྱས་གོང་འཕེལ་སོང་ཡི་ཟེར་བཤདཔ་མ་ཚད། ཏེ་གཞུང་གི་ཁ་ཐུག་ལས་འབད་རུང་ཤེས་རིག་དང་གསོ་བ་སོ་ནམ་གྱི་མཐུན་རྐྱེན་ཚུ་མ་བཏུབ་བཏུབ་སྦེ་གནང་སྟེ་ར་འབད་རུང་ཏེ་ད་རིས་ནངས་པ་སྣུམ་འཁོར་གྱི་ལམ་འདི་ཧ་ལམ་ཅིག་སྒོམ་དར་རྒེད་འོག་ནང་ལྷོད་དེ་ཡོདཔ་ལས་ཏེ་ཁོང་མི་སེར་ཚུ་ལུ་དཀའ་ངལ་ཆེ་ཤོས་འདི་ར་གློག་མེ་མེད་པའི་གི་དཀའ་ངལ་ཡོད་ཟེར་བཤདཔ་ཨིན་པས། མི་ཐུར་གྱི་གནམ་མེད་ས་མེད་རང་ཨ་ནི་སོང་ཧང་ཡ་དག་པ་ཨ་ནི་བརྒྱ་ཆ་ག་བརྒྱ་ཆ་ག་ཤོ་ལི་ག་དེན་ཐ་ག་ཨ་དེ་ཀེ་འོ་ད་མི་ཐུར་གྱི་རང་གནམ་མེད་ས་མེད་ཐུར་ཀ་བ་ཅ་ཨ་ནི་ནང་དོག་ཆོ་ག་ཅ་ཨ་ནི་ཞུ་ལི་གི་ལ་ལ། ཚལ་ལུ་གི་ལཱ་འབད་མི་ཚུ་གིས་དྲོ་པ་གི་ཆུ་ཚོད་2 དང་3ལས་ལོང་སྟེ་གིས་སྦེ་རྡོ་བཀལ་དོ་ཡོདཔ་ཨིནམ་ད་ཏེ་སྒོམ་དར་རྒེད་འོག་ལས་བཀལ་མི་ཚུ་གིས་ཏོག་ཀོ་རོང་ཚུན་ཚོད་ལུ་ཆུ་ཚོད་6 དང་7གྱི་བར་ན་འགོར་དོ་ཡོདཔ་མ་ཚད་ཝང་ཕུག་རྒེད་འོག་གི་མི་སེར་ཚུ་གིས་འབད་བ་ཅིན་དྲོ་པ་གི་ཆུ་ཚོད་2 དང་3ལས་འགོ་བཙུགས་མི་དེ་གིས་ཏོག་ཀོ་རོང་ཚུན་ཚོད་ལུ་ཆུ་ཚོད་8 དང་9གི་བར་ན་འགོར་དོ་ཡོདཔ་ཨིན་པས། ནཱ་གིས་ཏེ་ད་རིས་མ་པ་ད་ཡ་ཏེ་ལེ་ཤ་ཅིག་འཁྱིད་དེ་གི་འདུག། ཏེ་ནཱ་གིས་ག་ཅི་ག་ཅི་ཏེ་ཁྱོད་ར་གིས་ཡང་ཅིན་ཁྱོད་ར་ནཱ་ཚལ་ལུ་གི་ལཱ་འབད་མི་སྨོ། ཡང་ཅིན་ཁྱོད་ཚལ་ལུ་གི་སྦྱིན་བདག་སྨོ། ཡང་ཅིན་ཁྱོད་ཁག་འབག་ལེན་མི་སྨོ། ག་དེ་སྨོ་དེའི་སྐོར་ལས་དུམ་གྲ་གསུང་གནང་ཤིག་ལགས། ལགས་སོ་ལགས། ཁ་པར་ཨ་ནཱ་ཁ་པར་གྱི་ཨིན་ལགས། ང་ཁ་པར་གྱི་ལཱ་འབད་མི་ཡ། ཚ་ལུ་མི་སེར་ཚུ་གིས་ཚ་ལུ་ལམ་ཐག་རིང་ནི་འདི་གིས་བཀལ་མ་ཚུགས་པར་ང་གིས་ཁ་པར་ལེན་ཏེ་འབག་ཡི་ལགས། འཇམ་ཏོང་ཏོ་མེན་ལགས། ས་ལམ་ཐག་རིང་ནི་འདི་གིས་དྲོ་པ་ཆུ་ཚོད་3་ལས་ལོང་སྟེ་ཡར་གར་ལམ་ལུ་བཀལ་ད་ལུ་རྡོ་ཀ་རོང་བཀལ་ད་ལུ་གྷན་ཊ་6་དེམ་ཅིག་འགོར་ཡི་ལགས། ས་གནས་མཐའ་ཟུར་འབད་ནི་འདི་གིས་གར་ལམ་མེད་མི་འདི་གིས་དཀའ་ངལ་ཤར་ཡི་ལགས། ཨོ། དེ་ལས་ཁེབ་ས་རེ་འདུག་ག་ཁྱོད་ལུ། ཁེབ་ས་གནམ་མེད་ས་མེད་ལགས། མ་པ་ས་ཐག་རིང་ནི་འདི་གིས་གར་ལམ་སྦོ་ལོགས་ཁར་ཡོད་པ་ཅིན་ཁེབ་ས་ཨ་ཙི་རེ་ཐོབ་ནི་བཟུམ་ཅིག་འདུག། མ་པ་ཁྱོད་ར་ལུ་ཚ་ལུ་ཤིང་ཡོད་ག་ཁྱོད་ལུ། ཡོད་ལགས། ག་དེ་ཅིག་ཡོད། ང་ལུ་300་དེམ་ཅིག་ཡོད་ལགས། 300་དེ་ཅིག། 300་དེ་ཅིག་གིས་ཁྱོད་ལུ་སྨོ། ད་ལྟོ་ར་ང་བཅས་ནི་རྟ་གི་རྡོག་ཐོ་ཆེ། རྟ་གི་གདུང་མི་བྱིན་ག་དོ། རྟ་གི་གདུང་ནི་མེད་ག། ཨིན་ལགས། མི་གདུང་ལགས། མི་གདུང་ག། གནམ་མེད་ས་མེད་ཆེ་ནི་ཐང་ཆད་དེ་རྟ་འདི་ཚུ། ད་ཁྱོད་ལུ་སྨོ། ད་ནཱ་ཁྱོད་ར་ཁ་པར་གྱི་ཕྱག་ལཱ་མཛད་མི་ཅིག་མས་རྡོ་རྗེ་དབང་ཕྱུག་གིས། ད་ཁྱོད་ལུ་མ་པ་ཤིང་300་དེ་ཅིག་འདུག་སྨོ། 300་དེ་ཅིག་འདུག་ལགས། ད་མ་པ་ལོ་རེ་ལུ་ཁྱོད་ཀྱི་འབབ་ཁུངས་ག་དེ་རེ་བཟོ་སྨོ། ཏེ་ཁྱོད་ར་གི་རྐྱངམ་གཅིག་གི། ང་རང་རྐྱངམ་གཅིག་གི་འབབ་ཁུངས་གོང་གནམ་མེད་ས་མེད་གོང་མཐོ་བ་ཅིན་སྟོང་ཕྲག་30་རེ་40་རེ་བར་ན་བཟོ་ཡི་ལགས། སྒོམ་དར་གཡུས་ཚན་ནང་ལུ་ཚ་ལུ་བཏོག་མི་ཚུ་གིས་ཚ་ལུ་འདི་གྱངས་ཁ་རྐྱབ་སྟེ་གི་སྦེ་རྟ་དྲེལ་ཚུ་གི་རྡོ་དང་མི་ཚུ་གི་ཁུར་ཆ་བཟོ་དོ་ཡོདཔ་ཨིན་པས། ཨོ་མ་ཇེ་ག་ཏ་ནི་ཇང་ཏེ་ཀེ་ཁི་མར་ཁན་ཆོ་ཧང་ཡ་དང་ཨིན་ལ་ནི་གེ་ད་རོང་པ་བུ་ལམ་ཁན་བུ་མ་ལ་མི་ཆེ་མི་ལེ་ཨོ་མ་ལ་ཇང་ཏེ་ད་ཟེ་རོག་ཏེ་ཀ་ཙུང་ནི་ཨ་ན་ཙོང་ཅེ་ཕམ་སོང་ཅེ་སོང་བི་ནི་ཨོམ་ཆེ་ཨུ་ནི་ཐུང་ཀ་ད་ཟེ་རོག་ཏེ་ཀ་ཇི་ཕུད་ནི་བི་ལ་ཀ་ཨམ་ནི་ངམ་རི་ག་ཟག་ཅི་ཉུང་ཅེ་ཨ་ནི་ལ་ཇ་རི་ག་གདོང་ཕབ་པ་མང་ཅེ་ལ་ཁྲག་རང་གི་ལ་ཨ་ནི་ངམ་རི་ག་ཨུབ་ཏུ་ཤོ་ཉུང་ཅེ་ཨོ་ནི་ཕུད་ནི་རོག་ཏེ་ཀ་ཕུད་བིན་ཅེ་པོན་ག་ས་པོན་ག་ཨ་ནི་ཤོ་ནི་ཏིར་སམ་སམ་གི་ལ་ལ་གོ་མ་ཉིག་ཙི་རི་ཅི་བ་ད་རི་ཀེ་སམ་སམ་རི་བ་ཨོ་མ་ད་རི་ཀེ་ཨོམ་ཆི་རང་ཕི་ཕི་རི་ལེ་ཨ་ནི་རོག་ཏེ་ཡང་ན། ཇང་ཏ་ཨོ་མ་རོག་ཨོ་མ་ལེ་ཀབ་ནི་ཏུན་ཆ་ཨོ་མ་ཀ་ཅ་ཨོ་ནི་ད་ཟེར་ཕུད་པི་ཀ་ཤི་གི་ལེ་ཅི་ཨུབ་ཏུ་ཕུད་ཅ་གི་ལེ་ལ་ག་ཏ་ཀེ་ཁི་མར་ཁན་ལ་ནི་ཐ་རོང་པ་བུ་མ་ལ་ཨོམ་ཆི་རང་རོང་པ་ད་ཆོ་ནི་བུ་ལམ་ཁན་མ་ལ་ཨ་བི་མེ་མི་ཨ་ཆིང་ཙིང་ཤ་ཝག་ཙ་ཐུར་ཕང་ཆོ་ཁན་ལ་ཡུང་ཡོག་པ་ཨ་ཉ་ད་ད་དེན་ཐ་ཀ་མ་ཀ་ཨོ་ནི་ཨ་རི་ཀེ་ཇང་ཏེན་ད་ཟེར་བིན་ཐན་ཅ་ལ། ཏེ་རྟ་དྲེལ་ཁེ་གོ་ཡོད་མི་ཚུ་གིས་ཚ་ལུ་པོན་10་དང་12་ཀྱི་བར་ན་འབག་འགྱོ་དོ་ཡོདཔ་ད། དེ་ལས་མི་ཚུ་གིས་འབད་བ་ཅིན་ཁེ་གོ་ཡོད་མི་ཚུ་གིས་ཚ་ལུ་པོན་8་དང་9་གི་བར་ན་འབག་འགྱོ་དོ་ཡོདཔ་ཨིན་པས། པོན་ཧབ་ཏུ་བང་བ་ཅང་། སམ་ཤི་བང་བ་ཅན་ཡ། ཕྱི་ཟ་ཕྱི་མང་ཡོ། མང་གི་སམ་ཤི། ཕྱི་རེ་མ་ལ། མ་ལ། ཏ་བུ་ར་སམ་ཤོ། ཏ་བུ་ར་སམ་ཤོ། ཡང་ཐེན་ཧབ་ཏུ་བང་བ་ན་ཡང་ཐ། ཡང་ཐེན་ཕྱི་ཕྱི་བང་འཇོག་ག། ཕྱི་ཕྱི་ད་རི་ག་ཧང་ཏེ་མ་གདོང་འབབ་ཅོང་ལ། ཧང་ཚ་ལུ་ཀ་ཏང་ཆོ་ད་གི་གི་ས་ཟེ་མོ་གི་སེ། ཀ་ཏང་ཆོ་ག་ཡོད་ལ། ཚ་ལུ་ག་ཝ་ད་ཚོང་ལས་ཕི་ཐང་གི་ནི་ལ་ཨོ་མ་པེ་ཨ་ནི་ལ་ཨོ་མ་ཐ་ག་ཨ་ཏེན་དུ་ཧའི་སོང་ངོ་པ་གེ་ནི་བུང་ཚོང་ཨ་ནི་ངོ་ལས་སུ་ཅ་ལ་ཨ་ཏེན་ག་ལུགས་སུ་ཨ་ནི་བུང་ཚོང་ཨ་ནི་ངོ་ནི་ནི་ཨོ་དང་ཏུན་མ་ག་ཨོམ་ཆང་རོག་ཏེ་ལམ་གེ་རོང་ངོ་ཏེ་ནི་ཙི་རི་ནི་ཀུར་ཏུ་ག་རོག་ཏེ་ལམ་ཚོང་ཏོང་བའི་ཕ་ན་ལ་ཨོ་ནི་ལམ་ཚོང་ངོ་ཁེ་པོ་ཨ་ཤི་ཐ་ག་ཨོ་ནི་ངོན་ཅ་ཨ་ནི་ཤུ་ལི་གི་ལ་ལ། ནི་ཧབ་ཏུ་ར་ཨ་ནི་ནང་པོན་གི་ནི་ལ་ཧབ་ཏུ་ར་ཨ་ནི་ངོན་ཅ་ནང་། པོན་རེ་ག་ནི་ལ་མ་པ་ག་ཕྱི་ལུ་ཟེ་མོ་ག་དང་ཏུན་མ་ཁམ་ནི་ཕྱི་ལུ་བ་ག་ལ་ནི་མ་པ་ཚ་བང་ལ་ནི་110་ཏེ་བུ་ཐི་ནོང་ལ་130་ཕུང་བི་བ་འཇུ་ལེ། ནི་ཚ་བང་ལ་100་ནང་ནང་155 180་དང་90་ཨོམ་དུ་བར་ག་ལ་མང་པོ་ངོན་ཅ་འཇུ་ལེ་ལ་ལ། བྲག་ག་ཧབ་ཏུ་ར་སོང་ཅ་ནི། སོང་མ་ཧ་མི་ཤུ་པེ་ཨ་ནི་ལ་ཨ་ཤི་ཚ་བང་ག་ཤུ་100་གི་ག་ཏ་ཆ་ནི་ཤུ་མང་པོ་ར་ངོ་ལ་མན་ཅ་འཇུ་ལེ། ནི་མང་པོ་རང་ནི་ག་ཏ་དོང་ཏ་ནི་པེ་ཨ་ནི་ལ་ལམ་ས་མ་ལ་ཧམ་ནི་ཤ་མ་90་དང་95་བར་ག་ན་ཅ་འཇུ་ལེ་ལ། ནི་བཙོང་མ་ཧམ་ནི་ནི་ཚ་ལུ་ཕྱི་ནང་ཏུན་མ་ཧམ་ནི་ལ་130་135་བར་ག་རོག་ཏེ་ག་ཐ་ག་རོག་ཏེ་ཀྲག་ཀྲག་ནི་ཕིན་ཚི་ལིང་ག་ངོན་བུ་ཧན་ལ་ཨོ་ནི་ལ་ཕིན་ཚི་ལིང་གུ་བོ་རོག་ཏེ་ང་ལོང་བུ་ལ་ཨ་ཤ་ཤོག་པོ་བུ་ལ་ཨོ་ནི་ལ་ནི་130་དང་བིན་ཅ་ལ་མང་པོ་རང་ལ། ཨ་ཙང་ཆི་ལོ་ཡི་བ་ཐི་ན་ཆུ་ཚོད་སམ་གེ་བུ། ཆུ་ཚོད་སམ་གེ་ར། ནི་ཨོ་མ་ཧབ་ཏུ་ག་ཤེག་པིན་ན་ཏོག་རོང་ག། ཆུ་ཚོད་ཡིན་བང་ཏ་ཤེག་ཏི་ལ། ཆུ་ཚོད་ཡིན་བང་། ན་ཨོ་མ་འུ་ལུ་འཇུག་ན་ཧབ་ཏུ་དེ་ཨོ་ན་ཨོ་ཚ་ལུ་གི་ལས་པིན། ཐི་ནུང་ཕཱསི་གི་ལ་ལ། གུ་དང་བ། ཨོ་མ་དེ་ཨོམ་ཆ་ལོག་ཤེག་པིན་ན་ཡིན། ཤེག་པིན་ན། ཨོམ་ཆ་ཤེབ་ཏུར་ཤེབ་ནིག་སིན་མ་ངམ་ཏུར་ག། ཤེབ་ནིག་སིན་མ་ཤེག་པ་ལ་ཨོ་མ་ཤེབ་ཏུར་ཤ་ཨོམ་ཆ་ལ། ཅི་དུང་ཁར་རྒེད་འོག་ཧང་སིན་ཅ། གོམ་དར་སིན་ཅ་ལ། གོམ་དར། གོམ་དར་ག་ཧབ་ཏུ་དང་མི་ཡིན་ཅ། ག་འདྲ་ཕྱི་ཕང་དང་མི་ཡིན་ཅ་ལ། མེ་འོག་ཙ་ཡང་། ཨོ། ནི་ཐོ་ལེ་ཕྱི་ཕང་ནི་ལ་ཨོམ་ཐང་ཨོམ་ཆང་ཐ་ག་དག་པམ་ནི་ཧབ་ཏུ་ག་འདྲ་ཡན་ཕང་མོ་དགུ་ཕང་མོ། ག་འདྲ་ཨོ་ཐི་ག་ད་ནི་ཧབ་ཏུ་དང་ཅམ་ཙི་མ་སི་ལ་ན་ལ་དོམ་ཇི། གི་ཧབ་ཏུ་ཅི་དུང་ཁར་ག་དོམ་གི་ཧབ་ཏུ་བོར་ཅ། ཨའི་ཅི་དུང་ཁར་གི་ཐ་ཏོག་རོང་ལེ་ལེ་བིད་པུ་ཨོ་ཕམ་ཅི་དུང་ཁར་ག་འོ་ལོག་ཤེག་ཅ་ལ། འོ་ལོག་ཤེག་ཅ་མོ། ཨོ་མ་ཇུ་མ་དུ་སེན་ན་ཡོ་ཨ་ཚ་ལུག་ལའི་ཕི་ལི་མ། ཚ་ལུག་ལའི་ཕི་ལི་མིན་ཅ་ལ། གོམ་དར་མི་སེར་ཚུ་ལུ་ཚ་ལུ་ཤིང་མཐོ་ཤོས་300་དང་400་གི་བར་ན་ཡོདཔ་ཨིནམ་ད་ཉུང་ཤོས་100་གི་བར་ན་ཡོདཔ་ཨིན་པས། ཏེ་ཁོང་ཚ་ལུ་ཇོ་བདག་ཚུ་གིས་ ཁ་འབག་གི་ལཱ་འབད་མི་ཚུ་ལུ་བུང་ཚོང་སྦེ་བཙོང་དོ་ཡོདཔ་ཨིན་པས། ཏེ་ཁོང་ཇོ་བདག་ཚུ་གིས་ཁ་འབག་ཚུ་ལུ་བུང་ཚོང་སྦེ་སྤྲོད་དེ་ར་འབད་རུང་ཚ་ལུ་བཏོག་པའི་གི་སྐབས་ལུ་ཚ་ལུ་གི་ཤིང་མེདཔ་བཏངམ་ལས་བརྟེན་ཇོ་བདག་ཁོང་ར་གིས་སྦེ་སྤོན་རེ་ལུ་གླ་ཆ་དངུལ་ཀྲམ་གསུམ་དེ་རེ་སྦེ་བཏོག་སྟེ་བྱིན་དོ་ཡོདཔ་ཨིནམ་ལས་ཏེ་ཚ་ལུ་བཏོག་ཐངས་འདི་ཡང་ཨེ་ཀོ་དཔག་སྟེ་གིས་སྦེ་བཏོག་དོ་ཡོདཔ་ཨིན་པས། ང་གིས་ནཱ་གི་ཚ་ལུ་ཤིང་འདི་གྱངས་ཁ་རྐྱབ་དགོ་པ་ཅིན་ཡོདཔ་ཅིག་160་དེ་ཅིག་རྩིས་འོང་ལགས། ནཱ་རྡོག་མ་བཏགས་བཏགསཔ་སྦེ་ར། ན་ཧིང་དང་དུས་ཅི་གི་འབདཝ་ད་ལུ་དུས་ཅི་གནམ་མེད་ས་མེད་ཁྱད་པར་ཆགས་ཅི་ལགས། ན་ཧིང་15000་16000་མཐོ་ཤོས་མཐོ་ཤོས་17་ཡན་ལ་མ་ཐོབ་ལགས། དུས་ཅི་1005000་ཨིན་ལགས། ད་ཁུར་ཆ་འབག་མི་དང་འདི་གི་ནཱ་ལས་མར་འབག་སྟེ་གི་སྦེ་ཡར་ཏོག་ཀོ་རོང་བཀལ་མི་དང་ནཱ་ལུ་ཤིང་གུ་ལུ་ཨ་ནི་བཏོག་མི་འདི་ནཱ་གི་བཏོག་མི་འདི་ལུ་འགལ་ལགས། བཏོག་མི་འདི་འགལ་མི་ག་ཅི་སྨོ་ཟེར་བ་ཅིན་སྤོན་རེ་རེ་ལུ་གསུམ་གསུམ་འབདཝ་ད་ལུ་འདི་ལུ་ཁྱད་པར་ཡོད་ལགས། བཀྲ་ཤིས་སྒང་ཆགས་འོག་དབུ་རྫོང་རོང་ལས་ཚ་ལུ་གླ་ཆ་འགྱོ་མི་ཚུ་ཕྱི་རུ་ཁམས་ས་གོ་བདེ་ཏོག་ཏོ་ཡོད་ས་ལས་ཕར་དང་དེ་ལས་རྡོ་ཕུག་དང་ཤིང་གི་གྱིབ་མ་ཡོད་ས་ཚུ་ནང་ཕྱི་རུ་གི་ལྟོ་བཟའ་ཞིནམ་ལས་ཉལ་སྡོད་དོ་ཡོདཔ་ཨིན་པས། ཏེ་ནངས་པ་དྲོ་པ་འབག་འགྱོ་ནི་གི་དོན་ལས་ཚ་ལུ་གི་རྡོ་ཚུ་ཡང་གྲ་སྒྲིག་སྦེ་བཟོ་བཞག་དོ་ཡོདཔ་ལས་ཏེ་དྲོ་པ་ཆུ་ཚོད་2་དང་3་ལས་ཝང་ཕོག་གི་མི་སེར་ཚུ་འཕྲུལ་མི་བཏེག་སྟེ་གི་སྦེ་ས་གནས་ཏོག་ཀོ་རོང་ལུ་ཚ་ལུ་ཚུ་སྐྱེལ་བར་འགྱོ་དོ་ཡོདཔ་ཨིན་པས། ག་ཅི་གི་ཐད་ལས་འབད་རུང་ཅོ་ཅོ་འབད་ནི་དེ་གིས་ཨ་ཙི་ཨ་ནི་སི་ཛན་འདི་ནང་ལུ་ཨ་ནི་རང་ལུ་དགོ་པའི་གི་ཏི་རུ་འདི་ཐོབ་ནི་དེ་གིས་ཨ་ནི་སྦེ་ག་ར་ཚ་ལུ་སྐྱེལ་སྐྱེལཝ་ཨིན་ལགས། ཁོ་ཡར་ལས་ནཱ་ཏོག་ཀོ་རོང་ཚུན་ཚོད་ལུ་ཁྱོད་ཀྱིས་ག་དེ་ཅིག་སྐྱེལ་ཚུགས་པས་ཉིནམ་གཅིག་ལུ། ཚར་གཅིག་ཙམ་ཅིག། ཚར་གཅིག་ཙམ་ཅིག། ཨིན་ལགས། ད་ལྟོ་སྐྱེལ་སྦེ་ད་དེ་ལས་ལོག་འོང་ནི་ཨིན་ན། ཨིན་ལགས། ཁོང་ཚ་ལུ་གི་རྡོ་འབག་སྟེ་ཏོག་ཀོ་རོང་ལུ་མ་ལྷོད་པའི་གི་ལམ་བར་ན་གནམ་ལངས་དོ་ཡོདཔ་ཨིན་པས། ཏེ་ཁོང་གླ་ཆ་འགྱོ་མི་ན་གཞོན་ཚུ་དྲོ་པ་ཧང་ལས་འོང་ནི་དེ་གིས་ལྟོ་བཀྱེས་ཐང་ཆད་འུ་སྡུག་སྟེ་གི་སྦེ་ཚ་ལུ་པགས་ཀོ་བཤུབ་ཞིནམ་ལས་ལམ་བདའ་སྟེ་རེ་རེ་གཉིས་དེ་རེ་བཟའ་དོ་ཡོདཔ་ཨིན་པས། ཏེ་ལ་ལུ་ཅིག་དྲོ་པ་ལས་རྡོ་སྐྱེལ་མི་ཚུ་ཏོག་ཀོ་རོང་ལུ་སྐྱེལ་ཞིནམ་ལས་ལོག་འགྱོ་དོ་ཡོདཔ་ཨིན་པས། ད་གཉིས་ཡོད་ལགས། ད་གཉིས། ཏེ་ད་གཉིས་ཀྱི་དོན་ལས་འབད་དེ་ག་དེ་ཅིག་ཡར་སོ་ཡི་ད་ལྟོ། 15་16་དེ་ཡར་སོ་ཡི་ལགས། ཏེ་ 15་16། ད་རྟ་རེ་རེ་གིས་ག་དེ་རེ་འབགཔ་སྨོ་ཁུར་ཆ། ཁུར་ཆ་འདི་ཨ་ནི་ཚལ་འབད་བ་ཅིན་འདི་པོན་10་11་ཨ་ནི་འབགཔ་མས་ལགས། ཨོ་རྟ་རེ་རེ་གིས་ཕར་རྒྱབ་ཁ་ལས་ཕར་མཇུག་ཁ་ལས་ག་ར་བསྡོམས་ཏེ་ཡར་ག་དེ་སྨོ། ཨོ་བསྡོམས་ཏེ། ག་ར་བསྡོམས་ཏེ། ཨོ་ཏེ་ཁྱོད་ར་གིས་ག་དེ་ཅིག་འབགཔ་སྨོ། ང་འདི་གསུམ་དང་བཞི་འདི་འབག་ཡི། གསུམ་བཞི། ཨོ་ལགས། དེ་འབདཝ་ད་ཁྱོད་ཀྱིས་ཉིནམ་གཅིག་ལུ་གླ་ག་དེ་ཅིག་ཐོབ་པས། ང་འདི་ཨ་ནི་ཨ་ཅི་ལགས་60་70་ཐོབ་པས་ལགས། རྟ་དང་སྦྲགས་ཏེ་གིས། རྟ་དང་སྦྲགས་ཏེ་འདི་600་700་ཨ་ནི་ཐོབ་པས་ལགས། ཉིནམ་གཅིག་ལུ་ཡ། ཨོ་ལགས། ད་ཁྱོད་ལུ་ཏེ་མ་པ་ཏེ་ཕན་ཐོགས་པས་ག་ཏེ་ཁྱོད་ལུ་ག་དེ་སྦེ་རྟ་གིས་ཕན་ཐོགས་པས། མ་པ་ཕན་ཐོགས་པས་ལགས་རྟ་འདི་གིས་ལགས། སྒོམ་དར་རྒེད་འོག་དང་ཝང་ཕོག་རྒེད་འོག་གཉིས་ཀྱི་ཚ་ལུ་གི་ཚོང་འབྲེལ་འདི་ལོ་ཨ་རྟག་ར་ས་གནས་ཏོག་ཀོ་རོང་ལུ་ཚོང་འབྲེལ་འཐབ་དོ་ཡོདཔ་ཨིན་པས། ཏེ་ཁ་འབག་གི་ལཱ་འབད་མི་ཚུ་གིས་ས་གནས་ཏོག་ཀོ་རོང་ལས་པོན་རེ་རེ་ལུ་དངུལ་ཀྲམ་115་དང་130་གི་བར་ན་ལུ་ལེན་དོ་ཡོདཔ་ཨིན་པས། ཏེ་ཁ་འབག་གི་ལཱ་འབད་མི་ཚུ་གིས་ཚ་ལུ་ཚོང་སྦྱོར་འདི་མང་ཤོས་ར་ཕུན་ཚོགས་གླིང་ལུ་ཚོང་འབྲེལ་འབདཝ་ཨིན་ཟེར་ཁ་འབག་གི་ལཱ་འབད་མི་ཚུ་གིས་བཤདཔ་ཨིན་པས། ཏེ་ཕུན་ཚོགས་གླིང་ལུ་འབད་བ་ཅིན་ཚ་ལུ་སྒྲོམ་རེ་ལུ་དངུལ་ཀྲམ་500་དང་550་གི་བར་ན་ཐོབ་དོ་ཡོདཔ་ཨིན་པས། བསམ་གྲུབ་ལྗོངས་མཁར་འབྲུག་བཟའ་སྤྱོད་ལས་ཁུངས་ནང་ལུ་ཚ་ལུ་གི་ཚོང་འབྲེལ་འཐབ་མི་ཤར་ཕྱོགས་རྫོང་ཁག་དྲུག་ལས་ལོ་ལྟར་བཞིན་དུ་འོང་དོ་ཡོདཔ་ཨིན་པས། ཏེ་ཚ་ལུ་ཚོང་འབྲེལ་འཐབ་མི་ཤུགས་ཆེ་ཤོས་བསམ་གྲུབ་རྫོང་ཁག་དང་པདྨ་དགའ་ཚལ་རྫོང་ཁག་ལས་འོང་དོ་ཡོདཔ་ཨིན་པས། ང་བཅས་ནཱ་ལུ་ལྷོད་ཞིནམ་ལས་ད་ང་བཅས་ནཱ་ལས་ད་ནཱ་ལས་དོན་བསྡུར་འབད་དེ་འབད་ས་ངོ་ལས་ནཱ་ལས་གོ་ཧ་ཊི་ནལ་བཱ་རི་བར་བེ་ཊ་ཀ་རིམ་གੰཇ་ཨ་ནི་ཚུ་ནང་ལུ་ཏེ་ལྟ་བུ་ན་བ་ཨ་ནི་ཚུ་ནང་བཏང་མི་ཟེར་ཞུ་ནི་ལགས། ཨེ་ག་ཅི་སྨོ་ཟེར་སྐབས་སྐབས་དང་ཏོ་རུང་ང་བཅས་ཕུན་ཚོགས་གླིང་ལས་འབགཔ་མས་ཟེར་ཞུ་ནི་ལགས། ཨེ་ག་ཅི་སྨོ་ཟེར་ཕུན་ཚོགས་གླིང་རུང་བང་ལ་དེཤ་ཨེགསི་པོརཊ་འབད་ནི་གི་དོན་ལས་ཕར་ཚལ་ལུ་མ་ཐོབ་པའི་བར་ན་འོང་སྦེ་སྐབས་སྐབས་དང་ཕུན་ཚོགས་གླིང་ལས་འབགཔ་ཨིན་ཟེར། ད་དཔེར་ན་འབད་བ་ཅིན་ད་ང་བཅས་ར་གི་མི་སེར་དང་དེ་ལས་ཏེ་ནཱ་ལས་མི་དང་ཨེཕ་སི་བི་སྨོ་ཤིག་ལགས། ད་ཨ་ནི་འབདཝ་ད་ལུ་ད་འདི་གཉིས་ཀྱི་བར་ན་ལུ་ད་དཀའ་ངལ་དང་འདི་ཚུ་ག་ནི་མི་འབྱུང་མས་ལགས། ད་འདི་དཀའ་ངལ་གྱི་སྐོར་ལས་ཞུ་བ་ཅིན་ད་ཏེ་མི་སེར་ཉ་ཆ་རོགས་ཁོང་ར་གི་གདོང་ར་ནང་ལས་ལྟོ་སྦོམ་མི་དང་གཅིག་ཁར་འདི་གནམ་མེད་ས་མེད་དཀའ་ངལ་གནམ་མེད་ས་མེད་ཅིག་མེད་ཟེར་ང་བཅས་ཨེཕ་སི་བི་ལུ། ཨེ་འདི་འབདཝ་ད་བར་ན་སྐོར་ལས་ཚོང་རྐྱབ་མི་རེ་རེ་གཉིས་གཉིས་རེ་ཐོན། ཨ་ནི་འབདཝ་ད་དཀའ་ངལ་ཨ་ནི་ནང་ལུ་ཨ་ཙི་རེ་ཐོནམ་མས་ཟེར་ཞུ་ནི་ལགས། འདི་དཀའ་ངལ་འདི་ག་ཅི་སྦེ་ཐོནམ་སྨོ་ཟེར་བ་ད་ཁོང་ཚོང་རྐྱབ་མི་ཅིག་སྦེ་ ཡར་ལུ་ཏི་རུ་ལེ་ཤ་སྤྲོད་ཉོ་ཤེས། ནཱ་ལྷོདཔ་ད་གོང་མ་ཐོབ། དེ་ལས་ཁོང་གིས་ཨ་ཙི་རེ་ཕར་དང་ཚུར་ཡར་དང་ཚུར་ཨ་ནི་སྦེ་འབདཝ་མས་ཟེར། མ་པ་རུང་མི་སེར་ཁོང་ར་གིས་གདོང་ར་ནང་ལས་ལཱ་འབད་ཁོང་རའི་བཏོན་འབོ་མི་དང་གཅིག་ཁར་འདི་གནམ་མེད་ས་མེད་དཀའ་ངལ་མ་པ་ལས་ར་མེད་ཟེར་ཞུ་ནི་ལགས། བསམ་གྲུབ་ལྗོངས་མཁར་འབྲུག་བཟའ་སྤྱོད་ལས་ཁུངས་ཁ་ཐུག་ལས་མི་སེར་དང་ཁ་འབག་གི་ལཱ་འབད་མི་ཚུ་ལུ་གྱོང་གུད་མི་ཕོག་ནི་གི་དོན་ལས་ཁྱིམ་ཚང་རྒྱལ་ཁབ་རྒྱ་གར་ཨ་སམ་ལུ་འགྲོ་འགྲུལ་ཚུ་བཀག་ཆ་འབད་དེ་ཡོད་རུང་ཚ་ལུ་ཚོང་འབྲེལ་འབད་མ་ཚུགས་པ་ཅིན་ཚ་ལུ་མེདཔ་འགྱོ་ནི་གི་ཉེན་ཁ་ཡོདཔ་ལས་བརྟེན་འགྲོ་འགྲུལ་འབད་ནི་གི་དོན་ལས་ཐབས་ཤེས་གནས་སྐབས་བཏོན་དོ་ཡོདཔ་ཨིན་པས། མར་ཨ་སམ་བན་ལུ་ཨ་ནི་སྦེ་འབད་བའི་སྐབས་སུ་ལུ་ད་ཚ་ལུ་གི་སྐབས་ནང་ལུ་ད་ང་བཅས་ཀྱིས་གནམ་མེད་ས་མེད་FCB་ཁ་ཐུག་ལས་གནམ་མེད་ས་མེད་ད་དེམ་ཅིག་གི་ཤོ་ད་ང་བཅས་ར་འབྲུག་པའི་ག་རི་འགྱོ་ནི་མེད་རུང་ད་ཅ་ལ་འདི་པུ་ར་རྒྱ་གར་ག་རི་ནང་ལུ་འགྱོ་དེམ་སྦེ་འབདཝ་ལས་བརྟེན་ཏེ་ད་ཡར་གེཊ་ནང་ལུ་ཅིག་གི་ཤོ་རྒྱ་གར་ག་རི་ཚུ་བཙུགས་ཏེ་ར་ད་ཚ་ལུའི་སྐབས་ལུ་འདི་ང་བཅས་འབག་ནི་ཨིན་ཟེར་ཏེ་མི་སེར་ཚ་ལུ་ནང་ད་པུ་ར་སྤུངས་ཏེ་མ་བཞག་པར་ང་བཅས་ཁ་ཐུག་ལས་ག་དེ་ཅིག་འབད་ཚུགས་ཚུགས་དྲག་དྲག་ཅིག་ཁ་ནི་སྦེ་བཏང་དོ་ཟེར་ཞུ་ནི་ལགས། ཤར་ཕྱོགས་རྫོང་ཁག་དྲུག་ལས་བསམ་གྲུབ་ལྗོངས་མཁར་འབྲུག་བཟའ་སྤྱོད་ལས་ཁུངས་ནང་ལུ་ལྷུན་རྩེ་རྫོང་ཁག་ནང་ལས་ཚ་ལུ་མི་ཊིག་ཊོན་14་དང་ཀེ་ཇི་50་ཡོདཔ་ཨིན་པས། དེ་ལས་མོང་སྒར་རྫོང་ཁག་ནང་ལས་ཚ་ལུ་མི་ཊིག་ཊོན་14་དང་ཀེ་ཇི་740་དེ་ཅིག་ཡོདཔ་ད། དེ་ལས་པདྨ་དགའ་ཚལ་རྫོང་ཁག་ནང་ལས་ཚ་ལུ་མི་ཊིག་ཊོན་165་དང་ཀེ་ཇི་820་ཡོདཔ་ཨིན་པས། དེ་ལས་མཐོ་ཤོས་ར་བསམ་གྲུབ་ལྗོངས་མཁར་གྱི་རྫོང་ཁག་ནང་ལས་ཚ་ལུ་མི་ཊིག་ཊོན་637་དང་ཀེ་ཇི་147་དེ་ཅིག་ཡོདཔ་ཨིན་པས། ཏེ་བཀྲ་ཤིས་གཡང་རྩེ་རྫོང་ཁག་ནང་ལས་མི་ཊིག་ཊོན་18་དང་ཀེ་ཇི་520་ཡོདཔ་ཨིན་པས། དེ་ལས་བཀྲ་ཤིས་སྒང་རྫོང་ཁག་ནང་ལས་ཚ་ལུ་མི་ཊིག་ཊོན་58་དང་ཀེ་ཇི་40་དེ་ཅིག་ཡོདཔ་ཨིན་པས། དེ་ལས་དུས་ཅི་ཚ་ལུ་ཚོང་འབྲེལ་འདི་ལེགས་ཤོམ་སྦེ་འགྱོཝ་མ་ཚད་ཚ་ལུ་ཡང་དུས་ཅི་གི་ལོ་ནང་ཚ་ལུ་གི་ལོ་འདི་ལེགས་ཅི་ཟེར་བཤདཔ་ཨིན་པས། རང་ཟླ་12པའི་ཚེས་9་ལས་11་སྤྱི་ཟླ་2པའི་སྤྱི་ཚེས་6་ལས་8་ཚུན་ཉིན་གྲངས་གསུམ་གྱི་རིང་ལུ་བཀྲ་ཤིས་སྒང་རྫོང་ཁག་དགའ་གླིང་གསང་སྔགས་ཆོས་གླིང་ལྷ་ཁང་ནང་ལུ་སྦེ་དགའ་གླིང་ཚེས་10་དང་ཚོགས་འཁོར་གནང་ནི་ཨིནམ་ལས་ཚེས་10་གི་ཉིནམ་མཇུག་ལུ་གདུང་འཛིན་དགའ་རབ་རིན་པོ་ཆེ་མཆོག་གིས་དབུ་བཞུགས་མཛད་གནང་ཐོག་ལས་གྲོལ་གནང་ནི་ཟེར་མས། དེ་འབདཝ་ལས་དད་ཅན་ཡོངས་དང་དམིགས་བསལ་གྱིས་ས་གནས་ཁག་ལས་ཕར་བཞུགས་མི་དགའ་གླིང་གཡུས་ཚན་གྱི་མི་སེར་ཕོ་མོ་ཡོངས་འདི་ནང་ལུ་ཐུགས་སྨོན་གནང་བར་བྱོན་གནང་ཟེར་དགའ་གླིང་སྤུན་ཆ་ཚོགས་པའི་ཁྲི་འཛིན་དང་སྐྱིད་ཚོགས་ཀྱི་འཐུས་མི་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་1711-257་དང་17671544་ནང་ལུ་འབྲེལ་བ་འཐབ་གནང་ཟེར་མས། གཞུང་གྲྭ་ཚང་རྒྱལ་དོན་ལས་ཀྱི་འདུས་ཚོགས་ཀྱིས་གསལ་བསྒྲགས་འབད་མི་ནང་ལུ་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་རང་བྱུང་ལུང་ཕྱོགས་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་འདི་བར་ཆད་ག་ནི་ཡང་མེད་པར་ཐུགས་དགོངས་བཞིན་དུ་སྒྲུབ་ནི་གི་དོན་ལུ་སྐུ་རིམ་མགོན་པོའི་དུས་མཆོད་འདི་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་11པའི་27་ལས་29་སྤྱི་ཟླ་དང་པའི་སྤྱི་ཚེས་26་ལས་28་ཚུན་ཉིན་གྲངས་གསུམ་གྱི་རིང་ལུ་དགེ་ལེགས་ཕུག་སྨོན་ལམ་ཆེན་མོའི་ཐང་ནང་ལུ་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་དབུ་བཞུགས་ཐོག་ཚོགས་གནང་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཚོགས་ཀྱི་དྲུང་ཆེན་དང་གཅིག་ཁར་176385་ལྔ་དང་ཡོན་ཏན་དྲུང་ཆེན་དང་གཅིག་ཁར་17620149་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་པོ་ཞིང་ཚེས་10་ཚོགས་ཆུང་གིས་གསལ་བསྒྲགས་འབད་མི་ནང་ལོ་ལྟར་ཚེས་10་འདི་རྒྱལ་པོ་ཞིང་ལྷ་ཁང་ནང་ལུ་སྦེ་སྤྱི་ཟླ་2པའི་སྤྱི་ཚེས་5་ལས་7་ཚུན་གནང་ནི་ཟེར་ཨིནམ་ད་དེའི་སྐབས་ལུ་ཟ་ཁང་དང་གཞན་མི་ཚོང་ཁང་ཚུ་བཙུགས་ཏེ་ཡོད་པ་ཅིན་17543334་དང་17485522་ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། ཚེས་10་གི་སྐབས་ལུ་མི་མང་ལུ་སྐུ་འཆམ་མཇལ་ཁ་གནང་སྟེ་གུ་རུ་མཐོང་གྲོལ་མཇལ་ཁ་གནང་ནི་དང་གུ་རུ་མཚན་བརྒྱད་ཀྱི་བྱིན་རླབས་དང་དངོས་གྲུབ་ཞུ་སྟེ་གྲོལ་གནང་ནི་ཟེར་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་2པའི་སྤྱི་ཚེས་17་ལུ་བཱསི་གི་ཐོག་ལས་དང་སྤྱི་ཚེས་18་ལུ་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་776148་དང་174810་13་ནང་ལུ་འབྲེལ་བ་འཐབ་གནང་ཟེར་ཨིན་པས། ཞི་བ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་དང་པའི་སྤྱི་ཚེས་27་ལས་ཕུན་ཚོགས་གླིང་ལས་བོདྷ་ག་ཡ་དང་མཚོ་པདྨ་ལུ་སྨོན་ལམ་ཆེན་མོའི་ནང་ལུ་འབྲེལ་གཏོགས་འབད་མི་སྡེ་ཚན་དང་འབྲེལ་གཏོགས་མ་འབད་བར་ཐད་ཀར་གནས་མཇལ་ནིའི་དོན་ལུ་གནས་སྐོར་གྱི་ལས་རིམ་ཡོད་ཟེར་ཨིན་མས། དེ་བཟུམ་སྦེ་ཉིན་གྲངས་12་ཀྱི་རིང་བཱསི་གི་ནང་ལུ་དང་སྣུམ་འཁོར་ཆུང་བ་ཨི་ནོ་ཝ་སེ་ཝེན་སི་ཊར་གྱི་ནང་ལུ་ཕུན་ཚོགས་གླིང་ལས་ནེ་པཱལ་ལུ་གནས་སྐོར་འཁྱིད་ནིའི་ལས་རིམ་ཡང་ཡོད་ཟེར་ཨིན་མས། མཇལ་འདོད་ཡོད་མི་ཚུ་གིས་17966626་དང་17639333་གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་2པའི་སྤྱི་ཚེས་3ལས་རྡོ་རྗེ་གདན་དང་མཚོ་པདྨ་ཝཱ་ར་ཎ་སི་བསམ་མཆོག་གྲོང་དེ་ལས་སངས་རྒྱས་སྐུ་མྱ་ངན་ལས་འདས་ས་ཚུ་དང་གཞན་ཉེ་འདབས་ཀྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་སྒང་རྫོང་ཁག་ར་དི་ལྷང་སྟེང་ལས་སྐྱེས་ལོ་53་ཁྲག་དེ་ཨེ་པོ་སི་ཊིབ་འབད་མི་ངོམ་ཚེ་རིང་རྒྱལ་མཚན་འདི་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་21ལས་60གི་བར་ན་འབད་བའི་ཁར་ཁྲག་དེ་ཨེ་པོ་སི་ཊིབ་དང་ཨོ་པོ་སི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཏེ་མཁལ་རྡོག་གི་ཞལ་འདེབས་གནང་འདོད་ཡོད་མི་ཚུ་གིས་7722000039དང་17237224གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཕིགསཌ་ཝའི་ཡར་ལེསི་ཕོན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་2པའི་སྤྱི་ཚེས་4དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ངག་དབང་ཆོས་སྐྱིད.གཡང་འཛོམས@bt.bt དང་ཀླད་ཀོར་2343434དེ་ལས་ཐད་ཀར་ཨང་1528ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེའི་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ངོ་རྐྱང་ཚུ་གིས་སྤ་རོ་ལུ་རང་བཞིན་ཐོན་སྐྱེད་ཚོང་སྒྱུར་འཐབ་སའི་ས་གོ་ལག་ལེན་གྱི་དོན་ལུ་གྲོས་འཆར་ཡི་གུ་བཙུགས་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་གྲོས་འཆར་ཡི་གུ་དང་འབྲེལ་བའི་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.damc.gov.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་རང་སོའི་གྲོས་འཆར་ཡི་གུ་ཚུ་སྤྱི་ཟླ་2པའི་སྤྱི་ཚེས་7གྱི་ནང་འཁོད་suden@moal.gov.bt ནང་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་322909དང་77678959ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལག་ཆས་དང་བརྟག་ཞིབ་མཁོ་ཆས་དེ་ལས་གསར་པར་དང་པར་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་18དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt དང་ཀླད་ཀོར་2343434དེ་ལས་ཐད་ཀར་ཨང་11009དང་15002ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། སེམས་བཟང་ལྟ་བཤལ་ལས་སྡེ་གིས་ད་ལྟོ་ཚུན་ལྷ་ས་ལུ་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་ད་རུང་ཡང་སྤྱི་ཟླ་4པའི་སྤྱི་ཚེས་7ལས་28ཚུན་ཉིན་གྲངས་22ཀྱི་རིང་ལུ་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་30ལུ་ཁྱབ་བསྒྲགས་འབད་ཡོད་མི་དང་འཁྲིལ་ལུང་བསྟན་ཕུག་ས་གནས་ས་ཁོངས་འཆར་གཞི་དང་གསར་སྤེལ་ཐང་གི་ས་ཁོངས་ཚུ་ནང་འཁོར་ལམ་རྒྱ་སྐྱེད་དང་རྩི་ནག་བཏང་ནི་གི་ལཱ་ཚུ་འབད་དོ་ཡོདཔ་ལས་འབྲེལ་ཡོད་ཡོངས་ཀྱིས་གཤམ་འཁོད་ཀྱི་འགྲུལ་བཀག་དང་འགྲུལ་བཏང་གི་དུས་ཚོད་འདི་ཐུགས་ཁར་བསྣམས་གནང་ཟེར་མས། དེ་དང་གཅིག་ཁར་ས་ཁོངས་འདི་ནང་ལས་རྒྱུན་འགྲུལ་འབད་བའི་སྐབས་ལུ་ཐུགས་དྲནམ་བསྟེན་གནང་དགོ་པའི་དྲན་སྐུལ་འབདཝ་ཨིནམ་ད་འབྲེལ་ཡོད་ཡོངས་ཀྱིས་མཉམ་འབྲེལ་མཛད་གནང་ཟེར་མས། སེམས་བཟང་ལྟ་བཤལ་ལས་སྡེ་གིས་ད་ལྟོ་ཚུན་ལྷ་ས་ལུ་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་ད་རུང་ཡང་སྤྱི་ཟླ་4པའི་སྤྱི་ཚེས་7ལས་28ཚུན་ཉིན་གྲངས་22ཀྱི་རིང་ལུ་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་30ལུ་ཁྱབ་བསྒྲགས་འབད་ཡོད་མི་དང་འཁྲིལ་ལུང་བསྟན་ཕུག་ས་གནས་ས་ཁོངས་འཆར་གཞི་དང་གསར་སྤེལ་ཐང་གི་ས་ཁོངས་ཚུ་ནང་འཁོར་ལམ་རྒྱ་སྐྱེད་དང་རྩི་ནག་བཏང་ནི་གི་ལཱ་ཚུ་འབད་དོ་ཡོདཔ་ལས་འབྲེལ་ཡོད་ཡོངས་ཀྱིས་གཤམ་འཁོད་ཀྱི་འགྲུལ་བཀག་དང་འགྲུལ་བཏང་གི་དུས་ཚོད་འདི་ཐུགས་ཁར་བསྣམས་གནང་ཟེར་མས། དེ་དང་གཅིག་ཁར་ས་ཁོངས་འདི་ནང་ལས་རྒྱུན་འགྲུལ་འབད་བའི་སྐབས་ལུ་ཐུགས་དྲནམ་བསྟེན་གནང་དགོ་པའི་དྲན་སྐུལ་འབདཝ་ཨིནམ་ད་འབྲེལ་ཡོད་ཡོངས་ཀྱིས་མཉམ་འབྲེལ་མཛད་གནང་ཟེར་མས། རང་ཟླ་12པའི་ཚེས་9ལས་11སྤྱི་ཟླ་2པའི་སྤྱི་ཚེས་6ལས་8ཚུན་ཉིན་གྲངས་གསུམ་གྱི་རིང་ལུ་བཀྲ་ཤིས་སྒང་རྫོང་ཁག་དགའ་གླིང་གསང་སྔགས་ཆོས་གླིང་ལྷ་ཁང་ནང་ལུ་སྦེ་དགའ་གླིང་ཚེས་10དང་ཚོགས་འཁོར་གནང་ནི་ཨིནམ་ད་ཚེས་10གི་ཉིནམ་མཇུག་ལུ་གདུང་འཛིན་དགའ་རབ་རིན་པོ་ཆེ་མཆོག་གིས་དབུ་བཞུགས་མཛད་གནང་ཐོག་ལས་གྲོལ་གནང་ནི་ཟེར་མས། དེ་འབདཝ་ལས་དད་ཅན་ཡོངས་དང་དམིགས་བསལ་གྱིས་ས་གནས་ཁག་ལས་ཕར་བཞུགས་མི་དགའ་གླིང་གཡུས་ཚན་གྱི་མི་སེར་ཕོ་མོ་ཡོངས་འདི་ནང་ལུ་ཐུགས་སྨོན་གནང་བར་བྱོན་གནང་ཟེར་དགའ་གླིང་སྤུན་ཆ་ཚོགས་པའི་ཁྲི་འཛིན་དང་བཀོད་ཚོགས་ཀྱི་འཐུས་མི་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་171100257དང་17671544ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལག་ཆས་དང་བརྟག་ཞིབ་མཁོ་ཆས་དེ་ལས་སར་བར་དང་པར་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་18་དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་ཀླད་ཀོར་2343434དེ་ལས་ཐད་ཀར་ཨང་11་9དང་15་2གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེའི་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ངོ་རྐྱང་ཚུ་གིས་སྤ་རོ་ལུ་རང་བཞིན་ཐོན་སྐྱེད་ཚོང་སྒྱུར་འཐབ་སའི་ས་གོ་ལག་ལེན་གྱི་དོན་ལུ་གྲོས་འཆར་ཡི་གུ་བཙུགས་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་གྲོས་འཆར་ཡི་གུ་དང་འབྲེལ་བའི་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.damc.gov.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་རང་སོའི་གྲོས་འཆར་ཡི་གུ་ཚུ་སྤྱི་ཟླ་2པའི་སྤྱི་ཚེས་7གྱི་ནང་འཁོད་suden@moal.gov.bt ནང་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་322909དང་77678959ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཕིགསཌ་ཝའི་ཡར་ལེསི་ཕོན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་2པའི་སྤྱི་ཚེས་4་དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ངག་དབང་ཆོས་སྐྱིད.གཡང་འཛོམས@bt.bt དང་ཀླད་ཀོར་2343434དེ་ལས་ཐད་ཀར་ཨང་1528ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་སྒང་རྫོང་ཁག་ར་དི་ལྷང་སྟེང་ལས་སྐྱེས་ལོ་53་ཁྲག་དེ་ཨེ་པོ་ཟི་ཊིབ་འབད་མི་ངོམ་ཚེ་རིང་རྒྱལ་མཚན་འདི་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་21ལས་60གི་བར་ན་འབད་བའི་ཁར་ཁྲག་དེ་ཨེ་པོ་ཟི་ཊིབ་དང་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཏེ་མཁལ་རྡོག་གི་ཞལ་འདེབས་གནང་འདོད་ཡོད་མི་ཚུ་གིས་77220039དང་17237224གི་ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་2པའི་སྤྱི་ཚེས་3ལས་རྡོ་རྗེ་གདན་དང་མཚོ་པདྨ་ཝཱ་ར་ཎ་སི་བསམ་མཆོག་གྲོང་དེ་ལས་སངས་རྒྱས་སྐུ་མྱ་ངན་ལས་འདས་ས་ཚུ་དང་གཞན་ཉེ་འདབས་ཀྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཞི་བ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་དང་པའི་སྤྱི་ཚེས་27ལས་ཕུན་ཚོགས་གླིང་ལས་བོདྷ་ག་ཡ་དང་མཚོ་པདྨ་ལུ་སྨོན་ལམ་ཆེན་མོའི་ནང་ལུ་འབྲེལ་གཏོགས་འབད་མི་སྡེ་ཚན་དང་འབྲེལ་གཏོགས་མ་འབད་བར་ཐད་ཀར་གནས་མཇལ་ནིའི་དོན་ལུ་གནས་སྐོར་གྱི་ལས་རིམ་ཡོད་ཟེར་ཨིན་མས། དེ་བཟུམ་སྦེ་ཉིན་གྲངས་12ཀྱི་རིང་བཱསི་གི་ནང་ལུ་དང་སྣུམ་འཁོར་ཆུང་བ་ཨི་ནོ་ཝ་སེ་ཝེན་སི་ཊར་གྱི་ནང་ལུ་ཕུན་ཚོགས་གླིང་ལས་ནེ་པཱལ་ལུ་གནས་སྐོར་འཁྱིད་ནིའི་ལས་རིམ་ཡང་ཡོད་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17966626དང་17639333གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་2པའི་སྤྱི་ཚེས་17ལུ་བཱསི་གི་ཐོག་ལས་དང་སྤྱི་ཚེས་18ལུ་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་776148དང་17481013ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་པོ་ཞིང་ཚེས་བཅུ་ཚོགས་ཆུང་གིས་གསལ་བསྒྲགས་འབད་མི་ནང་ལོ་ལྟར་ཚེས་བཅུ་འདི་རྒྱལ་པོ་ཞིང་ལྷ་ཁང་ནང་ལུ་སྦེ་སྤྱི་ཟླ་2པའི་སྤྱི་ཚེས་5ལས་7ཚུན་གནང་ནི་ཟེར་ཨིནམ་ད་དེའི་སྐབས་ལུ་ཟ་ཁང་དང་གཞན་མི་ཚོང་ཁང་ཚུ་བཙུགས་ཏེ་ཡོད་པ་ཅིན་17543334དང་17485522ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། ཚེས་བཅུ་གི་སྐབས་ལུ་མི་མང་ལུ་སྐུ་འཆམ་མཇལ་ཁ་གནང་སྟེ་གུ་རུ་མཐོང་གྲོལ་མཇལ་ཁ་གནང་ནི་དང་གུ་རུ་མཚན་བརྒྱད་ཀྱི་བྱིན་རླབས་དང་དངོས་གྲུབ་ཞུ་སྟེ་གྲོལ་གནང་ནི་ཟེར་མས། གཞུང་གྲྭ་ཚང་རྒྱལ་དོན་ལས་ཀྱི་འདུས་ཚོགས་ཀྱིས་གསལ་བསྒྲགས་འབད་མི་ནང་ལུ་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་རང་བྱུང་ལུང་ཕྱོགས་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་འདི་བར་ཆད་ག་ནི་ཡང་མེད་པར་ཐུགས་དགོངས་བཞིན་དུ་སྒྲུབ་ནི་གི་དོན་ལུ་སྐུ་རིམ་མགོན་པོའི་མདོས་ཆོག་འདི་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་11པའི་27ལས་29 སྤྱི་ཟླ་དང་པའི་སྤྱི་ཚེས་26ལས་28ཚུན་ཉིན་གྲངས་གསུམ་གྱི་རིང་ལུ་དགེ་ལེགས་ཕུག་སྨོན་ལམ་ཆེན་མོའི་ཐང་ནང་ལུ་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་དབུ་བཞུགས་ཐོག་ཚོགས་གནང་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཚོགས་ཀྱི་དྲུང་ཆེན་དང་གཅིག་ཁར་17638505དང་ཡོན་ཏན་དྲུང་ཆེན་དང་གཅིག་ཁར་17620149ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་བྷུ་ཊཱན་བོཌ་ཀྱིས་བཟོ་ཚུགས། བྷུ་ཊཱན་བོཌ་ཀྱི་ཤིང་ལེབ་ཚུ་སྟུག་པག་པ་ཡོད་ནི་དེ་གིས་མེ་གིས་འཚིག་མ་ཚུགས་པའི་ཁར་ཆུ་ནང་ན་སིམ་མ་ཚུགས་ནི་དེ་གིས་ཤིང་ལེབ་ཚུ་ཚེ་རིངམོ་སྦེ་ཐུབ་ཨིན། ཐབ་ཚང་གི་བཟོ་བཀོད་ར་འབད་རུང་ནཱ་བུ་ཚུ་གི་མ་དངུལ་དང་ས་གོ་གི་རྒྱ་ཚད་དང་བསྟུན་ཏེ་བཟོ་ཚུགསཔ་ཨིན། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་ང་བཅས་ཀྱིས་ཉིན་གྲངས་30གི་ནང་འཁོད་ནང་བཟོ་ཚུགས། བཟོ་བཀོད་འབད་ནི་དེ་ལུ་མཁོ་ཆེ་བའི་རྒྱུ་ཆ་ཚུ་ཡང་ནང་འདྲེན་འབད་འབདཝ་མེད་པའི་ཁར་ང་བཅས་དང་གཅིག་ཁར་རྩིས་ཀྱི་ཐད་ཁར་ལས་འབད་རུང་སྟབས་མ་བདེཝ་ག་ནི་ཡང་མེད། ང་བཅས་ཀྱིས་བཟོ་བཀོད་འབད་མི་དང་གཞན་མི་རིགས་འདྲ་བའི་ལཱ་འབད་མི་ཚུ་ཡང་ཁྱད་ཆོས་ཡོད་མི་དང་ཉམས་མྱོང་ཅན་ཙང་ཙ་ར་ཡོདཔ་ཨིན། ནང་འདྲེན་འབད་ཡོད་པའི་རྒྱུ་ཆ་དང་ཕྱདཔ་ད་གོང་ཚད་ཀྱི་ཁྱད་པར་སྦོམ་སྦེ་ཡོདཔ་ལས་བརྟེན་རྩིས་ཁྲ་སྦེ་སྟོན་པ་ཅིན་40%དེ་ཅིག་གི་ཁྱད་པར་ཡོདཔ་ཨིན། དེ་མ་ཚད་རང་གི་རྒྱལ་ཁབ་ནང་བཟོ་ཡོད་པའི་ཅ་ལ་ཚུ་ཡར་དྲག་གཏང་ནི་གི་དོན་ལུ་ག་དེ་དྲག་དྲག་རྒྱབ་སྐྱོར་མཛད་གནང་། ང་བཅས་ཀྱི་རྒྱུ་ཆ་གི་སྤུས་ཚད་དེ་ལས་བཟོ་བཀོད་མཛེས་མི་མཛེས་ག་དེ་སྦེ་ཡོདཔ་ཨིན་ན་གཟིགས་ནི་གི་དོན་ལུ་བ་བི་ས་ལུ་ཡོད་པའི་ང་བཅས་ཀྱི་འགྲེམས་སྟོན་ཁང་ནང་བྱོན་གནང་། Kuzuzangpo and a very warm welcome. I am Misha Gyaltsen with the latest news from the BBS. In our top stories, His Holiness the Je Khenpo to preside over Gunpi Tuecho Kurim in Gelephu. Stakeholders trained on tackling childhood trauma and adverse experiences. And thousands of fans flocked to witness Ed Sheeran concert at Changlimithang. Now the details. Preparations are in full swing for the Gunpi Tuecho Kurim at the Thubten Choekhor Thang in Gelephu. His Holiness the Je Khenpo will preside over the three-day ceremony to appease Bhutan's guardian deity Yeshe Gonpo, which begins this Sunday. This sacred ritual is dedicated to fulfilling His Majesty's visionary Gelephu Mindfulness City project and the well-being of all sentient beings. The Tshogi Lopen of the Central Monastic Body explained that while the challenges that may rise in the future cannot be foreseen, through the blessings of the ceremony, prayers will be said to remove these obstacles. This is thought to pave the way for the successful development of the Gelephu Mindfulness City. གཙོ་བོ་དེ་ང་བཅས་ར་གི་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལྟར་དུ་སྒྲུབ་འགྱོ་ནི་ཨིན་མས། དེ་སྒྲུབ་ཡར་སོང་འགྱོ་ཅིག Without clearing these hindrances, it becomes challenging to achieve our aspirations. Therefore, this ceremony is held in the spirit of well-being for the country and its people, as well as to support the realization of His Majesty's vision for Gelephu Mindfulness City and the peace and prosperity of the nation. གྲུབ། ཏེ་ང་བཅས་ར་གི་རྒྱལ་ཁབ་ཀྱི་དཔལ་འབྱོར་ཡར་རྒྱས་གོང་འཕེལ་དང་ཞི་བདེ་དེ་ཚུ་ཏེ་ལེགས་ཤོམ་སྦེ་འོང་ནི་གི། The Tshogi Lopen added that the ceremony is not just a spiritual event, but a collective opportunity for all Bhutanese to come together, seek blessings, and uplift the collective well-being. Attending the religious ceremony is believed to cleanse attendees of unforeseen misfortunes and negative karma. ད་ང་བཅས་ར་གི་མི་སེར་ཟེར་ནི་མིན་ནུག། རང་རང་སོ་སོ་གི་ཏེ་དེ་ལས་དད་པ་དང་མོས་གུས་དང་ When we participate in this sacred ritual with deep faith and offer Druna and Nyendar, it serves as a protective shield against unseen obstacles that may lie ahead. ཏེ་བཅའ་མར་གཏོགས་ཚུགསཔ་འདྲཝ་ཅིག་འབད་བ་ཅིན་ཏེ་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཞུ་ནི་ཨིན། About 100 monks will perform the ritual. It is being initiated by the Central Monastic Body in close collaboration with the Sarpang District Administration and Desuung Office. For Karma Wangdi in Gelephu, this is Tashi Dekar for BBS News. In Samdrup Jongkhar, the Tsulak Lopen of the Zhung Dratshang is presiding over the Dichen Shingdrup ceremony in Samdrup Choeling Dongkhag. The five-day ceremony, which is being performed by more than 100 monks, began today. It is being conducted to ward off misfortune. Over 500 devotees gathered on the first day. And a five-day Jana Chudi Kurim is underway at the Tashi Choezong in Thimphu. The ceremony, which began today, is being presided over by the Lopen Lhengye of the Zhung Dratshang. The Kurim is being held for the longevity of Their Majesties, His Holiness the Je Khenpo and the royal family. It is also for the peace, well-being and prosperity of the people and the nation. The Bhutan Health Trust Fund is organizing the Kurim, which concludes on Tuesday. On the last day of the World Economic Forum today, Prime Minister Tshering Tobgay met with various business leaders to discuss investment and cooperation opportunities. Following the end of the forum, the Prime Minister will now be traveling to Brussels in Belgium and Luxembourg, where he will meet with the European Union and European Investment Bank leadership. On the sidelines of the forum today, the Prime Minister met Ashwini Vaishnaw, the Indian Minister of Railways. They discussed areas of mutual interest in the transport sector with the focus on advancing railway projects that are already in the pipeline. Yesterday, the Prime Minister spoke at the Davos Baukultur Alliance breakfast, highlighting Bhutan's development through gross national happiness and His Majesty the King's vision for Gelephu Mindfulness City. He invited global stakeholders to invest and collaborate. The Prime Minister also participated in a panel titled Big Ideas for Small Economies, where he discussed Bhutan's key economic principles, including gross national happiness, the Gelephu Mindfulness City, and environmental conservation. The panel also featured notable speakers from Switzerland, Harvard University, and Singapore. The Prime Minister met with His Majesty King Letsie III of Lesotho, conveying greetings from His Majesty the King and Her Majesty the Gyaltsuen of Bhutan, and explored potential areas of cooperation between Bhutan and Lesotho. He also held discussions with the chairman of the CP Group in Thailand to explore investment opportunities across various sectors. In a separate meeting with leaders from various organizations, he discussed potential collaborations on carbon trading, natural capital management, niche product investments, and integrating gross national happiness values in business. He also met with former UK Prime Minister Sir Tony Blair to exchange ideas on global issues and opportunities. Kinzang Lhaden, BBS News. Prolonged stress during childhood can have lifelong consequences on a person's health and well-being. According to the World Health Organization, it can disrupt early brain development and weaken the immune and nervous systems. To understand and address the social and mental health challenges caused by childhood issues, about 30 individuals participated in a 4-day training in the capital. The 4-day training focused on trauma-informed care and adverse childhood experiences. Trauma-informed care helps recognize, address, and prevent trauma and understand its impact on lives. Adverse childhood experiences, or ACE, refer to some of the most intensive and frequently occurring sources of stress that children may suffer early in life, such as abuse, neglect, and violence, among others. The Chiten Phende Association, in collaboration with the East Tennessee State University of America, organized the training. མི་སྡེ་ནང་ལུ་སྟབས་མ་བདེཝ་ད་There are a lot of social issues such as alcoholism, substance abuse, suicide, and mental health challenges. To address the root cause of such an issue, prevention is important. Therefore, the training's main objective is prevention. འདི་གི་དམིགས་ཡུལ་འདི་ཏེ་ད་ང་བཅས་སྟབས་མ་བདེཝ་འདི་ཚུ་སྔོན་འགོག་འབད་ནི། The training brought together participants from schools and institutions, civil society working with vulnerable populations, early childhood care and development, or ECCD, and individuals living with experiences of substance use and recovery. As of now, our focus is mainly on the academic front. Everyone is after the academic performance, but then we do least about what the child is going through. Especially if they are going through emotional issues, then a child will not be able to perform academically. So therefore, this program is aimed towards addressing those issues that are hidden. སྦྱོང་བརྡར་འདི་འབད་ཚར་ཞིནམ་ལས་ཏེ་ད་ང་བཅས་ཨ་ལུ་གི་སྐོར་ལས་མངམ་སྦེ་ཧ་གོ་ནི་མས་ལགས། After this training, we can understand our children more. For example, we get to see different types of children at the ECCD, and few are hyperactive and aggressive. Through this training, we understand why they are exhibiting such behavior and accordingly help them overcome it. The Chiten Phende Association said that the training aimed to equip key stakeholders with the knowledge and tools to create supportive, trauma-sensitive environments for those in need. The association plans to organize more such programs to raise awareness about trauma and its impact. According to the WHO, adverse childhood experiences and trauma can lead to harmful behaviors such as alcoholism, depression, eating disorders, unsafe sex, and serious health issues like cancer and other chronic diseases. Singye Dema, BBS News. So why should you care about adverse childhood experiences? What can lead to it, and what are the interventions? These are some questions our reporter Singye Dema tried to seek answers to in her interview with Doctor Ashley Quinn, an expert on the subject. What are is adverse childhood experience and trauma-informed care, and why do they matter? Great questions. So adverse childhood experiences, or ACEs, are a set of experiences that are typically negative, and they could have occurred before the age of 18. So they're childhood experiences when you're from birth to 18 years of age. And these could be anything like abuse, physical, emotional, or sexual abuse, neglect, such as emotional or physical neglect, as well as things we would count as household dysfunction. So growing up with a parent who has a mental illness, growing up with a parent who uses substances or alcohol, parental divorce, and things like a parent committing suicide or a parent being incarcerated. And then your second part was about trauma. So trauma-informed care is a way of being, and it's a way of understanding people who have experienced adverse childhood experiences or trauma, so trauma that occurred after age 18, for example. And the trauma-informed care idea is that you're treating all people with dignity and respect, and you're putting things in place in an organization that would allow people who've had a trauma experience to show up to work in a way that feels safe, both physically and psychologically. How can someone recognize that they or their loved ones have experienced trauma or is dealing with issues related to adverse childhood experiences? So we classify trauma with three E's. So an event that occurred, an experience, how you experienced that as an individual, and then the effects of that trauma. So when we think about traumatic events, they can be things like natural disasters, such as a forest fire, or they can be things that are human-made, such as abuse or neglect or things like that. The event alone isn't always gonna cause trauma. It's really the individual's experience and how they feel about that and how it affected them. For example, if you have a safe, stable adult around you when a traumatic event happens, the effects of that trauma may not be as intense as if you don't. Then the effects of that trauma show up in a lot of different ways for different people. So this could be things like anxiety or depression, substance use disorder, difficulty just paying attention even. And so the effects of that trauma can look different for different people. Right. So, Megan, how can organizations, institutions, and families help prevent adverse childhood experiences and also support those who are going through trauma? So I think one of the reasons that we need to address this is because it's much more prevalent than we ever have thought it was. So trauma and adversity is quite common. And within families, we can recognize that adverse childhood experience exist. We can even recognize that maybe intergenerationally, this is how we've always done things and how we've parented, and we can consider different options now that we know. For organizations and communities, I think raising awareness about what adverse childhood experiences are and what trauma is, is the very first step. We just have to educate people on what they are first so that we can understand a little bit more. And then as we learn more about it, we can put on what I call our trauma-informed lens. So it's kind of like putting on a pair of glasses and seeing things through that trauma-informed lens so you can address that trauma that has occurred in a way that makes people feel healthy and safe and they can be their true and authentic self. Now, firefighters are still trying to contain the forest fire which broke out in Tamchu, Thimphu yesterday. Due to strong winds and rough terrain, foresters, police, army, Desuups and other volunteers were unable to control the forest fire. Except for the nine houses damaged by the fire yesterday, there were no casualty or damage to private property today. However, the fire has burnt hundreds of acres of forest land, although the exact extent of damage is yet to be ascertained. The cause of the fire is yet to be confirmed. And in Haa, the fire which broke out yesterday at Katso also continues to burn. Katso village, which was initially suspected to be at risk, is now safe with mop-up operations carried out to prevent the fire from reigniting in the area. Authorities say the forest fire has now shifted towards Pharikha and Yangtho villages, where firefighters are trying to contain the fire. Meanwhile, a fire at Nephu under Shaba Gewog in Paro is also still burning, but it is spreading away from settlements, according to authorities. There are no reports of casualties or damage to private property in both incidents. Causes are also not known. Now the long-awaited night has finally arrived. Thousands of eager fans gathered at the Changlimithang Stadium hours before Ed Sheeran took stage for his highly anticipated concert tonight. The atmosphere was electric as people of all ages, especially younger audiences, eagerly awaited the chance to see the global superstar perform live. Many fans arrived early, forming long lines outside the venue, with some even traveling from out of Thimphu to catch the concert. If you look at the situation right here, thousands of fans have already made their way into the stadium for Ed Sheeran's concert, with many people lining up to enter into the stadium. And right here, where the food and beverage stalls are located, we can also see hundreds of people crowded in this particular area. Now, the crowd is buzzing with excitement. I can see that clearly from their face. And I can also see people from all walks of life, especially the younger fans. We will be speaking to them shortly to hear from them how thrilled they are for this show. Yeah, well, we're all excited. Like, I don't know about anybody else, no, but at least people from my age group, my friends, we're all excited to watch Ed Sheeran because, like, I've been in the power of privilege that I've lived abroad. I've went to concerts when I was in college and then when I was, like, visiting in Bangkok more. So, like, it's, like, a really big deal, at least for me. I was actually at the Ed Sheeran concert last year in Melbourne, Australia, and I had a lot of fun there, so I'm so excited for today, and it's so special with the mountains, the Himalayas in the background, and at Changlimithang, it's especially cool today. It's not my first concert experience, but it is my first concert experience in Bhutan. I'm incredibly excited to see Ed Sheeran, but also see Ed Sheeran in Bhutan, because I feel like that's such a wonderful and special opportunity. And the setting was incredible. It's like the first time it's international artists coming here in our country, so I was, like, a bit skeptical how an audience would react. But I'm so, so, like, happy that Bhutanese turned up and give this bigger support to this international artists and making things possible. The concert, which is the first of such a scale in the country, offers the Bhutanese people a rare opportunity to witness a world-class performer and experience the energy of a global stadium-style event. According to the organizers, Ed Sheeran's performance is expected to inspire other international artists to consider Bhutan as a destination, creating new possibilities for cultural exchange and enriching the country's artistic landscape. Samten Dolkar, BBS News. And in sports, both the men's and women's national beach volleyball teams have lost their matches on the first day of the CAVA Beach Volleyball Championship. The tournament, which kicked off today, is being held in Sri Lanka. The men's team struggled in their opening match against Kazakhstan this morning, losing in straight sets. The women's team also lost their first match against the Kazakhstani women's team in the morning. Later in the evening, both the teams lost their second matches as well against the Sri Lankan teams. 18 teams from six countries are competing in this year's league cum knockout tournament. A recap of the headlines. His Holiness the Je Khenpo to preside over Gyumpi Tuicho Kurim in Gelephu. Stakeholders trained on tackling childhood trauma and adverse experiences. And thousands of fans flocked to witness Ed Sheeran concert at Changlimithang. And in the weather forecast from the National Centre for Hydrology and Meteorology, the next 3 days will be partly to mostly cloudy across the country, with light rain expected over a few places. Well, that's all from the newsroom. You can find all our stories on our website and our social media platforms. Thank you for watching. Take care. In pursuant to the announcement made by Thimphu Thromde on 30th of December 2024 regarding road blacktopping and enhancement at Lungtenphu Lab and in and around Serbithang, the Thimphu Thromde notifies the public of the road opening timings. The road will be open to traffic before 8 a.m. in the morning, 1 p.m. to 2 p.m. and after 5 p.m. Therefore, all commuters are requested to plan your travel accordingly and exercise caution while driving through these areas, as road works may create uneven surfaces and potential hazards. Adhere to traffic signs and instructions from on-site personnel to ensure your safety and that of others. The Drukgyal Corporation Limited announces that the selection interview for the post of Associate Flight Operations Officer will be held on 29th of January 2025. Candidates must present your citizenship identity card and all relevant documents in original for verification at the time of selection interview, failing which you will be not allowed to sit for the interview. Please visit Drukgyal website www.drukgyal.com.bt for venue, time and other details. The Gyalpozhing Tshechu Committee announces that the annual Tshechu will be held from 5th till 7th of February 2025 at Gyalpozhing Lhakhang in Mongar. Those who wish to install restaurant and other business vendors, please call 17543334 or 17485522. During the 3-day Tshechu, various mask dances will be performed for general public and will end with unfurling of Guru Thongdrel and blessing of Guru Senge. The Bhutan Telecom Limited invites e-tender from eligible firms for the supply of tools and testing equipment and servers and cameras. E-tender must be submitted online on February 18, 2025 before 11 a.m. and it will be opened on the same day at 2 p.m. For details, please visit www.tender.bt or call 02343434 or extension number 1109 or 1502 during office hours. Mr. Tshering Gyaltsen, blood group A positive, 53 years, from Langting of Radi Gewog under Trashigang Dzongkhag, is suffering from end-stage renal disease since May 2023. His immediate relatives and family members are declared ineligible kidney donors due to incompatible blood group, medical complication and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 21 to 60 years with blood group O positive and A positive are requested to call 77220039 or 17237224 for kidney donation. The SK Education Consultancy and Placement Firm invites applications for study in India and Australia for the academic year 2025. For Australia, SK is an authorized or official agent of University of Canberra, Queensland University of Technology, Griffith University, James Cook University, Brisbane, Central Queensland University, Torrens University, Kaplan Business School, Edith Cowan University, Curtin University, Murdoch University, Monash University, La Trobe University, Deakin College, Deakin University, Charles Sturt University, TAFESA, Box Hill Institute, Navitas, Kaplan International Pathways, and many more. For India, Chandigarh University, Parul University, DIT University, RKU University, Manav Rachna University, Marwari University, MMU and RK Jain University, and many more. For admission and scholarship opportunities, please call 77112277 or 77445544 or 02339094 or email at info@skstudy.com. You may also visit the office located opposite to General Post Office, Dewa Khangsang Building, 4th floor in Thimphu. The Department of Agricultural Marketing and Cooperatives under the Ministry of Agriculture and Forest invites Bhutanese proponents above the age of 18 to submit proposal for the operation of OSO in Paro. The department will be supporting the best proponent and award operation of OSO. Interested proponents can download the EOI reference documents from www.damc.gov.bt and submit the operation business proposal with valid trade license and other necessary documents to suden@moal.gov.bt within 7th of February 2025. For further information, please call 322909 or 77678959. The Bhutan Telecom Limited invites e-tender from the eligible firms for the supply of fixed wireless phone. E-tender must be submitted online on February 4, 2025 before 11 a.m. and it will be open on the same day at 2 p.m. Hard copy of EMD must be submitted to the nearest Bhutan Telecom office. For details, please visit www.tender.bt or email to ngawangcheki.yangzom@bt.bt or call 02343434 or extension number 1528 during office hours. In pursuant to the announcement made by Thimphu Thromde on 30th of December 2024 regarding road blacktopping and enhancement at Lungtenphu Lab and in and around Serbithang, the Thimphu Thromde notifies the public of the road opening timings. The road will be open to traffic before 8 a.m. in the morning, 1 p.m. to 2 p.m. and after 5 p.m. Therefore, all commuters are requested to plan your travel accordingly and exercise caution while driving through these areas, as road works may create uneven surfaces and potential hazards. Adhere to traffic signs and instructions from on-site personnel to ensure your safety and that of others. The Drukair Corporation Limited announces that the selection interview for the post of Associate Flight Operations Officer will be held on 29th of January 2025. Candidates must present your citizenship identity card and all relevant documents in original for verification at the time of selection interview, failing which you will be not allowed to sit for the interview. Please visit Drukair website www.drukair.com.bt for venue, time and other details. The Gyalpozhing Tshechu Committee announces that the annual Tshechu will be held from 5th till 7th of February 2025 at Gyalpozhing Lhakhang in Mongar. Those who wish to install restaurant and other business vendors, please call 17543334 or 17485522. During the 3-day Tshechu, various mask dances will be performed for general public and will end with unfurling of Guru Thongdrel and blessing of Guru Senge. The Bhutan Telecom Limited invites e-tender from eligible firms for the supply of tools and testing equipment and servers and cameras. E-tender must be submitted online on February 18, 2025 before 11 a.m. and it will be opened on the same day at 2 p.m. For details, please visit www.tender.bt or call 02343434 or extension number 1109 or 1502 during office hours. Mr. Tshering Gyaltsen, blood group A positive, 53 years, from Langting of Radi Gewog under Trashigang Dzongkhag, is suffering from end-stage renal disease since May 2023. His immediate relatives and family members are declared ineligible kidney donors due to incompatible blood group, medical complication and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 21 to 60 years with blood group O positive and A positive are requested to call 77220039 or 17237224 for kidney donation. The SK Education Consultancy and Placement Firm invites applications for study in India and Australia for the academic year 2025. For Australia, SK is an authorized or official agent of University of Canberra, Queensland University of Technology, Griffith University, James Cook University, Brisbane, Central Queensland University, Torrens University, Kaplan Business School, Edith Cowan University, Curtin University, Murdoch University, Monash University, La Trobe University, Deakin College, Deakin University, Charles Sturt University, TAFESA, Box Hill Institute, Navitas, Kaplan International Pathways, and many more. For India, Chandigarh University, Parul University, DIT University, RKU University, Manav Rachna University, Marwari University, MMU and RK Jain University, and many more. For admission and scholarship opportunities, please call 77112277 or 77445544 or 02339094 or email at info@skstudy.com. You may also visit the office located opposite to General Post Office, Dewa Khangsang Building, 4th floor in Thimphu. The Department of Agricultural Marketing and Cooperatives under the Ministry of Agriculture and Forest invites Bhutanese proponents above the age of 18 to submit proposal for the operation of OSO in Paro. The department will be supporting the best proponent and award operation of OSO. Interested proponents can download the EOI reference documents from www.damc.gov.bt and submit the operation business proposal with valid trade license and other necessary documents to suden@moal.gov.bt within 7th of February 2025. For further information, please call 322909 or 77678959. The Bhutan Telecom Limited invites e-tender from the eligible firms for the supply of fixed wireless phone. E-tender must be submitted online on February 4, 2025 before 11 a.m. and it will be open on the same day at 2 p.m. Hard copy of EMD must be submitted to the nearest Bhutan Telecom office. For details, please visit www.tender.bt or email to ngawangchoeki.yangzom@bt.bt or call 02343434 or extension number 1528 during office hours. Once a high-flying financial analyst in London and Hong Kong, today she is a beacon of compassion and service, the first and only Western woman to be ordained as a Buddhist nun in Bhutan. Emma Slade, now known as Ani Pema Dickie, has traded boardrooms for mindfulness and spreadsheets for service, dedicating her life to helping others. Now she is embarking on her most ambitious challenge yet, a 400-kilometer trek along the stunning Trans-Bhutan Trail. As the founder and CEO of the UK-registered charity Opening Your Heart to Bhutan, Ani Pema is working to raise an extraordinary 35 million ngultrum to support children with disabilities. Her journey is not just about the miles, but about making a meaningful difference. Today, we are honored to sit down with Ani Pema Dickie to learn about her inspiring transformation and the mission driving her work. Anila, thank you so much for joining us today and welcome. Oh, thank you. Anila, before we ask about your fundraising expedition for which we are here today, I would like to kickstart this conversation with a personal question. Now, looking back at the beginning of your journey from Emma Slade to Ani Pema Dickie, how do you feel your path has evolved? Some part of my basic characteristics is the same. I'm very energetic, I'm very inquiring, I'm very enthusiastic. But where I direct that energy and inquiry, enthusiasm, that has changed. But obviously my path has become very wide now and involved not just the West, but Asia and particularly Bhutan. So I guess I feel very much aware of not exactly a global perspective, you can't say that, you know, but I guess I was born in a small village, fishing town in England by the sea, and now somehow I'm here with you in this beautiful place in Bhutan. So you can see, therefore, there's been a widening of my life and of my friendship groups and my experience. Yeah. Anila, could you also briefly talk about your charity, Opening Your Heart to Bhutan? Yeah, so I founded Opening Your Heart to Bhutan in 2015. So this is actually our 10-year anniversary, 10 years of working in Bhutan. So that's one of the reasons why I decided to do the walk this year, to celebrate that 10-year landmark. And right from the beginning, inspired by meeting a girl called Nakum in the village of Maritsumo in Chukha Dzongkhag. Right from the beginning, I wanted the charity to help those who, in a way, can't speak loudly for themselves. I wanted to help advocate for children with special needs or who were in parts of Bhutan where it may be hard to access education or medicine or shelter. And that's been our wish, and that's been what we've done for the last 10 years, yeah. Yes. Now, Anila, walking Trans-Bhutan Trail, which is in about 9 months, October, right? October the 17th is our start date, and on the itinerary, it's 37 days. That's the plan that we have, with all those different sections along the way, and there'll be various events along the way as well. So, walking Trans-Bhutan Trail and your mission or your goal to, you know, raise funds for children with disabilities, and the fund is also not, I mean, quite, you know, a lot. It's 35 million ngultrum. That's my aim. Again, let's hope, let's hope, right? So I think a lot of people, they are curious as to how is somebody going to raise 35 million ngultrum just by walking Trans-Bhutan Trail? If you could explain. Yeah, so this is really why we're starting. In fact, I started the work for this in October last year. So it'll be a year of work before I even start walking the trail. Because if I'm going to raise a big amount of money, first of all, I have to let a lot of people know about it. And I have to inspire a lot of people to want to get involved and to donate. And that requires a lot of planning and work. We have a lot of media interest, and that's crucial, not only here in Bhutan, but outside Bhutan. They will spread the word. And I hope through that a lot of people will donate, but we also hope that some companies are going to sponsor the event. And that is how I think we may reach that target. That's what I'm hoping. Now, you just talked about involvement. How, of course, you did speak about how you're hopeful that other organization or people can get involved, but, you know, maybe during your course or after your walk, how in another way can a person or somebody, you know, others support your cause and get involved? You mean from inside Bhutan? Yes. So I really want to invite anybody in Bhutan who would like, in any small way, to play a role, to sign up and do that. Ugyen Tsering, the charity representative of Opening Your Heart to Bhutan here in Bhutan, will be releasing a sign-up sheet on social media soon. You can sign up to come and meet us, to have some lunch with us, to say hello, to share a story. You can also let us know. We'll be working with Mountain Dentistry to doing some outreach dental camps for children along the way. That'll be in certain places. And so you can sign up and say you want to be part of that. Also, you may have a child with special needs that you'd like to tell us about. So again, you can sign up for that. And I think even Tandin from Green Feet may be doing some tidying up, some rubbish clearance. So I think there's a lot of opportunity for people to join and be part of it and to help keep me going. I'm really gonna need a lot of smiles, a lot of waves, a lot of cheering because, you know, I'm running 59, right? It's 403 kilometers and it's not easy. You know, the chances of blisters, the chances of, I mean, I don't wanna say anything like spraining my ankle. I don't even wanna think about that. But, I mean, there's gonna be quite a lot of physical challenges. So I really want the warmth of the people of Bhutan to be with me on this walk. Now, Anila, Bhutan is central to your charity's mission. It's evident through your, you know, charity, Opening Your Heart to Bhutan. So Bhutan is really central to your mission. What is it about Bhutan and its people that resonates deeply with you? Hard to say, isn't it? Some things are just there. Right. Hard to say. It's just there. Let's go on to talking about your preparation and challenges that you assume might come along the way. How are you, because as we said earlier, we still have, like, 9 more months. And then I'm sure you are doing your exercises and everything. So how are you preparing physically for this grueling expedition? Yeah, so I think first thing, it's important to know that up until this autumn, you know, I really hadn't done any physical exercise for about 10 years, right? Especially 'cause when you're in robes, you don't go to the gym or, you know, play tennis or something, right? I mean, you just don't, right? And you're doing other things. So I definitely need these months to improve my fitness level if I'm gonna do it. I mean, not if I'm gonna do it, I am gonna do it. So I've already started to walk, so a lot of people have seen me around Thimphu in the recent days, walking. And so wherever I am, I'm doing a lot of walking now. And that's my main thing. I mean, I was talking to Tenzin Dorje and he was saying do some strengthening exercises, particularly because the knees, if your muscles around your knees aren't well developed, you can have a lot of knee pain, right? And so I'm trying to be quite sensible, but not that sensible. The idea of doing strengthening exercises bores me hugely. So I'm doing what I can and hoping that that will be fine. I'm very mentally determined to do it, and I do believe that the mind plays a huge role in our capacity to not give up when we face a challenge. So you said you're 59. Were you Running 59. Oh, running 59. A little bit more time. Not 59 yet. Yeah, yeah. So in your 20s, 30s, 40s, were you into hiking so that, you know, it's a little easier for you to? Nope. Nope. And I've only been in a tent twice in my life. So I'm honestly, I'm like a bookworm person, right? I'm like, give me a book, give me a puzzle, give me a meditation. Like, the idea of walking and tenting is not something that I would normally want to do. So people should really understand this is way out of my comfort zone. Yeah. And what about the crew? I mean, are you going to go alone there, or are there gonna be some set of people with you? So Ugyen will be with me, the charity representative, and then we're working with the Trans-Bhutan Trail people because we want to bring attention to the trail as a result of the walk. And they've been wonderful, and they're the experts on the trail. They have a beautiful book with all the maps, and so we will have a guide from that organisation with us. I don't know if it will be the same guide all the way along, but we will have that. So there will be three of us, and then any friendly people who are coming to say hello. So it's a 403-kilometer journey. Now, what do you think is going to be the most challenging aspects of walking the Trans-Bhutan Trail? I think, you know, mostly in life we like variety. I like variety, right? Most people have a mixture going on even in their work life, you know? I think the relentless nature of this, the fact that you're walking and then the next day you're walking and then you're walking and then you're walking, I think that will be quite interesting physically for me. I believe there are some places where the path is a little bit stony and there's a kind of a sheer drop bit. I'm a little bit nervous about that. Obviously, lots of people talk about wild bears and tigers and wildlife, but I don't know whether those are just stories. I'll have to wait and see. I really feel very enthusiastic about it. In fact, when we were gonna, you know, we did the Haa to Paro piece on the 30th of December, and I realized in the morning I woke up with the kind of excitement that you have, like on your birthday or something, you know. I am genuinely excited about doing this, and so I want to stay with that feeling of excitement, not just the challenge. I want it to be a celebration of the 10 years of the charity in Bhutan and a celebration of my love for Bhutan, walking west to east. Yeah. Now, Anila, you did say that you're mentally prepared for this journey. I hope. And that you're genuinely excited. So, what do you hope to learn about or discover about yourself during this expedition? Oh, that's such a good question, because whenever we do something challenging and it has a kind of a journey feel to it, that mirrors a kind of inner journey, doesn't it? You hope. I think personally for me, I want to feel closer to the mountains of Bhutan, closer to certain spiritual places, caves. I want to be kind of in the soil of Bhutan, like, yeah, for me personally, for a while, yeah. And I just want to feel that I have seen more of the complexity of Bhutan, because we all know there's, you know, mountains and valleys and mountains and valleys, and there's dialects and there's different food. And I just want to feel as if I've seen some of that huge range of culture and people and in the course of walking across Bhutan. Yeah, just to respect such a complex and deep culture here, to feel I've understood it a little bit more. Going back to your fundraising expedition now, it's focused on children with disabilities. That's right, yeah. Are there any specific reasons why you're focused, I mean, you want to contribute towards the children with disabilities community? I just take a lot of my good fortune for granted. You know, like, we walk here and there, we talk, we do all of these things, right? I feel very lucky in that way. And some special needs children, they really struggle to communicate, to walk, to use the bathroom. And I just find myself very moved by that and wishing to help in some way. I mean, if you put yourself in that situation, you know, if you imagine being that child, imagine how that feels, and wouldn't you want somebody to come along and make things a little bit easier for you? And recently, we BBS learned that you will try to donate these funds through Draktsho, am I right? Or So a large part of the legacy of this, and why I want such a large amount of money is to make a lasting impact. You know, because we've done lots of different projects here, there and everywhere, like across many dzongkhags. But I kind of, I want to make a lasting impact. And one of the ideas is to donate a significant amount to Draktsho so they can relax and concentrate on, you know, looking after all the children they look after. But I have some other ideas as well, depending on how much we raise. I think it would be good to have a conference on autism and neurodiversity here in Bhutan and bring various parties together from outside and here in Bhutan. I think that might be something quite good to do. And also I'm aware that the government has this policy now of creating more inclusive schools, but there's a lot of work to be done to make a lot of those schools which weren't inclusive before up to speed in terms of ramps and equipment, et cetera. So, and depending on how much we raise, we'll be doing some or all of those in the next couple of years. And I believe international media like BBC is also covering your journey. If you could also talk about it. You know, I've been fundraising now for 10 years for Bhutan, right? And the key is media. The key is people knowing about it and then feeling from all the things that are going on in the world and all the things that they could help with, some little spark comes in them to help this particular thing in Bhutan, right? So media tells the story and they share the news. And so, yeah, BBC and Sky and various other news organisations are very interested, and we're so delighted about that. And through that, we hope the fundraising campaign will be a big success. And I think you should just talk to me again, maybe in a few months, and I can update you on precisely which media is going to be involved and in what way. We would like to make a documentary, and we have some interested parties around that. And again, it's a question of just finding the right fit. And also, you know, when it comes to the media, we want to have the media and we want the exposure, but I don't want to turn a very natural and true experience grown out of my love for Bhutan into kind of a media circus. So we have to get the balance right, 'cause I don't want to go on the Trans Bhutan Trail with 35 media people, you know, who are gonna say, "Stop, pause there, can we get a photo?" So I also have to get that balance right between, you know, a true experience in the mountains of Bhutan and telling everybody about it. So in the crew, are you the only nun taking the journey? Yes, yes, yes. I believe no monastic in modern times has walked the whole thing. And so, and I believe nobody's walked the whole thing for charity before. So those points are important because media likes new things, first things, right? So that's helpful, you know. Have you ever walked it? In Trans Bhutan Trail? Have you walked some of it? No, yet? I'm yet to do that. I'm yet to do that. I hope, I mean, I hope I can walk Trans Bhutan Trail sooner, but I hope to see you at the other end of the When we get to Trashigang. Yes, oh, yes. You know, the last two days are supposed to be really brutal. And, you know, you have to walk up that very steep incline to the dzong, right? And so, yeah, I definitely need a lot of people cheering me on in the end, 'cause I'm sure by that stage I will be very, very tired. I'm looking forward to it. Now, Anila, if there's one legacy, just one legacy that you want to leave behind through this walking the Trans Bhutan Trail, what would it be? Because we are talking about a lot of things, self-discovering, you know, and then charity. We are talking about helping people, children with disabilities. I mean, I think I have a lot of ideas about a potential legacy. As you said, there's lots of themes here, lots of ways that it could develop. I think the legacy, the ultimate legacy, will be how it impacts other people and how it inspires them to act in their own community. And I think that will be the test. You know, it's not just me here. I hope a lot of people will be touched and a lot of people will try a little harder to help a few more people in their life and find the happiness from that, find the peace from that. So, which brings me to the last question. Okay. On that note, what message do you hope to send people following, who might probably follow your journey in future, both in Bhutan or from around the world? You know, I think many humans that I talk to, they say that they want to leave the world a better place than they found it. I think it's a very strong human need. And I would say if you feel like that, even in a small way, then do something about it. Anila, thank you so much for sharing your incredible journey with us and sharing about, you know, the whole fundraising event that's going to take place in 9 months. You know, your unwavering dedication, not just this expedition, but, you know, opening your heart, not just expedition, but then to the children who lives, who you aim to transform, it's truly inspiring, really. Oh, thank you. And then, you know, as you take each step along the Trans-Bhutan Trail in 9 months, you'll remind us of the power of, you know, compassion and purpose. So we wish you strength and success on this remarkable journey. And I, as I said earlier, I look forward to see you at the end of your journey. I mean, probably, hopefully, if there's a possibility, I hope to see you in Trashigang. That would be really wonderful. And I know that it starts in 9 months, but as I said, Ugyen Tshering is already getting involved with getting people registering. We're interested to hear from people who want to be involved in some way. We'll be finalising the name of the fundraising campaign shortly. So I start walking in October, but this is already growing under our eyes, right? So it's not just waiting till October. Yes, thank you so much, Anila. And tashi delek la. Thank you. Thank you. In pursuant to the announcement made by Thimphu Thromde on 30th of December 2024 regarding road blacktopping and enhancement at Lungtenphu Lab and in and around Serbithang, the Thimphu Thromde notifies the public of the road opening timings. The road will be open to traffic before 8 a.m. in the morning, 1 p.m. to 2 p.m. and after 5 p.m. Therefore, all commuters are requested to plan your travel accordingly and exercise caution while driving through these areas, as road works may create uneven surfaces and potential hazards. Adhere to traffic signs and instructions from on-site personnel to ensure your safety and that of others. The Drukair Corporation Limited announces that the selection interview for the post of Associate Flight Operations Officer will be held on 29th of January 2025. Candidates must present your citizenship identity card and all relevant documents in original for verification at the time of selection interview, failing which you will be not allowed to sit for the interview. Please visit Drukair website www.drukair.com.bt for venue, time and other details. The Gyalpozhing Tshechu Committee announces that the annual Tshechu will be held from 5th till 7th of February 2025 at Gyalpozhing Lhakhang in Mongar. Those who wish to install restaurant and other business vendors, please call 17543334 or 17485522. During the 3-day Tshechu, various mask dances will be performed for general public and will end with unfurling of Guru Thongdrel and blessing of Guru Senge. The Bhutan Telecom Limited invites e-tender from eligible firms for the supply of tools and testing equipment and servers and cameras. E-tender must be submitted online on February 18, 2025 before 11 a.m. and it will be opened on the same day at 2 p.m. For details, please visit www.tender.bt or call 02343434 or extension number 1109 or 1502 during office hours. Mr. Tshering Gyaltsen, blood group A positive, 53 years, from Langting of Radi Gewog under Trashigang Dzongkhag, is suffering from end-stage renal disease since May 2023. His immediate relatives and family members are declared ineligible kidney donors due to incompatible blood group, medical complication and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 21 to 60 years with blood group O positive and A positive are requested to call 77220039 or 17237224 for kidney donation. The SK Education Consultancy and Placement Firm invites applications for study in India and Australia for the academic year 2025. For Australia, SK is an authorized or official agent of University of Canberra, Queensland University of Technology, Griffith University, James Cook University, Brisbane, Central Queensland University, Torrens University, Kaplan Business School, Edith Cowan University, Curtin University, Murdoch University, Monash University, La Trobe University, Deakin College, Deakin University, Charles Sturt University, TAFESA, Box Hill Institute, Navitas, Kaplan International Pathways, and many more. For India, Chandigarh University, Parul University, DIT University, RKU University, Manav Rachna University, Marwari University, MMU and RK Jain University, and many more. For admission and scholarship opportunities, please call 77112277 or 77445544 or 02339094 or email at info@skstudy.com. You may also visit the office located opposite to General Post Office, Dewa Khangsang Building, 4th floor in Thimphu. The Department of Agricultural Marketing and Cooperatives under the Ministry of Agriculture and Forests invites Bhutanese proponents above the age of 18 to submit proposal for the operation of OSO in Paro. The department will be supporting the best proponent and award operation of OSO. Interested proponents can download the EOI reference documents from www.damc.gov.bt and submit the operation business proposal with valid trade license and other necessary documents to suden@moal.gov.bt within 7th of February 2025. For further information, please call 322909 or 77678959. The Bhutan Telecom Limited invites e-tender from the eligible firms for the supply of fixed wireless phone. E-tender must be submitted online on February 4, 2025 before 11 a.m. and it will be open on the same day at 2 p.m. Hard copy of EMD must be submitted to the nearest Bhutan Telecom office. For details, please visit www.tender.bt or email to ngawangchoeki.yangzom@bt.bt or call 02343434 or extension number 1528 during office hours. Most people have locked themselves up in their homes. It protects them from the current pandemic of COVID-19. On the flip side, it is expected to give rise to another major problem, domestic and gender-based violence against vulnerable groups such as women and children. It came and took over the world, little by little, place by place. It took our lives and what we lived for, fading our will and fading our grace. It took our jobs, it took our lifestyle, filled us in debts and fear of unknown, and left nothing that was worthwhile, with just despair that had grown. When hope reached its limit, hands raised of generous, compassionate people. Without meeting each other, they embraced, igniting hope in a small Himalayan country, inspiring others to raise their hands too, swelling volunteers and amplifying charity, increasing helping hands in our community. In these times when we can raise hands to help to save, to love and to care. Why raise our hand to harm and hurt? Why raise our hands to bring despair? Why raise our hands on our vulnerable ones? Why raise our hands to bring despair? People are putting the best of their efforts, all the while bringing the best in them. When we can bring the best out of each other, why tangle ourselves in hate and condemn? Why point fingers for what isn't? Why bolster the need to condemn? We have the opportunity to connect. We have the help and support we need. We have the benevolent leadership and the determination to exceed. Let's embrace each other in such times, families, friends, children, and all. Let's tackle this shift in paradigm and raise ourselves from this fall. Humanity shall win this fight. Empathy shall best this endeavor. Let's raise our hands for our children's sake. Let's all raise our hands together. Kuzuzangpo and a very warm welcome. I am Mishi Gyaltsuen with the latest news from the BBS. In our top stories, His Holiness the Je Khenpo to preside over Gyunpi Tuecho Kurim in Gelephu. Stakeholders trained on tackling childhood trauma and adverse experiences. And thousands of fans flocked to witness Ed Sheeran concert at Changlimithang. Now the details. Preparations are in full swing for the Gyunpi Tuecho Kurim at the Thupten Choekhorthang in Gelephu. His Holiness the Je Khenpo will preside over the three-day ceremony to appease Bhutan's guardian deity Yeshe Gyonpo, which begins this Sunday. This sacred ritual is dedicated to fulfilling His Majesty's visionary Gelephu Mindfulness City project and the well-being of all sentient beings. The Tsugyu Lopen of the Central Monastic Body explained that while the challenges that may rise in the future cannot be foreseen, through the blessings of the ceremony, prayers will be said to remove these obstacles. This is thought to pave the way for the successful development of the Gelephu Mindfulness City. གཙོ་བོ་དེ་ང་བཅས་ར་གི་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལྟར་དུ་འགྲུབ་འགྱོ་ནི་ཨིན་མས། དེ་འགྲུབ་ཡར་སོང་འགྱོ་ཅིག། Without clearing these hindrances, it becomes challenging to achieve our aspirations. Therefore, this ceremony is held in the spirit of well-being for the country and its people, as well as to support the realization of His Majesty's vision for Gelephu Mindfulness City and the peace and prosperity of the nation. གྲུབ། ཏེ་ང་བཅས་ར་གི་རྒྱལ་ཁབ་ཀྱི་དཔལ་འབྱོར་ཡར་རྒྱས་གོང་འཕེལ་དང་ཞི་བདེ་དེ་ཚུ་ཏེ་ལེགས་ཤོམ་སྦེ་འོང་ནི་གི། The Tsugyu Lopen added that the ceremony is not just a spiritual event, but a collective opportunity for all Bhutanese to come together, seek blessings, and uplift the collective well-being. Attending the religious ceremony is believed to cleanse attendees of unforeseen misfortunes and negative karma. ད་ང་བཅས་ར་གི་མི་སེར་ཟེར་ནི་མིན་ནུག། རང་རང་སོ་སོ་གི་ཏེ་དེ་ལས་དད་པ་དང་མོས་གུས་དང། When we participate in this sacred ritual with deep faith and offer druna and nyendar, it serves as a protective shield against unseen obstacles that may lie ahead. ཏེ་བཅའ་མར་གཏོགས་ཚུགསཔ་འདྲཝ་ཅིག་འབད་བ་ཅིན་ཏེ་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཞུ་ནི་ཨིན། About 100 monks will perform the ritual. It is being initiated by the Central Monastic Body in close collaboration with the Sarpang District Administration and Desuung Office. For Karma Wangdi in Gelephu, this is Tashi Dekar for BBS News. In Samdrup Jongkhar, the Tsula Lopen of the Zhung Trasa is presiding over the Tichen Shingdrup ceremony in Samdrup Choling Dongkhag. The five-day ceremony, which is being performed by more than 100 monks, began today. It is being conducted to ward off misfortune. Over 500 devotees gathered on the first day. And a five-day Jana Chudi Kurim is underway at the Tashi Choezong in Thimphu. The ceremony, which began today, is being presided over by the Lopen Lhengye of the Zhung Trasa. The Kurim is being held for the longevity of Their Majesties, His Holiness the Je Khenpo and the royal family. It is also for the peace, well-being and prosperity of the people and the nation. The Bhutan Health Trust Fund is organizing the Kurim, which concludes on Tuesday. On the last day of the World Economic Forum today, Prime Minister Tshering Tobgay met with various business leaders to discuss investment and cooperation opportunities. Following the end of the forum, the Prime Minister will now be traveling to Brussels in Belgium and Luxembourg, where he'll meet with the European Union and European Investment Bank leadership. On the sidelines of the forum today, the Prime Minister met Ashwini Vaishnaw, the Indian Minister of Railways. They discussed areas of mutual interest in the transport sector, with a focus on advancing railway projects that are already in the pipeline. Yesterday, the Prime Minister spoke at the Davos Baukultur Alliance breakfast, highlighting Bhutan's development through gross national happiness and His Majesty the King's vision for Gelephu Mindfulness City. He invited global stakeholders to invest and collaborate. The Prime Minister also participated in a panel titled Big Ideas for Small Economies, where he discussed Bhutan's key economic principles, including gross national happiness, the Gelephu Mindfulness City, and environmental conservation. The panel also featured notable speakers from Switzerland, Harvard University, and Singapore. The Prime Minister met with His Majesty King Letsie III of Lesotho, conveying greetings from His Majesty the King and Her Majesty the Gyaltsuen of Bhutan, and explored potential areas of cooperation between Bhutan and Lesotho. He also held discussions with the chairman of the CP Group in Thailand to explore investment opportunities across various sectors. In a separate meeting with leaders from various organizations, he discussed potential collaborations on carbon trading, natural capital management, niche product investments, and integrating gross national happiness values in business. He also met with former UK Prime Minister Sir Tony Blair to exchange ideas on global issues and opportunities. Kinzang Lhaden, BBS News. Prolonged stress during childhood can have lifelong consequences on a person's health and well-being. According to the World Health Organization, it can disrupt early brain development and weaken the immune and nervous systems. To understand and address the social and mental health challenges caused by childhood issues, about 30 individuals participated in a four-day training in the capital. The four-day training focused on trauma-informed care and adverse childhood experiences. Trauma-informed care helps recognize, address, and prevent trauma and understand its impact on lives. Adverse childhood experiences, or ACE, refer to some of the most intensive and frequently occurring sources of stress that children may suffer early in life, such as abuse, neglect, and violence, among others. The Chiten Phende Association, in collaboration with the East Tennessee State University of America, organized the training. མི་སྡེ་ནང་ལུ་སྟབས་མ་བདེཝ་ད་There are a lot of social issues such as alcoholism, substance abuse, suicide, and mental health challenges. To address the root cause of such an issue, prevention is important. Therefore, the training's main objective is prevention. འདི་གི་དམིགས་ཡུལ་འདི་ཏེ་ད་ང་བཅས་སྟབས་མ་བདེཝ་འདི་ཚུ་སྔོན་འགོག་འབད་ནི། The training brought together participants from schools and institutions, civil society working with vulnerable populations, early childhood care and development, or ECCD, and individuals living with experiences of substance use and recovery. As of now, our focus is mainly on the academic front. Everyone is after the academic performance, but then we do least about what the child is going through. Especially if they are going through emotional issues, then a child will not be able to perform academically. So therefore, this program is aimed towards addressing those issues that are hidden. སྦྱོང་བརྡར་འདི་འབད་ཚར་ཞིནམ་ལས་ཏེ་ད་ང་བཅས་ཨ་ལུ་གི་སྐོར་ལས་མངམ་སྦེ་ཧ་གོ་ནི་མས་ལགས། After this training, we can understand our children more. For example, we get to see different types of children at the ECCD, and few are hyperactive and aggressive. Through this training, we understand why they are exhibiting such behavior and accordingly help them overcome it. ང་བཅས་ཀྱིས་ཨ་ལུ་ལུ་ཆ་རོགས་ཡང་འབད་ཚུགས་ནི་མས་ལགས། The Chiten Phende Association said that the training aimed to equip key stakeholders with the knowledge and tools to create supportive, trauma-sensitive environments for those in need. The association plans to organize more such programs to raise awareness about trauma and its impact. According to the WHO, adverse childhood experiences and trauma can lead to harmful behaviors such as alcoholism, depression, eating disorders, unsafe sex, and serious health issues like cancer and other chronic diseases. Singye Dema, BBS News. So why should you care about adverse childhood experiences? What can lead to it, and what are the interventions? These are some questions our reporter Singye Dema tried to seek answers to in her interview with Doctor Ashley Quinn, an expert on the subject. What are adverse childhood experience and trauma-informed care, and why do they matter? Great questions. So adverse childhood experiences, or ACEs, are a set of experiences that are typically negative, and they could have occurred before the age of 18. So they're childhood experiences when you're from birth to 18 years of age. And these could be anything like abuse, physical, emotional, or sexual abuse, neglect, such as emotional or physical neglect, as well as things we would count as household dysfunction. So growing up with a parent who has a mental illness, growing up with a parent who uses substances or alcohol, parental divorce, and things like a parent committing suicide or a parent being incarcerated. And then your second part was about trauma. So trauma-informed care is a way of being, and it's a way of understanding people who have experienced adverse childhood experiences or trauma, so trauma that occurred after age 18, for example. And the trauma-informed care idea is that you're treating all people with dignity and respect, and you're putting things in place in an organization that would allow people who've had a trauma experience to show up to work in a way that feels safe, both physically and psychologically. How can someone recognize that they or their loved ones have experienced trauma or is dealing with issues related to adverse childhood experiences? So we classify trauma with three E's. So an event that occurred, an experience, how you experienced that as an individual, and then the effects of that trauma. So when we think about traumatic events, they can be things like natural disasters, such as a forest fire, or they can be things that are human-made, such as abuse or neglect or things like that. The event alone isn't always gonna cause trauma. It's really the individual's experience and how they feel about that and how it affected them. For example, if you have a safe, stable adult around you when a traumatic event happens, the effects of that trauma may not be as intense as if you don't. Then the effects of that trauma show up in a lot of different ways for different people. So this could be things like anxiety or depression, substance use disorder, difficulty just paying attention even. And so the effects of that trauma can look different for different people. Right. So, Megan, how can organizations, institutions, and families help prevent adverse childhood experiences and also support those who are going through trauma? So I think one of the reasons that we need to address this is because it's much more prevalent than we ever have thought it was. So trauma and adversity is quite common. And within families, we can recognize that adverse childhood experience exist. We can even recognize that maybe intergenerationally, this is how we've always done things and how we've parented, and we can consider different options now that we know. For organizations and communities, I think raising awareness about what adverse childhood experiences are and what trauma is, is the very first step. We just have to educate people on what they are first so that we can understand a little bit more. And then as we learn more about it, we can put on what I call our trauma-informed lens. So it's kind of like putting on a pair of glasses, and seeing things through that trauma-informed lens so you can address that trauma that has occurred in a way that makes people feel healthy and safe and they can be their true and authentic self. Now, firefighters are still trying to contain the forest fire which broke out in Tamchu, Thimphu yesterday. Due to strong winds and rough terrain, foresters, police, army, Desuups and other volunteers were unable to control the forest fire. Except for the nine houses damaged by the fire yesterday, there were no casualty or damage to private property today. However, the fire has burnt hundreds of acres of forest land, although the exact extent of damage is yet to be ascertained. The cause of the fire is yet to be confirmed. And in Haa, the fire which broke out yesterday at Katso also continues to burn. Katso village, which was initially suspected to be at risk, is now safe with mop-up operations carried out to prevent the fire from reigniting in the area. Authorities say the forest fire has now shifted towards Pharikha and Yangtho villages, where firefighters are trying to contain the fire. Meanwhile, a fire at Nephu under Shaba Gewog in Paro is also still burning, but it is spreading away from settlements, according to authorities. There are no reports of casualties or damage to private property in both incidents. Causes are also not known. Now the long-awaited night has finally arrived. Thousands of eager fans gathered at the Changlimithang Stadium hours before Ed Sheeran took stage for his highly anticipated concert tonight. The atmosphere was electric as people of all ages, especially younger audiences, eagerly awaited the chance to see the global superstar perform live. Many fans arrived early, forming long lines outside the venue, with some even traveling from out of Thimphu to catch the concert. If you look at the situation right here, thousands of fans have already made their way into the stadium for Ed Sheeran's concert, with many people lining up to enter into the stadium. And right here, where the food and beverage stalls are located, we can also see hundreds of people crowded in this particular area. Now, the crowd is buzzing with excitement. I can see that clearly from their face. And I can also see people from all walks of life, especially the younger fans. We will be speaking to them shortly to hear from them how thrilled they are for this show. Yeah, well, we're all excited. Like, I don't know about anybody else, no, but at least people from my age group, my friends, we're all excited to watch Ed Sheeran because, like, I've been in the power of privilege that I've lived abroad. I've went to concerts when I was in college and then when I was, like, visiting in Bangkok more. So, like, it's, like, a really big deal, at least for me. I was actually at the Ed Sheeran concert last year in Melbourne, Australia, and I had a lot of fun there, so I'm so excited for today. And it's so special with the mountains, the Himalayas in the background, and at Changlimithang, it's especially cool today. It's not my first concert experience, but it is my first concert experience in Bhutan. And I'm incredibly excited to see Ed Sheeran, but also see Ed Sheeran in Bhutan, because I feel like that's such a wonderful and special opportunity. And the setting was incredible. It's like the first time it's international artists coming here in our country, so I was like a bit skeptical how an audience would react. But I'm so, so, like, happy that Bhutanese turned up and give this bigger support to this international artists and making things possible. The concert, which is the first of such a scale in the country, offers the Bhutanese people a rare opportunity to witness a world-class performer and experience the energy of a global stadium-style event. According to the organizers, Ed Sheeran's performance is expected to inspire other international artists to consider Bhutan as a destination, creating new possibilities for cultural exchange and enriching the country's artistic landscape. Samten Dolker, BBS News. And in sports, both the men's and women's national beach volleyball teams have lost their matches on the first day of the CAVA Beach Volleyball Championship. The tournament, which kicked off today, is being held in Sri Lanka. The men's team struggled in their opening match against Kazakhstan this morning, losing in straight sets. The women's team also lost their first match against the Kazakhstani women's team in the morning. Later in the evening, both the teams lost their second matches as well against the Sri Lankan teams. 18 teams from six countries are competing in this year's league cum knockout tournament. A recap of the headlines. His Holiness the Je Khenpo to preside over Gyumpi Tuicho Kurim in Gelephu. Stakeholders trained on tackling childhood trauma and adverse experiences. And thousands of fans flocked to witness Ed Sheeran concert at Changlimithang. And in the weather forecast from the National Centre for Hydrology and Meteorology, the next 3 days will be partly to mostly cloudy across the country, with light rain expected over a few places. Well, that's all from the newsroom. You can find all our stories on our website and our social media platforms. Thank you for watching. Take care. In pursuant to the announcement made by Thimphu Thromde on 30th of December 2024 regarding road blacktopping and enhancement at Lungtenphu Lab and in and around Serbithang, the Thimphu Thromde notifies the public of the road opening timings. The road will be open to traffic before 8 a.m. in the morning, 1 p.m. to 2 p.m. and after 5 p.m. Therefore, all commuters are requested to plan your travel accordingly and exercise caution while driving through these areas, as road works may create uneven surfaces and potential hazards. Adhere to traffic signs and instructions from on-site personnel to ensure your safety and that of others. The Drukair Corporation Limited announces that the selection interview for the post of Associate Flight Operations Officer will be held on 29th of January 2025. Candidates must present your citizenship identity card and all relevant documents in original for verification at the time of selection interview, failing which you will be not allowed to sit for the interview. Please visit Drukair website www.drukair.com.bt for venue, time and other details. The Gyalpozhing Tshechu Committee announces that the annual Tshechu will be held from 5th till 7th of February 2025 at Gyalpozhing Lhakhang in Mongar. Those who wish to install restaurant and other business vendors, please call 17543334 or 17485522. During the 3-day Tshechu, various mask dances will be performed for general public and will end with unfurling of Guru Thongdrel and blessing of Guru Senge. The Bhutan Telecom Limited invites e-tender from eligible firms for the supply of tools and testing equipment and servers and cameras. E-tender must be submitted online on February 18, 2025 before 11 a.m. and it will be opened on the same day at 2 p.m. For details, please visit www.tender.bt or call 02343434 or extension number 1109 or 1502 during office hours. Mr. Tshering Gyaltshen, blood group A positive, 53 years, from Langting of Radi Gewog under Trashigang Dzongkhag, is suffering from end-stage renal disease since May 2023. His immediate relatives and family members are declared ineligible kidney donors due to incompatible blood group, medical complication and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 21 to 60 years with blood group O positive and A positive are requested to call 77220039 or 17237224 for kidney donation. The SK Education Consultancy and Placement Firm invites applications for study in India and Australia for the academic year 2025. For Australia, SK is an authorized or official agent of University of Canberra, Queensland University of Technology, Griffith University, James Cook University, Brisbane, Central Queensland University, Torrens University, Kaplan Business School, Edith Cowan University, Curtin University, Murdoch University, Monash University, La Trobe University, Deakin College, Deakin University, Charles Sturt University, TAFESA, Box Hill Institute, Navitas, Kaplan International Pathways, and many more. For India, Chandigarh University, Parul University, DIT University, RKU University, Manav Rachna University, Marwari University, MMU and RK Jain University, and many more. For admission and scholarship opportunities, please call 77112277 or 77445544 or 02339094 or email at info@skstudy.com. You may also visit the office located opposite to General Post Office, Dewa Khangsang Building, 4th floor in Thimphu. The Department of Agricultural Marketing and Cooperatives under the Ministry of Agriculture and Forests invites Bhutanese proponents above the age of 18 to submit proposal for the operation of OSO in Paro. The department will be supporting the best proponent and award operation of OSO. Interested proponents can download the EOI reference documents from www.damc.gov.bt and submit the operation business proposal with valid trade license and other necessary documents to suden@moal.gov.bt within 7th of February 2025. For further information, please call 322909 or 77678959. The Bhutan Telecom Limited invites e-tender from the eligible firms for the supply of fixed wireless phone. E-tender must be submitted online on February 4, 2025 before 11 a.m. and it will be open on the same day at 2 p.m. Hard copy of EMD must be submitted to the nearest Bhutan Telecom office. For details, please visit www.tender.bt or email to ngawangchoeki.yangzom@bt.bt or call 02343434 or extension number 1528 during office hours. In pursuant to the announcement made by Thimphu Thromde on 30th of December 2024 regarding road blacktopping and enhancement at Lungtenphu Lab and in and around Serbithang, the Thimphu Thromde notifies the public of the road opening timings. The road will be open to traffic before 8 a.m. in the morning, 1 p.m. to 2 p.m. and after 5 p.m. Therefore, all commuters are requested to plan your travel accordingly and exercise caution while driving through these areas, as road works may create uneven surfaces and potential hazards. Adhere to traffic signs and instructions from on-site personnel to ensure your safety and that of others. The Drukair Corporation Limited announces that the selection interview for the post of Associate Flight Operations Officer will be held on 29th of January 2025. Candidates must present your citizenship identity card and all relevant documents in original for verification at the time of selection interview, failing which you will be not allowed to sit for the interview. Please visit Drukair website www.drukair.com.bt for venue, time and other details. The Gyalpozhing Tshechu Committee announces that the annual Tshechu will be held from 5th till 7th of February 2025 at Gyalpozhing Lhakhang in Mongar. Those who wish to install restaurant and other business vendors, please call 17543334 or 17485522. During the 3-day Tshechu, various mask dances will be performed for general public and will end with unfurling of Guru Thongdrel and blessing of Guru Senge. The Bhutan Telecom Limited invites e-tender from eligible firms for the supply of tools and testing equipment and servers and cameras. E-tender must be submitted online on February 18, 2025 before 11 a.m. and it will be opened on the same day at 2 p.m. For details, please visit www.tender.bt or call 02343434 or extension number 1109 or 1502 during office hours. Mr. Tshering Gyaltshen, blood group A positive, 53 years, from Langting of Radi Gewog under Trashigang Dzongkhag, is suffering from end-stage renal disease since May 2023. His immediate relatives and family members are declared ineligible kidney donors due to incompatible blood group, medical complication and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 21 to 60 years with blood group O positive and A positive are requested to call 77220039 or 17237224 for kidney donation. The SK Education Consultancy and Placement Firm invites applications for study in India and Australia for the academic year 2025. For Australia, SK is an authorized or official agent of University of Canberra, Queensland University of Technology, Griffith University, James Cook University, Brisbane, Central Queensland University, Torrens University, Kaplan Business School, Edith Cowan University, Curtin University, Murdoch University, Monash University, La Trobe University, Deakin College, Deakin University, Charles Sturt University, TAFESA, Box Hill Institute, Navitas, Kaplan International Pathways, and many more. For India, Chandigarh University, Parul University, DIT University, RKU University, Manav Rachna University, Marwari University, MMU and RK Jain University, and many more. For admission and scholarship opportunities, please call 77112277 or 77445544 or 02339094 or email at info@skstudy.com. You may also visit the office located opposite to General Post Office, Dewa Khangsang Building, 4th floor in Thimphu. The Department of Agricultural Marketing and Cooperatives under the Ministry of Agriculture and Forests invites Bhutanese proponents above the age of 18 to submit proposal for the operation of OSO in Paro. The department will be supporting the best proponent and award operation of OSO. Interested proponents can download the EOI reference documents from www.damc.gov.bt and submit the operation business proposal with valid trade license and other necessary documents to suden@moal.gov.bt within 7th of February 2025. For further information, please call 322909 or 77678959. The Bhutan Telecom Limited invites e-tender from the eligible firms for the supply of fixed wireless phone. E-tender must be submitted online on February 4, 2025 before 11 a.m. and it will be open on the same day at 2 p.m. Hard copy of EMD must be submitted to the nearest Bhutan Telecom office. For details, please visit www.tender.bt or email to ngawangchoeki.yangzom@bt.bt or call 02343434 or extension number 1528 during office hours. Once a high-flying financial analyst in London and Hong Kong, today she is a beacon of compassion and service, the first and only Western woman to be ordained as a Buddhist nun in Bhutan. Emma Slade, now known as Ani Pema Dickie, has traded boardrooms for mindfulness and spreadsheets for service, dedicating her life to helping others. Now she is embarking on her most ambitious challenge yet, a 400-kilometer trek along the stunning Trans-Bhutan Trail. As the founder and CEO of the UK-registered charity Opening Your Heart to Bhutan, Ani Pema is working to raise an extraordinary 35 million ngultrum to support children with disabilities. Her journey is not just about the miles, but about making a meaningful difference. Today, we are honored to sit down with Ani Pema Dickie to learn about her inspiring transformation and the mission driving her work. Anila, thank you so much for joining us today and welcome. Oh, thank you. Anila, before we ask about your fundraising expedition for which we are here today, I would like to kickstart this conversation with a personal question. Now, looking back at the beginning of your journey from Emma Slade to Ani Pema Dickie, how do you feel your path has evolved? Some part of my basic characteristics is the same. I'm very energetic, I'm very inquiring, I'm very enthusiastic. But where I direct that energy and inquiry, enthusiasm, that has changed. But obviously my path has become very wide now and involved not just the West, but Asia and particularly Bhutan. So I guess I feel very much aware of not exactly a global perspective, you can't say that, you know, but I guess I was born in a small village, fishing town in England by the sea, and now somehow I'm here with you in this beautiful place in Bhutan. So you can see, therefore, there's been a widening of my life and of my friendship groups and my experience. Yeah. Anila, could you also briefly talk about your charity, Opening Your Heart to Bhutan? Yeah, so I founded Opening Your Heart to Bhutan in 2015. So this is actually our 10-year anniversary, 10 years of working in Bhutan. So that's one of the reasons why I decided to do the walk this year, to celebrate that 10-year landmark. And right from the beginning, inspired by meeting a girl called Nakum in the village of Maritsumo in Chhukha Dzongkhag. Right from the beginning, I wanted the charity to help those who, in a way, can't speak loudly for themselves. I wanted to help advocate for children with special needs or who were in parts of Bhutan where it may be hard to access education or medicine or shelter. And that's been our wish, and that's been what we've done for the last 10 years, yeah. Yes. Now, Anila, walking Trans Bhutan Trail, which is in about 9 months, October, right? October the 17th is our start date, and on the itinerary, it's 37 days. That's the plan that we have, with all those different sections along the way, and there'll be various events along the way as well. So, walking Trans Bhutan Trail and your mission or your goal to, you know, raise funds for children with disabilities, and the fund is also not, I mean, quite, you know, a lot. It's 35 million ngultrum. That's my aim. Again, let's hope, let's hope, right? So I think a lot of people, they are curious as to how is somebody going to raise 35 million ngultrum just by walking Trans Bhutan Trail? If you could explain. Yeah, so this is really why we're starting. In fact, I started the work for this in October last year. So it'll be a year of work before I even start walking the trail. Because if I'm going to raise a big amount of money, first of all, I have to let a lot of people know about it. And I have to inspire a lot of people to want to get involved and to donate. And that requires a lot of planning and work. We have a lot of media interest, and that's crucial, not only here in Bhutan, but outside Bhutan. They will spread the word. And I hope through that a lot of people will donate, but we also hope that some companies are going to sponsor the event. And that is how I think we may reach that target. That's what I'm hoping. Now, you just talked about involvement. How, of course, you did speak about how you're hopeful that other organization or people can get involved, but, you know, maybe during your course or after your walk, how in another way can a person or somebody, you know, others support your cause and get involved? You mean from inside Bhutan? Yes. So I really want to invite anybody in Bhutan who would like in any small way to play a role to sign up and do that. Ugyen Tsering, the charity representative of Opening Your Heart to Bhutan here in Bhutan, will be releasing a sign-up sheet on social media soon. You can sign up to come and meet us, to have some lunch with us, to say hello, to share a story. You can also let us know. We'll be working with Mountain Dentistry to doing some outreach dental camps for children along the way. That'll be in certain places. And so you can sign up and say you want to be part of that. Also, you may have a child with special needs that you'd like to tell us about. So again, you can sign up for that. And I think even Tandin from Green Feet may be doing some tidying up, some rubbish clearance. So I think there's a lot of opportunity for people to join and be part of it and to help keep me going. I'm really gonna need a lot of smiles, a lot of waves, a lot of cheering because, you know, I'm running 59, right? It's 403 kilometers and it's not easy. You know, the chances of blisters, the chances of, I mean, I don't wanna say anything like spraining my ankle. I don't even wanna think about that. But, I mean, there's gonna be quite a lot of physical challenges. So I really want the warmth of the people of Bhutan to be with me on this walk. Now, Anila, Bhutan is central to your charity's mission. Even your, it's evident through your, you know, charity, Opening Your Heart to Bhutan. So Bhutan is really central to your mission. What is it about Bhutan and its people that resonates deeply with you? Hard to say, isn't it? Some things are just there. Hard to say. It's just there. Let's go on to talking about your preparation and challenges that you assume might come along the way. How are you, because as we said earlier, we still have, like, 9 more months, and then I'm sure you are doing your exercises and everything. So how are you preparing physically for this grueling expedition? Yeah, so I think first thing, it's important to know that up until this autumn, You know, I really hadn't done any physical exercise for about 10 years, right? Especially 'cause when you're in robes, you don't go to the gym or, you know, play tennis or something, right? I mean, you just don't, right? And you're doing other things. So I definitely need these months to improve my fitness level if I'm gonna do it. I mean, not if I'm gonna do it, I am gonna do it. So I've already started to walk, so a lot of people have seen me around Thimphu in the recent days, walking. And so wherever I am, I'm doing a lot of walking now. And that's my main thing. I mean, I was talking to Tenzin Dorje and he was saying do some strengthening exercises, particularly because the knees, if your muscles around your knees aren't well developed, you can have a lot of knee pain, right? And so I'm trying to be quite sensible, but not that sensible. The idea of doing strengthening exercises bores me hugely. So I'm doing what I can and hoping that that will be fine. I'm very mentally determined to do it, and I do believe that the mind plays a huge role in our capacity to not give up when we face a challenge. So you said you're 59. Were you Running 59. Oh, running 59. A little bit more time. Not 59 yet. Yeah, yeah. So in your 20s, 30s, 40s, were you into hiking so that, you know, it's a little easier for you to? Nope. Nope. And I've only been in a tent twice in my life. So I'm honestly, I'm like a bookworm person, right? I'm like, give me a book, give me a puzzle, give me a meditation. Like, the idea of walking and tenting is not something that I would normally want to do. So people should really understand this is way out of my comfort zone. Yeah. And what about the crew? I mean, are you going to go alone there, or are there gonna be some set of people with you? So Ugyen will be with me, the charity representative, and then we're working with the Trans-Bhutan Trail people because we want to bring attention to the trail as a result of the walk. And they've been wonderful, and they're the experts on the trail. They have a beautiful book with all the maps, and so we will have a guide from that organisation with us. I don't know if it will be the same guide all the way along, but we will have that. So there will be three of us, and then any friendly people who are coming to say hello. So it's a 403-kilometer journey. Now, what do you think is going to be the most challenging aspects of walking the Trans-Bhutan Trail? I think, you know, mostly in life we like variety. I like variety, right? Most people have a mixture going on even in their work life, you know? I think the relentless nature of this, the fact that you're walking and then the next day you're walking and then you're walking and then you're walking, I think that will be quite interesting physically for me. I believe there are some places where the path is a little bit stony and there's a kind of a sheer drop bit. I'm a little bit nervous about that. Obviously, lots of people talk about wild bears and tigers and wildlife, but I don't know whether those are just stories. I'll have to wait and see. I really feel very enthusiastic about it. In fact, when we were gonna, you know, we did the Haa to Paro piece on the 30th of December, and I realized in the morning I woke up with the kind of excitement that you have, like, on your birthday or something, you know. I am genuinely excited about doing this, and so I want to stay with that feeling of excitement, not just the challenge. I want it to be a celebration of the 10 years of the charity in Bhutan and a celebration of my love for Bhutan, walking west to east. Yeah. Now, Anila, you did say that you're mentally prepared for this journey. I hope. And that you're genuinely excited. So what do you hope to learn about or discover about yourself during this expedition? Oh, that's such a good question, because whenever we do something challenging and it has a kind of a journey feel to it, that mirrors a kind of inner journey, doesn't it? You hope. I think personally for me, I want to feel closer to the mountains of Bhutan, closer to certain spiritual places, caves. I want to be kind of in the soil of Bhutan, like, yeah, for me personally, for a while, yeah. And I just want to feel that I have seen more of the complexity of Bhutan, because we all know there's, you know, mountains and valleys and mountains and valleys, and there's dialects and there's different food. I just want to feel as if I've seen some of that huge range of culture and people and in the course of walking across Bhutan. Yeah, just to respect such a complex and deep culture here, to feel I've understood it a little bit more. Going back to your fundraising expedition now, it's focused on children with disabilities. That's right, yeah. Are there any specific reasons why you're focused, I mean, you want to contribute towards the children with disabilities community? I just take a lot of my good fortune for granted. You know, like, we walk here and there, we talk, we do all of these things, right? I feel very lucky in that way. And some special needs children, they really struggle to communicate, to walk, to use the bathroom. And I just find myself very moved by that and wishing to help in some way. I mean, if you put yourself in that situation, you know, if you imagine being that child, imagine how that feels, and wouldn't you want somebody to come along and make things a little bit easier for you? And recently, we, BBS, learned that you will try to donate these funds through Draktsho, am I right? Or So a large part of the legacy of this, and why I want such a large amount of money is to make a lasting impact. You know, because we've done lots of different projects here, there and everywhere, like across many dzongkhags. But I kind of, I want to make a lasting impact. And one of the ideas is to donate a significant amount to Draktsho so they can relax and concentrate on, you know, looking after all the children they look after. But I have some other ideas as well, depending on how much we raise. I think it would be good to have a conference on autism and neurodiversity here in Bhutan and bring various parties together from outside and here in Bhutan. I think that might be something quite good to do. And also I'm aware that the government has this policy now of creating more inclusive schools, but there's a lot of work to be done to make a lot of those schools which weren't inclusive before up to speed in terms of ramps and equipment, et cetera. So, and depending on how much we raise, we'll be doing some or all of those in the next couple of years. And I believe international media like BBC is also covering your journey. If you could also talk about it. You know, I've been fundraising now for 10 years for Bhutan, right? And the key is media. The key is people knowing about it and then feeling from all the things that are going on in the world and all the things that they could help with, some little spark comes in them to help this particular thing in Bhutan, right? So media tells the story and they share the news. And so, yeah, BBC and Sky and various other news organisations are very interested, and we're so delighted about that. And through that, we hope the fundraising campaign will be a big success. And I think you should just talk to me again, maybe in a few months, and I can update you on precisely which media is going to be involved and in what way. We would like to make a documentary, and we have some interested parties around that. And again, it's a question of just finding the right fit. And also, you know, when it comes to the media, we want to have the media and we want the exposure, but I don't want to turn a very natural and true experience grown out of my love for Bhutan into kind of a media circus. So we have to get the balance right, 'cause I don't want to go on the Trans Bhutan Trail with 35 media people, you know, who are gonna say, "Stop, pause there, can we get a photo?" So I also have to get that balance right between, you know, a true experience in the mountains of Bhutan and telling everybody about it. So in the crew, are you the only nun taking the journey? Yes, yes, yes. I believe no monastic in modern times has walked the whole thing. And so, and I believe nobody's walked the whole thing for charity before. So those points are important because media likes new things, first things, right? So that's helpful, you know. Have you ever walked it? In Trans Bhutan Trail? Have you walked some of it? No, yet? I'm yet to do that. I'm yet to do that. I hope, I mean, I hope I can walk Trans Bhutan Trail sooner, but I hope to see you at the other end of the When we get to Trashigang. Yes, oh, yes. You know, the last two days are supposed to be really brutal. And, you know, you have to walk up that very steep incline to the dzong, right? And so yeah, I definitely need a lot of people cheering me on in the end, 'cause I'm sure by that stage I will be very, very tired. I'm looking forward to it. Now, Anila, if there's one legacy, just one legacy that you want to leave behind through this walking the Trans-Bhutan Trail, what would it be? Because we are talking about a lot of things, self-discovering, you know, and then charity. We are talking about helping people, children with disabilities. I mean, I think I have a lot of ideas about a potential legacy. As you said, there's lots of themes here, lots of ways that it could develop. I think the legacy, the ultimate legacy, will be how it impacts other people and how it inspires them to act in their own community. And I think that will be the test. You know, it's not just me here. I hope a lot of people will be touched. A lot of people will try a little harder to help a few more people in their life and find the happiness from that, find the peace from that. So, which brings me to the last question. On that note, what message do you hope to send people following, who might probably follow your journey in future, both in Bhutan or from around the world? You know, I think many humans that I talk to, they say that they want to leave the world a better place than they found it. I think it's a very strong human need. And I would say if you feel like that, even in a small way, then do something about it. Anila, thank you so much for sharing your incredible journey with us and sharing about, you know, the whole fundraising event that's going to take place in 9 months. You know, your unwavering dedication, not just this expedition, but, you know, opening your heart, not just expedition, but then to the children who lives, who you aim to transform, it's truly inspiring, really. Oh, thank you. And then, you know, as you take each step along the Trans-Bhutan Trail in 9 months, you'll remind us of the power of, you know, compassion and purpose. So we wish you strength and success on this remarkable journey. And as I said earlier, I look forward to see you at the end of your journey. I mean, probably, hopefully, if there's a possibility, I hope to see you in Trashigang. That would be really wonderful. And I know that it starts in 9 months, but as I said, Ugyen Tshering is already getting involved with getting people registering. We're interested to hear from people who want to be involved in some way. We'll be finalising the name of the fundraising campaign shortly. So I start walking in October, but this is already growing under our eyes, right? So it's not just waiting till October. Yes, thank you so much, Anila. And tashi delek, la. Thank you. Thank you. In pursuant to the announcement made by Thimphu Thromde on 30th of December 2024 regarding road blacktopping and enhancement at Lungtenphu Lab and in and around Serbithang, the Thimphu Thromde notifies the public of the road opening timings. The road will be open to traffic before 8 a.m. in the morning, 1 p.m. to 2 p.m. and after 5 p.m. Therefore, all commuters are requested to plan your travel accordingly and exercise caution while driving through these areas, as road works may create uneven surfaces and potential hazards. Adhere to traffic signs and instructions from on-site personnel to ensure your safety and that of others. The Drukair Corporation Limited announces that the selection interview for the post of Associate Flight Operations Officer will be held on 29th of January 2025. Candidates must present your citizenship identity card and all relevant documents in original for verification at the time of selection interview, failing which you will be not allowed to sit for the interview. Please visit Drukair website www.drukair.com.bt for venue, time and other details. The Gyalpozhing Tshechu Committee announces that the annual Tshechu will be held from 5th till 7th of February 2025 at Gyalpozhing Lhakhang in Mongar. Those who wish to install restaurant and other business vendors, please call 17543334 or 17485522. During the 3-day Tshechu, various mask dances will be performed for general public and will end with unfurling of Guru Thongdrel and blessing of Guru Senge. The Bhutan Telecom Limited invites e-tender from eligible firms for the supply of tools and testing equipment and servers and cameras. E-tender must be submitted online on February 18, 2025 before 11 a.m. and it will be opened on the same day at 2 p.m. For details, please visit www.tender.bt or call 02343434 or extension number 1109 or 1502 during office hours. Mr. Tshering Gyaltsen, blood group A positive, 53 years, from Langting of Radi Gewog under Trashigang Dzongkhag, is suffering from end-stage renal disease since May 2023. His immediate relatives and family members are declared ineligible kidney donors due to incompatible blood group, medical complication and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 21 to 60 years with blood group O positive and A positive are requested to call 77220039 or 17237224 for kidney donation. The SK Education Consultancy and Placement Firm invites applications for study in India and Australia for the academic year 2025. For Australia, SK is an authorized or official agent of University of Canberra, Queensland University of Technology, Griffith University, James Cook University, Brisbane, Central Queensland University, Torrens University, Kaplan Business School, Edith Cowan University, Curtin University, Murdoch University, Monash University, La Trobe University, Deakin College, Deakin University, Charles Sturt University, TAFESA, Box Hill Institute, Navitas, Kaplan International Pathways, and many more. For India, Chandigarh University, Parul University, DIT University, RKU University, Manav Rachna University, Marwari University, MMU and RK Jain University, and many more. For admission and scholarship opportunities, please call 77112277 or 77445544 or 02339094 or email at info@skstudy.com. You may also visit the office located opposite to General Post Office, Dewa Khangsang Building, 4th floor in Thimphu. The Department of Agricultural Marketing and Cooperatives under the Ministry of Agriculture and Forest invites Bhutanese proponents above the age of 18 to submit proposal for the operation of OSO in Paro. The department will be supporting the best proponent and award operation of OSO. Interested proponents can download the EOI reference documents from www.damc.gov.bt and submit the operation business proposal with valid trade license and other necessary documents to suden@moal.gov.bt within 7th of February 2025. For further information, please call 322909 or 77678959. The Bhutan Telecom Limited invites e-tender from the eligible firms for the supply of fixed wireless phone. E-tender must be submitted online on February 4, 2025 before 11 a.m. and it will be open on the same day at 2 p.m. Hard copy of EMD must be submitted to the nearest Bhutan Telecom office. For details, please visit www.tender.bt or email to ngawangchoeki.yangzom@bt.bt or call 02343434 or extension number 1528 during office hours. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though this may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being.